ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་ཅིག་ཁར་ས་གནས་ཐེམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞིནམ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། བློན་ཆེན་གྱིས་ཡུ་ཨེསི་རྒྱལ་ཁབ་ནང་སྡོད་ཆོག་པའི་ཞལ་གྲངས་ཚང་སྟེ་འབད་རུང་ཏེ་ཁྲིམས་འགལ་སྦེ་ཕར་སྡོད་མི་འབྲུགཔ་ཚུ་ལོག་རྒྱལ་ཁབ་ནང་འོང་དགོ་པས་ཞུ་ཡི། དེ་ཡང་ད་རེས་གཞུང་གི་ཁྲིམས་བཟོ་དང་ལོ་ལྟར་འཆར་གཞི་དང་གཅིག་ཁར་གཞུང་གི་གཙོ་རིམ་དང་བཅས་པའི་རྒྱལ་ཁབ་ཀྱི་གནས་སྟངས་ཀྱི་སྐོར་ལས་ལོ་ལྟར་སྙན་ཞུ་ཕུལ་བའི་སྐབས་ལུ་ཞུ་ཡོདཔ་ཨིན། ཏེ་བློན་ཆེན་གྱིས་ཞུ་མི་ནང་མ་འོངས་པའི་ནང་འབྲུག་མི་ལེ་ཤ་ཅིག་ལུ་ར་ཏེ་ཡུ་ཨེསི་རྒྱལ་ཁབ་ཀྱི་བཅོལ་ཐམ་ཐོབ་ལཱ་ཁག་བཏང་འོང་ཟེར་ཉེན་བརྡ་ལྷོད་ཅི་ཟེར་ཨིནམ་ད་དེ་སྦེ་སྡོད་མི་ཚུ་ཁོང་རའི་ཉེན་སྲུང་ལུ་ཉེན་ཁ་བཀལཝ་མ་ཚད་ཏེ་རྒྱལ་ཁབ་ཀྱི་མིང་གཏམ་ལུ་ཡང་ཐོ་ཕོགཔ་མས་ཟེར་ཨིན་མས། བློན་ཆེན་གྱིས་ཡུ་ཨེསི་རྒྱལ་ཁབ་ནང་སྡོད་ཆོག་པའི་ཞལ་གྲངས་ཚང་སྟེ་འབད་རུང་ཁྲིམས་འགལ་སྦེ་ཕར་སྡོད་མི་འབྲུགཔ་ཚུ་རང་གི་སེམས་ཀྱིས་ཚོར་ཏེ་ལོག་རྒྱལ་ཁབ་ནང་ག་དེ་མགྱོགས་མགྱོགས་འོང་དགོ་པས་ཞུ་ཡི། དེ་སྦེ་སྡོད་མི་ཚུ་ཁྲིམས་འགལ་ཨིནམ་ལས་འཛིན་བཟུང་འབད་ནི་དང་བཏོན་བཏང་ནི་ཉེན་ཁ་ཡོད་ཟེར་ཨིན་མས། ཏེ་ང་བཅས་རའི་གི་རྒྱལ་ཁབ་ཀྱི་དོན་ལུ་ཕྱི་མི་ནང་འཁོད་ཀྱི་ཁྲིམས་དང་སྲིད་བྱུས་ཚུ་ག་དེ་ཅིག་དམ་དམ་ཡོདཔ་ཨིན་ན་ཀུན་གྱིས་མཁྱེན། ང་བཅས་བཟུམ་སྦེ་ར་ཡུ་ཨེསི་གི་ཕྱི་མི་ནང་འཁོད་ཀྱི་ཁྲིམས་དང་སྲིད་བྱུས་ཡང་ཏེ་དམ་དམ་སྦེ་ལག་ལེན་འཐབ་ནི་ཨིནམ་ད་ཁྲིམས་འགལ་གྱི་ཐོག་ལས་བཞུགས་མི་ཚུ་ལྟ་མ་རོགས་ཀྱིས་བདའ་ཟུནམ་ད་ལུ་ང་བཅས་འབྲུག་གཞུང་གིས་རྒྱབ་སྐྱོར་འབད་དགོ་མནོ་རུང་འབད་ཐབས་མི་འོང་ཟེར་ཞུ་ནི། དེ་གིས་མ་ཚད་ནཱ་ལས་ཕར་ང་བཅས་ར་གི་འབྲུག་མི་ཚུ་ལུ་བཅོལ་ཐམ་བི་ཛ་མ་པ་ལས་མ་ཐོབ་བཟོ་ནི་གི་ཉེན་བརྡ་ཡང་ལྷོད་དེ་ཡོད་ཟེར་ཞུ་ནི། ཏེ་ཁྲིམས་འགལ་གྱི་ཐོག་ལས་བི་ཛ་ཨོ་ཝར་སི་ཊེ་གི་ཐོག་ལས་བཞུགས་མི་གི་འབྲུག་མི་ཚུ་ལུ་དམིགས་བསལ་གྱི་གསོལ་འདེབས་ཞུ་དོ་ཟེར་ཞུ་ནི། བློན་ཆེན་གྱིས་ཞུ་མི་ནང་རང་གི་སེམས་ཀྱིས་ཚོར་ཏེ་ལོག་འོང་མི་ཚུ་ལུ་གཞུང་གི་ཧོངས་ལས་རྒྱབ་སྐྱོར་འབད་འོང་ཟེར་ཨིན་མས། ཏེ་འཕྲལ་ཁམས་ཅིག་ལས་ཡུ་ཨེསི་རྒྱལ་ཁབ་ཀྱིས་ཕྱི་མི་ནང་འཛུལ་དང་ས་མཚམས་སྲུང་སྐྱོབ་ཀྱི་གནད་དོན་ཚུ་དམ་དམ་སྦེ་ར་བལྟ་དོ་ཡོདཔ་ཨིན་མས། དེ་འབདཝ་ལས་ཕྱི་འབྲེལ་དང་ཕྱིར་ཚོང་ལྷན་ཁག་དང་ནིའུ་ཡོག་ལུ་ཡོད་པའི་འབྲུག་རྒྱལ་གཞུང་དོན་གཅོད་ཡོངས་ཁྱབ་ཡིག་ཚང་གིས་འབྲུགཔ་ཡུ་ཨེསི་རྒྱལ་ཁབ་ནང་ཁྲིམས་འགལ་སྦེ་སྡོད་མི་དང་ཕར་ལུ་འགྱོ་ནི་ཨིན་མི་ག་ར་ལུ་ཉེན་བརྡ་འབད་དོ་ཡོདཔ་ཨིན་མས། ཏེ་གནས་ཚུལ་ཚུ་གི་སྙན་ཞུ་དང་འཁྲིལཝ་ད་ད་རེས་ཡུ་ཨེསི་རྒྱལ་ཁབ་ནང་ཁྲིམས་མཐུན་སྦེ་སྡོད་མི་འབྲུགཔ་20000་དེ་ཅིག་འདུག་ཟེར་བཀོད་ནུག། ཨིན་རུང་ད་རེས་ཕར་ལུ་སྡོད་མི་འབྲུགཔ་ཡོངས་བསྡོམས་4000་ལྔ་གི་བར་ན་ཡོདཔ་སྦེ་ཕོ་ཚོད་དཔགཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་འདུ་གིས་ད་རེས་འབྲུག་གི་ནང་འཁྲུག་ཁྲལ་གྱི་དཔྱད་ཡིག་2021་ཅན་མ་དེ་ཆ་འཇོག་གནང་ཡི། དེ་ཡང་རྒྱལ་ཡོངས་ཚོགས་སྡེ་གིས་མི་སེར་མེད་སྣུམ་འཁོར་གུ་ལུ་ཁྲལ་བརྒྱ་ཆ་5་བཀལ་མི་དེ་ཆ་མེད་གཏང་དགོ་པའི་གྲོས་འདེབས་དེ་ལུ་ངོས་ལེན་མཛད་དེ་ཡོད་རུང་ཏེ་ཨི་སིག་རེཊ་གི་ཐོན་སྐྱེད་ཚུ་ལུ་ ཁྲལ་བརྒྱ་ཆ་ལས་བརྒྱ་བཀལ་དགོ་པའི་གྲོས་འདེབས་བཀོད་མི་དེ་ངོས་ལེན་མ་མཛད་པས། ཏེ་དེ་གིས་སྦེ་ཚོགས་ཁང་གིས་དང་ཞག་བཟུམ་སྦེ་ར་ཁྲལ་བརྒྱ་ཆ་21་བཀལ་མི་དེ་གུ་ར་ཆ་འཇོག་གནང་ནུག། ཏེ་ལྡོག་ཕྱོགས་ཚོགས་པའི་འཐུས་མི་ཚུ་གིས་ཁྲལ་ཚུ་སྤྱི་ལོ་2026སྤྱི་ཟླ་དང་པའི་ནང་ལས་བཀལ་ནི་སྦེ་ཡོད་མི་དེ་འབྲུག་གི་མི་དམངས་དངུལ་རྩིས་འཕྲི་སྣོན་བཅའ་ཁྲིམས་2012ཅན་མ་ལས་འགལ་བ་ཡོདཔ་སྦེ་ཞུ་བ་ཕུལ་ཡི། ཏེ་ཨིན་རུང་ཞུ་བ་དེ་ཚོགས་རྒྱན་མང་པོའི་གི་ཐོག་ལས་གྲོས་ཐག་བཅད་དེ་ཁྲལ་ཚུ་སྤྱི་ལོ་2026སྤྱི་ཟླ་དང་པའི་ནང་ལས་ལག་ལེན་འཐབ་ནི་སྦེ་ཆ་འཇོག་གནང་ཡོདཔ་ཨིན་མས། དེ་དང་གཅིག་ཁར་ཁྲལ་བསྐྱར་ཞིབ་འབད་མི་ཚུ་ཕྱིས་སུ་སྦེ་ལག་ལེན་འཐབ་མི་དེ་གིས་སྟབས་མ་བདེཝ་རེ་ཐོན་ཏེ་འབད་རུང་ཏེ་དེ་གི་འགན་འཁྲི་ཚུ་གཞུང་གིས་མཛད་ནི་སྦེ་ཁས་བླངས་གནང་ནུག། རྒྱལ་སྤྱིའི་རང་བཞིན་ཉམས་སྲུང་ཚོགས་སྡེ་གིས་འབྲུག་གི་རྒྱལ་ཡོངས་ཕྱེམ་ལ་དེ་རབས་ཆད་ནི་གི་ཉེན་ཁ་ཡོད་པའི་ཕྱེམ་ལ་ཅིག་སྦེ་ཐོ་བཀོད་འབད་དེ་འདུག། ཏེ་ཕྱེམ་ལ་དེ་ཉམས་སྲུང་འབད་ནི་དང་དེ་གི་སྐོར་ལས་ན་གཞོན་ཚུ་གིས་ཤེས་ནིའི་དོན་ལས་ཁ་ཙ་དང་ཁ་ཉིནམ་བཀྲ་ཤིས་སྒང་འབྲིང་རིམ་སློབ་གྲྭ་བར་མ་ནང་སྦེ་ནང་འཁོད་ལས་ཉམས་སྲུང་གི་ལཱ་འབད་མི་དང་ཏེ་སློབ་སྟོན་པ་ཚུ་གིས་ཅེསི་ཀྱི་འགྲན་བསྡུར་ལས་རིམ་ཅིག་འགོ་འདྲེན་འཐབ་ནུག། ཉིནམ་གཉིས་ཀྱི་འགྲན་བསྡུར་ལས་རིམ་དེ་ནང་སློབ་ཕྲུག་40་དེ་ཅིག་དང་དགེ་སློང་དག་པ་ཅིག་གིས་གྲལ་ཁར་གཏོགས་ནུག། ཏེ་ལས་རིམ་དང་འབྲེལ་བཀྲ་ཤིས་སྒང་ཁ་གླིང་དང་རྐང་ལུང་གི་བར་ན་རི་བདའ་སྟེ་མཐོང་དོ་ཡོད་མི་རྒྱལ་ཡོངས་ཀྱི་ཕྱེམ་ལ་གི་སྐོར་ལས་གྲལ་ཁར་གཏོགས་མི་ཚུ་ལུ་དམིགས་བསལ་གྱི་གསལ་ཞུ་ཅིག་འབད་ཡོདཔ་ཨིན་མས། འགྲན་བསྡུར་དེ་ཡང་སྐྱེས་ལོ་16་ཡན་ཆད་དང་མན་ཆད་སྦེ་དབྱེ་ཁག་གཉིས་བཟོ་སྟེ་འགོ་འདྲེན་འཐབ་ཡོདཔ་ད་ད་ལས་ཕར་ལས་རིམ་དེ་ལོ་རན་ཆད་ར་འགོ་འདྲེན་འཐབ་ནི་ཨིན་ཟེར་བཤད་ཅི། ཅེསི་མངམ་ཟེར་བ་ཅིན་འདི་ཨ་ནི་ཨ་ལོ་ཚུ་གི་བི་རེན་ཌི་ཝེ་ལོབ་མེནཊ་དང་པི་ལེ་ནིང་འདི་ཚུ་ནང་ལུ་ཨ་ནི་ཨ་ཙི་འབདཝ་མེན་ན་ལགས། ཨིན་ཧེནསི་འབདཝ་མེན་ན་ལགས། ནེ་ཤ་ནཱལ་བ་ཊར་ཕ་ལའི་འདི་ནཱ་ཨིསི་ཊརན་སའིཌ་ནང་འདི་འོང་ཟེར་མནོ་ར་མ་ནུག་ལགས། ཡར་ལྷ་ཐོ་ས་མགར་ས་ཨ་ནི་འདི་ཚུ་ནང་འོང་ཟེར་ནི་ལས་དེ་འབདཝ་ད་མེན་པས་ལགས། ད་རིས་འབདཝ་ད་ལུ་པི་རེ་ཛེན་ཊེ་ཤཱན་ནང་ཡང་མ་བཏུབ་བཏུབ་སྦེ་སླབ་སྟེ་ལགས། ང་བཅས་ནཱ་ཨིསི་ཊརན་སའིཌ་ནང་ལུ་ཡང་མཐོང་ཡི་ཟེར་ཁ་ འགྲན་བསྡུར་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་ལས་རིམ་འདི་ཤར་ཕྱོགས་ཁ་ཐུག་ཅེསི་ཡར་དྲག་བཏང་སྟེ་ན་གཞོན་ཚུ་གི་རིག་པ་གོང་འཕེལ་བཏང་ནི་དང་རྒྱལ་ཡོངས་ཀྱི་ཕྱེམ་ལ་གི་སྐོར་ལས་གོ་བརྡ་སྤེལ་ནིའི་དོན་ལུ་ཨིན་ཟེར་བཤད་ཅི། ཏེ་རྒྱལ་ཁ་ཐོབ་མི་ཚུ་ལུ་གསོལ་རས་དང་ལག་ཁྱེར་ཚུ་བྱིན་ནུག། ཕྱེམ་ལ་འདི་འགོ་དང་པ་སྤྱི་ལོ་1939ལུ་ཕྱི་རྒྱལ་ལས་ཤིང་རིགས་ཀྱི་མཁས་མཆོག་ཅིག་གིས་ངོས་འཛིན་འབད་ཡོདཔ་ད་ཤུལ་ལས་སྤྱི་ལོ་2009ལུ་བཀྲ་ཤིས་གཡང་རྩེ་བུམ་སྡེ་གླིང་རི་དྭགས་སྲུང་སྐྱོབ་ས་ཁོངས་ནང་ངོས་འཛིན་འབད་ཡོདཔ་ཨིན་མས། ཏེ་ཕྱེམ་ལ་འདི་འཇའ་ཆི་ཆི་ཡོད་པའི་གུ་གྱངས་ཁ་ཡང་དེ་ཅིག་ར་མེདཔ་ལས་སྤྱི་ལོ་2012ལུ་རྒྱལ་ཡོངས་ཀྱི་ཕྱེམ་ལ་སྦེ་ངོས་འཛིན་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། སྤུ་ན་ཁ་སྟོད་བི་ས་རྒེད་འོག་དམ་ཅན་རི་ནང་ཁ་སྤྱི་འོག་གི་སོ་ནམ་ཞིང་ལམ་དུམ་གྲ་ཅིག་ཏེ་ཧེ་མའི་ཟླཝ་ནང་ཆུ་རུད་ཐོན་པའི་སྐབས་ལུ་ཆརཔ་ཡར་སོངམ་ལས་མི་སེར་ཚུ་རྒྱུན་འགྲུལ་འཐབ་ནི་ནང་སྟབས་མ་བདེཝ་ཐོན་ཏེ་འདུག། ཏེ་དེ་འབདཝ་ལས་མི་སེར་ཚུ་གིས་ལམ་ཆརཔ་འབག་འགྱོ་སའི་གི་ས་གོ་དེ་ག་དེ་མགྱོགས་མགྱོགས་ལོག་ཉམས་བཅོས་འབད་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཁྱིམ་གུང་པ་40་དེ་ཅིག་ཡོད་པའི་དམ་ཁྱི་རི་ནང་ཁ་སྤྱི་འོག་གི་མི་སེར་ཚུ་གིས་འཚོ་བ་གཙོ་བོ་སོ་ནམ་ལུ་བརྟེན་སྡོདཔ་ཨིནམ་ད་སྤྱི་འོག་འདི་ནང་སྣུམ་འཁོར་ཐལ་བའི་ལམ་ཟེར་རུང་ཨ་ནི་སོ་ནམ་ཞིང་ལམ་འདི་ར་ཨིན་མས། ཏེ་ཧེ་མའི་ཟླཝ་གི་སྤྱི་ཚེས་22ཀྱི་ཕྱི་རུ་རྟེན་འབྲེལ་ལུམ་གྱི་ཕེ་ཙི་རི་རོང་ཆུ་ལས་ཆུ་རུད་ཐོན་པའི་སྐབས་སོ་ནམ་ཞིང་ལམ་དུམ་གྲ་ཅིག་ཆརཔ་འབག་ཡར་སོངམ་ཨིན་མས། ད་རེས་གཡུས་ཁའི་མི་ཚུ་གིས་གཞི་རྟེན་གྱི་ཞབས་ཏོག་སྤྱོད་ནི་དང་ཁག་ཆེ་བའི་ཅ་རྣམ་ཚུ་སྐྱེལ་འདྲེན་འབད་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ད་རུང་ད་རེས་ལྕང་ལ་གི་དུས་ཚོད་ཨིནམ་ལས་སོ་ནམ་གྱི་ལཱ་འབད་ནི་དང་གཅིག་ཁར་ཐོན་སྐྱེད་ཚུ་བཙོང་ནི་ནང་ཡང་དཀའ་ངལ་བྱུང་སྟེ་ཡོདཔ་ཨིན་མས། ནཱ་ཚ་བོ་འདི་ག་གིས་ཧ་མི་གོ་ཡ་ལགས། ཏེ་ཨ་ནི་ནཱ་ཚ་བོ་འདི་ཁོ་འབད་ཡི་ག་ལས་ཏེ་དྲོ་པ་ཟེར་ཕྱི་རུ་ཕྱི་རུ་ཟེར་དྲོ་པ་ཨ་ནི་སྦེ་འགྱོ་དགོ་པའི་ཐོནམ་མས་ལགས། ཏེ་ཉི་མ་ཉི་མ་ཨ་ནི་སྦེ་ཤར་སྡོད་དེ་ར་འབད་ས་ཕྱི་རུ་ཕྱི་རུ་ཆརཔ་འདི་རྐྱབ་མཐོངམ་ག་ལས་ཏེ་ཕི་ཁ་ཕར་ཚུར་རྒྱུན་འགྲུལ་འཐབ་ས་གི་ས་གོ་ཅིག་ག་ཏེ་ལས་མེད་པ་ལས་བརྟེན་ཞིན་ན་ནི་དཀའ་ངལ་འདི་གནམ་མེད་ས་མེད་ཡོད་ཟེར་ཞུ་དོ་ལགས། ཡོད་ཟེར་ཅིག་སྦེ་ད་རིས་ཟེར་ནངས་པ་ནངས་པ་ཟེར་གནངས་ཚེ་སྦེ་ར་ཏེ་ཤོང་ཏེ་ཕར་ཡུན་རིངམོ་སྦེ་མེན་པ་ཞིན་ན་ཏེ་ང་བཅས་ཁ་ཐུག་ལས་མགྱོགས་སུ་སྦེ་ར་བཟོ་གནང་ཟེར་ལགས། ཧེ་མ་ལམ་དེ་སྦེ་རི་གི་ཐོན་འོང་ལོ་ཟམ་ཆརཔ་འབག་འོང་ཟེར་མནོ་བསམ་མ་བཏང་ལགས། ཏེ་ད་ཨ་ནི་སྦེ་རྐྱེན་ངན་བྱུང་མི་ག་ལས་ཏེ་ཧེ་མ་ཉོ་ཚོང་རྐྱབ་རྐྱབ་སྦེ་ཏེ་ག་ར་བཟོ་སྦེ་སྦེ་དཀའ་ངལ་ཐོན་ཏེ་ཡོད་ལགས། ཏེ་ཉོ་བར་འགྱོ་གེ་ཟེར་བ་ཨམ་སྲུ་བུ་ཚ་གིས་སྨོ་ཤིག་ལགས། ཕར་ཆུ་བརྒལ་འགྱོ་མི་ཚུགས་པས་ལགས། ཏེ་ཨ་ནི་གིས་ཏེ་ད་སྐྱིད་སྡུག་ཅིག་ཟེར་འོང་ནི་གི་རེ་བ་གནམ་མེད་ས་མེད་བསྐྱེད་དེ་ར་ཡོད་ལགས། ཕར་ཆུ་འདི་བརྒལ་འགྱོ་མི་ཚུགས་པས་ལགས། ང་བཅས་ཀྱིས་ཏེ་ཆུ་གནམ་མེད་ས་མེད་ཐལ་འོངམ་ག་ལས་ང་བཅས་ཆུ་དང་གཅིག་ཁར་ལུ་ཧམ་ར་འགྱོ་མི་ཧོ་མས་པ་ལགས། ང་བཅས་ཨམ་སྲུ་བུ་ཚ་གིས་ཏེ་ཆུ་ཕར་ཁ་ཐོན་ཏེ་ཉོ་ཚོང་རྐྱབ་པར་འགྱོ་མི་ཚུགས་པས་ལགས། རྒན་རྒས་འདི་ཚུ་ལ་ལུ་ཅིག་སྨན་ཁང་ནང་ཏེ་ང་བཅས་སྨན་ཞུ་བར་འགྱོ་དགོ་ལགས། དུས་ཚོད་ཟླ་རིམ་གྱི་སྨན་བཞེས་མི་ཡོད་ལགས། ཏེ་ཨིན་རུང་ཨ་ནི་ཚུ་ལུ་དཀའ་ངལ་སྦོམ་སྦེ་འདུག་ལགས། ལ་ལུ་ཅིག་རྐངམ་ཤཝ་སྦེ་ལམ་འགྱོ་མ་ཚུགས། མིག་ཏོ་ལུ་སྐྱོན་ཡོད་སྦེ་འབད་མི་གཡུས་ཁ་ལུ་ཨ་ནི་སྦེ་བཞུགས་མི་ཡོད་ལགས། མར་ཆུ་འདི་བརྒལཝ་ད་དཀའ་ངལ་ཡོད་པས་ལགས། དཀའ་ངལ་ག་ཅི་སྨོ་ཟེར་བ་ཅིན་ཁོང་ཟམ་ཆུང་ཀུ་ཅིག་སྤར་སྦེ་འབད་ནི་འདི་གིས་ཨ་ནི་གུ་ལས་སྒལ་དང་རྐྱབ་སྟེ་གིས་སྦེ་ཏེ་འབོབ་རིལ་ནི་འདྲཝ་རང་བཞིན་འབོབ་རིལ་འདི་གིས་སྦེ་རྐངམ་ལགཔ་གུ་རྨ་སྐྱོན་ལས་བྱུང་ ཟེར་མནོ་གི་ཚ་གྱང་ཅིག་ཡོད་ལགས། ཨ་ཚུ་གིས་འགྱོ་མི་འདི་དཔེ་ཆ་ལྟ་མི་ཨ་ལུ་དང་ང་བཅས་ར་ཨམ་སྲུ་བུ་ཚུ་སྦེ་དེ་ལས་མི་གི་ཤོབ་སྦེ་འབད་ནི་འདི་གིས་ང་བཅས་ཨ་ནཱ་ཕར་ཕར་དང་ཚུར་རྒྱལཝ་ད་ཅང་འདི་ཅ་བོ་ཏོ་རི་མི་འགྱོ་བ་ཟེར་བའི་ཚ་གྱང་ལགས་ཅིག་འདི། ཁ་ཙ་ཁ་ཉིནམ་བཟུམ་ཅིག་འབད་རུང་ང་བཅས་ནང་ཚ་བོ་ཕོགཔ་སྦེ་མི་ཕར་བཏོན་མ་ཚུགས། ཨ་ནི་སྦེ་གཡུས་ཁ་ལུ་ལུས་ཏེ་ཡོད་ལགས། གཡུས་ཁའི་མི་ཚུ་གིས་སླབ་མི་ནང་ལམ་འདི་མགྱོགས་པ་ཉམས་བཅོས་མ་འབད་བ་ཅིན་ཤུལ་ལས་སློབ་ཕྲུག་ཚུ་འཕྲིན་ལས་སྒང་སློབ་གྲྭ་ནང་འགྱོ་ནིའི་དོན་ལས་རོང་ཆུ་བརྒལ་ཏེ་འགྱོ་དགོ་ནི་ཨིནམ་ལས་ཉེན་ཁ་ཆེ་སུ་འོང་ནི་མས་ཟེར་བཤད་ཅི། ཆུ་རུད་ཐོན་པའི་ཤུལ་ལུ་རྫོང་ཁག་དང་རྒེད་འོག་བདག་སྐྱོང་ལས་འགོ་དཔོན་ཚུ་གིས་ས་ཁོངས་བརྟག་ཞིབ་ཅིག་འབད་དེ་ལམ་ཉམས་བཅོས་ཀྱི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་བཞི་དང་འབུམ་གསུམ་མ་ལམ་ཅིག་གནས་ནི་ཨིནམ་སྦེ་ཕོ་ཚོད་དཔག་སྟེ་འདུག། དེ་གི་དོན་ལུ་རྫོང་ཁག་བདག་སྐྱོང་གིས་དངུལ་རྩིས་ལྷན་ཁག་ལུ་མ་དངུལ་གྱི་རྒྱབ་སྐྱོར་དགོ་པའི་ཞུ་བ་ཕུལ་ཡོདཔ་ཨིན་པས། ཏེ་རྫོང་ཁག་བདག་སྐྱོང་དང་འཁྲིལཝ་ད་ད་རེས་ཀྱི་རྩིས་ལོ་མཇུག་བསྡུ་སྟེ་ཡོདཔ་ལས་ནང་འཁོད་ཀྱི་མ་དངུལ་ཚུ་ལག་ལེན་འཐབ་མི་ཆོག་ཟེར་ཨིནམ་ད་རང་བཞིན་རྐྱེན་ངན་དང་འབྲེལ་བའི་ཉམས་བཅོས་ཀྱི་ལཱ་སྦོམ་ཚུ་གི་དོན་ལུ་མ་དངུལ་བགོ་བཀྲམ་འབད་འབདཝ་མེད་ཟེར་ཨིན་མས། ད་རེས་ཨ་ནེམ་ཅིག་ནང་ལུ་ལྕང་ལ་ག་ཡི་གང་སྦེ་དེ་ནང་ཏེ་ནི་ལས་ཏེ་མི་རྒསཔ་ལེ་ཤ་ཅིག་ར་ཡོད་འབདཝ་ད་ལུ་ནཝ་ཚཝ་རེ་ཕོགཔ་འབད་བ་ཅིན་དེ་ནང་ལུ་དཀའ་ངལ་སྦོམ་སྦེ་ར་བྱུང་ནི་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་ལྷན་ཁག་གི་ཁ་ཐུག་ལས་ཏེ་ཌི་ཛཱསི་ཊར་གྱི་ཁ་ཐུག་ལས་སྦེ་ཏེ་དེ་ནང་ལུ་ཏེ་རྒྱབ་སྐྱོར་ཅིག་ཏེ་འཕྲལ་དང་འཕྲལ་ར་མཛད་འོང་མནོ་བའི་གི་རེ་བ་དང་སྨོན་ལམ་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་ང་བཅས་ཁ་ཐུག་ལས་རྒྱབ་འཚོལ་དགོ་མི་འདི་ར་མ་དངུལ་འབོར་ཆེ་ཏོག་ཏོ་སྦེ་འགྱོ་ནི་ཨིནམ་ལས་བརྟེན་ཏེ་གིས་སྦེ་དེ་སྦེ་ཏེ་ང་བཅས་ཀྱིས་ད་ལྷན་ཁག་ལུ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ཏེ་ད་རེས་གཡུས་ཁའི་མི་ཚུ་གཞུང་གིས་རྒྱབ་སྐྱོར་འབད་དེ་ཁོང་གི་སྟབས་མ་བདེཝ་འདི་ག་དེ་མགྱོགས་མགྱོགས་སེལ་ཚུགས་པའི་རེ་བ་བསྐྱེད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ཧེང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་ལྔ་པའི་ཚེས་9་གཟའ་སྤེན་པ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཉི་ནག་ཕོགཔ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་དང་དེ་ལས་གཤིན་པོའི་གི་ལས་སྣ་འབད་ནི་ཚུ་མི་བཏུབ་པས། ཏེ་དེ་བཞིན་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་དེ་ཚུ་འབད་བ་ཅིན་ལེགས་ཤོམ་འདུག། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཕྱི་རུ་ཆུ་ཚོད་3་དང་སྐར་མ་37་ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་ཚེས་10་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་པོའི་ཁར་ཨོ་རྒྱན་གུ་རུ་རིན་པོ་ཆེ་སྐུ་འཁྲུངས་པའི་དུས་ཆེན་ཁྱད་པར་ཅན་ཕོགཔ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་དང་བཛྲ་གུ་རུ་བགྱང་ནི་རྣམ་རྒྱལ་སྟོང་མཆོད་བཏང་ནི་ལྷ་གསོལ་གསོལ་ནི་དང་ཞི་རྒྱས་དབང་དྲག་གི་རིམ་གྲོ་འབད་ནི་གོ་གནས་གསར་བསྐོ་འབད་ནི་དང་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་ཕོག་པའི་ཁར་ཟླ་ནག་ཕོགཔ་ལས་སྒྲིབ་བྱེད་ཚུ་མཛད་གནང་ཟེར་ཞུ་ནི། དེ་བཞིན་ཀླུ་མཆོད་ནི་དང་གཉེན་རྐྱབ་ནི་གསོན་གཤིན་གྱི་མོ་རྩིས་བཏབ་ནི་དང་དེ་ལས་བ་དན་ཡོདཔ་ལས་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་དེ་ལས་ལྷོད་པའི་གི་མི་མང་གསལ་བསྒྲགས་དང་ཁྱབ་བསྒྲགས་འདི་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ཧཱ་ས་མར་རྒེད་འོག་རྡོ་རིག་ཁ་ཆོས་འཁོར་སྡིངས་ལྷ་ཁང་ནང་ལུ་སྦེ་རང་ཟླ་ལྔ་པའི་ཚེས་10་སྤྲེལ་ཟླ་ཚེས་10་ལུ་གུ་རུའི་མཐོང་གྲོལ་མཇལ་ཁ་ཞུ་ནི་དང་འདོད་ཡོད་མི་མི་སེར་ཚུ་བྱོན་གནང་ཟེར་སྦྱིན་བདག་འབྲས་བཟང་དང་ཀུན་དགའ་དེ་ལས་ཕུན་ཚོགས་གསུམ་གྱིས་ཞུ་བ་ཕུལཝ་ཨིན་མས། དེ་ཁར་བྱོན་མི་ཚུ་ལུ་གསོལ་ཇ་དང་གསོལཝ་ཚུ་ཡང་ཡོདཔ་ལས་ཁ་གསལ་གྱི་དོན་ལུ་1711་0167་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11་གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་བྱོན་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD སིལ་འདི་ཚད་གཞི་ཀི་ལོ་མི་ཊར་460་དང་510་འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཀྲོང་གསར་སྟག་འཚེར་རིག་གཞུང་མཐོ་རིམ་སློབ་གྲྭའི་བདག་སྐྱོང་དང་འཕྲུལ་རིག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལས་བྱེདཔ་དྲུག་གི་ས་སྟོང་ཡོདཔ་ལས་དང་འདོད་དང་ཁྱད་ཚད་ལྡན་མི་འབྲུག་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.clcs.edu.bt ནང་ལུ་གཟིགས་ནི་དང་ཡང་ཅིན་ཞིབ་རོགས་བདག་སྐྱོང་འགོ་དཔོན་དང་གཅིག་ཁར་77436439ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨིན་ཊར་ནེ་ཤ་ནཱལ་གོ་ལོ་རི་ཊེ་ཝལ་གྱིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་མཁས་པ་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ADBགི་རྒྱབ་སྐྱོར་ཐོག་ལས་ཁེ་ཕན་ཅན་གྱི་ཁྱིམ་བཟོ་ལས་འགུལ་གྱི་འོག་ལུ་བཟོ་སྐྲུན་འབད་ཡོད་པའི་སྒྲིང་ཁྱིམ་གྱི་ཁང་ཚན་ཚུ་བགོ་བཀྲམ་འབད་ནི་གི་འགོ་བཙུགས་དོ་ཡོདཔ་ལས་བཀྲ་ཤིས་གཡང་རྩེ་རྫོང་ཁག་འོག་ལུ་སྡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་7པའི་སྤྱི་ཚེས་1ལས་15ཚུན་གྱི་བར་ན་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། འབྲི་ཤོག་ཚུ་བཀྲ་ཤིས་སྟོབས་རྒྱས་དང་གཅིག་ཁར་17444445དང་གློག་འཕྲིན་ཁ་བྱང་བཀྲ་ཤིས.སྟོབས་རྒྱས@nhdcl.bt ནང་ལུ་འབྲེལ་བ་འཐབ་ཐོག་ལས་ལེན་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.nhdcl.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་7པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་7པའི་སྤྱི་ཚེས་23དང་24ལུ་ཁ་ཐེག་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ནཱ་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་8པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་8པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་ལས་རིམ་འདུག། འབྲུག་རྒྱལ་ཡོངས་དངུལ་ཁང་དང་རྩོད་དཔོན་ཡོངས་ཁྱབ་ཡིག་ཚང་མཉམ་འབྲེལ་གྱི་ཐོག་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་གྱི་རྒྱུ་དངོས་ཀོ་བེལ་ཀོ་ཨེགསི་ཀ་བེ་ཊར་མོ་ཌེལ་ཡར་2021ཐོ་བཀོད་ཨང་BP3A0162ཅན་མ་དེ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རྒྱུ་དངོས་ཀྱི་ཁ་གསལ་ཡང་སྤྱི་ཟླ་6པའི་སྤྱི་ཚེས་28ཀྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17936937གྱི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་ལྷན་ཁག་གི་ཧོངས་ལས་སྤྱི་ཟླ་6པའི་སྤྱི་ཚེས་6ལུ་གསལ་བསྒྲགས་འབད་ཡོད་མི་དོན་ཚན་དགུ་ལུ་འགྱུར་བཅོས་འབད་ཡོད་པའི་གནད་དོན་ཚུ་ཡང་ད་ལས་ཕར་ཁྱད་རིག་ཅན་གྱི་དེད་གཡོགཔ་ཆོག་ཐམ་འཆང་མི་ཁྱད་རིག་དེད་གཡོགཔ་གི་སྦྱོང་བརྡར་ཚར་མི་ཡང་ན་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་2ཀྱི་ཧེ་མ་ལས་ཐོ་བཀོད་འབད་དེ་ཡོད་པ་ཅིན་རྐྱངམ་ཅིག་གླ་འཁོར་ཐོ་བཀོད་འབད་ཆོག་ཟེར་མས། དེ་གི་དོན་ལུ་ངོ་རྐྱང་ཚུ་གིས་ངོས་འཛིན་ཅན་གྱི་ཚོང་འབྲེལ་འཐབ་མི་ལས་དངུལ་སྤྲོད་པའི་འབྱོར་རྟགས་དང་ཡང་ན་ཁྲལ་བཏབ་པའི་ལག་ཁྱེར་དང་སྦྲགས་ཚོང་ཟོག་ཐོ་ཡིག་ཚུ་བཙུགས་དགོ་ཟེར་མས། ཨིན་རུང་གོང་གི་གནད་དོན་ཚུ་གློག་ཤུགས་སྣུམ་འཁོར་ཚུ་ལུ་ལག་ལེན་མི་འཐབ་ཟེར་ཨིནམ་ད་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ཧེ་མའི་ལམ་ལུགས་ལྟར་དུ་ཁྱད་རིག་དེད་གཡོགཔ་གི་ཆོག་ཐམ་སྤྲོད་འོང་ཟེར་མས། གསལ་བསྒྲགས་འདི་ཡང་སྤྱི་ཟླ་7པའི་སྤྱི་ཚེས་3ལས་ལག་ལེན་འཐབ་སྟེ་སྤྱི་ཟླ་10པའི་སྤྱི་ཚེས་2ཚུན་དུས་ཡུན་ཟླ་ངོ་གསུམ་གྱི་རིང་ལུ་ཆ་གནས་ཅན་སྦེ་གནས་ཏེ་སྡོད་འོང་ཟེར་མས། ཀྲོང་གསར་རྫོང་ཁག་ནུབ་བི་རྒེད་འོག་བྱི་ལས་ཨིན་མི་སྐྱེས་ལོ་31མི་ཁུངས་ངོ་སྤྲོད་ལག་ཁྱེར་ཨང་1170040001224ཅན་མ་འཆང་མི་ངོམ་འཇིགས་མེད་ལྷུན་གྲུབ་དེ་བུམ་ཐང་རྫོང་ཁག་ཆོས་འཁོར་རྒེད་འོག་བླ་མའི་དགོན་པ་ལས་སྤྱི་ཟླ་4པའི་སྤྱི་ཚེས་19གི་ཕྱི་རུ་ཆུ་ཚོད་7དེ་ཅིག་ལས་གར་སོང་མེདཔ་བྱང་ཡོདཔ་ཨིན་མས། དེ་འབདཝ་ལས་མི་ངོམ་དེ་ག་གིས་ར་མཐོང་སྟེ་འབད་རུང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་དང་ཡང་ཅིན་77873983ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱིས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་15་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ཐུགས་སྤྲོའི་བརྙན་ཐུང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་ལྷན་ཁག་གི་ཧོངས་ལས་སྤྱི་ཟླ་དྲུག་པའི་སྤྱི་ཚེས་6ལུ་གསལ་བསྒྲགས་འབད་ཡོད་མི་དོན་ཚན་དགུ་ལུ་བསྒྱུར་བཅོས་འབད་ཡོད་པའི་གནད་དོན་ཚུ་ཡང་ད་ལས་ཕར་ཁྱད་རིག་ཅན་གྱི་དེད་གཡོགཔ་ཆོག་ཐམ་འཆང་མི་ཁྱད་རིག་དེད་གཡོགཔ་གི་སྦྱོང་བརྡར་ཚར་མི་ཡང་ན་སྤྱི་ལོ་2025སྤྱི་ཟླ་བདུན་པའི་སྤྱི་ཚེས་2ཀྱི་ཧེ་མ་ལས་ཐོ་བཀོད་འབད་དེ་ཡོད་པ་ཅིན་རྐྱངམ་ཅིག་གླ་འཁོར་ཐོ་བཀོད་འབད་ཆོག་ཟེར་མས། དེ་གི་དོན་ལུ་ངོ་རྐྱང་ཚུ་གིས་ངོས་འཛིན་ཅན་གྱི་ཚོང་འབྲེལ་འཐབ་མི་ལས་དངུལ་སྤྲོད་པའི་འབྱོར་རྟགས་དང་ཡང་ན་ཁྲལ་བཏབ་པའི་ལག་ཁྱེར་དང་སྦྲགས་ཚོང་ཟོག་ཐོ་ཡིག་ཚུ་བཙུགས་དགོ་ཟེར་མས། ཨིན་རུང་གོང་གི་གནད་དོན་ཚུ་གློག་ཤུགས་སྣུམ་འཁོར་ཚུ་ལུ་ལག་ལེན་མི་འཐབ་ཟེར་ཨིནམ་ད་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ཧེ་མའི་ལམ་ལུགས་ལྟར་དུ་ཁྱད་རིག་དེད་གཡོགཔ་གི་ཆོག་ཐམ་སྤྲོད་འོང་ཟེར་མས། གསལ་བསྒྲགས་འདི་ཡང་སྤྱི་ཟླ་བདུན་པའི་སྤྱི་ཚེས་3ལས་ལག་ལེན་འཐབ་སྟེ་སྤྱི་ཟླ་10པའི་སྤྱི་ཚེས་2ཚུན་དུས་ཡུན་ཟླ་ངོ་3གྱི་རིང་ལུ་ཆ་གནས་ཅན་སྦེ་གནས་ཏེ་སྡོད་འོང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD་སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD་སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སངྒ་མོ་བི་ལི་ཊི་ནང་ལུ་བྱོན་གནང་། ཀྲོང་གསར་སྟག་རྩེ་རིག་གཞུང་མཐོ་རིམ་སློབ་གྲྭའི་བདག་སྐྱོང་དང་འཕྲུལ་རིག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལས་བྱེདཔ་དྲུག་གི་ས་སྟོང་ཡོདཔ་ལས་དང་འདོད་དང་ཁྱད་ཚད་ལྡན་མི་འབྲུག་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.clcs.edu.bt ནང་ལུ་གཟིགས་ནི་དང་ཡང་ཅིན་ཞིབ་རོགས་བདག་སྐྱོང་འགོ་དཔོན་དང་གཅིག་ཁར་77436439ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨིན་ཊར་ནེ་ཤ་ནཱལ་གློ་རི་ཊེ་རེ་ཝལ་གྱིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་མཁས་པ་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཨེ་ཌི་བི་གི་རྒྱབ་སྐྱོར་ཐོག་ལས་ཁེ་ཕན་ཅན་གྱི་ཁྱིམ་བཟོ་ལས་འགུལ་གྱི་འོག་ལུ་བཟོ་སྐྲུན་འབད་ཡོད་པའི་སྒྲིང་ཁྱིམ་གྱི་ཁང་ཚན་ཚུ་བགོ་བཀྲམ་འབད་ནི་གི་འགོ་བཙུགས་དོ་ཡོདཔ་ལས་བཀྲ་ཤིས་གཡང་རྩེ་རྫོང་ཁག་འོག་ལུ་སྡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་བདུན་པའི་སྤྱི་ཚེས་1ལས་15ཚུན་གྱི་བར་ན་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། འབྲི་ཤོག་ཚུ་བཀྲ་ཤིས་སྟོབས་རྒྱས་དང་གཅིག་ཁར་17444445དང་གློག་འཕྲིན་ཁ་བྱང་བཀྲ་ཤིས.སྟོབས་རྒྱས@nhdcl.bt ནང་ལུ་འབྲེལ་བ་འཐབ་ཐོག་ལས་ལེན་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.nhdcl.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་དང་རྩོད་དཔོན་ཡོངས་ཁྱབ་ཡིག་ཚང་མཉམ་འབྲེལ་གྱི་ཐོག་སྤྱི་ལོ་2025སྤྱི་ཟླ་བདུན་པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་གྱི་རྒྱུ་དངོས་ཀོ་བེལ་ཀོ་ཨེགས་ཀ་བེ་ཊར་མོ་ཌེལ་ཡར་2021ཐོ་བཀོད་ཨང་BB3A0162ཅན་མ་དེ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་བདུན་པའི་སྤྱི་ཚེས་15དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རྒྱུ་དངོས་ཀྱི་ཁ་གསལ་ཡང་སྤྱི་ཟླ་དྲུག་པའི་སྤྱི་ཚེས་28ཀྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17936937གྱི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་23དང་24ལུ་ཁ་གཏད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནིའི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བདུན་པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ན་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་བརྒྱད་པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནིའི་ལས་རིམ་འདུག། ཟེར་ཞུ་ནི་ལགས། ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ཨའི་ག་ཅིས་ཟེར་འདི་ནང་ལུ་ད་ད་རིས་ཅིས་བཟོ་སྐྲུན་འབདཝ་ཨིན་མས་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ཅིས་བཟོ་སྐྲུན་འབདཝ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་གིས་གནད་བསྡུས་ཅིག་ཞུ་དགོ་པས་ལགས། ད་རྒྱལ་གཞུང་གིས་ང་བཅས་ར་ཚོང་འབྲེལ་གྱི་སྙན་ཞུ་དང་འཁྲིལ་ཏེ་གིས་འབད་བ་ཅིན་ཏེ་གནམ་ལོ་2023ལུ་ཏེ་ང་བཅས་ར་གི་མ་དངུལ་ལས་བྱས་པ་ཅིན་ས་ཡ་560གནས་པའི་གི་ད་ཅིས་འདི་ང་བཅས་ར་ནང་འདྲེན་འབད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ང་བཅས་ར་གི་ནང་འདྲེན་འདི་ཏེ་ང་བཅས་ཀྱིས་མར་ཕབ་འབད་ཚུགས་པས་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལུ་ཡོད་པ་ཅིན་ཏེ་ང་བཅས་ར་ཏེ་ལཱ་གཡོག་འདི་ཚུ་ཡང་ཁོང་གིས་ད་རིས་ཨ་ནི་བཟུམ་མའི་གི་ཏེ་ལས་འགུལ་འདི་ཚུ་ཕྱག་ལཱ་མཛད་པའི་གི་ནམ་དུས་ལུ་གཉིས་པ་ལཱ་གཡོག་བྱིན་ཚུགསཔ་ཨིན་མས་ལགས། གསུམ་པ་གི་ཐད་ཁར་ལུ་འབད་བ་ཅིན་ཏེ་ང་བཅས་ར་གི་མི་སེར་སོ་ནམ་པ་འདི་ཚུ་ཏེ་ཁོ་ར་གིས་ད་རིས་ང་བཅས་ར་གི་ཏེ་ཨོམ་གྱི་ཐོན་ཁུངས་འདི་ཚུ་ག་དེམ་ཅིག་ཡོད་དེ་གིས་འབད་དེ་འབད་ཞུ་ད་རིས་ཏེ་ཁོང་ནཱ་ཅིས་ཀྱི་བཟོ་སྐྲུན་འདི་ཚུ་འབད་བའི་གི་ནམ་དུས་ལུ་ཏེ་ཨོམ་འདི་ཚུ་ག་དེམ་ཅིག་ཡོད་རུང་ཁོང་གི་ཐོན་ཁུངས་འདི་ཚུ་ཁོང་གིས་ལེན་ནི་ཨིནམ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་འདི་ང་བཅས་ག་ར་ལུ་ཕན་ཐོགས་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་དོ་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ད་ང་བཅས་ཀྱིས་ད་རིས་ཨ་ནི་བཟུམ་མའི་གི་ཅིས་ཀྱི་བཟོ་སྐྲུན་འབད་ནི་ཨིན་ཟེར་སེམས་ཤུགས་ཅིག་ག་དེ་སྦེ་ཐོབ། མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས་དང་པ་ར་ལགས། ཏེ་ཧེ་མ་ང་ར་ཀོ་ཕོ་ཀོ་རྒྱལ་སྤྱི་ཀམ་པ་ནི་ནང་ལུ་ཏེ་ང་གིས་བཀོད་ཁྱབ་གཙོ་འཛིན་སྦེ་ལོ་གསུམ་གྱི་རིང་ལུ་ཕྱག་ཞུ་ཡི་ལགས། ཏེ་ནི་སྒང་ལུ་ཡང་ང་བཅས་ཀྱིས་ཨ་ནི་བཟུམ་མའི་གི་ཏེ་ད་ཨོམ་གྱི་ནང་ལས་ཏེ་ད་བཟོ་སྐྲུན་འབད་བའི་གི་བཏུབ་པའི་གི་རྫས་སི་ཚུ་ང་བཅས་ཀྱིས་ཏེ་ད་ད་རེས་འབད་བ་ཅིན་ནཱ་ཅིས་སྨོ་ལགས། ཏེ་ཨ་ནི་ད་ལྟོ་ནཱ་སློབ་དཔོན་གྱིས་གསུངས་མི་འདི་ཏེ་ནང་འདྲེན་གནམ་མེད་ས་མེད་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་མཇལ་ཡི་ལགས། ཨ་ནི་སྦེ་སྦེ་ཕར་ཏེ་ད་ང་བཅས་འདི་སྒང་ཕར་ལུ་ལཱ་འབདཝ་ད་ཏེ་ཨ་ནི་བཟུམ་མའི་གི་ཅིས་ཅིག་ང་བཅས་ཀྱིས་བཟོ་ད་ཡི་ལགས། ཏེ་ད་འབདཝ་ད་ལུ་འདི་གི་ནང་འདྲེན་འདི་ཏེ་ད་ཧ་ལམ་བརྒྱ་ཆ་10དེ་ཅིག་ང་བཅས་ཀྱིས་མར་ཕབ་རྐྱབ་ཚུགས་ཡི་ལགས། ཏེ་ཨ་ནི་བཟུམ་སྦེ་སྦེ་ཏེ་ད་ཕར་ལུ་ང་བཅས་ཀྱིས་ཏེ་གནས་ཡུན་ཚང་སྦེ་ཏེ་མནོ་བསམ་ཅིག་བཏང་འབདཝ་ད་ལུ་ཏེ་ད་ང་ར་གི་ཆ་རོགས་ཏེ་ད་ནཱ་གསར་འཇུག་ཁོ་ཕར་ལུ་འདི་སྒང་ལུ་ཕར་ལུ་ཏེ་ད་ང་བཅས་ཀྱི་ཨོ་པ་རེ་ཤཱན་མེ་ནེ་ཇར་སྦེ་ཕྱག་ཞུ་སྟེ་ཡོད་པས་ལགས། ཏེ་ཕར་ལུ་ང་བཅས་ཀྱིས་ལཱ་འབད་བའི་གི་ཉམས་མྱོང་ཐོབ་ལས་བརྟེན་ཏེ་གིས་སྦེ་ནཱ་ལུ་ཡང་ཨ་ནི་བཟུམ་ཅིག་བཙུགས་ཏེ་གིས་སྦེ་འབད་བ་ཅིན་ད་རུང་ནང་འདྲེན་འདི་ང་བཅས་ཀྱིས་བརྒྱ་ཆ་10ལས་བརྒྱ་ཆ་30 40 50ཨ་ནི་སྦེ་ཕབ་ནི་གི་གོ་སྐབས་འདུག་མནོ་སྟེ་གིས་སྦེ་ཏེ་ང་བཅས་ཀྱིས་ དཔའ་ཉམས་འདི་ཨ་ནཱ་ལས་སྐྱེས་ཏེ་གི་སྦེ་ལཱ་འདི་གནམ་ལོ་ད་འོང་ལགས། ད་ཨ་ནི་ནམ་ལས་འགོ་བཙུགས་ཡི་ལགས། ད་ལཱ་འདི་ཚུ་ནམ་ལས་འགོ་བཙུགས་ཡི་ག། ད་ལྟོ་འབད་བ་ཅིན་ད་གནས་སྟངས་ག་དེམ་ཅིག་ཁར་ལུ་ལྷོད་དེ་ཡོད་པས་ལགས། གནམ་ལོ་2021ལུ་ང་བཅས་ཀྱིས་ཏེ་ཨ་ནི་ང་བཅས་ཀྱི་ལས་སྡེ་འདི་འགོ་བཙུགས་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་སྦེ་ཏེ་ད་ང་བཅས་ཀྱིས་ད་ལྟོ་ལཱ་ཐད་ཀར་དུ་ལཱ་འབད་དེ་གི་སྦེ་འགོ་བཙུགས་ཏེ་གི་སྦེ་ད་ལྟོ་ཨ་ནི་ཅིས་བཟོ་ནི་གི་འབད་བ་ཅིན་ད་ཟླཝ་གཅིག་ལྷགཔ་ཅིག་ལས་བརྒལ་མ་འགྱོ་ཟེར་ཞུ་ནི་ལགས། ལགས། ད་ཅི་ཨ་ནི་ཞུ་དགོ་པས། ད་རིས་ཨ་ནི་ང་བཅས་ར་གི་ཅིས་འདི་བཟོ་བའི་གི་ནམ་དུས་ལུ་ད་ངོ་མ་འདི་ང་བཅས་ར་གི་ཐོན་ཁུངས་ཨོམ་འདི་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ཏེ་ནཱ་ཅིས་བཟོ་ས་གི་ས་ཁོངས་འདི་འབད་བ་ཅིན་ད་རིས་ནཱ་ཐིམ་ཕུག་ནང་ཨིན་མས། ད་ང་བཅས་ར་གི་ཨོམ་གྱི་ཐོན་ཁུངས་འདི་ཚུ་ག་ཏེ་ག་ཏེ་རྫོང་ཁག་ག་ཏེ་ག་ཏེ་ལས་ལེན་ཚུགས་འདི་ཚུ་ཚོརཝ་མས་ལགས་ནཱ་བུ་གིས། དེ་ལས་ཨོམ་ཐོན་ཁུངས་ཀྱི་ད་རིས་ནཱ་བུ་གི་ཁ་ཐུག་ལས་བཟོ་སྐྲུན་འབད་ནི་ཨིན་མི་གི་ཅིས་འདི་ཚུ་ཏེ་ཨོམ་གྱི་ཁ་ཐུག་ལས་ལངམ་སྦེ་ར་འོང་ནི་བཟུམ་ཅིག་ཚོརཝ་མས་ལགས། ག་དེ་སྦེ་ཞིབ་འཚོལ་ཅིག་ག་དེ་སྦེ་མཛད་ཡི་ལགས། ལགས་སོ་ལགས། ཏེ་ང་བཅས་ནཱ་གིས་གསུང་མི་འདི་ཐད་རི་བ་རི་བདེན་ལགས། ཏེ་ང་བཅས་ཀྱི་ཅིས་འདི་ཨོམ་ལས་སྦེ་བཏོན་དགོ་སྨོ་ཤིག་ལགས། ཏེ་ཨོམ་འདི་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་དགོཔ་སྦེ་འདུག་ལགས། ང་བཅས་ཀྱི་ཏེ་ད་དཔེ་འབད་བ་ཅིན་ང་བཅས་ཀྱི་ནཱ་བཟོ་སྐྲུན་ཁང་ནང་ལུ་ཏེ་ཨོམ་ཉིནམ་རེ་རེ་ལུ་སྟོང་ཕྲག་8་རེ་དགོ་པས་ལགས། ཏེ་ད་ལྟོ་ང་བཅས་ཀྱིས་སྟོང་ཕྲག་2་ལང་མ་ལངམ་ཅིག་ང་བཅས་ཀྱིས་ཨ་ནེམ་ཅིག་ལས་བརྒལ་ཐོབ་མ་ཚུགས་ལགས། ཨིན་དེ་ག་ར་འབད་རུང་དོ་རུང་ང་བཅས་གཞུང་གི་ཧོངས་ཏོ་ལས་ཡང་རྒྱབ་སྐྱོར་འདུག། ཏེ་མི་སེར་གྱི་ཧོངས་ཏོ་ལས་ཡང་སྤྲོ་བ་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཨོམ་གྱི་ཐད་ཁར་ལུ་འདི་ད་འགྲོ་གི་འགྲོ་གི་དང་ང་བཅས་ཀྱིས་ཁོང་ལུ་ཏེ་ད་ཁོང་གི་ཨོམ་བཙོང་ས་གི་ས་ཁུག་འདི་བརྟན་ཏོག་ཏོ་ང་བཅས་ཀྱིས་ཏེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཁོང་གི་ཧོངས་ཏོ་ལས་ད་གཞུང་གི་ཧོངས་ཏོ་ལས་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་དེ་སྦེ་མཇལ་ཡི་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་ལོ་གཅིག་དང་གཉིས་ཀྱི་བར་ན་ལུ་ང་བཅས་ཀྱིས་ཏེ་ཨ་ནི་ཨོམ་སྟོང་ཕྲག་8་འདི་ང་བཅས་ཀྱིས་ཐོབ་ཚུགསཔ་སྦེ་ར་ཏེ་རེ་བ་བསྐྱེད་དོ་ཟེར་ཞུ་ནི་ལགས། ལགས་ལགས་ལགས། ད་ང་བཅས་ར་ཅིས་བཟོ་བ་ལུ་ད་ང་བཅས་ཀྱིས་ག་ར་གིས་ད་ལྟོ་མཐོངམ་ཨིན་མས་ལགས། ཨིན་རུང་དེ་ནང་ལུ་སྤུས་ཚད་དང་ལྡནམ་སྦེ་ཏེ་བཟོ་དགོཔ་འདི་ག་ནི་བ་གལ་ཆེ་ཟེར་ཏེ་ང་བཅས་ཀྱིས་དེ་སྦེ་ཞུ་ནི་ཨིན་ལགས། ད་རྒྱལ་སྤྱི་གི་གནས་ཚད་ནང་ལུ་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་འདི་ཚུ་ཡང་ཏེ་འདི་ཚུ་དང་འཁྲིལ་ཏེ་གི་སྦེ་ར་བཟོ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བཟོ་མི་གི་ད་ཅིས་འདི་ད་ང་བཅས་ར་རྒྱལ་སྤྱི་གི་གནས་ཚད་ནང་ལུ་ཏེ་ག་དེ་སྦེ་འདི་ཚུ་བྱ་རྣམ་ག་དེ་སྦེ་ཡོདཔ་ཨིན་ན། ཁོང་གིས་ག་དེ་སྦེ་བཟོ་མི་འདི་ཅོག་འཐདཔ་སྦེ་ར་བཟོ་ཚུགསཔ་ཨིན་ན་ནཱ་ལུ་ག་དེ་སྦེ་ཡོད་ལགས། ལགས་སོ། ད་ཨ་ནི་གནས་ཚད་དང་སྤུས་ཚད་འདི་གནམ་མེད་ས་མེད་ཁག་ཆེཝ་སྦེ་བརྩིཝ་ཨིན་ལགས། ཏེ་ལྷག་པར་དུ་ང་བཅས་ཀྱིས་ཏེ་ད་བཟའ་ནི་གི་རྫས་བཟོ་ནི་གི་འདི་ཁར་ལུ་ལྷོདཔ་ད་འདི་དོ་རུང་ཧེང་སྐལ་སྦེ་ར་ང་བཅས་ཀྱིས་ཏེ་ད་དྲན་པ་ཐེབས་སྦེ་བཏོན་དགོཔ་འདི་ཁག་ཆེ་བས་ལགས། ཨ་ནི་སྦེ་འབདཝ་ད་ང་བཅས་ར་རྒྱལ་སྤྱི་གི་གནས་ཚད་འདི་ལས་ལྷག་སྟེ་གི་སྦེ་ང་བཅས་ར་ནཱ་ལུ་ཏེ་ད་BDFA ང་བཅས་ར་གི་ཏེ་ད་ནཱ་ལུ་Food Safety Drug Administration གི་ཏེ་ལམ་ལུགས་དང་འཁྲིལ་ཏེ་གི་སྦེ་ང་བཅས་ཀྱིས་ཏེ་ད་ག་ཅི་ར་འབད་དེ་འབད་རུང་ཐད་ཀར་དུ་ང་བཅས་ཀྱིས་ནཱ་མེ་ཤིནས་དང་འདི་ཚུ་ཏེ་ད་བཞག་ཐངས་ལས་འགོ་བཙུགས་ཏེ་གི་སྦེ་དེ་ལས་མི་གི་སྦྱོང་བརྡར་ཚུ་དང་འདི་དང་དེ་ལས་ཏེ་ང་བཅས་ཀྱི་བཟོ་སྐྲུན་འབད་ཐངས་ཚུ་ག་ར་ང་བཅས་ར་གི་ལམ་ལུགས་དང་འཁྲིལ་ཏེ་འབད་དགོ་ལགས། ད་ཨ་ནི་སྦེ་འབདཝ་ད་ལུ་སྤུས་ཚད་དང་ལྡན་ཏོག་ཏོ། ཏེ་ལྷག་པར་དུ་ང་བཅས་ར་འདི་ནཱ་ལུ་ཏེ་ད་ང་བཅས་ར་འབྲུག་རྒྱལ་ཁབ་ཀྱི་ལས་སྡེ་ཅིག་ཨིནམ་ལས་བརྟེན་ཏེ་གི་སྦེ་ཏེ་ཁྲིམས་ལུ་གནམ་མེད་ས་མེད་གནས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཨ་ནི་སྦེ་འབད་ནི་དེ་གིས་ཏེ་ང་བཅས་ཀྱིས་ནཱ་ལས་ཕར་བཟོ་སྐྲུན་འབད་དེ་གི་སྦེ་ཏེ་ད་ཕར་ཚོང་ལམ་འཐབ་ས་ལུ་ལྷོད་པའི་གི་རྫས་ཚུ་འདི་ཏེ་གནམ་མེད་ས་མེད་སྤུས་ཚད་དང་ལྡན་ཏོག་ཏོ་སྦེ་ར་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གི་སྦེ་ར་ང་བཅས་ཀྱིས་བཟོ་བཟོཝ་ཨིན་ཟེར་ཞུ་ནི། ཏེ་ད་དོ་རུང་ང་བཅས་ཀྱི་ནཱ་ལུ་ISO སར་ཊི་ཕི་ཀེ་ཤཱན་ཟེར་ང་བཅས་ད་ལྟོ་རྐྱབ་པའི་སྒང་ཡོད་ལགས། ད་ཨ་ནི་འབད་བའི་སྒང་ལས་ང་བཅས་ཀྱི་ནཱ་ལུ་བཟོ་བའི་གི་ཏེ་ཨ་ནི་ཅ་ཆས་ཚུ་ཕྱིའི་རྒྱལ་ཁབ་ལས་ཕར་ཡང་ཏེ་འཇམ་ཏོང་ཏོ་སྦེ་ཚོང་འབྲེལ་འཐབ་ཚུགས་པའི་ ད་ཨ་ནི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་གསེར་སྒར་ཨོམ་བཟོ་སྦྱོར་ཁང་གི་འཕྲུལ་ཁང་འདི་ཨ་ནི་ཨིན་པས་ཟེར་ཞུ་ནི། ད་འཕྲུལ་ཁང་ནང་ལུ་ག་ཅི་དང་ག་ཅི་ར་འབད་ནི་ཡོད་ག་ཁ་གསལ་སྦེ་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། དྲི་ལན་འབད་ནི་གི་དོན་ལུ་ཏེ་ང་ར་དང་གཅིག་ཁར་ནཱ་ལག་ལེན་གཙོ་འཛིན་འགོ་དཔོན་ཨིན་པས། ཁོ་ར་བཟུམ་ཅིག་འབད་བ་ཅིན་མཚན་འདི་འབད་བ་ཅིན་སངས་མཆོག་བི་ཤྭ་ཟེར་ཞུཝ་ཨིན་པས་ལགས། ད་ང་བཅས་ར་ནི་དྲི་བ་དྲིས་ལན་འབད་དེ་གི་སྦེ་ནང་ན་ཨོམ་གྱིས་སྦེ་ག་ཅི་དང་ག་ཅི་ར་བཟོ་སྦྱོར་འབད་དོ་ག་ག་ཅི་དང་ག་ཅི་ར་ཐོན་དོ་ག་ང་བཅས་གོ་རིམ་སྒྲིག་སྟེ་གི་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནཱ་གསེར་དཀར་ཌེ་རི་གི་བཟོ་གྲྭ་ཁང་ནང་འབད་བ་ཅིན་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ཨོམ་མཉམ་ལས་ཚོགས་པ་ཁོང་དྲུག་དེ་ཅིག་ལགས། ཏེ་ད་ངོ་མ་ར་ང་བཅས་ད་ལྟོ་འདི་ཧཱ་དང་སྤ་རོ་དང་ཏཱ་ལ་དང་ཨ་ནི་ཚུ་ནང་ལས་ང་བཅས་བསྡུ་ལེན་འབད་དོ་ཟེར་ཞུ་ནི་ལགས། ཏེ་འདི་ཡང་ད་ང་བཅས་ཀྱིས་ད་ལྟོ་འདི་ང་བཅས་ར་གིས་མ་པ་བསྡུ་ལེན་འབད་ནི་འདི་ང་བཅས་ར་གིས་བསྡུ་ལེན་འབད་ནི་མེད་ལགས། དེ་འབདཝ་ད་ད་ལྟོ་སྐབས་ཅིག་གི་དོན་ལས་ང་བཅས་ཀྱིས་ཨ་ནི་ཨོམ་འདི་ཏེ་མར་ ང་བཅས་ར་ཨོམ་གྱི་ཏེ་ཨ་ནི་ག་རི་སྨོ་ལགས། མིལཀ་ཊེང་ཀར་ཟེར་ཞུཝ་མས་ལགས། སོ་ཨ་ནི་ག་རི་འདི་ད་ལྟོ་ང་བཅས་ནཱ་ཨོར་ཌར་འབད་འབད་མར་ཕུན་ཚོགས་གླིང་ནང་ལྷོད་དེ་ཡོད་ལགས། ད་ལྟོ་མ་ལྷོད་པའི་སྐབས་ཅིག་ནང་འདི་ཏེ་ཁོང་ར་གིས་ནཱ་ཌེ་ལི་ཝར་འབད་དོ་ལགས། སོ་ཁོང་གིས་ནཱ་བསྐྱལཝ་ད་ལུ་ཏེ་ང་བཅས་ཀྱིས་ཏེ་ཨོམ་འདི་ཏེ་ང་བཅས་རྒྱལ་སྤྱིའི་གནས་ཚད་དང་འཁྲིལ་སྦེ་བརྟག་དཔྱད་དང་ཨ་ནི་ལམ་ལུགས་དང་འཁྲིལ་སྦེ་ཏེ་ག་ར་བརྟག་དཔྱད་ཚུ་འབད་འབད་ཙམ་ཅིག་དེ་ལས་ང་བཅས་ནཱ་ནང་ལུ་ཏེ་ང་བཅས་ཀྱིས་ཨ་ནི་ད་ག་ཅི་ག་ཅི་བཟོ་ནི་ཨིན་ན་ད་ཨ་ནི་དང་འཁྲིལ་ཏེ་གིས་འབད་དོ་ལགས། ལགས་སོ། བཀའ་དྲིན་ཆེ་ལགས། ད་ནཱ་ནང་ཡང་ད་རུང་བཟོ་སྦྱོར་འབད་ས་གི་འཕྲུལ་ལེ་ཤ་འདུག། ཨ་ནི་འབདཝ་ད་འཕྲུལ་རེ་རེ་བཞིན་དུ་གི་བཟོ་སྦྱོར་གྱི་རིམ་པ་ག་དེ་སྦེ་ར་འབད་དེ་གིས་སྦེ་ཨ་ནི་ཐོན་སྐྱེད་འདི་ཚུ་བཏོན་དོ་ཡོདཔ་ཨིན་ན་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ནཱ་ནང་བྱོན་གེ། ང་བཅས་ཀྱི་པི་ཨེཆ་སླབ་མི་ཅིག་ཡོད་ལགས། ངོ་མ་ར་ཨ་ནི་པི་ཨེཆ་འདི་ལེགས་ཤོམ་སྦེ་པི་ཨེཆ་དང་ཨ་ནི་གྱངས་ཁ་དང་འཁྲིལ་ཏེ་འདུག་ག་མིན་འདུག་ག་ཨ་ནི་བལྟ་སྦེ། དེ་ལས་འདི་ཐོག་ཁར་རིམ་པ་བཞིན་དུ་སྦེ་ཊེསཊ་གཞན་ཚུ་ཡང་ང་བཅས་ཀྱིས་འབད་དོ་ལགས། ད་ཨ་ནི་འདི་ང་བཅས་ཊེསཊ་ད་ལྟོ་འབད་ནི་གི་ཨ་ནི་འདི་ག་ར་རོགས་ང་བཅས་ཀྱི་BFDA་གི་ཁ་ཐུག་ལས་ཁོང་གིས་ལེགས་ཤོམ་སྦེ་བརྟག་ཞིབ་འབད་སྦེ་ཁོང་ར་གི་ལམ་ལུགས་དང་འཁྲིལ་སྦེ་ང་བཅས་ཀྱིས་ད་ལྟོ་འབད་དོ། འདི་མ་ཚད་ད་རུང་ང་བཅས་ཀྱིས་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་ར་ག་ར་ཊེསི་ཊིང་ཚུ་ཨ་ནི་གི་as per the protocol སྦེ་ར་འབད་དོ་ཟེར་ཞུ་ནི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ཨ་ནི་པི་ཨེཆ་འདི་བལྟ་ཞིནམ་ལས་དེ་ལས་ཨལ་ཀོ་ཧོལ་ཊེསཊ་ཅིག་ཨལ་ཀོ་ཧོལ་ཟེར་ཊེསཊ་ཅིག་ཡོད་པ་ལགས། སོ་ཨ་ནི་ཨལ་ཀོ་ཧོལ་ཊེསཊ་ཅིག་འདི་ང་བཅས་ཀྱིས་ཨལ་ཀོ་ཧོལ་དང་དེ་ལས་ང་བཅས་ཨོམ་འདི་ད་ཨ་ནི་མིགསི་འབད་སྦེ་ལགས། 1% ནང་མིགསི་འབད་སྦེ་ལགས། དེ་ལས་ང་བཅས་ཀྱིས་ཨ་ནི་བལྟཝ་ད་ལུ་བརྟག་ཞིབ་འབད་བལྟཝ་ད་ལུ་ཏེ་ག་དེམ་ཅིག་སྦེ་ཨ་ནི་སྦེ་ད་ཅི་མར་འགྱོ་ ལགས། འཕྲུལ་ཆས་རེ་རེ་བཞིན་དུ་གི་ལག་ལེན་ག་དེ་སྦེ་འཐབ་ཨིན་ན། དེ་བཟོ་སྦྱོར་འབདཝ་ད་ལུ་དེ་ཚུ་གི་ལཱ་ག་ཅི་དང་ག་ཅི་ར་འབདཝ་ཨིན་ན། ནཱ་ལག་ལེན་གཙོ་འཛིན་འགོ་དཔོན་གྱིས་སྦེ་གསུང་གནང་ཟེར། དང་པ་ར་ཨ་ནི་བཟུམ་ཅིག་འབད་བ་ཅིན་ག་ཅི་ཨིན་ན་ཟེར། ལགས་སོ་ལགས། ད་ང་བཅས་ཀྱིས་ཧེ་མ་ར་མར་ང་བཅས་ར་ཨ་ནི་བརྟག་དཔྱད་ཁང་ནང་འདི་ཨོམ་འདི་ལེགས་ཤོམ་སྦེ་བརྟག་དཔྱད་འབད་དེ་གིས་སྦེ་ཨོམ་གྱི་སྤུས་ཚད་དང་ཨ་ནི་ཚུ་ག་ར་ང་བཅས་ར་ད་ཀམ་པ་ནི་དང་འཁྲིལ་བ་ཅིན་དེ་ལས་ང་བཅས་ནཱ་ཨོམ་ཨ་ནི་ཨོམ་བླུག་ས་གི་ཧེ་ཨིན་ལགས། ཨ་ནི་འདི་ཨ་ནི་ཧེ་གིས་འབད་བ་ཅིན་ལི་ཊར་500་གི་ཨ་ནི་ཀེ་པ་སི་ཊི་གི་ཧེ་ཨིན་ལགས། དེ་འབདཝ་ད་ང་བཅས་ཀྱི་ནཱ་གི་ཇསཊ་ང་བཅས་ཨོམ་བླུག་ནི་གི་ཙམ་ཅིག་ཨིན་པས་ལགས། ཨ་ནི་འདི་ཏེ་ཨོམ་བླུག་ཞིནམ་ལས་ང་བཅས་ནཱ་པམཔ་གིས་སྦེ་ཏེ་རོགས་ཨོ་ཊོ་མེ་ཊིཀ་ཨ་ནི་ང་བཅས་ཀྱི་ནཱ་གི་པི་ལེནཊ་འདི་ང་བཅས་ཕུ་ལི་ཨོ་ཊོ་མེ་ཊིཀ་སྨོ་ལགས། ང་བཅས་མི་ཚུ་གནམ་མེད་ས་མེད་ཨ་ནི་ལགཔ་གིས་ཨ་ནི་འབད་མ་དགོ་པས་ལགས། ང་བཅས་ཀྱི་མེ་ནུ་ཨལ་ཟེར་པོརོ་སེསི་རང་བཞིན་གྱིས་སྦེ་སྨོ་ལགས། ལགས། དེ་ལས་ང་བཅས་ནཱ་གནམ་མེད་ས་མེད་ཨོ་ཊོ་མེ་ཊིཀ་ཨ་ནི་འཕྲུལ་ཆས་ཨིན་ལགས། ནཱ་གི་འདི། དེ་ལས་པམཔ་གིས་སྦེ་ད་ནཱ་ཧེབ་ཅིག་ནཱ་ང་བཅས་ཨ་ནི་མེ་ཤིན་འདི་ང་བཅས་སླབ་པ་ཅིན་པཱས་ཅུ་རའི་ཛར་ཟེར་སླབ་ཨིན་ལགས། པཱས་ཅུ་རའི་ཛར། སོ་པཱས་ཅུ་རའི་ཛར་ནང་འདི་ད་ང་བཅས་ཀྱི་ཨོམ་འདི་ཏེ་བསྡུ་ལེན་འབད་ནི་ཨ་ནི་ཨོམ་བསྡུ་ནི་གི་མེན་པ་ལགས། མ་པ་ང་བཅས་ཨ་ནི་སླབ་དོ་བཟུམ་འབད་བ་ཅིན་དེ་ལས་ཨ་ནཱ་ལུ་ང་བཅས་ཀྱི་ད་མ་དགོ་མི་འབུཔ་དང་དེ་ལས་ཨ་ནི་ཚུ་ག་ར་ལ་སེལ་སྦེ་ང་བཅས་ཀྱིས་ཨ་ནི་སེལ་ནི་གི་དེ་ལས་ཨ་ནི་འབད་ནི་ལགས། ག་ཅི་སྨོ་ཟེར་བ་ཅིན་ད་ལགས་ཨ་ནི་གིས་ང་བཅས་ཀྱིས་ད་རུང་ཨོམ་གནམ་མེད་ས་མེད་བསྡུ་བཏང་པ་ཅིན་ད་རུང་ཨོམ་གྱི་ད་རྫས་བཅུད་ཚུ་ག་ར་མེདཔ་འགྱོ་ནི་གི་ཅང་ཨ་ནི་འདུག་པ་ལགས། ཨ་ནི་འབདཝ་ད་ང་བཅས་ཀྱིས་ནཱ་ལུ་ད་ཀྲིག་ཀྲི་སྦེ་ད་ཁོ་གི་གྱངས་ཁ་ག་དེམ་ཅིག་ཨིན་ན་ཨ་ནི་བལྟ་སྦེ་ཙམ་ཅིག་ང་བཅས་ནཱ་ལུ་པཱས་ཅུ་རའིཛ་འབད་དོ་ལགས། ཨ་ནི་ཚད་གཞི་ཅིག་འདུག་པ་སྨོ་ལགས། ཨ་ནཱ་ཚད་གཞི་ལྔ་དེ་ཅིག་ག་ཏེ་ལྷོད་དགོ་ག་ད་ཚད་གཞི་འདི་ད་ང་བཅས་ཀྱི་ཨ་ནི་ལགས་ད་ང་བཅས་པཱས་ཅུ་རའིཛ་ཊེམ་པ་རེ་ཅར་སྦེ་སླབ་འོང་པ་ལགས། སོ་ཨ་ནི་འདི་ད་ལྟོ་ང་བཅས་ཀྱིས་ད་ལྟོ་ཨ་ནི་བཟུམ་ཅིག་སྦེ་བལྟ་བ་ཅིན་འདི་ང་བཅས་ཀྱི་92་ཌི་གི་རི་ཟེར་འོང་མས་པ་ལགས་སྨོ་ལགས། ཨེསི་པར་ད་ང་བཅས་ཀྱི་ཨ་ནི་རྒྱལ་སྤྱི་གི་གནས་ཚད་དང་འཁྲིལ་བ་ཅིན་དེ་ལས་90 to 95 degrees ཚུན་ཚོད་ང་བཅས་ཀྱིས་ཨོམ་འདི་ཏེ་ཨ་ནི་པཱས་ཅུ་རའིཛ་འབད་དགོཔ་ཟེར་མས་པ་ལགས་ང་བཅས་ཀྱིས། དེ་ལས་ཨ་ནི་90་ལས་ཡར་ད་འགྱོ་95་ལས་ཡར་ད་འགྱོ་བ་ཅིན་ད་རུང་ཨོམ་གྱི་རྫས་བཅུད་དང་ཨ་ནི་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་སྦེ་དེ་ལས་ཨ་ནི་གི་འབདཝ་ཅིག་དེ་ལས་ང་བཅས་ཀྱི་ནཱ་ལུ་ཨ་ནི་འདི་ང་བཅས་ཀྱི་ཧོ་མོ་ཇི་ནའི་ཛར་སླབ་འོང་པ་ལགས། ཧོ་མོ་ཇི་ནའི་ཛར། སོ་ཧོ་མོ་ཇི་ནའི་ཛར་གྱིས་སྦེ་ཨོ་ཊོ་མེ་ཊིཀ་ཨོམ་འདི་ནཱ་འོང་སྦེ་པམཔ་གིས་སྦེ་དེ་ལས་ཨ་ནཱ་ལུ་ང་བཅས་ཀྱི་ཨ་ནི་ཨོམ་གྱི་ད་མར་ལོ་ཟླ་ཚི་ལོ་དེ་ལས་ད་ང་བཅས་ཀྱི་ཨ་ནི་ཨོམ་འདི་ཏེ་ལ་སེལ་འགྱོ་འོང་པ་ལགས། ཁོ་གིས་ཨ་ནི་གི་མེ་ཤིན་འབད་བ་ཅིན་རོགས་ཨོམ་ལོ་དེ་ལས་མར་ལུ་ཟླ་ཚི་ལོ་དེ་ལས་ཆུ་ལོ་ཨ་ནི་སེ་པ་རེ་ཤཱན་མི་འགྱོ་ལགས། ཨ་ནི་འབད་བ་ཅིན་ཏེ་ང་བཅས་ཀྱི་པྲོ་ཌག་མར་ཀེ་ཊིང་དང་ཨ་ནི་བཟུམ་ནང་འབདཝ་ད་ཡང་རོགས་གནམ་མེད་ས་མེད་པྲོ་ཌག་གི་ཀོ་ལི་ཊི་དང་ཨ་ནི་དེ་ལས་ང་བཅས་ཊེགསི་ཅར་སླབ་འོང་པ་ལགས། ཨ་ནི་ག་ར་ལ་སེལ་དགོ་ཟེར་སྦེ་འབད་ཚུགས་ལགས། ཨ་ནི་གིས་འབད་བ་ཅིན་ཏེ་ང་བཅས་ཀྱི་ནཱ་འདི་ཏེ་ཧ་ལམ་ཅིག་ཨ་ནི་གི་ཀེ་པ་སི་ཊི་འདི་ང་བཅས་ཀྱིས་ཉིནམ་གཅིག་ནང་འབད་བ་ཅིན་ལི་ཊར་8000་དེ་ཅིག་ང་བཅས་ཀྱིས་ནཱ་ལུ་ལག་ལེན་འཐབ་ཚུགས་ལགས། དེ་འབདཝ་ད་ད་ལྟོ་གནས་སྟངས་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ལི་ཊར་200་ལས་བརྒལ་ཐོབ་ནི་མེད་ལགས། དེ་ལས་ད་ལྟོ་ང་བཅས་ཀྱིས་ཨོམ་འདི་ད་གཞན་ཨ་ནི་ནང་ཡང་ཨ་ནི་ང་བཅས་ཀྱིས་ཨ་ནི་བལྟ་དོ་ལགས། ཨོམ་འདི་ག་དེ་འབད་ནི་ན་དེ་ཨ་ནཱ་ལས་ད་ང་བཅས་ཀྱིས་ཨ་ནི་འདི་ད་ཁྱེག་སྒྲོམ་སྨོ་ལགས། ང་བཅས་ཀྱིས་ཨོམ་ཁྱེག་སི་སི་སྦེ་བཞག་ནི་གི་ད་དུས་ཐོག་ལས་ར་ང་བཅས་ཀྱིས་ཨོམ་འདི་གནམ་མེད་ས་མེད་གྱངས་ཁ་མངམ་འོང་། དེ་ལས་ང་བཅས་ཀྱིས་ནཱ་ཨོམ་གྱི་པྲོ་སེསི་འབད་མ་ཚུགས་པ་ཅིན་ལགས། ཏེ་ང་བཅས་ཀྱིས་ཨ་ནཱ་ཅི་ལར་ང་བཅས་ཁྱེག་སྒྲོམ་ཟེར་སླབ་འོང་པ་ལགས། ཨ་ནི་ནང་ང་བཅས་ཀྱིས་ཉིནམ་གཅིག་དང་ཉིནམ་གཉིས་ད་ཁོ་གི་ཨོམ་གྱི་སྤུས་ཚད་ལེགས་ཤོམ་མེད་པ་ཅིན་ཨ་ནི་ད་འདི་ང་བཅས་ནངས་པ་དང་གནངས་ཚེ་པོརོ་སེསི་འབད་ཚུགས་ལགས། ད་ག་དེམ་ཅིག་སྦེ་ད་ལྟོ་ཨི་མི་ཌི་ཡེཊ་ལི་ང་བཅས་ཀྱིས་པོརོ་སེསི་འབད་དགོཔ་འབད་བ་ཅིན་དེ་ལས་ང་བཅས་ཀྱིས་ཨ་ནཱ་གཙོ་བོ་ང་བཅས་ཀྱི་མེ་ཤིན་གཙོ་བོ་འདི་ཨ་ནི་ལགས། ད་ཨ་ནཱ་འདི་ང་བཅས་ཀྱི་ད་སྨན་རྫས་སྨོ་ལགས། སྨན་རྫས་ཀྱི་རིགས་གནམ་མེད་ས་མེད་ལེགས་ཤོམ། ད་ང་བཅས་ལུ་ད་གཟུགས་ལུ་ཕན་ནི་གི་སྨན་རྫས་སྟོབས་ཤུགས་ལུ་ཕན་ནི་གི་སྨན་རྫས་ཨ་ནཱ་ང་བཅས་ཀྱིས་བླུགས་སྦེ་དེ་ལས་ཧ་ལམ་དུས་ཚོད་གྷན་ཊ་གསུམ་དང་བཞི་གི་བར་ན་ལུ་ང་བཅས་ཀྱིས་ནཱ་བཞག་དགོཔ་ཨིན་ལགས། ཏེ་ཨ་ནི་འབདཝ་ཅིག་དེ་ལས་ནཱ་ལུ་ད་རུང་ཨོ་ཊོ་མེ་ཊིག་སྦེ་རོགས་ང་བཅས་ཀྱི་ཨ་ནི་4་ཌིག་རི་དེ་ཅིག་ནང་ཨ་ནི་སྦེ་སེ་ཊལ་འགྱོ་འོང་ལགས། ཏེ་ཨ་ནི་འབདཝ་ཅིག་དེ་ལས་ང་བཅས་མར་ལུ་པེ་ཀེ་ཇིང་ནང་ཨ་ནི་སྦེ་འགྱོ་དགོ་ལགས། ཨ་ནཱ་ལགས་ང་བཅས་པེ་ཀེ་ཇིང་རུམ་འདི་འོང་། ང་བཅས་རའི་ཨོམ་གྱིས་སྦེ་སྨོ་ལགས། ང་བཅས་ཀྱིས་ཅིསི་འདི་བཟོ་ནི་གི་ཨ་ནི་སྦེ་གོ་སྐབས་ཡོད་ལགས་ང་བཅས་ཀྱི་ནཱ་ལུ། སོ་ཨ་ནི་འདི་ང་བཅས་ཀྱིས་ནཱ་པོརོ་སེསི་འབད་སྦེ་མེལ་ཊིང་འབད་འབདཝ་ཨིན་ལགས། ད་ཨ་ནཱ་ལས་པོརོ་སེསི་འབདཝ་ཅིག་དེ་ལས་ཨ་ནཱ་ལས་ང་བཅས་ཀྱིས་ཕར་པེ་ཀེ་ཇིང་ནང་བླུག་ནི་ར་ཨིན་ལགས། པེ་ཀིང་མེ་ཤིན་ནང་། པེ་ཀིང་མེ་ཤིན་ཡང་རོགས་ཨོ་ཊོ་མེ་ཊིག་པེ་ཀིང་མེ་ཤིན་ཟེར་ལས་ཧ་ལམ་ཉིནམ་གཅིག་ནང་ཨ་ནི་མེ་ཤིན་གྱིས་6000་KG་དེ་ཅིག་བཏོན་ཚུགས་ལགས། ད་ད་ལྟོ་གི་གནས་སྟངས་ནང་འབད་བ་ཅིན་ད་ལྟོ་ང་བཅས་ཀྱིས་1000་དེ་ཅིག་ཙམ་ཅིག་པོརོ་སེསི་འབད་དོ་ཟེར་ཞུ་ནི་ཨིན། ག་ཅི་སྨོ་ཟེར་བ་ཅིན་ང་བཅས་ད་ལྟོ་མར་ཀེཊ་ནང་གནམ་མེད་ས་མེད་ཅིག་ཨ་ནི་སྦེ་བཏང་མ་ཚུགས་ལགས། རི་སརཆ་དང་ཊ་རའིལ་དང་དེ་ལས་ང་བཅས་ཀྱིས་ཏེ་ག་ཅི་ལོ་ལགས་ཨ་ནི་ཕིཌ་བེཀ་ཚུ་ཀོ་ལེཀཊ་འབད་དོ་བ་ལགས། ཨ་ནི་འབདཝ་ད་ཏེ་ང་བཅས་ཀྱིས་ཧ་ལམ་ཅིག་ཅིསི་གི་ཀོ་ལི་ཊི་དང་ཨ་ནི་ཚུ་འདི་ཨེ་རོགས་ཕྱི་ལས་ག་དེ་སྦེ་ནང་འདྲེན་འབད་ནུག་ཨ་ནི་བཟུམ་ཅིག་ར་འདུག་ལགས། ང་བཅས་ནཱ་འདི་ཨ་ནི་སྦེ་རོགས་ཀྱིས་ཨ་ནི་སྦེ་ དུས་ཚོད་འབད་བ་ཅིན་དུས་ཚོད་ག་དེམ་ཅིག་སོང་སོང་སྟེ་འོང་ལགས་ཨ་ནི་ཅིསི་འདི། ཨ་ནི་ཅིསི་གི་འདི་གནམ་མེད་ས་མེད་ཨ་ནི་པོརོབ་ལེམ་མེད་ལགས། ང་བཅས་ཀྱིས་ཨ་ནི་ཧ་ལམ་ལོ་གཅིག་ཡང་སྡོད་འོང་ལགས། ང་བཅས་ཀྱི་ཨ་ནི་ཤེལཕ་ལའིཕ་སླབ་མས་པ་ལགས། སོ་ཨ་ནི་མེདཔ་མ་འགྱོ་ལགས། ཨ་ནི་མེདཔ་འགྱོ་ནི་གི་གནམ་མེད་ས་མེད་ཨ་ནི་ག་ཅི་སྨོ་ཟེར་བ་ཅིན་རོགས་ཨ་ནི་མེ་ཤིན་གྱི་འདི་རོགས་ཧ་ལམ་90་ཌིག་རི་ནང་ང་བཅས་ཀྱིས་ཧིཊ་འབད་འོང་པ་ལགས། སོ་ཧིཊ་འབདཝ་ད་ལུ་རོགས་ཧོཊ་ཕི་ལིང་ང་བཅས་ཀྱིས། སོ་ཧོཊ་ཕི་ལིང་འབདཝ་ད་ལུ་རིསཀ་ལེ་ཤ་ཨ་ནི་ཕུཌ་སེཕ་ཊི་དང་དེ་ལས་ང་བཅས་ཀྱི་ཨ་ནི་ཀོན་ཊ་མི་ནེཊ་འགྱོ་ནི་གི་རིསཀ་གནམ་མེད་ས་མེད་ལོ་འདུག་ལགས། ཨ་ནི་སྦེ། ཨ་ནི་འབདཝ་ད་ལུ་དེ་ལས་ང་བཅས་ཀྱིས་ཧ་ལམ་ཕི་རིཇ་ནང་དེ་ལས་ཨ་ནི་བཟུམ་སྦེ་བཞག་དགོཔ་མེད་པ། ནོར་མཱལ་ཊེམ་པ་རེ་ཅར་ནང་ར་བཞགཔ་ད་ཁྱད་མེད་ལགས་ཨ་ནི་ཅིསི་འདི། ལགས། ཚར་གཅིག་ཨ་ནཱ་བཟོ་ཚར་ཞིནམ་ལས་དེ་འཕྲོ་ལས་སྒམ་རྐྱབ་ཆོགཔ་ཨིན་ན་ལགས། སྒམ་རྐྱབ། ཨོ་ཚར་གཅིག་ནཱ་བཟོ་ཞིནམ་ལས་དེ་ལས་ང་བཅས་ཀྱིས་ཨ་ནཱ་པམཔ་གིས་སྦེ་ལགས། པམཔ་ཅིག་ཡོད་པ་ལགས། ང་བཅས་ལོ་པམཔ་སླབ་འོང་པ་ལགས། ཨ་ནི་པམཔ་གིས་སྦེ་ང་བཅས་ནཱ་ཨོ་ཊོ་མེ་ཊིག་ཕི་ལིང་མེ་ཤིན་ཟེར་ཡོད་པ་ལགས། ཨ་ནི་ཕི་ལིང་མེ་ཤིན་ནང་བཙུགས་ཅི། དེ་ལས་ཨ་ནི་ཕི་ལིང་མེ་ཤིན་གྱིས་རོགས་ཕི་ལིང་དང་སི་ལིང་དང་དེ་ལས་སྒམ་རྐྱབ་ནི་དང་ཨ་ནི་ག་ར་རོགས་དེ་འཕྲོ་ལས་ར་ཨ་ནི་མེ་ཤིན་གྱིས་འབད། ཏེ་ཨོམ་གྱི་ཐོན་སྐྱེད་ཕར་དང་ཚུར་ལས་བསྡུ་སྟེ་གི་སྦེ་ནཱ་ས་གོ་ནང་བསྐྱལ་མི་འདི་ཨིན་པ་ཅིན་གཅིག་འདི་ནཱ་ཨཔ་བཙན་སྐྱོགས་རྒྱལ་མཚན་ཨིན་པས་ཟེར་ཞུ་ནི། ཁོ་ར་བཟུམ་ཅིག་འབད་བ་ཅིན་ཕར་སྤ་རོ་ལས་སྦེ་ནཱ་བྱོནམ་ཨིན་པས་ཟེར། ཨ་ནི་འབདཝ་ད་ཨཔ་བཙན་སྐྱོགས་དང་གཅིག་ཁར་དྲི་ལན་ཅིག་འབད་དེ་གི་སྦེ་ཕུལ་གེ་ཟེར། ཨཔ་བཙན་སྐྱོགས་ཀྱིས་ཨ་ནི་བཟུམ་མའི་གི་ལཱ་འབད་དེ་གི་སྦེ་ལོ་ག་དེམ་ཅིག་ཡར་སོ་ཡི་ག། ནཱ་ལས་ཕར་ཡང་འཕྲོ་མཐུད་འབད་ནི་གི་མནོ་བསམ་ཅིག་ག་དེ་སྦེ་བཏང་དོ་ག་ཟེར་ལགས། དང་པ་ར། ཏེ་ང་ར་གིས་ཧེ་མ་ལས་འབད་བ་ཅིན་ཏེ་2014་ལས་ཨོམ་གྱི་ལཱ་ཅིག་འབད་དེ་ར་ཡོད་ལགས། ཧེ་མ་སྒོ་ནོར་གྱི་ནོར་གསོ་ཡི་ལགས། ཏེ་ནོར་གྱི་ལས་སྦེ་ཏེ་ང་ར་ཨོམ་བཀལ་ནི་ཨིན་ནམ་ཅིག་སྦེ་ང་ར་བཟོ་གྲྭ་ཆུང་ཀུ་ཅིག་བཙུགས་ཏེ་ཡོད་ལགས་པ། ཕུན་ཚོགས་ཡོ་གར་ཟེར་ཅིག་ཨ་ནེམ་ཅིག་ཡོད། སྤ་རོ་ལུ་ཨིན་ན། སྤ་རོ་ལུ་ཨིན་ལགས། ང་ར་ཕར་བཙུགས་ཏེ་ཕར་འབདཝ་ལས་འབད་དེ་ལྷག་མ་འདི་ཨོམ་འདི་ཁོང་ནཱ་ལུ་ཏེ་གོང་ཅིག་ཁེ་ཏོག་ཏོ་ཁོང་གིས་ལེགས་ཤོམ་སྦེ་བྱོནམ་མས་མནོ་སྟེ་ཏེ་ཁོང་ནཱ་ཨོམ་ཅིག་མེད་སླབ་སྟེ་གི་སྦེ་ང་ནཱ་ལུ་བསྐྱལ་ཡི་ལགས། ཏེ་ཁོང་དང་ང་བར་ན་ལུ་སླབ་ནེམ་སྦེ་སྦེ་ཏེ་གོང་འདི་ལེགས་ཤོམ་ཐོབ་པས་ལགས། ཏེ་ཁོང་གིས་ལེགས་ཤོམ་སྦེ་འབདཝ་མས། ཏེ་ནཱ་འབད་རུང་ཁོང་ལུ་ཕན་པས། ང་ར་ཕན་པས། ཏེ་མི་སེར་ཚུ་འབད་རུང་ད་ལྟོ་ཚུན་ཚོད་ང་འཕྲོ་མཐུད་དེ་ར་འབད་དོ། ཏེ་ད་རུང་ནཱ་ལས་ལྷག་སྦེ་ད་རུང་ང་ར་2014་ལས་འགོ་བཙུགས་ཏེ་གི་ད་ཚུན་ཚོད་ཡང་ང་ར་གིས་ཕྱག་ཞུ་སྟེ་ཡོད། མི་སེར་ཚུ་གིས་ད་ཚུན་ཚོད་བར་ན་དཀའ་ངལ་ག་ནི་ཡང་མ་ཐོན། ད་རུང་ནཱ་ལས་ང་ར་ལྷག་སྦེ་འབད་ནི་གི་དབང་ཚད་སྦོམ་ཡོད་ཟེར་ཞུ་དོ་ལགས། ལགས་སོ། 2014་ལས་ད་རེས་2024་འགྱོཝ་མས་སྨོ། ལོ་ངོ་བཅུ་ཕྲག་དེ་ཅིག་ཕྱག་ལཱ་གནང་ནུག། ཨ་ནི་འབདཝ་ད་ཟླ་རིམ་བཞིན་དུ་འོང་འབབ་ག་དེམ་ཅིག་ཐོབ་པས་ག་ཟེར། ཁྱོད་ར་གིས་ཟད་འགྲོ་བཏང་དགོ་མི་ཚུ་བཏང་འབདཝ་ད་ལུ་ཁྱོད་ར་གིས་ཟླ་རིམ་བཞིན་དུ་གི་ཁེ་སང་ཅིག་ག་དེ་སྦེ་ལུསཔ་མས་ག་ཟེར། ཐུགས་བདེན་ལགས། ད་ནི་ང་ར་གིས་ཟད་འགྲོ་དུ་གཏང་དགོཔ་དོན་དག་འདི་ཏེ་རང་གི་ཁོང་གི་ཨོམ་གྱི་རྩིས་ཁྲ་བཏོན། ང་ར་གི་ག་རི་མར་ཁུ་གི་བཏུབ། ང་རའི་ཉིནམ་ཧ་ལ་བཏུབ། ང་རའི་ཕར་བཟོ་གྲྭ་ནང་གི་གླ་ཆ་ཆ་ཁྱབ་བཏུབ། དེ་ལས་གི་ཕར་གྱི་ཅ་ལ་གི་ར་རི་ཚུ་ག་ར་བཏུབ་འབདཝ་ད་ལུ་འབུམ་བགོ་བཤའ་རེ་ཡོད་ཡོད་ཟེར་ཞུ་ནི་ལགས། ང་ར་ལགས། ཟླ་རིམ་བཞིན་དུ་གི་ཁེ་སང་། ཟླ་རིམ་བཞིན་དུ། ཟད་འགྲོ་བཏང་དགོཔ་ཚུ་ག་ར་བཏང་ག་ར་བཏུབ། ལགས། ད་ང་བཅས་ར་འཇིག་རྟེན་སོ་ནམ་པ་ཅིག་སྦེ་སོ་ནམ་གྱི་ལཱ་ཅིག་འབད་བའི་སྒང་ལས་རང་གིས་འབད་མི་ལཱ་འདི་གིས་རང་གི་འཚོ་བ་སྐྱོང་ཚུགས་པའི་གི་འོས་འབབ་ཅིག་དགོ་པས་སྨོ་ལགས། ཨ་ནི་བཟུམ་མའི་གི་ལཱ་འབད་མི་ལས་བརྟེན་ཏེ་གི་སྦེ་ཁྱོད་ར་ལུ་འབད་རུང་འདྲ་མི་སྡེ་ལུ་འབད་རུང་འདྲ་འདི་ཚུ་གིས་ཕན་ཐོགས་ཅིག་ག་ཅི་བྱུང་དོ་བཟུམ་སྦེ་ཚོར་ཡི་ལགས། ནི་ག་ར་ལུ་ཕན་པས་ཟེར་ཞུ་ནི་ལགས། ནི་ང་བཅས་ཀྱི་མི་སྡེ་ནང་ལུ་འབད་རུང་ཏེ་མི་ག་གིས་འབད་རུང་ཏེ་ནོར་སྒོ་ནོར་ལས་བརྟེན་ཏེ་གི་ནི་འབདཝ་མས་ལགས། མི་སེར་ཚུ་འབད་རུང་སྒོ་ནོར་འདི་ཏེ་གསོ་སྐྱོང་ནེམ་འབད་བ་ཅིན་རྒྱུ་འདི་རྩ་ལས་མེད་ཟེར་ཞུ་ནི་ལགས། ཁོང་ལུ་ཕན་པ་ཡོད། ང་བཅས་ལུ་ཕན་པ་ཡོད་ལགས། ཁོང་གིས་མི་སེར་གྱིས་གནམ་མ་མཐོང་ནེམ་འབད་རུང་ང་བཅས་ཀྱིས་འབག་སྟེ་གིས་སྦེ་ཏེ་ང་བཅས་ཀྱིས་ཚོང་འབྲེལ་ང་བཅས་ཀྱིས་འཐབ་ནེམ་འབད་དེ་གིས་སྦེ་ཁོང་ལུ་སྟབས་མ་བདེཝ་ག་ནི་ཡང་མེད་ལགས། མི་སེར་ལུ་གནམ་མེད་ས་མེད་སྟབས་བདེ་དྲགས་ཡོད། ཁོང་གིས་ཏི་རུ་ཤི་ཀི་ཅིག་ཕར་ཚུར་བར་དུ་གཏང་མི་དགོ་ལགས། ཁོང་གི་སྒོ་ཁ་ལས་ཨོམ་ང་ལེན་པར་འོང་ལགས། ཨོམ་ང་གིས་ལེན་པར་ཟླཝ་ཧྲིལ་ཅིག་ཁོང་ལུ་ཏ་རིག་གཅིག་ལས་ཁོང་གི་ཏི་རུ་འདི་ཁོང་ཐོབ་ལགས། ཏེ་ཁོང་ཡང་ཟད་འགྲོ་ག་ནི་ཡང་གཏང་མི་དགོ། ལག་ཐོག་བཅར་ཏེ་གིས་སྦེ་མར་ལས་མར་ལུ་བཙོང་པར་འགྱོ་མི་དགོ། ག་ནི་ཡང་འབད་མི་དགོ་ལགས། ག་ཡང་ང་གིས་ཀྲིག་ཀྲི་སྦེ་འབད་གཏང་འོང་ལགས། ཨ་པ་ཁྱོད་ར་འདི་བཟུམ་མའི་གི་ལཱ་འབད་དེ་ལོ་མ་ཧིང་བཟུམ་ཅིག་ཡར་སོ་ནུག། ལོ་ངོ་བཅུ་ཕྲག་ལྷགཔ་ཅིག་ཡར་སོ་ནུག། ཨ་ནི་འབདཝ་ད་ལུ་ལོ་ངོ་བཅུ་ཕྲག་གཅིག་གི་རང་གི་ལཱ་འབད་བའི་གི་ཉམས་མྱོང་འདི་ཚུ་བལྟཝ་ད་ད་རེས་དུས་ཚོད་ཨ་ནེམ་ཅིག་ཁར་གཞུང་གི་ཁ་ཐུག་ལས་རོགས་སྒོ་ནོར་གྱི་ཐོན་སྐྱེད་འདི་ཚུ་རྒྱ་སྐྱེད་བཏང་ནི་དེ་ལས་ནང་འཁོད་ནང་ཕྱི་ལས་ནང་འདྲེན་འབད་ནི་ཚུ་མར་ཕབ་རྐྱབ་ནི་གི་དོན་ལུ་གནམ་མེད་ས་མེད་རྩ་འགེངས་ཡོད་དེ་གིས་སྦེ་ཕྱག་ལཱ་གནང་མི་ཨིན་པས་ཟེར། ཨ་ནི་འབདཝ་ད་ད་ལྟོ་ནཱ་བཟུམ་སྦེ་ཕྱག་ལཱ་གནང་མི་འདི་ཚུ་ལུ་སྲིད་བྱུས་ཀྱི་རྒྱབ་སྐྱོར་འབད་རུང་གཞུང་གི་ཁ་ཐུག་ལས་འབད་དགོཔ་བཅའ་དགོཔ་མཛད་དགོཔ་བཅའ་དགོཔ་ཐེབས་གཞན་མི་ཡོདཔ་སྦེ་གཟིགསཔ་མས་ག་ལགས། ད་ནི་འདི་མ་པ་ཏེ་གཞུང་གིས་ད་ལྟོ་ཚུན་ཚོད་མ་པ་གནང་ནི་འདི་ཏེ་རྒྱ་ཆེ་སྟེ་ཞིནམ་ལས་གནང་དོ་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཁོང་ང་བཅས་ཨ་ནི་ང་བཅས་ཀྱི་སྒོ་ནོར་དོ་རུང་ཨ་ནི་ཁོང་གི་སོ་སོ་ཡོདཔ་ལགས། སྡེ་ཚན་རང་གི་གུ་རུབ་གུ་རུབ་སྦེ་ཡོདཔ་ལགས། འོ་ཚུ་ནང་འདི་ཏེ་ཁོང་གིས་བརྒྱ་ཆ་ལས་70་དེ་རེ་གནང་ནི་འདུག་ལགས། ཏེ་ངོ་རིས་འདི་ངོ་ར་ངོ་ར་པི་རའི་ཝེཊ་སྦེ་ངོ་རིས་རང་འབབ་སྦེ་ངོ་ར་གིས་སྦེ་ཟུར་ཁ་ལས་འཐེན་ཏེ་གིས་སྦེ་ཁོང་ཕར་གཞན་གྱི་ནང་ལུ་གཞུང་གིས་ནེམ་གིས་འབད་མ་ཚུགས་པའི་ལྷག་མ་ལྷག་འཇུག་སྤེལ་འཇུག་ཡར་གཞན་ཁ་ལས་ཕར་ཁོང་གིས་མ་འཐབ་པའི་ས་གོ་ནང་ལུ་བཞག་མི་ཚུ་མི་སེར་ཚུ་ལུ་ཕན་པ་ཡོདཔ་ལས་བརྟེན་ཏེ་གིས་སྦེ་ང་གིས་ཆ་རོགས་འབད་དེ་གིས་སྦེ་ང་གིས་ལེན་བཞེས་གེ་ཤ་ཁོང་གིས་མ་ལེན་པ་ཅིན་སླབ་སྟེ་གིས་སྦེ་ང་གིས་ཁོང་ལུ་ནེམ་འབད་དེ་སྦེ་ཁོང་གི་གུ་རུབ་ནང་གི་མོ་ཊ་ཁར་ངོ་ར་ངོ་ར་སྦེ་ཟུར་ཁ་ལས་འཐེན་ཏེ་གིས་སྦེ་ཁོང་ཉམ་ཆུང་ཆ་ཁྱབ་ཀྱི་ནི་ང་གིས་ཞབས་ཏོག་ཞུ་དོ་ཟེར་ཞུ་ནི་ལགས། ཏེ་སྒོ་ནོར་ཁ་ཐུག་ལས་འབད་རུང་ཏེ་ང་ལུ་རྒྱ་ཆེ་མ་གནང་ཟེར་མེན་ལགས། དུམ་གྲ་རེ་གནང་ཡི་ལགས། ཏེ་དོ་རུང་ནི་ལས་ལྷག་སྦེ་དོ་རུང་ས་ཞུ་ནི་ཞུ་དོ་ལགས། ཕར་ལུ་ཐོན་སྐྱེད་ཁོང་གིས་ཕར་ང་བཅས་ཀྱི་སྒོ་ནོར་ཚུ་ཞུ་དོ་ལུ་ཁོང་གིས་ཏེ་ས་ཅིག་རྒྱབ་སྐྱོར་ང་བཅས་ལྟ་གེ་ཟེར་སླབ་དོ་ལགས། འབད་འོང་འབད་འོང་ཟེར་སླབ་དོ་འདུག་ལགས། ལགས། རྒྱབ་སྐྱོར་ད་ལས་དུས་ཚོད་དང་བསྟུན་ཏེ་སྦེ་གི་རྒྱབ་སྐྱོར་གནང་པ་ཅིན་ཞུ་སྟེ་གིས་སྦེ་ནཱ་ལས་ཕར་ཐེབས་སྦེ་འབད་ནི་གི་འཆར་གཞི་དང་རེ་བ་འདུག་སྨོ་ལགས། ད་ནི་འདི་ཐར་པ་རེ་ལགས། ད་དོ་རུང་ནི་ལས་ཕར་ལྷན་རྒྱས་ཕར་ནེམ་གཏང་ནི་གི་མནོ་སོ་ཡི་ལགས། ག་ར་འབད་རུང་ཁོང་གིས་འབད་རུང་ད་ནོར་ཉོ་ནེམ་འབད་རུང་ཆ་རོགས་ཨོམ་ལེགས་ཤོམ་སྦེ་བསྐྱལ་ནེམ་སྦེ་ཆ་རོགས་ང་འབད་འོང་ཟེར། ཨོམ་ཉོ་ནི་གི་ཏི་རུ་ང་གིས་སྤྲོད་པས་ལགས། ཁོང་བ་ཉོ་ནི་གི་ཏི་རུ་ང་བྱིན། བ་ཉོ་ཟེར། ནི་ལས་ཨོམ་ང་འབད་ས་འབག་ཤོག་ལོག་ཁ་ནང་རྩིས་རྐྱབ་བཏང་ད་ཟེར་ང་གིས་མ་བཏུབ་བཏུབ་སྦེ་འབད་བྱིན་མི་ལགས། ལགས་སོ། ཨཔ་བསྟན་སྐྱོང་རྒྱལ་སྲས་བཟུམ་སྦེ་ནཱ་བཟུམ་ཅིག་འབད་བ་ཅིན་ཨ་ནི་སྦེ་ཨོམ་གྱི་ཐོན་སྐྱེད་འདི་ཚུ་འབག་ནཱ་བསྐྱལ་མི་ཡོདཔ་ཅིག་ཁོང་དགུ་དེ་ཅིག་འདུག་ཟེར་ཞུ་ནི། དགུ་གི་གྲས་ཁ་ལས་གཅིག་འདི་ནཱ་ཨཔ་བསྟན་སྐྱོང་རྒྱལ་སྲས་ཨིན་པས། ཨཔ་བསྟན་སྐྱོང་རྒྱལ་སྲས་ཁོ་ར་བཟུམ་ཅིག་འབད་རུང་ཕར་དོན་རྫོང་ཁག་རྫོང་ཁག་བརྒྱུད་དེ་གིས་སྦེ་སྤ་རོ་རྫོང་ཁག་ལས་ནཱ་ཐིམ་ཕུག་རྫོང་ཁག་རམ་ཏོག་ཏོ་ཚུན་ཚོད་ལུ་ཨོམ་གྱི་ཐོན་སྐྱེད་འདི་ཚུ་འབག་སྟེ་གིས་སྦེ་བསྡུ་ལེན་འབད་དེ་གིས་སྦེ་ནཱ་ས་གོ་ནང་བསྐྱལ་མི་འདི་ལས་བརྟེན་ཏེ་གིས་སྦེ་ཁོ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་གིས་སྦེ་འདུག་ཟེར། ང་བཅས་ར་ལཱ་འབད་མི་འདི་ཚུ་ལུ་སྦྱོང་བརྡར་དགོ་པས་ལགས། ད་འབདཝ་ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཚུགས་ཅི་ག། མ་དངུལ་གྱི་རྒྱབ་སྐྱོར་ཡང་གཞུང་ལས་ཨ་ཙི་རེ་ཐོབ་ཚུགས་ཅི་ག། དེ་ལས་ད་ཨ་ནི་བཟུམ་མའི་གི་ཕྱག་ལཱ་མཛདཔ་ད་ལུ་གདོང་ལེན་ག་ཅི་བཟུམ་བྱུངམ་མས་ལགས། ད་ཚོང་ལཱ་གསརཔ་འགོ་བཙུགསཔ་ཨིན་མས་ལགས། ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ར་འདུག་ལགས། ད་གདོང་ལེན་འདི་ད་ནཱ་ལུ་ཞུ་བ་ཅིན་ཞུ་དེ་མེད་ས་སྨོ་ལགས། ད་ཨིན་རུང་ཡང་ནཱ་སློབ་དཔོན་གྱིས་གསུང་དོ་བཟུམ་སྦེ་དང་པ་ཟེར་ད་མ་དངུལ་གྱི་གདོང་ལེན་སྨོ་ལགས། འགོ་བཙུགསཔ་ད་ལུ་ཏེ་ད་འཆར་གཞི་འདི་བཟོ་ཞིནམ་ལས་དེ་ལས་ཏེ་དངུལ་ཁང་ཚུ་ནང་ལས་ཕར་ཏེ་ག་ཏེ་གུ་ཏེ་ཏེ་ད་འགྱོ་དགོ་པའི་གི་དཀའ་ངལ། དེ་ལས་ཏེ་ང་བཅས་ལུ་ཏེ་ད་རྡོག་ཐེ་མེདཔ་ད་ལུ་ཏེ་ད་ང་བཅས་ལུ་དགོ་པའི་གི་མ་དངུལ་འདི་ཐོབ་ཚུགས་པ་ལུ་གནམ་མེད་ས་མེད་ལཱ་ཁག་བཏང་ཡི་ཟེར་ཞུ་ནི་ལགས། ཨིན་དེ་གིས་ར་འབད་རུང་རོགས་སྡེ་པའི་གི་གཞུང་གིས་ཏེ་ཨ་ནི་NCGS སི་ཀིམ་ཟེར་ཏེ་ཀོ་ལེ་ཊ་རལ་ང་བཅས་ཀྱི་ཨ་ནི་ག་ཅི་ལོ་རྡོག་ཐེ་མ་དགོ་པའི་གི་ཏེ་མ་དངུལ་ཁོང་གིས་ཏེ་ད་སྐྱིན་འགྲུལ་འདི་ཐོབ་ནི་གི་ལམ་ལུགས་ཚུ་ཏེ་ང་བཅས་ཀྱིས་འདི་ལུ་ཏེ་ད་གཙོ་བོ་བཏོན་སྦེ་ང་བཅས་ཀྱིས་ཏེ་ཨ་ནི་ནང་ལས་སྦེ་རྒྱབ་སྐྱོར་ཐོབ་ཅི་ཟེར་ཞུ་ནི་ལགས། ཏེ་འདི་ལས་འབད་ཞིནམ་ལས་དེ་ལས་ཏེ་ང་བཅས་ཀྱིས་ང་བཅས་ར་ནཱ་ལུ་ཏེ་ས་མེད་སྨོ་ལགས། ཏེ་ད་ཨ་ནི་ད་འཕྲུལ་ཁང་ཚུ་བཙུགསཔ་ད་ལུ་ས་དགོ་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་ཚུ་ཡང་གཞུང་གི་ཧོང་ཏོ་ལས་ཏེ་འཇམ་ཏོང་ཏོ་སྦེ་མ་ཐོབ། ང་བཅས་ར་ལུ་ས་མེད་འབདཝ་ད་ལུ་ཧེ་མ་འགོ་བཙུགསཔ་ད་འདི་གནམ་མེད་ས་མེད་ལཱ་ཁག་བཏང་ཡི་ལགས། ཨིན་དེ་གིས་ར་འབད་རུང་ད་རེས་འབདཝ་ད་འདི་ཏེ་ད་རོགས་རྫོང་ཁག་ནཱ་ཐིམ་ཕུག་རྫོང་ཁག་གི་ཧོང་ཏོ་ལས་ང་བཅས་ཨ་ནི་ཅིས་ཀྱི་ཕེཀ་ཊི་རི་འདི་རོགས་ཕྱི་མི་ཁོང་གིས་ང་བཅས་ལུ་རྒྱབ་སྐྱོར་གྱི་ཐོག་ལས་སྦེ་ཏེ་རེནཊ་ནང་ལུ་ཏེ་ང་བཅས་ལུ་གནང་། དེ་ལས་ཏེ་འདི་དང་འདྲཝ་སྦེ་ཏེ་སྲིད་བྱུས་དང་ལམ་ལུགས་ཀྱི་ཐོག་ལས་འབད་དེ་ར་ཁོང་གིས་གནམ་མེད་ས་མེད་ཆ་རོགས་མཛད་དེ་ཡོད་ཟེར་ཞུ་ནི་ལགས། ད་ཚོང་འབྲེལ་གྱི་ཐད་ཁར་ལས་འབད་བ་ཅིན་ད་དམིགས་པ་ཅིག་ག་དེ་སྦེ་བསྐྱེད་དོ་ལགས། ད་ཚོང་ལམ་ཅིག་ག་དེ་སྦེ་ད་རྒྱལ་ཁབ་ནང་ར་ལང་མ་ཚུགས་པའི་གི་གནས་སྟངས་ཅིག་འདུག་ག། ཡང་ཅིན་ད་ཕྱི་རྒྱལ་སྤྱི་གི་གནས་ཚད་ནང་ལུ་ཡང་འདི་བཀྲམ་སྤེལ་ད་ཚོང་འབྲེལ་འདི་ཚུ་ལེགས་ཤོམ་འགྱོ་བ་ཅིན་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་ཏེ་འདི་ཚུ་བཙོང་ནི་གི་འཆར་གཞི་རེ་བརྩམས་དོ་ག། ག་དེ་སྦེ་ཅིག། ད་ད་ལྟོ་འདི་ང་བཅས་ད་ལས་སྡེ་ཆུང་ཀུ་ཅིག་སྦེ་འདི་གི་ནང་དུ་ནི་ལས་ཡང་ང་བཅས་ལུ་གནམ་མེད་ས་མེད་ཏེ་ད་ཐོན་ཁུངས་འདི་ད་ལྟོ་ང་བཅས་ཀྱིས་བཏོན་མ་ཚུགས་པ་ད་ལུ་ད་རེས་ཀྱི་ཐད་ཁར་ལྷོདཔ་ད་འདི་ང་བཅས་ཀྱིས་ཏེ་ད་ངོ་མ་ངོ་མ་འདི་ང་བཅས་ནང་འདྲེན་འདི་མར་ཕབ་རྐྱབ་སྟེ་གི་སྦེ་ང་བཅས་ར་མི་སེར་ཚུ་གིས་ང་བཅས་ར་ནཱ་ལུ་བཟོ་སྐྲུན་འབད་བའི་གི་ཏེ་ད་ཅིས་འདི་ར་བཞེས་ཚུགསཔ་ཅིག་སྦེ་ཏེ་གོ་སྐབས་ཕུལ་ནི་སྦེ་ཏེ་ཨ་ནི་ལུ་གཙོ་བོ་བཏོན་ཏེ་ཡོད་ཟེར་ཞུ་ནི་ལགས། ད་ལོ་5་ཏེ་10་གྱི་རྒྱབ་ཁ་ལས་ཏེ་ང་བཅས་ཀྱིས་ནཱ་ལུ་ཏེ་ལང་ཚུགས་པའི་གི་ཅིས་འདི་བཟོ་ཚར་བའི་གི་སྒང་ལས་ཏེ་ནཱ་ལུ་ཏེ་ད་ཐེབས་ཐོན་པ་ཅིན་དེ་ལས་ང་བཅས་ཀྱིས་ཏེ་ཕྱིའི་རྒྱལ་ཁབ་ལས་ཕར་ཏེ་ད་ཚོང་འབྲེལ་འཐབ་ནི་གི་ལམ་འདི་འཚོལ་དགོཔ་འདི་འདི་ནང་ལས་ཏེ་ད་མ་པ་ང་བཅས་འཆར་གཞི་འདི་ཏེ་ད་ལོ་5་10་གྱི་འཆར་གཞི་འདི་ང་བཅས་ཀྱིས་བརྩམས་བཞག་སྟེ་ཡོད། ཨིན་དེ་གི་སྦེ་ར་ད་ལྟོ་འདི་ང་བཅས་ཀྱིས་ནཱ་འབྲུག་རྒྱལ་ཁབ་ནང་ལུ་ནང་འདྲེན་འདི་མར་ཕབ་རྐྱབ་སྟེ་གི་སྦེ་ང་བཅས་ར་མི་སེར་ཚུ་གིས་ང་བཅས་ར་ནཱ་ལས་ཏེ་ད་ཐོན་པའི་གི་ཏེ་ཅིས་འདི་ར་བཞེས་བཅུག་ནི་གི་ཏེ་གོ་སྐབས་ཕུལ་ནི་གི་རེ་བ་བསྐྱེད་དོ་ཟེར་ཞུ་ནི། ད་ལཱ་གཡོག་གི་གོ་སྐབས་ཅིག་ག་དེ་སྦེ་ཕུལ་ཚུགས་པས་ལགས། ད་རེས་ཀྱི་གནས་སྟངས་ནང་འབད་བ་ཅིན་ག་དེ་སྦེ་ཡོད་ག། མ་འོངས་པ་ནང་ལུ་འབད་བ་ཅིན་ད་ལེགས་ཤོམ་ཡང་ཚོང་འབྲེལ་ཚོང་ལམ་འདི་ཚུ་ཡང་ལེགས་ཤོམ་འགྱོ་བཏུབ་པ་ཅིན་དེ་ལས་ནཱ་ཏེ་ད་ཅིས་བཟོ་སྐྲུན་ཁང་འདི་ཚུ་ཡང་རྒྱ་སྐྱེད་འབད་དེ་གི་སྦེ་འབདཝ་ད་ལུ་འདི་ཚུ་ད་ང་བཅས་ར་གིས་རྒྱ་སྐྱེད་འབད་ཚུགས་ནི་མེན་པ་ལགས། ལཱ་གཡོག་འདི་ཚུ་ཡང་མངམ་བྱིན་ནི་གི་ཏེ་ཨ་ནི་སྦེ་ཅིག་འདུག་ཟེར་ཞུ་ནི་ལགས། ག་དེ་སྦེ་ཐུགས་བཞེད་ཅིག་གནང་དོ་ལགས། ད་ལཱ་གཡོག་གི་ཐད་ཁར་འདི་གནམ་མེད་ས་མེད་གོ་སྐབས་སྦོམ་སྦེ་ར་ཐོབ་མས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཏེ་ད་ལྟོ་ང་བཅས་ནཱ་འགོ་བཙུགས་སྦེ་ཟླཝ་དྲུག་དེ་ཅིག་ལས་བརྒལ་མ་འགྱོ་ལགས། ཨིན་དེ་གི་ར་འབད་རུང་ང་བཅས་ཀྱིས་མི་23་དེ་ཅིག་གི་ཏེ་ད་ལཱ་གཡོག་གི་གོ་སྐབས་ང་བཅས་ཀྱིས་ཕུལ་ཚུགས་ཡི་ཟེར་ཞུ་ནི་ལགས། ཏེ་ད་ལས་ཕར་ད་རུང་ཏེ་ད་ང་བཅས་ཀྱིས་བཟོ་སྐྲུན་འདི་མངམ་མངམ་འབད་ཚུགས་པ་ཅིན་དེ་ལས་ཏེ་ཚོང་ལམ་འདི་ལེགས་ཤོམ་སྦེ་འགྱོ་ཚུགས་འབད་བ་ཅིན་ཏེ་འདི་དང་འཁྲིལ་ཏེ་གི་སྦེ་ང་བཅས་ཀྱི་མི་ཐེབས་ང་བཅས་ར་གི་ན་གཞོན་ཚུ་ལུ་གོ་སྐབས་འདི་ལེ་ཤ། འདི་གི་ནང་དུ་ནི་ལས་ད་ཨོམ་འདི་མང་སུ་ཅིག་ལེན་འབདཝ་ད་ལུ་ཏེ་གྲོང་གསེབ་ཚུ་ལས་ཕར་ཏེ་མ་དངུལ་གྱི་ཏེ་ད་ཐོབ་གོ་སྐབས་ཁོང་ལུ་ཏེ་ད་ང་བཅས་ཀྱིས་མ་དངུལ་ཐོབ་ནི་གི་ཏེ་ཁོང་ར་གི་འཚོ་སྐྱོང་འདི་གནམ་མེད་ས་མེད་ལེགས་ཤོམ་བཟོ་ནི་གི་གོ་སྐབས་འདི་ཏེ་ད་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ནཱ་ཏེ་ཐིམ་ཕུག་ལུ་སྦེ་ད་ང་བཅས་ར་གི་ཨའི་ག་ཅིས་ཟེར་འདི་ནང་ལུ་ཅིས་བཟོ་སྐྲུན་གྱི་ཏེ་ཁོང་གི་ཁ་ཐུག་ལས་ཏེ་ལས་སྡེ་ཅིག་འགོ་བཙུགས་ཏེ་གི་སྦེ་ཏེ་འདུག་ཟེར་ཞུ་ནི། ཏེ་དེ་སྦེ་བཙུགས་དགོ་མི་འདི་ཡང་ཏེ་ང་བཅས་ར་སྤྱིར་བཏང་འདི་གིས་ག་ཅི་ཕན་ཐོགས་སྨོ་ཟེར་བ་ཅིན་དང་པ་ཏེ་ད་ལྟོ་ཚུན་ཚོད་ཀྱི་འབདན་ལུ་འབད་བ་ཅིན་ཏེ་ང་བཅས་ར་གི་ཏེ་ཅིས་འདི་ད་ལྟོ་ང་བཅས་ཀྱི་ཕྱི་རྒྱལ་ཁབ་ནང་ལས་ར་ནང་འདྲེན་འབདཝ་མས་ལགས། ད་ཨ་ནི་འབདཝ་ད་ལུ་ནང་འཁོད་ནང་ལས་བཟོ་ཚུགས་མི་གི་ད་ང་བཅས་ར་གི་ཏེ་ནང་འདྲེན་འབད་མི་གི་འདི་ཚུ་ཡང་ཏེ་མར་ཕབ་འབད་ཚུགས་ནི་གི་གཅིག། གཉིས་པ་གི་ཐད་ཁར་ལས་འབདཝ་ད་ལུ་ལཱ་གཡོག་གི་གོ་སྐབས་འདི་ཚུ་བྱིན་ཚུགསཔ་ཨིན་མས། གསུམ་པ་གི་ཐད་ཁར་ལས་འབདཝ་ད་ལུ་ང་བཅས་ར་ཏེ་མི་སེར་སོ་ནམ་པ་འདི་ཚུ་ལུ་ད་ཨོམ་གྱི་ཐོན་ཁུངས་ག་དེམ་ཅིག་ཡོད་དེ་གི་འབད་དེ་འབད་ཟེར་རུང་ད་རིས་ཅིས་བཟོ་སྐྲུན་ལས་སྡེ་གི་ཁ་ཐུག་ལས་སྦེ་འདི་ཚུ་ལེན་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་གིས་ག་ར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་དེ་ལས་ཏེ་རྒྱལ་ཁབ་ལུ་ཏེ་ཕྱི་ལས་ནང་འདྲེན་འབད་མི་འདི་ཚུ་ཡང་ཏེ་ཕབ་ཚུགས་ནི་ཨིན་པ་ལས་བརྟེན་ཏེ་གི་སྦེ་ཏེ་འདི་གིས་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི། བཀའ་དྲིན་ཆེ་ཟེར་ཞུ་གེ། འབྲུག་རྒྱང་བསྒྲགས་ལས་འཛིན་གྱི་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མིའི་ནང་ལྷན་ཁག་གི་ཧོངས་ལས་སྤྱི་ཟླ་དྲུག་པའི་སྤྱི་ཚེས་6་ལུ་གསལ་བསྒྲགས་འབད་ཡོད་མི་དོན་ཚན་དགུ་ལུ་འགྱུར་བཅོས་འབད་ཡོད་པའི་གནད་དོན་ཚུ་ཡང་ད་ལས་ཕར་ཁྱད་རིག་ཅན་གྱི་དེད་གཡོགཔ་ཕྱོགས་བསྡོམས་འཆང་མི་ཁྱད་རིག་དེད་གཡོགཔ་གི་སྦྱོང་བརྡར་ཚར་མི་ཡང་ན་སྤྱི་ལོ་2025སྤྱི་ཟླ་བདུན་པའི་སྤྱི་ཚེས་2་ཀྱི་ཧེ་མ་ལས་ཐོ་བཀོད་འབད་དེ་ཡོད་པ་ཅིན་རྐྱངམ་ཅིག་གླ་འཁོར་ཐོ་བཀོད་འབད་ཆོག་ཟེར་མས། དེ་གི་དོན་ལུ་ངོ་རྐྱང་ཚུ་གིས་ངོས་འཛིན་ཅན་གྱི་ཚོང་འབྲེལ་འཐབ་མི་ལས་དངུལ་སྤྲོད་པའི་འབྱོར་རྟགས་དང་ཡང་ན་ཁྲལ་བཏབ་པའི་ལག་ཁྱེར་དང་སྦྲགས་ཚོང་ཟོག་ཐོ་ཡིག་ཚུ་བཙུགས་དགོ་ཟེར་མས། ཨིན་རུང་གོང་གི་གནད་དོན་ཚུ་གློག་ཤུགས་སྣུམ་འཁོར་ཚུ་ལུ་ལག་ལེན་མི་འཐབ་ཟེར་ཨིནམ་ད་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ཧེ་མའི་ལམ་ལུགས་ལྟར་དུ་ཁྱད་རིག་དེད་གཡོགཔ་གི་ཆོག་ཐམ་སྤྲོད་འོང་ཟེར་མས། གསལ་བསྒྲགས་འདི་ཡང་སྤྱི་ཟླ་བདུན་པའི་སྤྱི་ཚེས་3་ལས་ལག་ལེན་འཐབ་སྟེ་སྤྱི་ཟླ་10་པའི་སྤྱི་ཚེས་2་ཚུན་དུས་ཡུན་ཟླ་ངོ་གསུམ་གྱི་རིང་ལུ་ཆ་གནས་ཅན་སྦེ་གནས་ཏེ་སྡོད་འོང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD་སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD་སིལ་འདི་ཚད་གཞི་ཀི་ལོ་མི་ཊར་460 དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་Emergency Lane Keeping Assist གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སངྒ་མོ་བི་ལི་ཊི་ནང་ལུ་བྱོན་གནང་། ཀྲོང་གསར་སྟག་རྩེ་རིག་གཞུང་མཐོ་རིམ་སློབ་གྲྭའི་བདག་སྐྱོང་དང་འཕྲུལ་རིག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལས་བྱེདཔ་དྲུག་གི་ས་སྟོང་ཡོདཔ་ལས་དང་འདོད་དང་ཁྱད་ཚད་ལྡན་མི་འབྲུག་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.clcs.edu.bt ནང་ལུ་གཟིགས་ནི་དང་ཡང་ཅིན་ཞིབ་རོགས་བདག་སྐྱོང་འགོ་དཔོན་དང་གཅིག་ཁར་77436439ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་མཁས་པ་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ADBགི་རྒྱབ་སྐྱོར་ཐོག་ལས་ཁེ་ཕན་ཅན་གྱི་ཁྱིམ་བཟོ་ལས་འགུལ་གྱི་འོག་ལུ་བཟོ་སྐྲུན་འབད་ཡོད་པའི་སྒྲིང་ཁྱིམ་གྱི་ཁང་ཚན་ཚུ་བགོ་བཀྲམ་འབད་ནི་གི་འགོ་བཙུགས་དོ་ཡོདཔ་ལས་བཀྲ་ཤིས་གཡང་རྩེ་རྫོང་ཁག་འོག་ལུ་སྡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་7པའི་སྤྱི་ཚེས་1ལས་15ཚུན་གྱི་བར་ན་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། འབྲི་ཤོག་ཚུ་བཀྲ་ཤིས་སྟོབས་རྒྱས་དང་གཅིག་ཁར་17444445དང་གློག་འཕྲིན་ཁ་བྱང་བཀྲ་ཤིས.སྟོབས་རྒྱས@nhdcl.bt ནང་ལུ་འབྲེལ་བ་འཐབ་ཐོག་ལས་ལེན་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.nhdcl.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་དང་རྩོད་དཔོན་ཡོངས་ཁྱབ་ཡིག་ཚང་མཉམ་འབྲེལ་གྱི་ཐོག་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་གྱི་རྒྱུ་དངོས་ཀོ་བེལ་ཀོ་ཨེགས་ཀ་བེ་ཊར་མོ་ཌེལ་ཡར་2021ཐོ་བཀོད་ཨང་BB3A0162ཅན་མ་འདི་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རྒྱུ་དངོས་ཀྱི་ཁ་གསལ་ཡང་སྤྱི་ཟླ་6པའི་སྤྱི་ཚེས་28ཀྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17936937གྱི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་7པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་གཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་7པའི་སྤྱི་ཚེས་23དང་24ལུ་ཁ་ཐེག་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ནཱ་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་8པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་8པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་ལས་རིམ་འདུག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཚོགས་འདུ་གིས་ད་རེས་འབྲུག་གི་ནང་འཕྲིན་ཁྲལ་གྱི་དཔྱད་ཡིག་2025ཅན་མ་འདི་ཆ་འཇོག་གནང་ཡི། འབྲུག་རྒྱལ་ཁབ་ནང་ལྟ་བཤལ་དང་འབྲེལ་བའི་ཞབས་ཏོག་ཡར་དྲག་གཏང་ནིའི་དོན་ལས་ཀྲིབ་ཊོ་གི་དངུལ་སྤྲོད་ལེན་གྱི་རིམ་ལུགས་འདི་འགོ་བཙུགས་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་ཡོངས་ཚོགས་འདུ་གིས་ད་རེས་འབྲུག་གི་ནང་འཕྲིན་ཁྲལ་གྱི་དཔྱད་ཡིག་2025ཅན་མ་འདི་ཆ་འཇོག་གནང་ཡི། དེ་ཡང་རྒྱལ་ཡོངས་ཚོགས་སྡེ་གིས་མི་བསད་མི་སྣུམ་འཁོར་གུ་ལུ་ཁྲལ་བརྒྱ་ཆ་5བཀལ་མི་འདི་ཆ་མེད་གཏང་དགོ་པའི་གྲོས་འདེབས་འདི་ལུ་ངོས་ལེན་མཛད་དེ་ཡོདཔ་ཨིན་རུང་ཏེ་ཨི་སི་ག་རེཊ་གི་ཐོན་སྐྱེད་ཚུ་ལུ་ཁྲལ་བརྒྱ་ཆ་ལས་བརྒྱ་བཀལ་དགོ་པའི་གྲོས་འདེབས་བཀོད་མི་འདི་ངོས་ལེན་མ་མཛད་པས། ཏེ་དེ་གིས་སྦེ་ཚོགས་ཁང་གིས་དང་ཞག་བཟུམ་སྦེ་ར་ཁྲལ་བརྒྱ་ཆ་20བཀལ་མི་འདི་གུ་ར་ཆ་འཇོག་གནང་ནུག། ཏེ་ལྡོག་ཕྱོགས་ཚོགས་པའི་ཁ་ཐུག་ལྡོག་ཕྱོགས་ཚོགས་པའི་འཐུས་མི་ཚུ་གིས་ཏེ་ཁྲལ་ཚུ་སྤྱི་ལོ་2026སྤྱི་ཟླ་དང་པའི་ནང་ལས་བཀལ་ནི་སྦེ་ཡོད་མི་འདི་འབྲུག་གི་མི་དམངས་དངུལ་རྩིས་འཕྲི་སྣོན་བཅའ་ཁྲིམས་2012ཅན་མ་ལས་འགལ་བ་ཡོདཔ་སྦེ་ཞུ་བ་ཕུལ་ཡི། ཏེ་ཨིན་རུང་ཞུ་བ་འདི་ཚོགས་རྒྱན་མང་པོའི་ཐོག་ལས་གྲོས་ཐག་བཅད་དེ་ཁྲལ་ཚུ་སྤྱི་ལོ་2026སྤྱི་ཟླ་དང་པའི་ནང་ལས་ལག་ལེན་འཐབ་ནི་སྦེ་ཆ་འཇོག་གནང་ཡོདཔ་ཨིན་མས། ཏེ་དེ་དང་གཅིག་ཁར་ཁྲལ་བསྐྱར་ཞིབ་འབད་མི་ཚུ་ཕྱིས་སུ་སྦེ་ལག་ལེན་འཐབ་མི་དེ་གིས་སྟབས་མ་བདེཝ་རེ་ཐོན་ཏེ་འབད་རུང་ཏེ་དེ་གི་འགན་འཁྲི་ཚུ་གཞུང་གིས་མཛད་ནི་སྦེ་ཁས་བླངས་གནང་ནུག། བློན་ཆེན་གྱིས་ད་རེས་གཞུང་གི་ཁྲིམས་བཟོ་དང་ལོ་ལྟར་འཆར་གཞི་དང་གཅིག་ཁར་གཞུང་གི་གཙོ་རིམ་ལས་རིམ་ཚུ་གི་སྐོར་ལས་རྒྱལ་ཁབ་ཀྱི་གནས་སྟངས་ཀྱི་ལོ་ལྟར་སྙན་ཞུ་ཕུལ་བའི་སྐབས་འབྲུག་ལཱ་འབད་བའི་ལོ་ཚད་ཁར་ལུ་ཏེ་ཕྱི་རྒྱལ་ལས་ཕར་འགྱོ་མི་དེ་གདོང་ལེན་ཅན་ཅིག་སྦེ་ཡོད་ཟེར་ཨིན་མས། ཏེ་དེ་གི་དོན་ལུ་ཐབས་ལམ་སྦེ་རྒྱལ་ཁབ་ནང་དཔལ་འབྱོར་སྒྲིང་སྒྲི་སྦེ་བཟོ་དགོཔ་དེ་ཁག་ཆེ་ཟེར་ཨིན་མས། ཏེ་དེ་བཟུམ་སྦེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་ལོ་ལྔ་འཆར་གཞི་13པ་དེ་ལས་དུས་རབས་21པའི་གི་དཔལ་འབྱོར་མདུན་ལམ་གྱི་ཐབས་བྱུས་དེ་གིས་ཡང་ཏེ་འབྲུག་ཕྱི་རྒྱལ་ལུ་འགྱོ་མི་གི་གནས་སྟངས་དེ་ལུ་ལྷན་ཐབས་འབད་འོང་ཟེར་ཞུ་ཡི། བློན་ཆེན་དང་འཁྲིལ་བ་ཅིན་ད་རེས་འབྲུགཔ་ 60,000་ལྷགཔ་ཅིག་འབདཝ་ད་རྒྱལ་ཁབ་ཀྱི་མི་རློབས་ཡོངས་བསྡོམས་ལས་བརྒྱ་ཆ་9མ་ལངམ་ཅིག་གི་རྩིས་ཕྱི་རྒྱལ་ལུ་སྡོད་དོ་ཡོདཔ་ཨིན་མས། ད་རུང་བློན་ཆེན་གྱིས་དམིགས་བསལ་གྱིས་ན་གཞོན་ཕྱི་རྒྱལ་ལུ་ལཱ་གཡོག་གི་གོ་སྐབས་འཚོལ་མི་ཡར་སེང་འགྱོ་མི་དེ་གིས་འབྲུག་པའི་མི་སྡེ་དཔལ་འབྱོར་ལུ་ཚ་གྱང་ཡོད་པའི་སྐོར་ལས་གསལ་ཞུ་ཕུལ་ནུག། རོགས་རྒྱལ་ཁབ་གོང་འཕེལ་ཐལ་ཚར་མི་ཚུ་ཡང་མི་རློབས་འདི་ཁག་ཆེཝ་སྦེ་ཟེར་ཨིན། ང་བཅས་འདི་ད་ལྟོ་རྒྱལ་ཁབ་གོང་འཕེལ་ཐལ་བའི་སྒང་ཨིནམ་ལས་མི་སྟོབས་བདག་འཛིན་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དེ་གིས་མ་ཚད་ང་བཅས་རའི་རྒྱལ་ཁབ་ཀྱི་མི་རློབས་ཉུང་མི་ཁར་ཡོད་མི་འདི་ཡང་བདག་འཛིན་འབད་མ་ཚུགས་པ་ཅིན་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་ལུ་ཐོ་སྦོམ་སྦེ་ཕོག། དེ་བཟུམ་སྦེ་མི་སྡེ་དཔལ་འབྱོར་གོང་འཕེལ་ལུ་ཡང་ཏེ་ཕྱག་ལཱ་ཚུ་ལུ་བྱེམ་སྦོམ་སྦེ་ཕོག་ཟེར་ཞུ་ནི། ད་རུང་བློན་ཆེན་གྱིས་ཞུ་མི་ནང་དཀའ་ངལ་ཚུ་སེལ་ནི་འདི་རྒྱལ་ཡོངས་ཀྱི་གཙོ་རིམ་ཅིག་ཨིནམ་ལས་དཔལ་འབྱོར་གོང་འཕེལ་མགྱོགས་སུ་ཅིག་སྦེ་ཡར་དྲག་གཏང་དགོཔ་ཡོད་ཟེར་ཨིན་མས། དེ་དང་གཅིག་ཁར་དཔལ་འབྱོར་ལྷན་ཐབས་ལས་རིམ་འདི་གིས་རྒྱལ་ཁབ་ཀྱི་དཔལ་འབྱོར་འཕྲོ་མཐུད་དེ་ཡར་དྲག་གཏང་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། ཨིན་རུང་ད་ལྟོ་རྒྱལ་ཁབ་ཀྱི་དཔལ་འབྱོར་འདི་གནས་སྟངས་སྐྱོ་དྲགས་སྦེ་མེད་ཟེར་ཞུ་ནུག། ཨིན་རུང་བློན་ཆེན་གྱིས་དཔལ་འབྱོར་གོང་འཕེལ་མགྱོགས་སུ་ཅིག་སྦེ་ཡར་དྲག་གཏང་དགོཔ་འདི་ཁག་ཆེ་ཤོས་ཅིག་ཨིནམ་སྦེ་གསལ་ཞུ་ཕུལ་ནུག། སྤྱི་ལོ་2023ལུ་ཏེ་ནང་འཁོད་ཐོན་ཁུངས་ཡོངས་བསྡོམས་དངུལ་ཀྲམ་ཐེར་འབུམ་249ལས་སྤྱི་ལོ་2024ན་ཧིང་མས་དངུལ་ཀྲམ་ཐེར་འབུམ་273གུ་ལྷོདཔ་ལས་བརྟེན་ང་བཅས་རའི་དཔལ་འབྱོར་འདི་ལོ་གཅིག་ནང་འཁོད་ནང་ར་བརྒྱ་ཆ་9.6གི་ཡར་འཕར་སོང་སྟེ་ཡོད་ཟེར་ཞུ་ནི། དེ་གིས་མ་ཚད་དུས་ཅི་ཡང་དཔལ་འབྱོར་གྱི་མཁས་མཆོག་ཚུ་གིས་ང་བཅས་རའི་རྒྱལ་ཁབ་ཀྱི་དཔལ་འབྱོར་གྱི་བརྒྱ་ཆ་8.3གུ་ཏེ་འཕྲོ་མཐུད་དེ་ར་ཡར་འཕར་ཐོན་འོང་ཟེར་གསལ་བསྒྲགས་འབད་དེ་ཡོད་ཟེར་ཞུ་ནི། ཏེ་གོང་འཕེལ་གྱི་གྲུབ་འབྲས་ཚུ་མཐའ་འཁྱོལ་ཅན་ཅིག་སྦེ་བཟོ་ནི་གི་དོན་ལུ་གཞུང་གི་སྲིད་བྱུས་དང་ཁྱད་རིག་ཚུ་སྒྲིང་སྒྲི་བཟོ་ནི་དང་སྒེར་གྱི་ལས་སྡེ་ཚུ་དང་མཉམ་འབྲེལ་འབད་ནི་དེ་ལས་རྒྱལ་ཁབ་ནང་མ་རྩ་བཙུགས་མི་ཚུ་ཡར་དྲག་གཏང་ནི་ཨིན་མས། ད་རུང་བློན་ཆེན་གྱིས་དཔལ་འབྱོར་གོང་འཕེལ་ལུ་ལྷན་ཐབས་འབད་ནི་གི་དོན་ལུ་འབྲུག་མི་དང་ལས་སྡེ་ག་ར་གིས་རྒྱབ་སྐྱོར་འབད་དགོ་པའི་ཞུ་བ་ཕུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། བློན་ཆེན་གྱིས་ཡུ་ཨེསི་རྒྱལ་ཁབ་ནང་སྡོད་ཆོག་པའི་གི་ཏེ་ཞག་གྲངས་ཚང་སྟེ་འབད་རུང་ཁྲིམས་འགལ་སྦེ་ཕར་སྡོད་མི་འབྲུགཔ་ཚུ་ལོག་རྒྱལ་ཁབ་ནང་འོང་དགོ་པས་ཞུ་ཡི། དེ་ཡང་ད་རེས་གཞུང་གི་ཁྲིམས་བཟོ་དང་ལོ་ལྟར་འཆར་གཞི་དང་གཅིག་ཁར་གཞུང་གི་གཙོ་རིམ་དང་བཅས་པའི་རྒྱལ་ཁབ་ཀྱི་གནས་སྟངས་ཀྱི་སྐོར་ལས་ལོ་ལྟར་སྙན་ཞུ་ཕུལ་བའི་སྐབས་ཞུ་ཡོདཔ་ཨིན། ཏེ་བློན་ཆེན་གྱིས་ཞུ་མི་ནང་མ་འོངས་པའི་ནང་འབྲུག་མི་ལེ་ཤ་ཅིག་ལུ་ར་ཡུ་ཨེསི་རྒྱལ་ཁབ་ཀྱི་སྤྱོད་ཐམ་ཐོབ་ལཱ་ཁག་བཏང་འོང་ཟེར་ཉེན་བརྡ་ཡང་ཡོད་ཅི་ཟེར་ཨིནམ་ད་ཏེ་དེ་སྦེ་སྡོད་མི་ཚུ་ཁོང་རའི་ཉེན་སྲུང་ལུ་ཉེན་ཁ་བཀལཝ་མ་ཚད་རྒྱལ་ཁབ་ཀྱི་མིང་གཏམ་ལུ་ཡང་ཐོ་ཕོགཔ་མས་ཟེར་ཨིན་མས། བློན་ཆེན་གྱིས་ཡུ་ཨེསི་རྒྱལ་ཁབ་ནང་སྡོད་ཆོག་པའི་ཞག་གྲངས་ཚང་སྟེ་འབད་རུང་ཁྲིམས་འགལ་སྦེ་ཕར་སྡོད་མི་འབྲུགཔ་ཚུ་རང་གི་སེམས་ཀྱིས་ཚོར་ཏེ་ལོག་རྒྱལ་ཁབ་ནང་ག་དེ་མགྱོགས་མགྱོགས་འོང་དགོ་པས་ཞུ་ཡི། དེ་སྦེ་སྡོད་མི་ཚུ་ཁྲིམས་འགལ་ཨིནམ་ལས་འཛིན་བཟུང་འབད་ནི་དང་བཏོན་བཏང་ནི་ཉེན་ཁ་ཡོད་ཟེར་ཨིན་མས། ཏེ་ང་བཅས་རའི་གི་རྒྱལ་ཁབ་ཀྱི་དོན་ལུ་ཕྱི་མི་ནང་འཁོད་ཀྱི་ཁྲིམས་དང་སྲིད་བྱུས་ཚུ་ག་དེ་ཅིག་དམ་དམ་ཡོདཔ་ཨིན་ན་ཀུན་གྱིས་མཁྱེན། ང་བཅས་བཟུམ་སྦེ་ར་ཡུ་ཨེསི་གི་ཕྱི་མི་ནང་འཁོད་ཀྱི་ཁྲིམས་དང་སྲིད་བྱུས་ཡང་ཏེ་དམ་དམ་སྦེ་ལག་ལེན་འཐབ་ནི་ཨིནམ་ད་ཁྲིམས་འགལ་གྱི་ཐོག་ལས་བཞུགས་མི་ཚུ་ལྟ་མ་རོགས་ཀྱིས་བདའ་ཟུནམ་ད་ལུ་ང་བཅས་འབྲུག་གཞུང་གིས་རྒྱབ་སྐྱོར་འབད་དགོ་མནོ་རུང་འབད་ཐབས་མི་འོང་ཟེར་ཞུ་ནི། དེ་གིས་མ་ཚད་ནཱ་ལས་ཕར་ང་བཅས་ར་གི་འབྲུག་མི་ཚུ་ལུ་བཅོས་ཐམ་བི་ཛ་མ་པ་ལས་མ་ཐོབ་བཟོ་ནི་གི་ཉེན་བརྡ་ཡང་ལྷོད་དེ་ཡོད་ཟེར་ཞུ་ནི། ཏེ་ཁྲིམས་འགལ་གྱི་ཐོག་ལས་བི་ཛ་ཨོ་ཝར་སི་ཊེ་གི་ཐོག་ལས་བཞུགས་མི་གི་འབྲུག་མི་ཚུ་ལུ་དམིགས་བསལ་གྱི་གསོལ་འདེབས་ཞུ་དོ་ཟེར་ཞུ་ནི། བློན་ཆེན་གྱིས་ཞུ་མི་ནང་རང་གི་སེམས་ཀྱི་ཚོར་ཏེ་ལོག་འོང་མི་ཚུ་ལུ་གཞུང་གི་ཧོངས་ལས་རྒྱབ་སྐྱོར་འབད་འོང་ཟེར་ཨིན་མས། ཏེ་འཕྲལ་ཁམས་ཅིག་ལས་ཡུ་ཨེསི་རྒྱལ་ཁབ་ཀྱིས་ཕྱི་མི་ནང་འཛུལ་དང་ས་མཚམས་སྲུང་སྐྱོབ་ཀྱི་གནད་དོན་ཚུ་དམ་དམ་སྦེ་ར་བལྟ་དོ་ཡོདཔ་ཨིན་མས། དེ་འབདཝ་ལས་ཕྱི་འབྲེལ་དང་ཕྱིར་ཚོང་ལྷན་ཁག་དང་ནིའུ་ཡོག་ལུ་ཡོད་པའི་འབྲུག་རྒྱལ་གཞུང་དོན་གཅོད་ཡོངས་ཁྱབ་ཡིག་ཚང་གིས་འབྲུགཔ་ཡུ་ཨེསི་རྒྱལ་ཁབ་ནང་ཁྲིམས་འགལ་སྦེ་སྡོད་མི་དང་ཕར་ལུ་འགྱོ་ནི་ཨིན་མི་ག་ར་ལུ་ཉེན་བརྡ་འབད་དོ་ཡོདཔ་ཨིན་མས། ཏེ་གནས་ཚུལ་ཚུ་གི་སྙན་ཞུ་དང་འཁྲིལཝ་ད་ད་རེས་ཡུ་ཨེསི་རྒྱལ་ཁབ་ནང་ཁྲིམས་མཐུན་སྦེ་སྡོད་མི་འབྲུགཔ་སྟོང་ཕྲག་ཕྱེད་དང་གཉིས་དེ་ཅིག་འདུག་ཟེར་བཀོད་ནུག། ཨིན་རུང་ད་རེས་ཕར་ལུ་སྡོད་མི་འབྲུགཔ་ཡོངས་བསྡོམས་སྟོང་ཕྲག་བཞི་དང་ལྔ་གི་བར་ན་ཡོདཔ་སྦེ་ཕོ་ཚོད་དཔགཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འབྲུག་དང་བའི་ནེནསི་པེ་གི་བར་ན་མཉམ་འབྲེལ་འབད་མི་དེ་གིས་ཏེ་ཕྱི་ལས་འོང་མི་གི་ལྟ་བཤལཔ་ཚུ་འབྲུག་ལུ་ལཱ་ཁག་སྦེ་དངུལ་འབག་འོང་དགོཔ་མི་ཐོན་ནི་ཨིན་མས། ཏེ་ད་རེས་ཀྱི་བདུན་ཕྲག་ནང་ཀྲིབ་ཊོ་གི་དངུལ་སྤྲོད་བཏུབ་པའི་གི་ལམ་ལུགས་གསརཔ་ཅིག་འགོ་བཙུགས་མི་གིས་དངུལ་སྤྲོད་དགོཔ་ཡོད་མི་ཚུ་རིམ་ལུགས་དེ་ནང་ལས་སྤྲོད་ཚུགས་དོ་ཡོདཔ་ཨིན་མས། ཏེ་བའི་ནེནསི་པེ་ཟེར་མི་དེ་རྒྱལ་སྤྱི་ནང་དངུལ་སྤྲོད་ནི་དང་ལེན་ནི་ཚུ་ཉེན་སྲུང་དང་ལྡནམ་སྦེ་ལག་ལེན་འཐབ་བཏུབ་པའི་གི་རིམ་ལུགས་ཅིག་ཨིན་མས། དེ་དང་གཅིག་ཁར་རྒྱལ་སྤྱིའི་ལྟ་བཤལ་སྡེ་ཚན་ཅིག་གིས་ཡང་རྒྱལ་ཁབ་ནང་འཁོད་ལུ་ལྟ་སྐོར་འབད་བའི་སྐབས་ལུ་ཏེ་དངུལ་ཚུ་བའི་ནེནསི་པེ་བརྒྱུད་དེ་སྤྲོད་ནི་གི་དོན་ལུ་རིམ་ལུགས་དེ་བརྟག་དཔྱད་འབད་དོ་ཡོདཔ་སྦེ་བཤད་ཅི། སྐྱེས་ལོ་33ལང་མི་ལྟ་བཤལཔ་ཅིག་གིས་ད་རེས་སྤ་རོ་ལུ་ལྟ་སྐོར་འབད་དོ་ཡོདཔ་ཨིནམ་ད་ཁོ་གིས་སླབ་མི་ནང་མཐའ་ཟུར་གྱི་ཚོང་པ་ཚུ་གིས་ཡང་བའི་ནེནསི་པེ་ཟེར་མི་རིམ་ལུགས་དེ་ལུ་ངོས་ལེན་འདུག་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་དངུལ་འབག་མ་དགོ་པའི་སྒང་ལས་ཉེན་ཁ་ག་ནི་ཡང་མེད་པར་སྟབས་བདེ་ཏོག་ཏོ་སྦེ་ལྟ་སྐོར་འབད་ཚུགས་པས་ཟེར་བཤད་ཅི། I think it's like 10 out of 10 in terms of how easy is it. དངུལ་སྤྲོད་པའི་སྐབས་ལུ་དུས་ཚོད་འགམ་མ་དགོཔ་ལས་སྟབས་བདེ་ཧིང་གི་ཐད་ཁར་སླབ་ར་མི་དགོ་པས། དེ་བཟུམ་སྦེ་གཞན་མི་ཉེན་ཁ་ཐོན་པའི་ཚ་གྱང་ཡང་ལང་མི་དགོ་པས། It's really easy. ད་རུང་ཁོ་གིས་སླབ་མི་ནང་འཕྲུལ་རིག་གི་སྟབས་མ་བདེཝ་ཡང་མ་ཐོནམ་ལས་དངུལ་དང་དངུལ་གྱི་ཤོག་བྱང་འབགཔ་ལས་དེ་རིམ་ལུགས་དེ་ལག་ལེན་འཐབ་དྲགས་པས་ཟེར་ཨིན་མས། དེ་དང་གཅིག་ཁར་རྒྱ་གར་ལས་སྐྱེས་ལོ་26ལང་མི་ལྟ་བཤལཔ་མི་ཧབ་ཀྱིས་རིམ་ལུགས་དེ་སྟབས་བདེ་ཏོག་ཏོ་ཡོདཔ་ལས་གཞན་མི་ལྟ་བཤལཔ་ཚུ་ལུ་ཡང་རིམ་ལུགས་དེ་ལག་ལེན་འཐབ་དགོཔ་སྦེ་སླབ་དོ་ཡོདཔ་ཨིན་མས། ད་རུང་ཁོ་གིས་ཁོ་ར་ཡང་རིམ་ལུགས་དེ་ལག་ལེན་འཐབ་དོ་ཡོདཔ་སྦེ་བཤད་ཅི། So I book all of my flights and I book all of my ང་གིས་གནམ་གྲུའི་གླ་དང་ཟ་ཁང་ཚུ་རིམ་ལུགས་ལག་ལེན་འཐབ་སྟེ་ར་མཁོ་མངགས་འབད་དོ། ད་རུང་ང་གིས་རིམ་ལུགས་ཀྱི་དངུལ་ཚུ་ར་ལག་ལེན་འཐབ་དོ་ཡོདཔ་ལས་དངུལ་ཚུ་འཐུས་སྤྲོད་དེ་གསོག་དགོཔ་མིན་འདུག། དེ་བཟུམ་སྦེ་དངུལ་གྱི་ཤོག་བྱང་ཚུ་ཡང་འབག་མི་དགོ་པས། Spend, and yeah, that's how it is, and that's how it's supposed to be. ད་རུང་ཁོ་གིས་སླབ་མི་ནང་ད་རེས་ཀྱི་དངུལ་སྤྲོད་ལེན་གྱི་རིམ་ལུགས་དེ་འཕྲུལ་རིག་གི་ཐོག་ལས་དང་དྭངས་གསལ་སྦེ་ཡོདཔ་ལས་ཧེ་མའི་དངུལ་སྤྲོད་ལེན་གྱི་ལམ་ལུགས་དང་ཕྱདཔ་ད་ཉེན་སྲུང་འདུག་ཟེར་ཨིན་མས། ཨིན་རུང་མི་ལ་ལུ་ཅིག་རིམ་ལུགས་དེ་བརྒྱུད་དེ་དངུལ་སྤྲོད་ནི་དེ་སྟབས་བདེ་ཏོག་ཏོ་མིན་འདུག་ཟེར་ཨིན་མས། Yeah, I would say most of the time it's fine. There's some areas where the Wi-Fi or རྒྱུན་ལམ་ལེགས་ཤོམ་ཡོད་ས་ལས་ཕར་རིམ་ལུགས་ལག་ལེན་འཐབ་ནི་དེ་སྟབས་བདེ་ཏོག་ཏོ་འདུག། ཨིན་རུང་ས་གནས་ལ་ལུ་ཅིག་ནང་རྒྱུན་ལམ་ལེགས་ཤོམ་མེདཔ་ལས་རིམ་ལུགས་ལག་ལེན་འཐབ་ནི་དེ་ལཱ་ཁག་འདུག། དུས་ཚོད་ཡང་འགོརཝ་མས། Minutes just to go through. In some areas I've tried before. དང་ཞག་སྤྱི་ཟླ་ལྔ་པའི་ནང་འབྲུག་དང་བའི་ནེནསི་པེ་གཉིས་ཀྱི་བར་ན་མཉམ་འབྲེལ་འབད་ཡོདཔ་སྦེ་གསལ་བསྒྲགས་འབད་བའི་ཤུལ་ལུ་འབྲུག་ལུ་ཚོང་ལཱ་འབད་མི་ཀྲིབ་ཊོ་དང་འབྲེལ་བའི་དངུལ་སྤྲོད་ལེན་གྱི་མཐུན་རྐྱེན་ཡོད་མི་ཇ་བཀག་སྐོར་ཅིག་འབད་ས་ལས་ད་རེས་སྟོང་ཕྲག་གཅིག་ལྷགཔ་ཅིག་ལུ་ཡར་སེང་སོང་སྟེ་འདུག། ཏེ་ལྟ་བཤལ་ལས་ཁུངས་དང་འཁྲིལ་བ་ཅིན་དེ་སྦེ་མཉམ་འབྲེལ་འབད་མི་དེ་གིས་འབྲུག་ལུ་དངུལ་འབྲེལ་གྱི་ལཱ་ཚུ་འཕྲུལ་རིག་གི་ཐོག་ལས་འཇམ་ཏོང་ཏོ་སྦེ་འབད་ཚུགས་ནི་དང་གྲོང་གསེབ་ཀྱི་མི་སྡེ་ཚུ་ལུ་རྒྱབ་སྐྱོར་འབད་ནི། དེ་ལས་ལྟ་བཤལཔ་ཚུ་ལུ་ཞབས་ཏོག་ཡར་དྲག་གཏང་ནི་སྦེ་འབྲུག་རྒྱལ་ཁབ་ཀྱི་དམིགས་ཡུལ་བསྐྱེད་མི་དང་འཁྲིལ་ཏེ་ཨིན་མས། ཏེ་འཕྲུལ་རིག་གི་མཐུན་རྐྱེན་དེ་ལས་བརྟེན་མ་འོངས་པའི་ནང་འབྲུག་ལུ་འོང་མི་ལྟ་བཤལཔ་ཚུ་དངུལ་ལོགས་སུ་སྦེ་འབག་འོང་མ་དགོ་པར་སྟབས་བདེ་ཏོག་ཏོ་འགྱོ་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རིན་ཆེན་རྡོ་རྗེ་དང་གཅིག་ཁར་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་སྤྱིའི་རང་བཞིན་ཉམས་སྲུང་ཚོགས་སྡེ་གིས་འབྲུག་གི་རྒྱལ་ཡོངས་ཀྱི་ཁྱིམ་ལཱ་འདི་རབས་ཆད་ནི་གི་ཉེན་ཁ་ཡོད་པའི་ཁྱིམ་ལཱ་ཅིག་སྦེ་ཐོ་བཀོད་འབད་དེ་འདུག། ཏེ་ཁྱིམ་ལཱ་འདི་ཉམས་སྲུང་འབད་ནི་དང་དེ་གི་སྐོར་ལས་ན་གཞོན་ཚུ་གིས་ཤེས་ནིའི་དོན་ལས་ཁ་ཙ་དང་ཁ་ཉིནམ་བཀྲ་ཤིས་སྒང་འབྲིང་རིམ་སློབ་གྲྭ་བར་མ་ནང་སྦེ་ཏེ་ནང་འཁོད་ལས་ཉམས་སྲུང་གི་ལཱ་འབད་མི་དང་སློབ་སྟོན་པ་ཚུ་གིས་ཅེསི་ཀྱི་འགྲན་བསྡུར་ལས་རིམ་ཅིག་འགོ་འདྲེན་འཐབ་ནུག། ཉིནམ་གཉིས་ཀྱི་འགྲན་བསྡུར་ལས་རིམ་དེ་ནང་སློབ་ཕྲུག་40་དེ་ཅིག་དང་དགེ་སློང་དག་པ་ཅིག་གིས་གྲལ་ཁར་གཏོགས་ནུག། ཏེ་ལས་རིམ་དང་འབྲེལ་བཀྲ་ཤིས་སྒང་ཁ་གླིང་དང་རྐང་ལུང་གི་བར་ན་རི་བདའ་སྟེ་མཐོང་དོ་ཡོད་མི་རྒྱལ་ཡོངས་ཀྱི་ཕྱེམ་ལ་གི་སྐོར་ལས་གྲལ་ཁར་གཏོགས་མི་ཚུ་ལུ་དམིགས་བསལ་གྱི་གསལ་ཞུ་ཅིག་འབད་ཡོདཔ་ཨིན་མས། འགྲན་བསྡུར་དེ་ཡང་སྐྱེས་ལོ་16་ཡན་ཆད་དང་མན་ཆད་སྦེ་དབྱེ་ཁག་གཉིས་བཟོ་སྟེ་འགོ་འདྲེན་འཐབ་ཡོདཔ་ད་ད་ལས་ཕར་ལས་རིམ་དེ་ལོ་རན་ཆད་ར་འགོ་འདྲེན་འཐབ་ནི་ཨིན་ཟེར་བཤད་ཅི། ཅེསི་མངམ་ཟེར་བ་ཅིན་འདི་ཨ་ནི་ཨ་ལོ་ཚུ་གི་བི་རེན་ཌི་ཌིཝེ་ལོབ་མེནཊ་དང་པི་ལེ་ནིང་འདི་ཚུ་ནང་ལུ་ཨ་ནི་ཨ་ཙི་འབདཝ་མེན་ན་ལགས། ཨིན་ཧེནསི་འབདཝ་མེན་ན་ལགས། ནེ་ཤ་ནཱལ་བ་ཊར་ཕ་ལའི་འདི་ནཱ་ཨིསི་ཊརན་སའིཌ་ནང་འདི་འོང་ཟེར་མནོ་ར་མ་ནུག་ལགས། ཡར་ལྷ་ཐོ་ས་མགར་ས་ཨ་ནི་འདི་ཚུ་ནང་འོང་ཟེར་ནི་ལས་དེ་འབདཝ་ད་མེན་པས་ལགས། ད་རིས་འབདཝ་ད་ལུ་པི་རེ་ཛེན་ཊེ་ཤཱན་ནང་ཡང་མ་བཏུབ་བཏུབ་སྦེ་སླབ་སྟེ་ལགས། ང་བཅས་ནཱ་ཨིསི་ཊརན་སའིཌ་ནང་ལུ་ཡང་མཐོང་ཡི་ཟེར་ཁ། འགྲན་བསྡུར་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་ལས་རིམ་འདི་ཤར་ཕྱོགས་ཁ་ཐུག་ཅེསི་ཡར་དྲགས་བཏང་སྟེ་ན་གཞོན་ཚུ་གི་རིག་པ་གོང་འཕེལ་བཏང་ནི་དང་རྒྱལ་ཡོངས་ཀྱི་ཕྱེམ་ལ་གི་སྐོར་ལས་གོ་བརྡ་སྤེལ་ནིའི་དོན་ལུ་ཨིན་ཟེར་བཤད་ཅི། ཏེ་རྒྱལ་ཁ་ཐོབ་མི་ཚུ་ལུ་གསོལ་རས་དང་ལག་ཁྱེར་ཚུ་བྱིན་ནུག། ཕྱེམ་ལ་འདི་འགོ་དང་པ་སྤྱི་ལོ་1939་ལུ་ཕྱི་རྒྱལ་ལས་ཤིང་རིགས་ཀྱི་ཁྱད་ཆོས་ཅིག་གིས་ངོས་འཛིན་འབད་ཡོདཔ་ད་ཤུལ་ལས་སྤྱི་ལོ་2009་ལུ་བཀྲ་ཤིས་གཡང་རྩེ་འབུམ་སྡེ་གླིང་རི་དྭགས་སྲུང་སྐྱོབ་ས་ཁོངས་ནང་ངོས་འཛིན་འབད་ཡོདཔ་ཨིན་མས། ཏེ་ཕྱེམ་ལ་འདི་འཇའ་ཆི་ཆི་ཡོད་པའི་གུ་གྱངས་ཁ་ཡང་དེ་ཅིག་ར་མེདཔ་ལས་སྤྱི་ལོ་2012་ལུ་རྒྱལ་ཡོངས་ཀྱི་ཕྱེམ་ལ་སྦེ་ངོས་འཛིན་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། སྤུ་ན་ཁ་སྟོད་བི་ས་རྒེད་འོག་དམ་ཅན་རི་ན་ཁ་སྤྱི་འོག་གི་སོ་ནམ་ཞིང་ལམ་དུམ་གྲ་ཅིག་ཏེ་ཧེ་མའི་ཟླཝ་ནང་ཆུ་རུད་ཐོན་པའི་སྐབས་ལུ་ཆརཔ་འབག་ཡར་སོངམ་ལས་མི་སེར་ཚུ་རྒྱུན་འགྲུལ་འཐབ་ནི་ནང་སྟབས་མ་བདེཝ་ཐོན་ཏེ་འདུག། ཏེ་དེ་འབདཝ་ལས་མི་སེར་ཚུ་གིས་ལམ་ཆརཔ་འབག་འགྱོ་མི་གི་ས་གོ་འདི་ག་དེ་མགྱོགས་མགྱོགས་ལོག་ཉམས་བཅོས་འབད་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཁྱིམ་གུང་པ་40་དེ་ཅིག་ཡོད་པའི་འདམ་འཁྱིལ་རི་ན་ཁ་སྤྱི་འོག་གི་མི་སེར་ཚུ་གི་འཚོ་བ་གཙོ་བོ་སོ་ནམ་ལུ་བརྟེན་སྡོདཔ་ཨིནམ་ད་སྤྱི་འོག་འདི་ནང་སྣུམ་འཁོར་ཐལ་བའི་ལམ་ཟེར་རུང་ཨ་ནི་སོ་ནམ་ཞིང་ལམ་འདི་ར་ཨིན་མས། ཏེ་ཧེ་མའི་ཟླཝ་གི་སྤྱི་ཚེས་22་ཀྱི་ཕྱི་རུ་རྟེན་འབྲེལ་ལུམ་གྱི་ཕེ་ཙི་རི་རོང་ཆུ་ལས་ཆུ་རུད་ཐོན་པའི་སྐབས་སོ་ནམ་ཞིང་ལམ་དུམ་གྲ་ཅིག་ཆརཔ་འབག་ཡར་སོངམ་ཨིན་མས། ད་རེས་གཡུས་ཁའི་མི་ཚུ་གིས་གཞི་རྟེན་གྱི་ཞབས་ཏོག་སྤྱོད་ནི་དང་ཁག་ཆེ་བའི་ཅ་རྣམ་ཚུ་སྐྱེལ་འདྲེན་འབད་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ད་རུང་ད་རེས་ལྕང་ལཱ་གི་དུས་ཚོད་ཨིནམ་ལས་སོ་ནམ་གྱི་ལཱ་འབད་ནི་དང་གཅིག་ཁར་ཐོན་སྐྱེད་ཚུ་བཙོང་ནི་ནང་ཡང་དཀའ་ངལ་བྱུང་སྟེ་ཡོདཔ་ཨིན་མས། ནཱ་ཚ་བོ་འདི་ག་གིས་ཧ་མི་གོ་ཡ་ལགས། ཏེ་ཨ་ནི་ནཱ་ཚ་བོ་འདི་ཁོ་འབད་ག་ལས་ཏེ་དྲོ་པ་ཟེར་ཕྱི་རུ་ཕྱི་རུ་ཟེར་དྲོ་པ་ཨ་ནི་སྦེ་འགྱོ་དགོཔ་སྦེ་ཐོནམ་མས་ལགས། ཏེ་ཉི་མ་ཉི་མ་ནི་སྦེ་ཤར་སྡོད་དེ་ར་འབད་ས་ཕྱི་རུ་ཕྱི་རུ་ཆརཔ་འདི་རྐྱབ་ཐོནམ་ག་ལས་ཏེ་ཕི་ཁ་ཕར་ཚུར་རྒྱུན་འགྲུལ་འཐབ་ས་གི་ས་གོ་ཅིག་ག་ཏེ་ལས་མེད་པ་ལས་བརྟེན་ཞིནམ་ལས་ནི་དཀའ་ངལ་འདི་གནམ་མེད་ས་མེད་ཡོད་ཟེར་ཞུ་དོ་ལགས། ཡོད་ཟེར་ཅིག་སྦེ་ད་རིས་ཟེར་ནངས་པ་ནངས་པ་ཟེར་གནངས་ཚེ་སྦེ་ར་ཏེ་ཤོང་ཏེ་ཕར་ཡུན་རིངམོ་སྦེ་མེན་པར་ཞིནམ་ལས་ཏེ་ང་བཅས་ཁ་ཐུག་ལས་མགྱོགས་སུ་སྦེ་ར་བཟོ་གནང་ཟེར་ལགས། ཧེ་མ་ལམ་དེ་སྦེ་རི་གི་ཐོན་ལོ་ཟམ་ཆག་འབག་ཟེར་མནོ་བསམ་མ་བཏང་ལགས། ཏེ་ད་ཨ་ནི་སྦེ་རྐྱེན་ངན་བྱུང་མི་ག་ལས་ཏེ་ཧེ་མ་ཉོ་ཚོང་རྐྱབ་རྐྱབ་སྦེ་ཏེ་ག་ར་བཟོ་སྦེ་སྦེ་དཀའ་ངལ་ཐོན་ཏེ་ཡོད་ལགས། ཏེ་ཉོ་བར་འགྱོ་གེ་ཟེར་བ་ཨམ་སྲུ་བུ་ཚ་གིས་སྨོ་ཤིག་ལགས། ཕར་ཆུ་བརྒལ་འགྱོ་མི་ཚུགས་པས་ལགས། ཏེ་ཨ་ནི་གིས་ཏེ་ད་སྐྱིད་སྡུག་ཅིག་ཟེར་ནི་གི་རེ་བ་གནམ་མེད་ས་མེད་བསྐྱེད་དེ་ར་ཡོད་ལགས། ཕར་ཆུ་འདི་བརྒལ་འགྱོ་མི་ཚུགས་པས་ལགས། ང་བཅས་ཀྱིས་ཏེ་ཆུ་གནམ་མེད་ས་མེད་ཐལ་འོངམ་ག་ལས་ང་བཅས་ཆུ་དང་གཅིག་ཁར་ལུ་ཧམ་ར་འགྱོ་མི་ཧོ་མས་པ་ལགས། ང་བཅས་ཨམ་སྲུ་བུ་ཚ་གིས་ཏེ་ཆུ་ཕར་ཁ་ཐོན་ཏེ་ཉོ་ཚོང་རྐྱབ་པར་འགྱོ་མི་ཚུགས་པས་ལགས། རྒན་རྒས་འདི་ཚུ་ལ་ལུ་ཅིག་སྨན་ཁང་ནང་ཏེ་ང་བཅས་སྨན་ཞུ་བར་འགྱོ་དགོ་ལགས། དུས་ཚོད་ཟླ་རིམ་གྱི་སྨན་བཞེས་མི་ཡོད་ལགས། ཏེ་ཨིན་རུང་ཨ་ནི་ཚུ་ལུ་དཀའ་ངལ་སྦོམ་སྦེ་འདུག་ལགས། ལ་ལུ་ཅིག་རྐངམ་ཤཝ་སྦེ་ལམ་འགྱོ་མ་ཚུགས། མིག་ཏོ་ལུ་སྐྱོན་ཡོད་སྦེ་འབད་མི་གཡུས་ཁ་ལུ་ཨ་ནི་སྦེ་བཞུགས་མི་ཡོད་ལགས། མར་ཆུ་འདི་བརྒལཝ་ད་དཀའ་ངལ་ཡོད་པས་ལགས། དཀའ་ངལ་ག་ཅི་སྨོ་ཟེར་བ་ཅིན་ཁོང་ཟམ་ཆུང་ཀུ་ཅིག་སྤར་སྦེ་འབད་ནི་འདི་གིས་ཨ་ནི་གུ་ལས་སྒལ་ད་རྐྱབ་སྟེ་གིས་སྦེ་ཏེ་འབོབ་རུལ་ནི་འདྲཝ་རང་བཞིན་འབོབ་རུལ་ཏེ་གིས་སྦེ་རྐངམ་ལགཔ་གུ་རྨ་སྐྱོན་ལས་བྱུང་ཟེར་མནོ་གི་ཚ་གྱང་ཅིག་ཡོད་ལགས། ཕར་ཚུར་བརྒལ་འགྱོ་མི་འདི་དཔེ་ཆ་ལྟ་མི་ཨ་ལུ་དང་ང་བཅས་ར་ཨམ་སྲུ་བུ་ཚུ་སྦེ་དེ་ལས་མི་གི་ཤོབ་སྦེ་འབད་ནི་འདི་གིས་ང་བཅས་ཨ་ནཱ་ཕར་ཕར་དང་ཚུར་བརྒལཝ་ད་ཅང་འདི་ཅ་བོ་ཏོ་རི་མི་འགྱོ་བ་ཟེར་ཚ་གྱང་ལགས་ཅིག་འདི་ཁ་ཙ་ཁ་ཉིནམ་བཟུམ་ཅིག་འབད་རུང་ང་བཅས་ནང་ཚ་བོ་ཕོགཔ་སྦེ་མི་ཕར་བཏོན་མ་ཚུགས། ཨ་ནི་སྦེ་གཡུས་ཁ་ལུ་ལུས་ཏེ་ཡོད་ལགས། གཡུས་ཁའི་མི་ཚུ་གིས་སླབ་མི་ནང་ལམ་འདི་མགྱོགས་པ་ཉམས་བཅོས་མ་འབད་བ་ཅིན་ཤུལ་ལས་སློབ་ཕྲུག་ཚུ་འཕྲིན་ལས་སྒང་སློབ་གྲྭ་ནང་འགྱོ་ནིའི་དོན་ལས་རོང་ཆུ་བརྒལ་ཏེ་འགྱོ་དགོ་ནི་ཨིནམ་ལས་ཉེན་ཁ་ཆེ་སུ་འོང་ནི་མས་ཟེར་བཤད་ཅི། ཆུ་རུད་ཐོན་པའི་ཤུལ་ལུ་རྫོང་ཁག་དང་རྒེད་འོག་བདག་སྐྱོང་ལས་འགོ་དཔོན་ཚུ་གིས་ས་ཁོངས་བརྟག་ཞིབ་ཅིག་འབད་དེ་ལམ་ཉམས་བཅོས་ཀྱི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་བཞི་དང་འབུམ་གསུམ་མ་ལམ་ཅིག་གནས་ནི་ཨིནམ་སྦེ་ཕོ་ཚོད་དཔག་སྟེ་འདུག། དེ་གི་དོན་ལུ་རྫོང་ཁག་བདག་སྐྱོང་གིས་དངུལ་རྩིས་ལྷན་ཁག་ལུ་མ་དངུལ་གྱི་རྒྱབ་སྐྱོར་དགོ་པའི་ཞུ་བ་ཕུལ་ཡོདཔ་ཨིན་པས། ཏེ་རྫོང་ཁག་བདག་སྐྱོང་དང་འཁྲིལཝ་ད་ད་རེས་ཀྱི་རྩིས་ལོ་མཇུག་བསྡུ་སྟེ་ཡོདཔ་ལས་ནང་འཁོད་ཀྱི་མ་དངུལ་ཚུ་ལག་ལེན་འཐབ་མི་ཆོག་ཟེར་ཨིནམ་ད་རང་བཞིན་རྐྱེན་ངན་དང་འབྲེལ་བའི་ཉམས་བཅོས་ཀྱི་ལཱ་སྦོམ་ཚུ་གི་དོན་ལུ་མ་དངུལ་བགོ་བཀྲམ་འབད་འབདཝ་མེད་ཟེར་ཨིན་མས། ད་རེས་ཨ་ནེམ་ཅིག་ནང་ལུ་ལྕང་ལཱ་ག་ཡི་ག་སྦེ་དེ་ནང་ཏེ་ནི་ལས་ཏེ་མི་རྒསཔ་ལེ་ཤ་ཅིག་ར་ཡོད་འབདཝ་ད་ལུ་ནཝ་ཚཝ་རེ་ཕོགཔ་འབད་བ་ཅིན་དེ་ནང་ལུ་དཀའ་ངལ་སྦོམ་སྦེ་ར་བྱུང་ནི་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་ལྷན་ཁག་གི་ཁ་ཐུག་ལས་ཏེ་ཌི་ཛཱསི་ཊར་གྱི་ཁ་ཐུག་ལས་སྦེ་ཏེ་དེ་ནང་ལུ་ཏེ་རྒྱབ་སྐྱོར་ཅིག་ཏེ་འཕྲལ་དང་འཕྲལ་ར་མཛད་འོང་མནོ་བའི་གི་རེ་བ་དང་སྨོན་ལམ་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་ང་བཅས་ཁ་ཐུག་ལས་རྒྱབ་འཚོལ་དགོ་མི་འདི་ར་མ་དངུལ་འབོར་ཆེ་ཏོག་ཏོ་སྦེ་འགྱོ་ནི་ཨིན་པ་ལས་བརྟེན་ཏེ་གིས་སྦེ་དེ་སྦེ་ཏེ་ང་བཅས་ཀྱིས་ད་ལྷན་ཁག་ལུ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ཏེ་ད་རེས་གཡུས་ཁའི་མི་ཚུ་གཞུང་གིས་རྒྱབ་སྐྱོར་འབད་དེ་ཁོང་གི་སྟབས་མ་བདེཝ་འདི་ག་དེ་མགྱོགས་མགྱོགས་སེལ་ཚུགས་པའི་རེ་བ་བསྐྱེད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། རྒྱལ་ཡོངས་ཚོགས་འདུ་གིས་ད་རེས་འབྲུག་གི་ནང་འཁྲུག་ཁྲལ་གྱི་དཔྱད་ཡིག་2025ཅན་མ་འདི་ཆ་འཇོག་གནང་ཡི། འབྲུག་རྒྱལ་ཁབ་ནང་ལྟ་བཤལ་དང་འབྲེལ་བའི་ཞབས་ཏོག་ཡར་དྲག་གཏང་ནིའི་དོན་ལས་ཀྲིབ་ཊོ་གི་དངུལ་སྤྲོད་ལེན་གྱི་རིམ་ལུགས་འདི་འགོ་བཙུགས་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ཏེ་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་ལྔ་པའི་ཚེས་9གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཉི་ནག་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་དང་ཏེ་ཀླུ་ཐེབས་ཕུལཝ་ལས་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་དགོན་སྡེ་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་གཤིན་པོའི་གི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཏེ་ཕྱི་རུ་ཆུ་ཚོད་3དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་ཚེས་10གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་པོའི་ཁར་ཏེ་ཨོ་རྒྱན་གུ་རུ་རིན་པོ་ཆེ་སྐུ་འཁྲུངས་པའི་དུས་ཆེན་ཁྱད་པར་ཅན་ཡང་ཕོགཔ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་དང་བཛྲ་གུ་རུ་བགྱང་ནི་རྣམ་རྒྱལ་སྟོང་མཆོད་བཏང་ནི་ལྷ་སྲུང་གསོལ་ནི་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་དགོན་གནས་གསར་བསྐོ་འབད་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་ཕོག་པའི་ཁར་ལུ་ཟླ་ནག་ཡང་ཕོགཔ་ལས་ཏེ་སྒྲིབ་བཅོས་ཚུ་མཛད་གནང་ཟེར་ཞུ་ནི། དེ་བཞིན་ཀླུ་མཆོད་ནི་དང་གཉེན་རྐྱབ་ནི་གསོན་གཤིན་གྱི་མོ་རྩིས་བལྟ་ནི་དང་ཏེ་བ་དན་ནུབ་ལས་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ཧཱ་ས་མར་རྒེད་འོག་རྡོ་རིགས་ཁ་ཆོས་འཁོར་སྡིངས་ལྷ་ཁང་ནང་ལུ་སྦེ་རང་ཟླ་ལྔ་པའི་ཚེས་10སྤྲེལ་ཟླ་ཚེས་10ལུ་གུ་རུའི་མཐོང་གྲོལ་མཇལ་ཁ་ཞུ་ནི་དང་འདོད་ཡོད་མི་མི་སེར་ཚུ་བྱོན་གནང་ཟེར་སྦྱིན་བདག་འབྲས་བཟང་དང་ཀུན་དགའ་དེ་ལས་ཕུན་ཚོགས་གསུམ་གྱིས་ཞུ་བ་ཕུལཝ་ཨིན་མས། དེ་ཁར་བྱོན་མི་ཚུ་ལུ་གསོལ་ཇ་དང་གསོལ་ཚོགས་ཡང་ཡོདཔ་ལས་ཁ་གསལ་གྱི་དོན་ལུ་17110167ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། གློག་ལྡན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD་སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD་སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སངྒ་མོ་བི་ལི་ཊི་ནང་ལུ་བྱོན་གནང་། ཀྲོང་གསར་སྟག་རྩེ་རིག་གཞུང་མཐོ་རིམ་སློབ་གྲྭའི་བདག་སྐྱོང་དང་འཕྲུལ་རིག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལས་བྱེདཔ་དྲུག་གི་ས་སྟོང་ཡོདཔ་ལས་དང་འདོད་དང་ཁྱད་ཚད་ལྡན་མི་འབྲུག་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.clcs.edu.bt ནང་ལུ་གཟིགས་ནི་དང་ཡང་ཅིན་ཞིབ་རོགས་བདག་སྐྱོང་འགོ་དཔོན་དང་གཅིག་ཁར་77436439ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨིན་ཊར་ནེ་ཤ་ནཱལ་གློ་རི་ཊེ་ཝལ་གྱིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་མཁས་པ་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ADBགི་རྒྱབ་སྐྱོར་ཐོག་ལས་ཁེ་ཕན་ཅན་གྱི་ཁྱིམ་བཟོ་ལས་འགུལ་གྱི་འོག་ལུ་བཟོ་སྐྲུན་འབད་ཡོད་པའི་སྒྲིང་ཁྱིམ་གྱི་ཁང་ཚན་ཚུ་བགོ་བཀྲམ་འབད་ནི་གི་འགོ་བཙུགས་དོ་ཡོདཔ་ལས་བཀྲ་ཤིས་གཡང་རྩེ་རྫོང་ཁག་འོག་ལུ་སྡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་བདུན་པའི་སྤྱི་ཚེས་1ལས་15ཚུན་གྱི་བར་ན་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། འབྲི་ཤོག་ཚུ་བཀྲ་ཤིས་སྟོབས་རྒྱས་དང་གཅིག་ཁར་17444445དང་གློག་འཕྲིན་ཁ་བྱང་www.nhdcl.bt ནང་ལུ་འབྲེལ་བ་འཐབ་ཐོག་ལས་ལེན་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.nhdcl.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་23དང་24ལུ་ཁ་ཐེ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བདུན་པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ནཱ་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་བརྒྱད་པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་ལས་རིམ་འདུག། འབྲུག་རྒྱལ་ཡོངས་དངུལ་ཁང་དང་རྩོད་དཔོན་ཡོངས་ཁྱབ་ཡིག་ཚང་མཉམ་འབྲེལ་གྱི་ཐོག་སྤྱི་ལོ་2025སྤྱི་ཟླ་བདུན་པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་གྱི་རྒྱུ་དངོས་ཀོ་བེལ་ཀོ་ཨེགས་ཀ་བེ་ཊར་མོ་ཌེལ་ཡར་2021ཐོ་བཀོད་ཨང་BB3A0162ཅན་མ་དེ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་བདུན་པའི་སྤྱི་ཚེས་15དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རྒྱུ་དངོས་ཀྱི་ཁ་གསལ་ཡང་སྤྱི་ཟླ་དྲུག་པའི་སྤྱི་ཚེས་28ཀྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17936937གྱི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་ལྷན་ཁག་གི་ཧོངས་ལས་སྤྱི་ཟླ་དྲུག་པའི་སྤྱི་ཚེས་6ལུ་གསལ་བསྒྲགས་འབད་ཡོད་མི་དོན་ཚན་དགུ་ལུ་འགྱུར་བཅོས་འབད་ཡོད་པའི་གནད་དོན་ཚུ་ཡང་ད་ལས་ཕར་ཁྱད་རིག་ཅན་གྱི་དེད་གཡོགཔ་ཆོག་ཐམ་འཆང་མི་ཁྱད་རིག་དེད་གཡོགཔ་གི་སྦྱོང་བརྡར་ཚར་མི་ཡང་ན་སྤྱི་ལོ་2025སྤྱི་ཟླ་བདུན་པའི་སྤྱི་ཚེས་2ཀྱི་ཧེ་མ་ལས་ཐོ་བཀོད་འབད་དེ་ཡོད་པ་ཅིན་རྐྱངམ་ཅིག་གླ་འཁོར་ཐོ་བཀོད་འབད་ཆོག་ཟེར་མས། དེ་གི་དོན་ལུ་ངོ་རྐྱང་ཚུ་གིས་ངོས་འཛིན་ཅན་གྱི་ཚོང་འབྲེལ་འཐབ་མི་ལས་དངུལ་སྤྲོད་པའི་འབྱོར་རྟགས་དང་ཡང་ན་ཁྲལ་བཏབ་པའི་ལག་ཁྱེར་དང་སྦྲགས་ཚོང་ཟོག་ཐོ་ཡིག་ཚུ་བཙུགས་དགོ་ཟེར་མས། ཨིན་རུང་གོང་གི་གནད་དོན་ཚུ་གློག་ཤུགས་སྣུམ་འཁོར་ཚུ་ལུ་ལག་ལེན་མི་འཐབ་ཟེར་ཨིནམ་ད་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ཧེ་མའི་ལམ་ལུགས་ལྟར་དུ་ཁྱད་རིག་དེད་གཡོགཔ་གི་ཆོག་ཐམ་སྤྲོད་འོང་ཟེར་མས། གསལ་བསྒྲགས་འདི་ཡང་སྤྱི་ཟླ་བདུན་པའི་སྤྱི་ཚེས་3ལས་ལག་ལེན་འཐབ་སྟེ་སྤྱི་ཟླ་10པའི་སྤྱི་ཚེས་2ཚུན་དུས་ཡུན་ཟླ་ངོ་གསུམ་གྱི་རིང་ལུ་ཆ་གནས་ཅན་སྦེ་གནས་ཏེ་སྡོད་འོང་ཟེར་མས། ཀྲོང་གསར་རྫོང་ཁག་ནུབ་བི་རྒེད་འོག་བྱི་ལས་ཨིན་མི་སྐྱེས་ལོ་31མི་ཁུངས་ངོ་སྤྲོད་ལག་ཁྱེར་ཨང་1170400242424ཅན་མ་འཆང་མི་ངོམ་འཇིགས་མེད་ལྷུན་གྲུབ་དེ་བུམ་ཐང་རྫོང་ཁག་ཆོས་འཁོར་རྒེད་འོག་བླ་མའི་དགོན་པ་ལས་སྤྱི་ཟླ་བཞི་པའི་སྤྱི་ཚེས་19གི་ཕྱི་རུ་ཆུ་ཚོད་7དེ་ཅིག་ལས་ག་སོང་མེདཔ་བྱང་ཡིབ་ཨིན་མས། དེ་འབདཝ་ལས་མི་ངོམ་དེ་ག་གིས་ར་མཐོང་སྟེ་འབད་རུང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་དང་ཡང་ཅིན་77873983ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་2023260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་ སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་ལྷན་ཁག་གི་ཧོངས་ལས་སྤྱི་ཟླ་དྲུག་པའི་སྤྱི་ཚེས་6ལུ་གསལ་བསྒྲགས་འབད་ཡོད་མི་དོན་ཚན་དགུ་ལུ་འགྱུར་བཅོས་འབད་ཡོད་པའི་གནད་དོན་ཚུ་ཡང་ད་ལས་ཕར་ཁྱད་རིག་ཅན་གྱི་དེད་གཡོགཔ་ཆོག་ཐམ་འཆང་མི་ཁྱད་རིག་དེད་གཡོགཔ་གི་སྦྱོང་བརྡར་ཚར་མི་ཡང་ན་སྤྱི་ལོ་2025སྤྱི་ཟླ་བདུན་པའི་སྤྱི་ཚེས་2ཀྱི་ཧེ་མ་ལས་ཐོ་བཀོད་འབད་དེ་ཡོད་པ་ཅིན་རྐྱངམ་ཅིག་གླ་འཁོར་ཐོ་བཀོད་འབད་ཆོག་ཟེར་མས། དེ་གི་དོན་ལུ་ངོ་རྐྱང་ཚུ་གིས་ངོས་འཛིན་ཅན་གྱི་ཚོང་འབྲེལ་འཐབ་མི་ལས་དངུལ་སྤྲོད་པའི་འབྱོར་རྟགས་དང་ཡང་ན་ཁྲལ་བཏབ་པའི་ལག་ཁྱེར་དང་སྦྲགས་ཚོང་ཟོག་ཐོ་ཡིག་ཚུ་བཙུགས་དགོ་ཟེར་མས། ཨིན་རུང་གོང་གི་གནད་དོན་ཚུ་གློག་ཤུགས་སྣུམ་འཁོར་ཚུ་ལུ་ལག་ལེན་མི་འཐབ་ཟེར་ཨིནམ་ད་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ཧེ་མའི་ལམ་ལུགས་ལྟར་དུ་ཁྱད་རིག་དེད་གཡོགཔ་གི་ཆོག་ཐམ་སྤྲོད་འོང་ཟེར་མས། གསལ་བསྒྲགས་འདི་ཡང་སྤྱི་ཟླ་བདུན་པའི་སྤྱི་ཚེས་3ལས་ལག་ལེན་འཐབ་སྟེ་སྤྱི་ཟླ་10པའི་སྤྱི་ཚེས་2ཚུན་དུས་ཡུན་ཟླ་ངོ་གསུམ་གྱི་རིང་ལུ་ཆ་གནས་ཅན་སྦེ་གནས་ཏེ་སྡོད་འོང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཀྲོང་གསར་སྟག་རྩེ་རིག་གཞུང་མཐོ་རིམ་སློབ་གྲྭའི་བདག་སྐྱོང་དང་འཕྲུལ་རིག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལས་བྱེདཔ་དྲུག་གི་ས་སྟོང་ཡོདཔ་ལས་དང་འདོད་དང་ཁྱད་ཚད་ལྡན་མི་འབྲུག་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.clcs.edu.bt ནང་ལུ་གཟིགས་ནི་དང་ཡང་ཅིན་ཞིབ་རོགས་བདག་སྐྱོང་འགོ་དཔོན་དང་གཅིག་ཁར་77436439ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་མཁས་པ་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ADBགི་རྒྱབ་སྐྱོར་ཐོག་ལས་ཁེ་ཕན་ཅན་གྱི་ཁྱིམ་བཟོ་ལས་འགུལ་གྱི་འོག་ལུ་བཟོ་སྐྲུན་འབད་ཡོད་པའི་སྒྲིང་ཁྱིམ་གྱི་ཁང་ཚན་ཚུ་བགོ་བཀྲམ་འབད་ནི་གི་འགོ་བཙུགས་དོ་ཡོདཔ་ལས་བཀྲ་ཤིས་གཡང་རྩེ་རྫོང་ཁག་འོག་ལུ་སྡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་བདུན་པའི་སྤྱི་ཚེས་1ལས་15ཚུན་གྱི་བར་ན་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། འབྲི་ཤོག་ཚུ་བཀྲ་ཤིས་སྟོབས་རྒྱས་དང་གཅིག་ཁར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ང་བཅས་ར་གི་སྤྱི་ཚོགས་ལྷན་བཞུགས་ནང་ལུ་བྱུང་མི་གི་གནད་དོན་དོན་ཚན་ཁག་ཆེ་ཏོག་ཏོ་ཅིག་གདམ་ཁ་རྐྱབ་སྟེ་གི་སྦེ་ཕུལ་དོ་ཟེར། ད་དོན་ཚན་ཁག་ཆེ་ཏོག་ཏོ་ཟེར་ཞུ་དགོ་མི་འདི་དམངས་རྩིས་ཚོགས་ཆུང་ཟེར་བའི་སྒང་ལས་ང་བཅས་ར་རྩ་ཁྲིམས་ཅན་གྱི་གཙུག་སྡེ་ཅིག་ཨིན་པས། ང་ར་གིས་ངོས་ལེན་དང་ཡིད་ཆེས་དེ་སྦེ་ཕུལ་བ་གིས་མ་ཚད་དེ་རུང་ཁྲིམས་ཀྱི་མཁས་མཆོག་ཚུ་གིས་དེ་སྦེ་བཤདཔ་ཨིན་པས་ཟེར། དེ་ནང་དོན་ནི་ལས་དེ་གི་དོན་ཚན་ར་འབད་རུང་ལོ་བསྟར་རྩིས་ཞིབ་སྙན་ཞུ་2023དང་24ཅན་མི་གི་བསྐྱར་ཞིབ་སྙན་ཞུ་ཨིན་པས་ཟེར། དེ་ལས་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་སྤྱི་ལོ་2010ལས་2023ཚུན་ཚོད་ཀྱི་ལོ་བསྟར་རྩིས་ཞིབ་སྙན་ཞུ་གི་ཏེ་བསྐྱར་ཞིབ་སྙན་ཞུ་འདི་དམངས་རྩིས་ཚོགས་ཆུང་གིས་སྦེ་ཚོགས་ཁང་ནང་ལུ་ཁ་ཉིནམ་ཕུལ། ཁ་ཙ་ཉིནམ་ཅིག་ཁ་ཉིནམ་ཉིནམ་ཅིག་གསུང་གྲོས་ཀྱི་རིམ་པ་ཚུ་དེ་སྦེ་བྱུང་ཡི་ཟེར། དེ་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར། ད་དམངས་རྩིས་ཚོགས་ཆུང་གི་བསྐྱར་ཞིབ་ཀྱི་སྙན་ཞུ་ཟེར་བའི་སྒང་ལས་ཧ་མ་གོ་མི་ག་ཡང་མི་འོང་ལགས། ལོ་ལྟར་བཞིན་དུ་གསུང་གྲོས་གནང་མི་གི་གནད་དོན་ཅིག་འབདཝ་ད་མི་མང་གིས་མཁྱེན། དེ་གི་ནང་དོན་ནི་ལས་ གནད་དོན་འདི་ཚུ་དཀའ་ངལ་འདི་ཚུ་སྟབས་མ་བདེཝ་འདི་ཚུ་ཡང་ཐང་ཐེངས་ཅིག་ཚར་ཅིག་སྦེ་ཐོན་སྡོད་མི་འདི་ག་ར་གིས་མཁྱེན་ཟེར། ཨིན་རུང་ཡང་འདི་ཐབས་ར་མིན་འདུག། ང་ར་གིས་འབད་རུང་ཡང་ཞི་བདེ་གུ་བཟུང་སྟེ་གིས་སྦེ་ར་ཏེ་སྟབས་མ་བདེ་བའི་གི་གནད་དོན་ཚུ་གྲོས་བསྡུར་གྱི་གོ་སྐབས་ལེན་ཏེ་གིས་སྦེ་ནཱ་ལས་ཕར་ཕུལ་དགོ་ནི་ཨིན་པས་ཟེར། ད་འདི་གི་དོན་ལུ་ང་ར་གི་སྐུ་མགྲོན་འདི་དམངས་སྲིད་ཚོགས་ཆུང་གི་ཁྲི་འཛིན་བསོད་ནམས་བཀྲ་ཤིས། ཁོ་ར་བཟུམ་ཅིག་འབད་བ་ཅིན་ལམ་གོང་དབང་ཅན་གྱི་ཆེ་བསྟོད་ཅན་གྱི་འཐུས་མི་ལགས། སྤྱི་ཚོགས་ཀྱི་འཐུས་མི། དེ་བཟུམ་སྦེ་དམངས་སྲིད་ཚོགས་ཆུང་གི་ཁྲི་འཛིན་འོགམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་རྒྱལ་ཡོངས་ཚོགས་སྡེ་ནང་ལས་ཨིན་ལགས། ཁོ་ར་བཟུམ་ཅིག་འབད་བ་ཅིན་པདྨ་དགའ་ཚལ་རྫོང་ཁག་གི་ཆེ་བསྟོད་ཅན་གྱི་འཐུས་མི་འཇམ་དབྱངས་རྣམ་རྒྱལ། ནཱ་ནི་ད་རེས་ལས་རིམ་ནང་ལུ་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་སྤྱིར་བཏང་ཅིག་སྦེ་འགོ་བཙུགས་དགོ་ནི་འདྲས་ཟེར་ལགས། ད་ལོག་ཅི་ཁ་ལས་ང་བཅས་ར་གི་རྒྱལ་ཁབ་འདི་ཁྲིམས་ཀྱི་རིང་ལུགས་ལུ་གནས་པའི་གི་རྒྱལ་ཁབ་ཨིན་ཟེར། ཏེ་དམངས་སྲིད་ཚོགས་ཆུང་གི་སྙན་ཞུ་ནམ་ར་མཇལ་ཏེ་གིས་སྦེ་འབད་རུང་སྟབས་མ་བདེཝ་ཅིག་ཁྲིམས་དང་ལམ་ལུགས་སྒྲིག་གཞི་བཅའ་ཡིག་ཚུ་དང་མ་མཐུན་པའི་གི་གནད་དོན་ཅིག། དེ་ལས་ངན་ལྷད་དང་གཡོ་ཟོལ་གྱི་དབང་ལུ་ཐལ་ཐལ་གྱི་གནད་དོན། དེ་ལས་ཆད་སྐྱོན་དང་ནོར་འཁྲུལ་ཚུ་ཨ་ནི་སྦེ་ཐོན་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ཀྱི་མིང་གཏམ་ཡོད་མི་དང་གནས་སྟངས་གཉིས་ཀྱི་བར་ན་སྟབས་མ་བདེཝ་ཅིག་ག་ཏེ་ལས་ཕར་ཐོན་དོ་ག་ཟེར་མི་ཅིག་ཁྲི་འཛིན་གྱིས་སྦེ་འགོ་བཙུགས་གནང་ཟེར། ལགས་སོ་ལགས། སློབ་དཔོན་ཕུན་ཚོགས། ད་རེས་ང་བཅས་དམངས་རྩིས་ཚོགས་ཆུང་ལུ་དེ་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ཏེ་ད་དམིགས་བསལ་གྱི་གོ་སྐབས་ཅིག་ཨིན་པས། མི་མང་ལུ་ཏེ་མཁྱེན་ཐབས་ལུ་ང་བཅས་ཀྱིས་གོ་བ་བརྡ་སྤྲོད་བཟུམ་ཅིག་སྦེ་འགྱོ་ནི་མས་ལགས། ཏེ་དང་པ་ཟེརཝ་ད་ལུ་དམངས་རྩིས་ཚོགས་ཆུང་འདི་ང་བཅས་ར་ཏེ་རྩ་ཁྲིམས་ཅན་གྱི་ཚོགས་ཆུང་ཅིག་སྦེ་འབདཝ་ད་ལུ་འབྲུག་གི་རྩ་ཁྲིམས་ཆེན་མོ་གི་རྩ་ཚན་25པའི་གི་དོན་ཚན་6པ་དང་འཁྲིལ་འབདཝ་ད་ལུ་འདི་ནང་ལུ་འཐུས་མི་ལྔ་བསྐོ་བཞག་འབད་དགོཔ་སྦེ་ཡོད། ཏེ་འདི་ནང་ལུ་འཐུས་མི་གཉིས་འདི་ང་བཅས་ར་རྒྱལ་ཡོངས་ཚོགས་འདུ་ལས་གསུམ་འདི་རྒྱལ་ཡོངས་ཚོགས་འདུ་ལས་གཉིས་འདི་མར་རྒྱལ་ཡོངས་ཚོགས་སྡེ་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཡར་གསུམ་རྒྱལ་ཡོངས་ཚོགས་འདུ་ནང་ལུ་ཡོད་མི་འདི་གཅིག་འདི་ལྡོག་ཕྱོགས་ཚོགས་པ་ནང་ལས་གཉིས་འདི་ཏེ་གཞུང་སྐྱོང་གི་འཐུས་མི་ནང་ལས་ཨིན་ཟེར་ཞུ་ནི་སྦེ་ཨིན། ཏེ་ད་ལྟོ་སྐབས་ཐོག་ཅིག་འདི་ང་ར་ཁྲི་འཛིན་སྦེ་ཕྱག་ཞུ་དོ། ད་ཐད་ཀར་ནཱ་གི་དྲི་བ་གི་ལན་བཟུམ་ཅིག་སྦེ་ཞུ་འདྲཝ་ཅིག་འབད་བ་ཅིན་འདི་ཏེ་ད་རྒྱལ་ཁབ་ནང་ལུ་ང་བཅས་ར་ཁ་ཙ་ཁ་ཉིནམ་ང་ཕར་ང་བཅས་ར་སྤྱི་ཚོགས་ལྷན་བཞུགས་ནང་ལུ་ཞུ་ཡི། རྒྱལ་པོའི་གཅེས་པ་འབངས། འབངས་ཀྱི་རེ་བ་བདེ་སྐྱིད། བདེ་སྐྱིད་ཀྱི་རྩ་བ་ཁྲིམས་ཟེར་ཏེ་ཁྲིམས་དགོ་དགོ་མི་གི་ཏེ་རྒྱུ་མཚན་ངོ་མ་འདི་ར་ཏེ་ད་ལཱ་ལམ་ལུགས་ག་ཅི་ར་འབད་དེ་འབད་རུང་ཏེ་སྒྲིག་གཞི་གུ་གནས་དགོ་པས། ཁྲིམས་གུ་གནས་དགོ་འབད་ནི་འདི་གིས་ཏེ་ཁྲིམས་ཅིག་དགོཔ་ཨིན་པས། ཏེ་ད་ཆོས་ཟབ་ས་ལུ་དུས་ཟབ་ཟེར་ཏེ་ད་ལཱ་བཟང་པོ་ཅིག་འབདཝ་ད་ལུ་ངན་པ་ཅིག་ཐོན་སྲིད་ནི་མས་ལགས། དེ་ཨིན་ན་དེ་ཉིད་ལས་གང་ཟག་ཕལ་པ་འབད་འབད་ག་ལས་དེ་ནང་ལུ་སངས་མ་རྒྱས་པའི་སེམས་འབད་འབདཝ་ད་ལ་ལུ་གིས་ཏེ་ད་དྲང་པོ་དྲང་བཞག་སྦེ་འབད་འགྱོ། ཏེ་ལ་ལུ་གིས་ཏེ་སངས་མ་རྒྱས་པའི་སེམས་ཤུགས་ཆེ་འབད་ག་ལས་ཏེ་གཡོ་ཟོལ་ནོར་འཁྲུལ་འདི་འབྱུང་སྲིད་ནི་མས་ལགས། ད་ཨ་ནི་འབད་འབདཝ་ད་ར་དང་པ་ང་བཅས་ར་རྒྱལ་ཁབ་ནང་ལུ་བཅའ་ཁྲིམས་སྒྲིག་གཞི་ལམ་ལུགས་ལེ་ཤ་འདུག། དེ་གི་ནང་དོན་ཉིད་ལས་ཏེ་དེ་ཡོད་པའི་གི་རྗེས་སུ་ལུ་ཏེ་ད་ང་བཅས་དམངས་རྩིས་ཚོགས་ཆུང་བཟུམ་ཅིག་འབད་བ་ཅིན་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཏེ་བཏོན་གནང་མི་གི་ཁོང་ར་གི་ལོ་བསྟར་གྱི་རྩིས་ཞིབ་ཀྱི་སྙན་ཞུ་འདི་གུ་ལུ་ཏེ་ང་བཅས་ཚོགས་ཆུང་གིས་སྦེ་དེ་གུ་བསྐྱར་ཞིབ་འབད་དགོ་པས་འབདཝ་ད་ལུ་དེ་གུ་འགན་ཁུར་ངོ་མ་འབག་མི་འདི་རོགས་རྒྱལ་གཞུང་རྩིས་ཞིབ་དབང་འཛིན་ཨིན། ཁོང་གིས་དེ་ནང་ལུ་ཏེ་ད་སྒྲིག་གཞི་བཅའ་ཡིག་ལམ་ལུགས་དང་འཁྲིལ་མ་འཁྲིལ་མི་འདི་ཚུ་གཞུང་གི་ཏེ་ང་བཅས་ར་ཀོན་སོ་ལི་ཌེ་ཊེཌ་ཕཱནཌ་ནང་ལས་ཏེ་སྤྱི་ཚོགས་ཀྱི་ཏེ་འཆར་དངུལ་འདི་ཚུ་བགོ་བཀྲམ་འབད་ཚར་བའི་ཤུལ་ཏེ་ལས་སྡེ་དང་ལས་ཁུངས་ལྷན་ཁག་ག་ཏེ་ར་འབད་ས་ཅི་རུང་ཏེ་འཆར་དངུལ་འདི་ཚུ་ཏེ་ད་ང་བཅས་ར་སྤྱི་ཚོགས་ལས་ཆ་འཇོག་གྲུབ་པའི་གི་བཅའ་ཁྲིམས་དང་སྒྲིག་གཞི་འདི་ཚུ་གུ་གནས་ནུག་ག་མ་གནས་ནུག་ག་ཏེ་བརྟག་ཞིབ་འབད་མི་བཙུགས་ཏེ་འདི་ཁོང་འབད། ད་ཨ་ནི་འབད་ཚར་བའི་གི་རྗེས་སུ་ལུ་དེ་གུ་ད་རུང་བསྐྱར་ཞིབ་ཅིག་ཏེ་ཁ་སྐོང་སྦེ་ང་བཅས་ཚོགས་ཆུང་གིས་འབད་འབདཝ་ད་ལུ་ཏེ་ད་ཨ་ཙི་རེ་འདི་དེ་ནང་ལུ་ནོར་བ་དང་འཁྲུལ་བ་ལྐོག་ཟ་ཏེ་ཐོན་སྲིད་ལགས། ཏེ་ཨ་ནི་བཟུམ་ལམ་ལུགས་ཅིག་ཡོད་ནི་འདི་གིས་ར་ཏེ་ལེགས་ཤོམ་ཨིན་པས་ཟེར་མནོཝ་མས་ལགས། དེ་བཟུམ་ཅིག་མེད་པ་ཅིན་འདི་ཏེ་དེ་ཚུ་ང་བཅས་ཀྱིས་ག་དེ་སྦེ་འབད་དོ་ཡོདཔ་ཨིན་ན་ག་དེ་སྦེ་ཟ་དོ་ཡོདཔ་ཨིན་ན་ལམ་ལུགས་དང་འཁྲིལ་ཏེ་གིས་འབད་དོ་ག་མི་འབད་དོ་ག་འདི་ཏེ་དེ་བསྐྱར་ཞིབ་འབད་མི་ཅིག་ག་ཡང་མིན་ནུག་ཞུ་ནི་ཨིན་ལགས། ཨ་ནི་འབདཝ་ད་ད་རེས་རྩིས་ཆད་མ་འགྲིགཔ་མང་ཧེང་ཚུ་ཨ་ནི་སྦེ་ཐོན་འབདཝ་ད་ཏེ་ད་ང་ར་གིས་ད་ཨ་ནི་སྦེ་མི་སྡེ་བརྡ་བརྒྱུད་ནང་མར་བལྟཝ་ད་ལ་ལུ་གིས་འདི་གནམ་མེད་ས་མེད་རྣམ་རྟོག་ལང་། གཞུང་གི་ཏེ་རྒྱུ་ཨ་ནི་སྦེ་ལྐོག་ཟ་སྦེ་ཨིན་པས། ཏེ་ལཱ་གཡོག་མ་ཐོབ་མི་འདི་ཚུ་ལཱ་མེད་པར་སྡོད་ནུག། ཡ་གཞུང་གི་ཏེ་རྒྱུ་ཨ་ནི་སྦེ་ཟ་མི་གིས་ཟ་སྟེ་ར་སྡོད་ནུག་ཟེར་ཏེ་ཐུགས་བཞེད་གནངམ་མས། ད་ཨ་ནི་འདི་མི་སེར་ལུ་དྭངས་གསལ་སྦེ་ཕུལ་ནི་ཡོདཔ་ད་ལུ་མི་སེར་འདི་ཚུ་གིས་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་མནོཝ་མས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཕྱག་འགན་འདི་སོ་སོ་སྦེ་བསྣམས། དེ་གུ་ལུ་ཁ་སྐོང་སྦེ་ཏེ་ང་བཅས་ར་ཏེ་ད་སྤྱི་ཚོགས་ལས་ཏེ་དམངས་རྩིས་ཚོགས་ཆུང་གིས་བསྣམས་འབདཝ་ད་ལུ་མི་སེར་ལུ་དྭངས་གསལ་ཨིན་པས། མི་སེར་འདི་ཚུ་ཐུགས་སྡུག་མི་དགོ་རྣམ་རྟོག་ལང་མི་དགོ་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ནཱ་ཁྲི་འཛིན་གྱི་འཕྲོ་ནེམ་འདི་གིས་སྦེ་ར་ང་ཁྲི་འཛིན་འོགམ་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ནཱ་ཁྲི་འཛིན་གྱིས་གསུངས་མི་འདི་ཐུགས་བདེན་པས་ཟེར། ཁྲིམས་ཀྱི་རིང་ལུགས་སྒྲིང་སྒྲི་ཡོདཔ་ལས་བརྟེན་ཏེ་གིས་སྦེ་སྟབས་མ་བདེ་བའི་གི་གནད་དོན་ཚུ་ཐོན་འབདཝ་ད་དེ་དང་བསྟུན་ཏེ་སྦེ་གི་གདོང་ལེན་འདི་ཁྲིམས་ཀྱིས་ར་འབད་དགོ་པས་ཟེར། ད་ལྟོ་ཡོད་པའི་གི་ཁྲིམས་འདི་ཚུ་ལས་བརྟེན་ཏེ་གིས་སྦེ་སྟབས་མ་བདེ་བ་ཨ་ནི་ཚུ་གདོང་ལེན་འབད་ཚུགས་པའི་གི་འོས་འབབ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་མནོ་བསམ་བཏང་དོ་ཟེར། ག་ཅི་སྨོ་ཟེར་བ་ཅིན་ ལོ་དུས་ཅི་ཐོན་མི་འདི་སང་ཕོད་སང་ཕོད་ཐོན་མི་འདི་གཞེས་ཕོད་ལོ་དུས་ཅི་སང་ཕོད་མེན་པར་ཏེ་མི་སེར་གྱིས་བསམ་འཆར་བཀོད་མི་ལུ་ཡང་ཡིད་ཆེས་དང་ངོས་ལེན་ཕུལ་དགོ་པས། ང་ར་གིས་འདི་མནོ་བསམ་ཨ་ནི་སྦེ་བཏང་དོ་ལགས། ཨ་ནི་སྦེ་འབདཝ་ད་ལུ་མི་སེར་གྱིས་ཁ་བཏང་མི་བདེན་པས་མེན་ན་ཟེར་ཚོགས་ཁང་ནང་ལུ་དེ་སྦེ་ར་ཐོན་འབདཝ་ད་ཁྲིམས་ཀྱི་ཁ་ཐུག་ལས་ཐང་ཐད་ཅིག་ཆགས་དོ་འདྲས་ཟེར་གདོང་ལེན་འབད་ནི་གི་དོན་ལུ། ལགས། བཀའ་དྲིན་ཆེ་ལགས། གོ་སྐབས་གནང་མི་ལུ་ལགས། ཐུགས་བདེན་ཟེར་ཞུ་ནི་ལགས། ཏེ་ང་བཅས་ར་གིས་ལོ་ལྟར་བཞིན་དུ་ཁ་ཙ་ཁ་ཉིནམ་ཕར་ཚོགས་ཁང་ནང་ཡང་ཞུ་ཡི་ལགས། ད་འཐུས་མི་མང་ཤོས་ཅིག་གིས་ཡང་ཞུ་གནང་སྟེ་ལགས། ལོ་ལྟར་གྱི་རིམ་གྲོ་རྐྱབ་དོ་བཟུམ་སྦེ་ལོག་ཅི་ལོག་ཅི་ཐོནམ་མས་ཟེར། ད་ང་བཅས་ར་གིས་མནོ་བསམ་ཅིག་ལེགས་ཤོམ་སྦེ་བཏང་བལྟཝ་ད་ལུ་འདི་ལོག་ཅི་ལོག་ཅི་ཐོན་མི་ལེགས་ཤོམ་ཨིན་ཟེར་ཞུ་ནི་ལགས། ཁྲིམས་ཀྱི་རིང་ལུགས་དགག་བཤེར་དང་ཚེར་མཉམ་གྱི་ལམ་ལུགས་འདི་ཚུ་རྒྱལ་ཁབ་ནང་ལེགས་ཤོམ་ཡོད་པ་ལས་བརྟེན་ཏེ་ཨིན་ཟེར་ཞུ་ནི། དེའི་ཁ་ཐུག་ལུ་རྒྱལ་ཁབ་ཀྱི་རྒྱུ་དངོས་འདི་དངུལ་ཀྲམ་གཅིག་འབད་མི་ཅིག་ཨིན་རུང་ང་བཅས་ར་གི་ད་གནམ་མེད་ས་མེད་གནས་སྟངས་ལེགས་ཤོམ་འགྱོ་དེ་ལགས། རྩིས་བདའ་བཏང་མི་ལེ་ཤ་ཡོད་ཟེར་ཞུ་ནི་ལགས། དམ་ཅིག་ཟེརཝ་ད་ལུ་བརྡ་བརྒྱུད་འདི་ཚུ་གིས་རྩིས་བདའ་བཏང་མས་ལགས། མི་སེར་གྱིས་རྩིས་བདའ་བཏང་མས་ལགས། ད་དཔེ་སྦེ་ཞུ་དགོ་པས་ལགས། དང་ཤ་ང་བཅས་ར་གི་ལོ་ལྟར་རྩིས་ཞིབ་སྙན་ཞུ་འདི་ནང་ལུ་གསལ་སྟོན་འབད་ཞིནམ་ལས་ཀུན་གསལ་གྱིས་འདི་གུ་བྲིས་ནུག་ལགས། པདྨ་དགའ་ཚལ་རྫོང་ཁག་འདི་ངན་ལྷད་དང་གཡོ་ཟོལ་ནང་ལུ་མཐོ་ཤོས་སྦེ་ཐོན་ཡར་སོ་ནུག་པ་ལགས། རྒྱུ་མཚན་བཟོ་ནི་མེདཔ་ལྷོད་ཅི་ཟེར་ཞུ་ནི་ལགས། ད་ག་དེ་སྦེ་ཞུ་དོ་ཟེར། ད་ལེགས་ཤོམ་སྦེ་ང་བཅས་ཀྱིས་དབྱེ་བ་ཅིག་ཕྱེ་བལྟཝ་ད་ལུ་འདི་མ་པ་ར་རྫོང་ཁག་བདག་སྐྱོང་དྲུང་ཁག་བདག་སྐྱོང་དང་རྒེད་འོག་བདག་སྐྱོང་གིས་འབད་འབདཝ་འདི་མེན་པས་ལགས། ཨོམ་སྡེ་ཚན་ཅིག་གིས་སྒེར་གྱི་མི་ངོམ་འདི་ཚུ་ཨོམ་གྱི་སྡེ་ཚན་ནང་ལུ་དེ་བཟུམ་ཅིག་གི་དཀའ་ངལ་ཐོན་ནུག་པ་ལགས། ཐོན་ཞིནམ་ལས་ཏེ་རྫོང་ཁག་དྲུང་ཁག་རྒེད་འོག་འདི་ཚུ་གིས་ཡང་ཏེ་སྣང་མེད་སྦེ་མ་བཞག་པས་ལགས། ཨིན་རུང་རྩིས་བདའ་བཏང་སྟེ་གིས་སྦེ་ད་ལེགས་ཤོམ་ཅིག་ག་ཅི་འགྱོ་ཡི་ཟེར་བ་ཅིན་གནས་ཚུལ་ཅིག་ལགས། ཨ་ནི་འདི་ཚུ་ཁྲིམས་ཁང་ནང་ལུ་རྩོད་གཞི་བཙུགས་ཏེ་གིས་སྦེ་གྲོས་ཆོད་འདི་ཚུ་ཡང་བཏོན་ཏེ་གིས་སྦེ་ཏེ་ཧིང་སངས་ས་སྦེ་ཡར་སོ་ཡི་ཟེར་ཞུ་ནི་ལགས། ཏེ་ཁ་ཙ་ཁ་ཉིནམ་ང་བཅས་ར་ནཱ་འཐུས་མི་འདི་ཚུ་ཡང་ལེགས་ཤོམ་སྦེ་ར་ཞུ་ཡི་ལགས། ཨ་ནི་གི་ལེ་ཊེསཊ་ཨཔ་ཌེཊ་ཅིག་ཕུལ་ཡི་ཟེར་ཞུ་ནི་ལགས། མར་ཚོགས་ཁང་ནང་ལུ་ཡང་ད་དཔེ་ཨ་ནི་བཟུམ་སྦེ་རྩིས་བདའ་བཏང་མི་ལེགས་ཤོམ་ཨིན་ཟེར་ཞུ་ནི་ལགས། རྩིས་བདའ་བཏང་མི་མངམ་བརྡ་བརྒྱུད་ཀྱི་ཁ་ཐུག་ལས་མི་སེར་གྱི་ཁ་ཐུག་ལས་མཁས་མཆོག་འདི་ཚུ་གི་ཁ་ཐུག་ལས་འཐུས་མི་འདི་ཚུ་གི་ཁ་ཐུག་ལས་གཞུང་གཡོག་གི་ཁ་ཐུག་ལས་འབྲུག་པའི་མི་སེར་རེ་རེ་བཞིན་དུ་གིས་ང་བཅས་ར་གི་མི་མང་གི་རྒྱུ་དངོས་ཨིན་མས་པ་ལགས། དངུལ་ཀྲམ་གཅིག་ཨིན་རུང་རྩིས་བདའ་བཏང་དགོ་ཟེར་ཨ་ནི་བཏང་མི་འདི་ད་ལོག་ཅི་ལོག་ཅི་ཐོནམ་ད་ལུ་ང་བཅས་ར་འཕྲལ་འཕྲལ་སྐབས་ཨ་ནི་འཕྲལ་འཕྲལ་སྐབས་འདི་དཀའ་ངལ་གནམ་མེད་ས་མེད་ཡོདཔ་བཟུམ་སྦེ་མཐོངམ་མས་ལགས། འཕྲལ་འཕྲལ་སྐབས་ཅིག་ལས་བལྟ་བ་ཅིན་འདི་ང་བཅས་ར་གི་དགག་བཤེར་དང་ཚེར་མཉམ་གྱི་རིང་ལུགས་འདི་རྒྱལ་ཁབ་ནང་ལུ་ལོག་ཅི་ལོག་ཅི་སྒྲིང་སྒྲི་འགྱོ་བའི་གི་རྟགས་མཚན་ཨིན་ཟེར་ཞུ་ནི་ལགས། ལགས་སོ། འཕྲོ་ནེམ་འདི་གིས་སྦེ་ང་ནཱ་ཁྲི་འཛིན་འོགམ་ལུ་ར་ཞུ་དགོ་ནི་མས་ཟེར། ད་ལོག་ཅི་ལོག་ཅི་ཐོན་མི་འདི་ལེགས་ཤོམ་ཨིན་པས་ཟེར། ག་ཅི་སྨོ་ཟེར་བ་ཅིན་ས་རྒྱ་ཡོད་པའི་གི་རྟགས་མཚན་ཅིག་ཡང་འདི་ནང་བྱུངམ་ཨིན་པས་ཟེར། རྒྱལ་ཁབ་ཀྱི་མི་མང་གི་ཏི་རུ་འདི་ཚུ་ཨ་ནི་སྦེ་ཆུད་ཟོས་བཏང་འབདཝ་ད་ལུ་གཙུག་སྡེ་ཁག་གི་ཁ་ཐུག་ལས་འདི་ནང་དོན་ནི་ལས་ཐད་ཀར་བསྐྱར་ཞིབ་ཀྱི་ཁྲིམས་བཟོ་གི་སྨོ་ལགས། ཨ་ནི་བཟུམ་མའི་གི་ཆེ་བསྟོད་ཅན་གྱི་འཐུས་མི་སྤྱི་ཚོགས་ཀྱི་འཐུས་མི་ཚུ་གིས་ཨ་ནི་སྦེ་བརྗེད་སྐད་ཤོར་སྐད་རྐྱབ་ས་གོ་ལང་འབད་མི་འདི་ང་བཅས་ཀྱི་མཐོང་སྣང་ལུ་ཡང་གནམ་མེད་ས་མེད་འཇའ་ཆི་ཆི་སྦེ་མཐོངམ་ཨིན་པས་ཟེར། དེ་འབདཝ་ད་ལུ་གནད་དོན་ཅིག་འདི་ལོག་ཅི་ར་ཐོན་འབད་མི་འདི་མི་སེར་གྱིས་བལྟ་བ་ལས་རིམ་གཟིགས་མི་ཚུ་གིས་བལྟ་བ་འགྱུར་བ་འདི་མེདཔ་འདྲས་ཟེར་ཐུགས་བསམ་བཞེས་ནི་གི་ཉེན་ཁ་འདུག། མ་པ་ནཱ་རྩིས་ཁྲ་འདི་ཚུ་གཟིགས་འབདཝ་ད་ལུ་ཧེ་མ་དང་ཕྱད་པ་ཅིན་དྲག་པས་ལགས། ན་ཧིང་དང་ཕྱད་པ་ཅིན་བརྒྱ་ཆ་10་དང་25་དེ་ཅིག་གི་བར་ན་ལུ་འགྱུར་བ་ཨ་ནི་སྦེ་ཐོན་འོང་ནུག་ཟེར། སྤྱིར་བཏང་གི་ལགས། ཨིན་དེ་གིས་སྦེ་འབད་རུང་ཨ་ནི་སྦེ་ར་ཐོན་སྦེ་སྡོད་མི་འདི་འདང་ངེས་ས་བཞག་སྦེ་ར་མཐོང་ནི་ཨིན་པས་མེན་ན་ཟེར། ད་དུས་ཚོད་ཅིག་བརྟན་ཏོག་ཏོ་མེདཔ་བཟུམ་སྦེ་མཇལཝ་མས་ཟེར། དཔྱེ་བཟུམ་ཅིག་འབད་བ་ཅིན་འཆར་དངུལ་གསར་སྒྲུབ་ཀྱི་འཆར་དངུལ་བཅོ་མ་ཚུགས་པའི་2013ལས་ཚུར་ར་ཤུགས་ལང་ལང་ས་འདི་དུས་ཅི་2025ནང་ཡང་འདི་གནམ་མེད་ས་མེད་ཤུགས་ལང་སྟེ་གིས་སྦེ་ཚོགས་ཁང་ནང་གསུང་གྲོས་ཨ་ནི་སྦེ་བྱུང་འབདཝ་ད་ལུ་མི་སེར་གྱིས་གནམ་མེད་ས་མེད་ཡིད་ཆེས་ཅིག་མི་བསྐྱེད་དོ་འདྲས་ཟེར། དེ་འབདཝ་ད་ལུ་ཚོགས་བཞུགས་ལུ་མེན་པར་ཞིན་ན་གཙུག་སྡེ་ཁག་གི་ནང་འཁོད་ནང་འགན་འཁྲི་འདི་བརྟན་ཏོག་ཏོ་ག་ནི་ཡང་མིན་འདུག་ཟེར་མི་གི་ཐུགས་བཞེད་ཅིག་གནང་ནི་ཨིན་པས་མེན་ན་ཟེར། ལགས། ཐུགས་བདེན་ལགས། ཨ་ནི་ལོག་ཅི་ལོག་ཅི་ཐོན་དགོ་མི་འདི་ང་བཅས་ར་ལོ་ལྟར་གྱི་འཆར་དངུལ་འདི་ཚུ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་བཏངམ་ད་ལུ་ཏེ་འཆར་དངུལ་རྐྱངམ་ཅིག་བཏངམ་ད་ལུ་མི་བཏུབ་པས་ལགས། ཏེ་འཆར་གཞི་གི་ཨམ་འདི་ཡང་སྒྲིང་སྒྲི་བཟོ་དགོ་པས་དམ་ཅིག། གཉིས་པ་ཅིག་ཟེརཝ་ད་ལུ་མི་སྟོབས་འདི་ཡང་སྒྲིང་སྒྲི་དགོ་དགོ་པས་ལགས། རྒྱལ་ཁབ་ནང་ལུ་ན་ཧིང་ང་བཅས་ཀྱིས་ཐེར་འབུམ་97བཏང་ཡི་ལགས། ན་ཧིང་གི་ལོ་ནང་ལུ་དུས་ཅི་ང་བཅས་ར་གི་སྤྱི་ཚོགས་ནང་ལས་ཆ་འཇོག་གྲུབ་སྟེ་གིས་སྦེ་ཏེ་ཐེར་འབུམ་138ཨ་ནེམ་ཅིག་བཏངམ་ད་ལུ་ད་རྒྱལ་ཁབ་ནང་ལུ་ད་འདི་གཡོ་ཟོལ་དང་ངན་ལྷད་ཀྱི་ཁ་ཐུག་ལས་ལྷོད་པ་ཅིན་ལགས། ཕོརོཌ་ཨེནཌ་ཀོ་རབ་ཤཱན་གྱི་ཁ་ཐུག་ལས་ལྷོད་པ་ཅིན་འདི་ཧ་ལམ་མར་འབབ་སི་ཟེར་ཞུ་ནི་ལགས། ད་ཧེ་མ་བཟུམ་སྦེ་ནཱ་བརྡ་བརྒྱུད་འདི་ཚུ་གིས་ཡང་ཏེ་གནས་ཚུལ་འདི་ཚུ་གནམ་མེད་ས་མེད་ཅིག་མ་ཐོབ་དོ་བཟུམ་སྦེ་མཐོངམ་མས་ལགས། ལགས། ད་ཨ་ནི་རྒྱལ་ཁབ་ནང་ལུ་ལེགས་ཤོམ་ཡར་སི་སི་ལེགས་ཤོམ་འགྱོ་མི་འདི་འགྱོ་ཡི་ཟེར་ར་ཞུ་དགོ་ལགས། ད་རྩིས་ཆད་མ་འགྲིག་མི་ལགས། ཕའི་ནན་ཤཱལ་ཨི་རེ་གུ་ལེ་ཊིས་འདི་ཚུ་ཡང་མར་ཧ་ལམ་གྱིས་མར་བབས་ཏེ་ཡོད་ལགས། ད་ནཱ་གིས་དཔེ་ཅིག་སྦེ་གསུངས་གནང་དེ་ལགས། ང་བཅས་ར་གི་གསར་སྒྲུབ་ཀྱི་མ་དངུལ་སྤྱོད་མ་ཚུགས་མི། ད་ཅིག་ལས་བལྟ་བ་ཅིན་འདི་ང་བཅས་ར་གི་གསར་སྒྲུབ་ཀྱི་མ་དངུལ་འདི་ཚུ་ཡང་ཏེ་འབོར་ཚད་ཡང་ ང་བཅས་ཀྱི་གོང་འཕེལ་ཡར་སོ་ཡི་ཟེར་ཞུ་ནི་ལགས། ཡར་སེང་ཡར་སོ་ཡི་ཟེར། ད་ལཱ་འབད་མི་གི་མི་སྟོབས་འདི་ག་དེ་སྦེ་ཡོདཔ་ཨིན་ན་གནས་སྟངས་འདི་ནཱ་འབྲུག་པའི་མི་སེར་གྱིས་མཁྱེན་ཟེར་ཞུ་ནི། ཉིནམ་རེ་ཆད་མེདཔ་ང་བཅས་ར་གི་གཞུང་གཡོགཔ་བྱང་དོ་ལགས་ཕྱི་ཁ་ལས་ཕར། ད་ཨ་ནི་འབདཝ་ད་ལུ་བྱ་སྟབས་བདེཝ་མ་བདེཝ་འདི་ཐོན་ནི་འདི་ཐོནམ་མས་ལགས། ད་ཚོགས་ཁང་ནང་ཡང་ཏེ་ལོག་ཅི་ལོག་ཅི་ར་འཐུས་མི་འདི་ཚུ་གིས་ཞུ་གནང་སྟེ་ཨིན་རུང་ང་བཅས་ར་གིས་ན་ཧིང་ཐོན་མི་དུས་ཅི་མི་ཐོན་ཟེར་མར་ཕབ་ནི་མ་གཏོགས་ང་བཅས་ར་གིས་འདི་བཟུམ་མའི་གི་འདི་འབྱུང་མི་སྲིད་ཟེར་མི་འདི་མ་པ་ལས་ར་བཟོ་མི་ཚུགས་ནི་མས་ལགས། འཆར་དངུལ་བཏང་སྟེ་ར་སྡོདཔ་ད་ལུ་འཆར་དངུལ་དང་བསྟུན་བསྟུན་པའི་གི་དཀའ་ངལ། འདི་དང་བསྟུན་བསྟུན་པའི་གི་སྤུས་ཚད་ཀྱི་དཀའ་ངལ་ད་རུང་ལྟ་རྟོག་གི་དཀའ་ངལ་འདི་ཏེ་ང་བཅས་ཀྱིས་ཐོན་ཏེ་ར་སྡོད་ནི་མས། ཨིན་རུང་ད་རུང་རྒྱལ་གཞུང་ཞི་གཡོག་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཁ་ཐུག་ལས་མི་སྟོབས་ཀྱི་དཀའ་ངལ་ཡོད་དེ་གིས་འབད་རུང་ཁོང་ར་གི་ཁ་ཐུག་ལས་རྩིས་ཞིབ་རྐྱབ་ནི་གི་གྱངས་ཁ་འདི་ཚུ་ཡང་སེང་སྟེ་གིས་འགྱོཝ་མས་པ་ལགས། ལས་སྡེ་འདི་ཚུ་ཡང་མང་ཤོས་མང་ཤོས་ཅིག་སྦེ་ཨོ་ཌིཊ་ཀྱི་རི་པོརཊ་འདི་ད་རིས་ང་བཅས་ནཱ་དམངས་རྩིས་ཚོགས་ཆུང་གི་སྙན་ཞུ་འདི་འབད་བའི་སྒང་ལས་539་གུ་ལུ་ཨིན་ཟེར་ཞུ་ནི་ལགས། 539 audit reports ཡོད་ཟེར། ད་ཨ་ནི་འབདཝ་ད་ལུ་རྩིས་བདའ་བཏང་མི་མང་ཤོས་ཅིག་རྟིང་བདའ་མི་མང་ཤོས་ཅིག་ཧེ་ད་ཚུད་མི་མང་ཤོས་ཅིག་སྦེ་ཐོནམ་ད་ལུ་ཏེ་འདི་ཚུ་ལོ་རྒྱུས་འདི་ཨ་རྟག་ར་ཐོན་དགོ་མི་འདི་ནཱ་ལས་བརྟེན་ཏེ་མེན་ན་ཟེར། ཨིན་དེ་གིས་འབད་རུང་རྒྱལ་ཁབ་ནང་ལུ་འདི་ལོ་ཨ་རྟག་ར་ཐོནམ་མས་ཟེར་མི་འདི་གིས་ཚ་གྱང་ཅིག་ཤུགས་སྦེ་ལང་དགོ་ག་ཟེར་བ་ཅིན་འདི་ཡང་ལང་དགོཔ་ཅིག་མེད་ཟེར་ཞུ་ནི་ལགས། ཚ་གྱང་ཐད་རི་བ་རི་ཕོག་དགོཔ་ཨིན་པ་ཅིན་འདི་ང་བཅས་སྤྱི་ཚོགས་ཀྱི་ཁ་ཐུག་ལས་འགན་འཁྲི་འདི་ཚུ་བཀལ་ནི་གི་རིམ་ལུགས་འདི་ཚུ་ཡང་སྒྲིང་སྒྲིང་བཟོ་དོ་ལགས། ཏེ་ཁ་ཙ་མི་མང་གིས་ཡང་ཕར་ལུ་གསན་གསནམ་འོང་ལགས། ང་བཅས་ར་གི་མི་རྗེ་ཚོགས་དཔོན་གྱིས་ར་ཁྲི་ཁ་ལས་ཏེ་ཚོགས་ཁང་གི་ཆ་འཇོག་གྲུབ་སྟེ་གིས་སྦེ་སི་པེ་ཤལ་ཨོ་ཌིཊ་ཟེར་དམིགས་བསལ་གྱི་རྩིས་ཞིབ་ཅིག་རྐྱབ་དགོ་པའི་གི་ཏེ་ལས་སྣ་འདི་ཚུ་ལུ་ཡང་འདི་ཚུ་ག་ར་དམིགས་གཏད་འདི་འགན་འཁྲི་བཀལ་ནི་གུ་ལུ་ཨིན་ཟེར་ཞུ་ནི་ལགས། ལགས་སོ། ད་འགན་འཁྲི་གུ་གཞི་བཟུང་སྟེ་གིས་སྦེ་ནཱ་ཁྲི་འཛིན་ལུ་ཞུ་དགོ་ནི་མས་ཟེར། ད་ཚོགས་ཆུང་གི་ཞིབ་རྟོག་ནང་ལུ་བཀོད་དེ་གིས་སྦེ་འདུག་པ་ལགས། ཨ་ནི་སྦེ་ལག་ལེན་འཐབ་མ་ཚུགས་མི་གི་གནས་སྟངས་ཅིག་ག་ཅི་ལས་བརྟེན་ཏེ་གིས་སྦེ་ཤརཝ་སྨོ་ཟེརཝ་ད་ལས་འགུལ་དང་ལས་འགུལ་ལག་ལེན་འཐབ་ནི་གི་ཁྱད་རིག་དང་ནུས་ཤུགས་མིན་འདུག་ཟེར། སྤྱིར་བཏང་གི་ཨ་ནི་སྦེ་བཀོདཔ་ཨིན་པས་ཟེར། ད་ཁྲི་འཛིན་འོགམ་གིས་བཅུད་འདི་མི་སྟོབས་གུ་ཧམ་ཆ་ཅིག་བཏོན་སྦེ་གསུངམ་ཨིན་པས་ཟེར། ཨ་ནི་འབདཝ་ད་ལུ་མི་སྟོབས་མེད་པའི་གི་དཀའ་ངལ་འདི་ད་ལྟོ་མེན་ཟེར། ན་ཧིང་གཞེས་ཧིང་ཅིག་ཁ་ལས་ར་མི་སྟོབས་མིན་འདུག་ཟེར། མི་སྟོབས་ཡོད་མི་ཚུ་ཁྱད་རིག་མིན་འདུག་ཟེར། ལྕོགས་གྲུབ་མིན་འདུག། འཇོན་ཐང་མིན་འདུག་ཟེར། ད་ཁྱད་རིག་དང་འཇོན་ཐང་ལྕོགས་གྲུབ་འདི་མེདཔ་འདྲཝ་ཅིག་འབད་བ་ཅིན་འགན་ཁུར་ཕོག་མི་མི་འདི་གུ་ར་འགན་འཁྲི་བཀལ་དགོ་པས་མེན་ན་ཟེར། ད་ཚོགས་ཆུང་གི་གྲོས་འདེབས་བལྟ་བ་ཅིན་ལྕོགས་གྲུབ་ལུ་གཞི་བཞག་སྟེ་གིས་སྦེ་ལྕོགས་གྲུབ་ལུ་གཞི་བཞག་པའི་སྒང་ལས་ལྕོགས་གྲུབ་ལས་བརྟེན་ཐོབ་པའི་གི་གྲུབ་འབྲས་འདི་མི་སེར་ཐེམ་ཐེ་ཁ་ལས་ཕར་ཕན་ཐོགས་ཡོད་པ་ལགས། ཏེ་ཕན་མ་ཐོགས་མི་འདི་ཨ་ནི་འགན་ཁུར་འབག་མི་གི་མི་འདི་གིས་ས་ཁར་མ་ཚུད་པར་ཐང་ཐད་ཤོར་ནི་འདི་གིས་འཐུས་ཤོར་ནི་འདི་གིས། ཨ་ནི་འབདཝ་ད་ལུ་ད་གྲོས་འདེབས་ཚུ་ནང་ཁ་གསལ་སྦེ་ཨ་ནི་འཐུས་ཤོར་མི་གི་ཨ་ནི་འདི་ལུ་ར་བཀལ་ད་ཟེར་སྤྱིར་བཏང་སྦེ་འདི་མཐོང་ཚུགས་པས། ཨིན་རུང་ཡང་ཐད་ཀར་ཉེ་ཀར་སྦེ་བཀལ་ཚུགས་པའི་གི་གྲོས་འདེབས་ར་འདི་ཨིན་ན་མས་ཟེར་དོགས་པ་ཆགསཔ་མས་ཟེར་འདི་ཅིག། ལགས་སོ་ལགས། ད་མ་པ་འཆར་དངུལ་སྤྱོད་མ་ཚུགསཔ་དེ་ལས་ལཱ་གི་སྤུས་ཚད་ལེགས་ཤོམ་ཐོན་མ་ཚུགས་མི་འདི་གཅིག་འདི་ཏེ་ད་ང་བཅས་ཀྱི་གྲོས་འདེབས་ནང་ཡང་ཐོན་དོ་བཟུམ་སྦེ་མི་སྟོབས་ཀྱི་དཀའ་ངལ་ཨིན། ཨིན་པའི་ནང་ཏེ་ཉིད་ལས་ད་རུང་ཁྱད་རིག་དང་ཏེ་ད་སྤུས་ཚད་ལྡན་པའི་གི་མི་སྟོབས་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན། ཏེ་གཅིག་འདི་ཏེ་ང་བཅས་ར་ད་བར་སྐབས་ཅིག་ལས་ཏེ་ད་རྒྱལ་ཁབ་གནམ་ལངས་འཛམ་གླིང་མི་གིས་མཐོང་ཞིནམ་ལས་ཏེ་ད་ཞི་གཡོགཔ་ག་ར་འབད་ས་ཅིག་ཏེ་འབད་རུང་མཇུག་མཐའ་མཇུག་ལུ་ཁོང་ར་གི་མི་ཚེ་ནང་ལུ་ཏེ་རང་ལུ་དགོཔ་འདི་ཏེ་ད་ཏི་རུ་འདི་འབད་འབདཝ་ད་ལུ་ནང་གི་ཐོབ་ཐང་བ་ཏེ་རང་གཞན་ཁར་ཐོབ་ཐང་མང་འབདཝ་ད་ལུ་ཏེ་ང་བཅས་སླབ་སྲོལ་ཡོད། ཁ་བླམ་ཆེ་བླམ་བ་རང་ཆེ་ཟེར་འབད་ནི་འདི་གིས་ད་ཨ་ནི་དགོངས་ཞུ་འབད་མི་གི་གྱངས་ཁ་འདི་མང་སུ་ཅིག་ཐོན་འབདཝ་ད་གཅིག་འདི་ཨ་ནི་ལས་བརྟེན་ཐོན་ཡར་སོ་ནུག་ཟེར་ཞུ་ནི་སྦེ་ཨིན། དེ་ཨིན་ས་ཅིག་རུང་ཏེ་ང་བཅས་ར་ཞི་གཡོགཔ་ནང་ལུ་ཞི་གཡོགཔ་ག་ར་གདམ་འཐུ་རྐྱབ་སྟེ་འབད་རུང་དང་པ་ཞི་གཡོགཔ་སྦེ་ཆོས་རྒྱུགས་རྐྱབ། གཉིས་པ་དེ་དང་བསྟུན་བསྟུན་མི་གི་ཞི་གཡོགཔ་སྦེ་ཏེ་འཛུལ་ཞུགས་འབད་བའི་སྒང་ལས་དེ་དང་བསྟུན་བསྟུན་མི་གི་ང་བཅས་ར་རྣ་ཅོག་ཐུག་ནི་ཡོད་ལགས། ང་བཅས་སྤྱི་ཚོགས་ཀྱི་འཐུས་མི་འབད་དེ་འབད་རུང་བོད་ནང་ལུ་ཏེ་འཐུས་མི་སྦེ་བཙག་འཐུ་གྲུབ་ཚར་བའི་གི་ཤུལ་ལུ་རྣ་ཅོག་ཐུག་དགོ་ལགས། ཨ་ནི་འབད་ཚར་བའི་ཤུལ་ཏེ་མི་དབང་མངའ་བདག་རིན་པོ་ཆེ་གིས་དེ་སྒང་ཏེ་ང་བཅས་ར་མཐོ་རིམ་ཤེས་ཚད་མཐར་འཁྱོལ་བྱུང་མི་འདི་ཚུ་ལུ་དེ་སྒང་ང་ར་ཆུང་སུ་ཅིག་འབད་དེ་ཡོད་ལགས། ག་ཅི་གོ་ཡི་ཟེར་བ་ཅིན་ཏེ་ཀམ་པ་ལེ་སེན་སི་ཟེར། ང་བཅས་འབྲུག་པའི་མི་འདི་ལུ་མང་ཤོས་ཅིག་ལུ་ཨ་བཞག་ད་འདི་ངེ་གི་མེན། ཨ་བཏུབ་པས་ནེ་ཅིག་བཏུབ་པས་ཟེར་བའི་གི་ད་ལྟོ་ཨ་ནི་གི་མནོ་ས་འདི་ང་བཅས་ཀྱིས་མང་ཤོས་ཅིག་ཏེ་མ་ཡལ་ཟེར་ཞུ་ནི་སྦེ་ཨིན། ལཱ་འབད་ཐངས་ཀྱི་ཐད་ཁར་ལྷོདཔ་ད་ལུ་ད་མི་སྟོབས་ད་ལྟོ་གི་གནས་སྟངས་དང་འཁྲིལ་བ་ཅིན་མི་སྟོབས་མིན་ནུག་ག་ཟེར་བ་ཅིན་འདི་འདུག་ལགས། ད་ཡོད་ག་ཟེར་བ་ཅིན་ཏེ་ད་ཁྱད་རིག་དང་ལྡན་མི་གི་མི་སྟོབས་འདི་ཏེ་ཨ་ཙི་མི་ཚང་པས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ད་རིས་ནཱ་ཁྲི་འཛིན་གོང་འོག་གཉིས་ཨིན་པས། ང་བཅས་ར་གཉིས་ར་ཕར་སྤྱི་ཚོགས་ནང་འབདཝ་ད་ལུ་ཏེ་གཞོན་མི་གི་གྲངས་སུ་ར་ཨིན་ལགས། ད་ང་བཅས་གཉིས་གཞོནམ་འདྲས་ཟེར་མནོ་སྦེ་ང་བཅས་གཉིས་ད་རྩིས་ཞིབ་ཀྱི་སྙན་སེང་ནང་ཕར་རྫོང་ཁག་སོ་སོ་ལས་ཕར་ད་སྙན་སེང་འབད་བར་འགྱོ་བའི་སྐབས་ལུ་ཏེ་རྫོང་ཁག་ནང་ཕར་གྱི་ཏེ་ད་མང་ཤོས་ད་ང་བཅས་འཆར་དངུལ་སྤྱོད་མ་ཚུགསཔ་འབདཝ་ད་གསར་སྒྲུབ་ཀྱི་མ་དངུལ་སྦེ་ཏེ་གསར་སྒྲུབ་འདི་ཆ་འབྲེལ་བ་འབད་སྒང་ལས་མཁོ་སྒྲུབ་ནང་སྦེ་མཁོ་སྒྲུབ་ནང་འབདཝ་ད་མང་ཤོས་བཟོ་རིག་དང་འབྲེལ་བའི་གི་ལཱ་ཨིན་པས་ལགས། ཨ་ནི་འབདཝ་ད་ཏེ་བཟོ་རིག་པ་མང་ཤོས་ད་ལྟོ་གཞོནམ་ཨིན་པས་ལགས། དེ་གི་ནང་དེ་ཉིད་ལས་རྫོང་ཁག་ནང་ལས་ཕར་འདི་ཏེ་ད་ཕྲང་སྟེ་ར་ཞུ་དགོ། ཐ་ན་ལུ་ཟམ་བཟོ་སྐྲུན་འབད་དགོ་པ་ཅིན་ཟམ་འདི་གི་སྲབ་ཁྲ་བཟོ་ཚུགས་པའི་གི་ ཏེ་བཟོ་རིག་པ་ཅིག་ཏེ་ཁྱད་ཆོས་ཁྱད་ཚད་དང་ལྡནམ་སྦེ་མིན་ནུག། དེ་ཚུ་ག་ར་ནཱ་ལྷན་ཁག་ལྟེ་བ་ལུ་བཏང་། དེ་བཟུམ་སྦེ་སོ་ལར་ཨི་རི་གེ་ཤཱན་པམཔ་ཟེར་ཉི་དྲོད་ལས་བཏོན་པའི་གི་ཆུ་ཐང་མ་ལས་བཏོན་དགོ་དེ་འབད་རུང་རྫོང་ཁག་ནང་ལུ་ཨ་ནི་གི་ཁྱད་ཆོས་མེད། དེ་ནཱ་ལྟེ་བ་ནང་བཏང་དགོ་པས། ལྟེ་བ་ནང་ལྷོད་ལྷོད་དེ་ལས་ལོག་ཕར་ལྷོད་ར་གནམ་མེད་ས་མེད་དུས་ཚོད་འགོར། དེ་ཅིག་བར་ན་ང་བཅས་ར་ནཱ་ཇུན་ཀོ་ལོ་ཟིང་ཟེར་ཏེ་ལོ་ལྟར་གྱི་རྩིས་མཇུག་བསྡུ་ནི་གི་དུས་ཚོད་དེ་རན་ཆི་སྦེ་ཏེ་འཆར་དངུལ་སྤྱོད་མ་ཚུགས་མི་འདི་གནད་དོན་གཅིག་འདི་ཏེ་ཁྱད་རིག་དང་ལྡན་པའི་མི་སྟོབས་སྦེ་མིན་ནུག། གཉིས་པ་ཟེརཝ་ད་ལུ་ཏེ་ད་ས་གོ་ནང་ལུ་ཨ་ནི་མི་སྟོབས་འདི་མེད། ཡོད་མི་འདི་ཚུ་གིས་ཁྱད་ཚད་དང་ལྡན་པའི་མི་འབདཝ་ད་གཅིག་འདི་ཨ་ནི་ལས་བརྟེན་ཡར་སོ་ནུག། ད་རིས་ང་བཅས་ཀྱིས་གྲོས་འདེབས་ཕུལ་མི་འདི་ང་བཅས་ད་ཚོགས་ཆུང་ཅིག་འབདཝ་ད་ང་བཅས་ཀྱི་གྲོས་འདེབས་འདི་ཏེ་ཕྲང་ཐད་ཀར་དུ་ཏེ་ད་གཞུང་ལུ་ཨིན། ད་ཨ་ནི་འདི་ང་བཅས་དམངས་རྩིས་ཚོགས་ཆུང་འབདཝ་ད་ལུ་རྐྱེན་ག་དེ་སྦེ་འདུག་ག། སྲིད་བྱུས་ལེགས་ཉེས་གུ་མེན་པར་འབད་ཞིན་ན་སྲིད་བྱུས་དང་འཁྲིལ་ཏེ་འབད་ནུག་ག་མ་འབད་ནུག་ག། གཞུང་གི་ནང་ལས་སྤྱི་ཚོགས་ལས་ཆ་འཇོག་གྲུབ་པའི་གི་འཆར་དངུལ་འདི་ཚུ་འཆར་གཞི་དང་བསྟུན་ཏེ་བཏང་ནུག་ག་མ་བཏང་ནུག་ག། བཏང་མ་ཚུགས་པ་ཅིན་གནད་དོན་ག་ཅི་ལས་བརྟེན་ཏེ་གིས་བཏང་མ་ཚུགས་མས་ག། ཨ་ནི་གྲོས་འདེབས་འདི་གཞུང་ལུ་ཕུལ་དོ་ལགས། མི་སྟོབས་མ་ལང་མི་འདི་གཞུང་ལུ་ཕུལ། ཁྱད་རིག་དང་མ་ལྡན་མི་གི་མི་གི་སྐོར་ལས་ནཱ་ལུ་ཕུལ། ཨ་ནི་འབདཝ་ད་ཁྱད་རིག་དང་ལྡན་པའི་བཟོ་དགོ་མི་འདི་གཞུང་གི་འགན་འཁྲི་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་ཁོང་ལུ་གྲོས་འདེབས་སྦེ་ཕུལ། ང་བཅས་ཀྱི་འགན་ཁུར་འདི་ཏེ་ད་བཏུབ་མ་བཏུབ་འདི་གི་ཏེ་ད་སྒྲུབ་བྱེད་འདི་ཚུ་དང་སྦྲགས་ཏེ་གིས་སྦེ་ནཱ་ཕུལ། ལགས་སོ། ཏེ་འཛིན་སྐྱོང་གི་ལྷན་སྡེ་གི་ཏེ་ལཱ་ཨིན་ཟེར་ཞུ་ནི་སྦེ་ཨིན། ལགས་སོ། འཛིན་སྐྱོང་གི་ཕྱག་འགན་ཨིན་པས་ཟེར་མི་ལུ་ངོས་ལེན་ཕུལ་ནི་དང་གཅིག་ཁར་ད་འཛིན་སྐྱོང་ནང་ལུ་ཕྱག་འགན་ཅིག་ཕུལ་འབདཝ་ད་ལུ་འཛིན་སྐྱོང་གི་ལྕོགས་གྲུབ་འཛིན་སྐྱོང་གིས་འབད་ཚུགས་པའི་གི་གནས་སྟངས་ཚུ་ཡང་ལེགས་ཤོམ་སྦེ་དབྱེ་བ་དཔྱད་དགོཔ་འདུག་ཟེར། ད་ཅི་ནཱ་ལས་གསུང་དོ་བཟུམ་སྦེ་ར་ཨིན་པས་ལགས། ཁ་སླབ་ཆེ་སླབ་པ་རང་ཆེ་ཟེར། མནོ་མི་མང་ནི་འདི་གིས་ར་ང་བཅས་ར་རྒྱལ་ཁབ་ནང་མི་སྟོབས་ཀྱི་དཀའ་ངལ་ཐོནམ་ཨིན་པས་ཟེར། ཡོད་མི་འདི་ཚུ་ཕྱི་རྒྱལ་ཁབ་ལས་ཕར་ལཱ་འཚོལ་བར་འགྱོ། ནཱ་ཡོད་མི་ཚུ་རང་ལུ་དགོ་པའི་གི་རང་གི་འགན་ཁུར་འབག་ཚུགས་པའི་གི་ལྕོགས་གྲུབ་དང་འཇོན་ཐང་ཚུ་ལངམ་སྦེ་མེད་འབདཝ་ད་ལུ་ལོག་ཅིག་ཁ་ལས་གསར་སྒྲུབ་ལས་བརྟེན་ཏེ་གིས་སྦེ་མི་སྡེ་ཐེམ་ཐེ་ཁ་ལས་ཕར་ས་གནས་གཞུང་ཐེམ་ཐེ་ཁ་ལས་ཕར་ཕན་ཐོགས་པའི་གི་རེ་བ་འདི་ག་ར་གིས་བསྐྱེད་འོང་ཟེར། ཨ་ནི་འབདཝ་ད་ལུ་གྲོས་འདེབས་ཕུལ་འབདཝ་ད་ལུ་གཞུང་གི་མི་སྟོབས་ཀྱི་ཁྱད་རིག་ཡོད་པས། མི་སྟོབས་འདི་དཀའ་ངལ་མེད་པར་བཙུགས་ཚུགས་པའི་གི་འོས་འབབ་ཅིག་ཤར་ནི་བཟུམ་སྦེ་གཟིགསཔ་མས་ག་ཟེར། ད་ལྟོ་གི་གནས་སྟངས་ནང་ལུ། ད་ང་བཅས་ཀྱིས་ཨ་ནི་བཟུམ་མའི་གི་ལམ་ལུགས་ཅིག་གྲོས་འདེབས་ཕུལ་མི་མེད། རྩིས་བདའ་བཏང་མི་མེད། ཨུ་ཚུགས་བསྐྱེད་མི་མེད་འབད་བ་ཅིན་འདི་ཏེ་གདངས་ཉན་ས་བཞག་སྦེ་ར་ལུས་འོང་ལགས། ཏེ་ད་ང་བཅས་ཀྱིས་ག་ཅི་ར་ཨུ་ཚུགས་བསྐྱེད་འབདཝ་ད་ལུ་ད་ང་གིས་དཔྱེ་ཅིག་སྦེ་ཞུ་གེ་ལགས། ངེ་གི་སྤ་རོ་རྫོང་ཁག་ནང་བཟུམ་ཅིག་འབད་བ་ཅིན་དུས་ཅི་ད་འཆར་དངུལ་གསརཔ་ནང་བཟུམ་ཅིག་འབད་བ་ཅིན་རྩིས་ལོ་2025 དང་26 ནང་ལུ་རྫོང་ཁག་གི་གནང་སྦྱིན་གྱི་མ་དངུལ་འདི་ཏེ་ས་ཡ་90 དེ་ཅིག་ཡོད་ལགས། དེ་བཟུམ་སྦེ་རྒེད་འོག་ནང་ལས་ཕར་ཡང་ཏེ་དེ་དང་བསྟུན་མི་གི་ཏེ་ས་ཡ་10 དེ་རེ་ཡོད་ཟེར་ཞུ་ནི་སྦེ་ཨིན། ཨ་ནི་སྦེ་འབདཝ་ད་ལུ་ས་གནས་གཞུང་ནང་འབད་དེ་འབད་རུང་མང་པོའི་སྦུག་ལས་སེལ་ཉུང་པོའི་སྦུག་ལས་བསྡམ་ཞིན་ན་སྦེ་རྒེད་འོག་ནང་ལུ་ཏེ་རྒཔོ་དང་དམངས་མི་ཚོགས་པ་བསྐྱེད་དེ་ཡོད། དེ་དང་བསྟུན་མི་གི་རྒེད་འོག་བདག་སྐྱོང་འགོ་དཔོན་ཡོད། ཏེ་དེ་ལས་དེ་བཟུམ་སྦེ་རྫོང་ཁག་ནང་འབད་དེ་འབད་རུང་རྫོང་བདག་གིས་དབུ་གཙོས་པའི་གི་རྫོང་རབ་དེ་བཟུམ་སྦེ་ཏེ་ལས་ཁུངས་ཁག་གི་འགོ་དཔོན་ལེ་ཤ་ར་ཡོད་ལགས། ཨ་ནི་འབདཝ་ད་ལུ་རོགས་ཁག་འབག་གཅིག་གིས་ལོ་གཅིག་ནང་ལུ་ས་ཡ་400 500 གི་ཏེ་ལས་སྣ་ཁོ་ར་གཅིག་གི་འོག་ལུ་ཏེ་མི་སྟོབས་ཏེ་གྱངས་ཁ་15 16 ཅིག་བཙུགས་སྦེ་ལོ་གཅིག་ནང་ཨ་ནེམ་ཅིག་འབད་ཚུགསཔ་ད་ལུ་ཏེ་རྫོང་ཁག་ནང་ལུ་མི་སྟོབས་མང་ཉུང་ཏེ་མེད་ཟེར་བ་ཅིག་ཡོད་ལགས། ཡོད་པའི་གི་ཤུལ་ལུ་ད་ཁོང་ར་གིས་འདི་འབད་དེ་འབད་རུང་སྤྱི་ཚོགས་ནང་ལུ་གསུང་གྲོས་ཨ་ནེམ་ཅིག་གནང་སྟེ་སེམས་ཁ་ལུ་ལྕགས་བཀལ་དགོ་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ད་རིས་ང་བཅས་ཀྱི་གྲོས་འདེབས་ནང་ལུ་ནཱ་གིས་མ་གཟིགསཔ་བཟུམ་ཅིག་འདུག། ད་ལྟོ་ཚུན་ཚོད་ལུ་ང་བཅས་ཀྱི་རྩིས་ཆད་མ་འགྲིག་པའི་གི་རྩིས་ཀྱི་ཨ་ནི་དྲན་ཐོ་འདི་བཀལ་བ་ཅིན་མང་ཤོས་ཅིག་མར་ཏེ་སབ་ལེ་ཝེལ་ཟེར་མར་འོག་གི་ཏེ་བཟོ་རིག་པ་འདི་ཚུ་ལུ་བཀལ་ཏེ་འདུག། ང་བཅས་ཀྱི་གྲོས་འདེབས་ནང་ལུ་ཐད་ཀར་གྱི་སུ་པར་ཝའི་ཛ་རི་ཨ་ནི་ཨོ་ཌིཊ་མེ་མོ་མེན་པར་འབད་ཞིན་ན་ཌའི་རེཀཊ་ཨེ་ཀའུན་ཊེ་བཱལ་ཟེར་ཐད་ཀར་གྱི་ཏེ་དྲན་ཐོ་འདི་ད་ཨ་ནཱ་གི་འགོ་ཁྲིདཔ་འདི་ལུ་བཀལ་དགོ་པས་ཟེར་ཞུ་ནི་ཨིན་ལགས། ཏེ་ང་བཅས་རྫོང་ཁག་ལ་ལུ་ནང་ཕར་སྙན་སེང་ཞུ་བ་ད་ལ་ལུ་གི་རྫོང་ཁག་གི་འགོ་དཔོན་འདི་ཚུ་གིས་མར་འོག་ལས་ཀྱི་ག་ཅི་མཛདཔ་ཨིན་ན་ལཱ་ག་ཏེ་ཨིན་ན་ར་མ་ཤེསཔ་ཨ་ནི་སྦེ་ཐོན་ཏེ་འདུག་ལགས། ཨ་ནི་འབདཝ་ད་ལུ་འགན་འཁྲི་འདི་ཐད་རི་བ་རི་ཏེ་ད་ཨ་ནི་ཐད་ཀར་གྱི་ཏེ་ད་དྲན་ཐོ་འདི་ཨོ་ཌིཊ་མེ་མོ་འདི་ཌའི་རེཀཊ་ཨེ་ཀའུན་ཊེ་བཱལ་ཟེར་སླབ་མི་ཐད་ཀར་གྱི་ཏེ་དྲན་ཐོ་འདི་ཨ་ནི་འདི་འགོ་ཁྲིདཔ་འདི་གུ་བཀལ་དགོཔ་སྦེ་འདུག། ཁོང་ལུ་ད་ལྟོ་སུ་པར་ཝའི་ཛར་ཨེ་ཀའུན་ཊེ་བཱལ་ཟེར་ཨ་ནི་རྐྱངམ་ཅིག་ཕོགཔ་མས་པ་ལགས། ལགས་ལགས། ད་ཨ་ནི་མར་ཌའི་རེཀཊ་འདི་མར་འོག་ལས་ལཱ་གནང་མི་འདི་གུ་ཏེ་ད་ཨ་ནི་ཁོང་ར་ལུ་ཨ་ནི་བཟུམ་གྱི་འགན་འཁྲི་ཅིག་མེད་པ་ལས་བརྟེན་ཏེ་སེམས་ཁ་ལུ་ལྕགས་མ་བཀལཝ་མེན་ན་ཟེར་ངེ་གི་ཏེ་དོགས་པ་འདི་ཨ་ནི་ཞུ་ནི་སྦེ་ཨིན་ལགས། ལགས། ད་ད་ཅི་གོང་ལས་ལོ་རྒྱུས་ཐོན་མི་འདི་གུ་ལོག་འོང་དགོ་ནི་མས་ཟེར། ཁྲིམས་ཀྱི་རིང་ལུགས་ལུ་གནས་པའི་གི་རྒྱལ་ཁབ་ཨིན། ཐེམ་ཐེ་ཁ་ལས་ཕར་ཁྲིམས་ལག་ལེན་འཐབ་སྟེ་གི་སྦེ་ལཱ་འབད་མི་གི་འཛུགས་སྡེ་ཙང་ཙང་ཨིན་ཟེར། ད་ཨ་ནི་སྦེ་ཐད་ཀར་དུ་འཐུས་ཤོར་མི་འདི་གུ་མ་འོང་མི་འདི་ག་ཏེ་ལས་ཕར་གསར་གཏོད་ཅིག་ཐོན་ཏེ་ལུས་སོ་འདུག་ག་ཟེར་མི་ཅིག། ཏེ་ད་ཨ་ནི་རྩིས་ཞིབ་ཀྱི་ལམ་ལུགས་ནང་ར་ཏེ་ཁོང་གིས་ཨ་ནི་སྦེ་བཟོ་ཐོན་སོ་ནུག་པ་ལགས། རྒྱལ་གཞུང་རྩིས་ཞིབ་དབང་འཛིན་གྱི་རྩིས་ཞིབ་ཀྱི་ལམ་ལུགས་ནང་ར། ལགས། ད་ལཱ་འདི་ངོ་མ་ད་དཔེ་འབད་བ་ཅིན་བཟོ་སྐྲུན་གྱི་ལཱ་ཅིག་གནངམ་མས། ཨ་ནཱ་གི་བཟོ་རིག་པ་འདི་ག་སྨོ། ཐད་ཀར་གྱི་ཏེ་དྲན་ཐོ་ཨོ་ཌིཊ་མེ་མོ་འདི་ཨ་ནི་གུ་ཕོགཔ་མས་ལགས། ཏེ་དེའི་གུ་ལས་སུ་པར་ཝའི་ཛ་རི་ཨེ་ཀའུན་ཊེ་བི་ལི་ཊི་ཟེར་མི་འདི་ ཏེ་ད་ཨ་ནི་གི་འགོ་ཁྲིདཔ་འདི་ག་སྨོ། ཨ་ནི་འདི་གུ་སུ་པར་ཝའི་ཛར་ཨིན་ཟེར་ཁོ་གི་ལྟག་ལས་ཨིན་མི་གི་དྲན་ཐོ་ཅིག་རྐྱངམ་ཅིག་ཨིན་པས། ག་དེམ་ཅིག་སྦེ་ཨ་ནི་གི་ལྟག་ལས་ཁོ་གནས་སོར་འདྲཝ་རེ་འགྱོ་དགོངས་ཞུ་འདྲཝ་འགྱོ་འདྲཝ་ཅིག་འབད་བ་ཅིན་ཁོ་གི་ས་གོ་ནང་ག་ཐོན་འོང་ཏེ་ཨ་ནི་གུ་སྤོ་བཤུད་འབད་བཏུབ་པས་ལགས། ལགས། དེ་འབདཝ་ད་ང་བཅས་ཀྱི་གནས་སྟངས་ནང་ལུ་ཨ་ནི་སྦེ་བལྟ་འབདཝ་ད་དེ་སྦེ་བཞག་ད་པ་ཅིན་འགོ་ཁྲིདཔ་འདི་གིས་འབད་དེ་འབད་རུང་ངེ་གུ་ཕོག་རུང་མ་ཕོག་རུང་སུ་པར་ཝའི་ཛར་གྱི་ཨེ་ཀའུན་ཊེ་བི་ལི་ཊི་འདི་རྐྱངམ་ཅིག་ཨིན། ཐད་ཀར་གྱི་ཌའི་རེཀཊ་ཨེ་ཀའུན་ཊེ་བི་ལི་ཊི་འདི་མར་ལཱ་འབད་མི་འདི་གུ་ཕོག་པའི་ཟེརཝ་ད་ལུ་ཏེ་ཁོང་གིས་གནང་མི་རྒྱབ་སྐྱོར་ཚུ་ཅིག་སྦེ་བཞག་སྦེ་ཏེ་གྲུབ་འབྲས་མ་ཐོན་མི་འདི་ཨ་ནི་མེན་ན་མནོ་ཡི་ལགས། ག་ར་ལུ་ཚར་གཅིག་ནཱ་སྒྲིང་སྒྲིང་སྦེ་ར་བཀལ་ཚུགས་པ་ཅིན་ཏེ་དེ་ག་ར་གཅིག་ཁར་བསྡོམས་ཏེ་གིས་སྦེ་ད་ཕྲང་ཞུ་ཡི། ང་བཅས་དང་ཞག་མར་རྫོང་ཁག་ལ་ལུ་ནང་འགྱོཝ་ད་འདི་ཏེ་ད་དྲན་ཐོ་གཅིག་གིས་ཨ་ནི་ཨོ་ཌིཊ་མེ་མོ་གཅིག་གིས་ཏེ་ད་བཟོ་སྐྲུན་གྱི་ལཱ་ཅིག་ཨིན་པས། ཏེ་ད་ཐད་ཀར་གྱི་ཨ་ནི་ཌའི་རེཀཊ་ཨེ་ཀའུན་ཊེ་བི་ལི་ཊི་འདི་ཨ་ནི་ཨིན་ཇི་ནི་ཡར་འདི་གུ་ཕོག་ཅི་ནུག། རྒཔོ་འདི་ལུ་དྲིཝ་ད་ལཱ་འདི་ག་ཏེ་ཨིན་ན་ར་མ་ཤེསཔ་སྦེ་ཐོན་ཏེ་འདུག་ལགས་ཁོང་གིས། ལགས། ཏེ་ལཱ་ག་ཏེ་སྨོ་ཟེར་ལཱ་མེན་ན་ལགས། ཏེ་ཁྱེད་ད་རིས་ནཱ་སྙན་སེང་ནང་ག་ཅི་འབད་འོང་སྨོ་ཟེརཝ་ད་ལུ་ག་ནི་གསུང་ནི་མིན་ནུག་ལགས་ཁོང་གིས། ཨ་ནི་བཟུམ་གྱི་གནས་སྟངས་གུ་ཞུ་ཆགས་ཏེ་འདུག་ཟེར་ཞུ་ནི་ཨིན་ལགས། ལགས་སོ། གྲོས་འདེབས་གུ་གཞི་བཞག་སྟེ་གིས་སྦེ་ར་གསུངམ་མས་ཟེར། གྲོས་འདེབས་ཚུ་བལྟ་ཡི་ལགས། བལྟ་འབདཝ་ད་ལུ་གཅིག་འདི་རྩིས་ཀྱི་དྲན་ཐོ་ཚུ་ཧིང་སངས་ས་སྦེ་བཀོད་དགོ་པས། མ་གཞི་ལྟ་མ་ལོ་རྒྱུས་ཐོན་དགོ་ནི་མས་ལགས། རྩིས་ཞིབ་ཀྱི་ལམ་ལུགས་ནང་ཡང་དུམ་གྲ་ཅིག་སྐྱོན་ཡོད་དོ་བཟུམ་སྦེ་ཐང་ཐིག་དུམ་གྲ་རེ་ཆགས་སྦེ་འབད་དེ་ཅིག་ནཱ་ཁྲི་འཛིན་འོགམ་ལུ་ཞུ་དགོ་ནི་མས་ཟེར་མཇུག་གི་ཅིག། ད་ད་ཅི་ནཱ་ལས་གསུངས་ཏེ་པདྨ་དགའ་ཚལ་ཟེརཝ་ད་ལུ་ནཱ་ཡང་རྫོང་ཁག་པདྨ་དགའ་ཚལ་གྱི་ངོ་ཚབ་སྦེ་འབདཝ་ད་ལུ་དེ་གུ་ཚ་གྱང་བཞེས་ཞུ་མི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ངན་པ་གཅིག་གིས་སྦེ་སྟོང་སྟོང་ཡིད་ལུ་ཕོག་ཅི་ཟེར། ཨ་ནི་འབདཝ་ད་ལུ་ཨ་ནི་ཚུ་ནང་ལུ་དུམ་གྲ་ཅིག་ཕྱི་གསལ་ནང་གསལ་རྐྱབ་དགོཔ་མིན་འདུག་ག་ཟེར། རྫོང་ཁག་གཅིག་ནང་ལུ་ལཱ་འབད་མི་སྡེ་ཚན་གཅིག་གིས་འཐུས་ཤོར་འབདཝ་ད་རྫོང་ཁག་གི་མིང་བཏོན་རྫོང་ཁག་གི་དབུ་འཕང་ལུ་ཐོ་ཕོག་ནི་ཨིན་པས་མེན་ན་ཟེར། ཕི་ནང་ལུ་ལཱ་འབད་དེ་གིས་གྲུབ་འབྲས་བཏོན་མི་ཚུ་ལུ་སེམས་ཤུགས་ཉམས་པའི་གི་གཞི་ཅིག་འོང་ནི་མས་མེན་ན་ཟེར། ཨ་ནི་ཚུ་གུ་ཚ་གྱང་ཅིག་ག་དེ་སྦེ་བཞེས་ཏེ་གིས་སྦེ་གསུང་གྲོས་བྱུང་ཡི་ག་ཟེར་མི་ཅིག། ལགས་སོ། འདི་མ་པ་ང་ར་རེ་བ་བསྐྱེད་དེ་སྦེ་གི་དྲི་བ་འདི་ནཱ་ལས་གསུངས་ཏེ་ལགས། རེ་བ་འདི་འདི་ར་བསྐྱེད་ཅི་ལགས། ཐུགས་བདེན་ལགས། ཨ་ནི་པདྨ་དགའ་ཚལ་རྫོང་ཁག་གི་དང་ཞག་འདི་བཟུམ་མའི་གི་གཡོ་ཟོལ་དང་ངན་ལྷད་ནང་ལུ་ཨང་དང་པ་སྦེ་ཐོན་མི་འདི་གིས་རྫོང་ཁག་གི་དབུ་འཕང་མིང་གཏམ་ལུ་འདི་ཐོ་ཕོག་ཡི་ཟེར་ཞུ་ནི་ལགས། ང་ར་ཕྱི་རྒྱལ་ཁབ་ནང་སྡོད་མི་འདི་ཚུ་གིས་བརྒྱུད་འཕྲིན་དང་བརྡ་འཕྲིན་འདི་ཚུ་ལེ་ཤ་ལྷོད་ཅི་ལགས། ད་ཁྱོད་ར་གི་ཁ་ཐུག་ལས་ཏེ་ཡང་ཁ་སྐད་སླབ་ཅི་ར་ཡང་བྱིན་ནི་མེད་ག་ཟེར། འདི་ཚུ་མི་ཐོན་མས་ཟེར། གཞན་འབད་བ་ཅིན་འདི་གནམ་མེད་ས་མེད་རྒྱལ་རབས་དང་ལྡན་པའི་གི་མིང་གཏམ་ཅན་གྱི་རྫོང་ཁག་ཅིག་ཨིན་ཟེར། ད་ཨ་ནི་བཟུམ་ཅིག་ཐོན་ནུག་ཟེརཝ་ད་ལུ་དུམ་གྲ་ཅིག་ག་ཏེ་ལས་འཛོལ་སོང་ནུག་ཟེརཝ་ད་ལུ་རྩིས་ཞིབ་ཀྱི་ལམ་ལུགས་རྐྱབ་ད་ལུ་འདི་རྫོང་ཁག་བདག་སྐྱོང་ང་བཅས་གཞུང་གིས་མ་དངུལ་འབད་བའི་གི་རྫོང་ཁག་བདག་སྐྱོང་དྲུང་ཁག་བདག་སྐྱོང་དང་རྒེད་འོག་བདག་སྐྱོང་ནང་ལུ་མེན་ཏེ་གིས་འབད་རུང་ད་མར་ས་ཆ་རྐྱངམ་ཅིག་མེན་པ་ལགས། པདྨ་དགའ་ཚལ་ལུ་ཆགས་ནི་འདི་པདྨ་དགའ་ཚལ་ལུ་ཆགས་པ་ལས་བརྟེན་ཏེ་གིས་སྦེ་ཨོམ་གྱི་སྡེ་ཚན་གྱི་ཨ་ནི་འདི་ལགས་མར་ནོར་བུ་སྒང་ཟེར་ས་ལུ་ཡོད་པ་ལས་བརྟེན་ཏེ་གིས་སྦེ་ད་ཨ་ནི་འདི་ཚུ་གཡོ་ཟོལ་འབད་དེ་གིས་སྦེ་འབད་མི་འདི་ཚུ་ཡང་ཏེ་མར་ཨིན་ནི་འདི་མར་གྱི་མི་ར་ཨིན་མས་ལགས། མི་གསུམ་འདུག་ལགས། ལགས། ད་ཨ་ནི་མིང་ཡང་བཏོན་དགོཔ་མིན་འདུག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་འགན་འཁྲི་ངོ་མ་ཅིག་ཌའི་རེཀཊ་ཨེ་ཀའུན་ཊེ་བི་ལི་ཊི་འདི་རྫོང་ཁག་དང་དྲུང་ཁག་ཨིན་ག་ཟེར་བལྟཝ་ད་ལུ་འདི་ཡང་མེན་པས་ལགས། འདི་ཡང་མེན་པས་ལགས། ད་ཨ་ནི་ཨིན་ཏེ་གིས་འབད་རུང་ད་ང་བཅས་ཀྱིས་ལེགས་ཤོམ་སྦེ་ད་རྒྱལ་ཁབ་ཀྱི་རིམ་ལུགས་དང་ཨ་ནི་འདི་ཚུ་འདི་འདི་བཟུམ་ཅིག་སྒྲིང་སྒྲིང་ཡོད་པ་ལས་བརྟེན་ཏེ་ལེགས་ཤོམ་འགྱོཝ་མས་ཟེར་མི་འདི་རྫོང་ཁག་གི་ཁ་ཐུག་ལས་འབད་དེ་གིས་འབད་རུང་རྩ་འགེངས་ཏེ་གིས་སྦེ་དྲུང་ཁག་བདག་སྐྱོང་གི་ཁ་ཐུག་ལས་རྩ་འགེངས། རྒེད་འོག་བདག་སྐྱོང་གསུམ་མཉམ་འབྲེལ་གྱི་ཐོག་ལས་འབད་དེ་གིས་སྦེ་འདི་མི་སེར་ལུ་གཡོ་ཟོལ་འབད་མི་འདི་མི་བཏུབ་ཁྲིམས་འགལ་ཨིན་ཟེར་སླབ་སྟེ་གིས་སྦེ་ཏེ་ཁྲིམས་ཀྱི་འདུན་ས་ལུ་བཙུགས་བཅུག་ག་ར་ཧིང་སངས་ས་སྦེ་འབད་དེ་གིས་སྦེ་ཏེ་ཁྲིམས་གཅོད་ཡང་གྲུབ་སྟེ་གིས་སྦེ་ཏེ་ཧིང་སངས་ས་ཡར་སོ་ཡི་ཟེར་ཞུ་ནི་ལགས། ཏེ་ང་བཅས་ར་སྤྱི་ཚོགས་ལྷན་བཞུགས་མ་ཕུལ་གྱི་ཉིནམ་གཅིག་གི་ཧེ་མ་ལུ་ལགས། ཏེ་རོགས་རྫོང་ཁག་བདག་སྐྱོང་གི་ཁ་ཐུག་ལས་ཏེ་ང་བཅས་ར་རྒྱལ་གཞུང་རྩིས་ཞིབ་དབང་འཛིན་ལུ་ཡང་ཏེ་སྙན་ཞུ་འདི་ཚུ་ཕུལ་ཡི་ཟེར་ཞུ་ནི། ད་ཨ་ནི་འདི་རྒྱལ་ཁབ་ནང་ལུ་འགན་འཁྲི་འབག་འབག་པའི་གི་རྟགས་ཨིན་ལགས། རྫོང་ཁག་དང་དྲུང་ཁག་རྒེད་འོག་འདི་ཚུ་གི་ཁ་ཐུག་ལས་ཨིན་ཏེ་གིས་འབད་རུང་འགན་འཁྲི་འབག་འབག་པའི་གི་རྟགས། ཏེ་ང་བཅས་ར་གི་འཐུས་མི་འདི་ཚུ་གིས་ཨིན་རུང་རྩིས་བདའ་བཏང་བཏང་པའི་གི་རྟགས་མཚན་གྱི་གྲུབ་འབྲས་ཨིན་ཟེར་ཞུ་ནི་ལགས། ལགས་སོ། ཨིན་མི་འདི་ཨིན་ཟེར་ར་གསུངས་ཡི་ཟེར། ད་འབདཝ་ད་ལུ་ནཱ་སྙན་ཞུ་ནང་བཀོད་མི་ཚུ་ད་འབདཝ་ད་ལུ་ལ་ལུ་ཅིག་ཨ་ནཱ་མ་བཙུགས་རུང་བཏུབ་ནི་འདྲས་ཟེར་ང་ར་ཡང་མནོ་བསམ་ཨ་ནི་སྦེ་བཏང་ཡི་ལགས། ནཱ་ནི་གིས་འབད་རུང་རྩིས་ཞིབ་འབད་ཐངས་ཀྱི་ལམ་ལུགས་ཚུ་ཨ་ཙི་རེ་ལེགས་བཅོས་འབད་དགོ་པའི་གི་ལོ་རྒྱུས་ཧམ་ཆ་ཅིག་གསུངས་དེས་ཟེར། ད་མ་འདི་གུ་འཕྲོ་ནེམ་འདི་གིས་སྦེ་ང་བཅས་ར་གི་གྲོས་བསྡུར་འདི་གནས་ཚུལ་མཇུག་བསྡུ་ད་ལོག་འགོ་བཙུགས་དགོ་ནི་མས་ཟེར། ནཱ་ནི་གི་དུས་ཚོད་བཏོན་བཞུགས་བཀའ་དྲིན་བསྐྱང་གནང་ཟེར། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ད་ལྟོ་གི་གྲོས་བསྡུར་འདི་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་ར་ཕུལ་འོང་ཟེར་ཞུ་ནི་ཨིན་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་ལྷན་ཁག་གི་ཧོངས་ལས་སྤྱི་ཟླ་6པའི་སྤྱི་ཚེས་6ལུ་གསལ་བསྒྲགས་འབད་ཡོད་མི་དོན་ཚན་དགུ་ལུ་འགྱུར་བཅོས་འབད་ཡོད་པའི་གནད་དོན་ཚུ་ཡང་ད་ལས་ཕར་ཁྱད་རིག་ཅན་གྱི་དེད་གཡོགཔ་ཆོག་ཐམ་འཆང་མི་ཁྱད་རིག་དེད་གཡོགཔ་གི་སྦྱོང་བརྡར་ཚར་མི་ཡང་ན་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་2ཀྱི་ཧེ་མ་ལས་ཐོ་བཀོད་འབད་དེ་ཡོད་པ་ཅིན་རྐྱངམ་ཅིག་གླ་འཁོར་ཐོ་བཀོད་འབད་ཆོག་ཟེར་མས། དེ་གི་དོན་ལུ་ངོ་རྐྱང་ཚུ་གིས་ངོས་འཛིན་ཅན་གྱི་ཚོང་འབྲེལ་འཐབ་མི་ལས་དངུལ་སྤྲོད་པའི་འབྱོར་རྟགས་དང་ཡང་ན་ཁྲལ་བཏབ་པའི་ལག་ཁྱེར་དང་སྦྲགས་ཚོང་ཟོག་ཐོ་ཡིག་ཚུ་བཙུགས་དགོ་ཟེར་མས། ཨིན་རུང་གོང་གི་གནད་དོན་ཚུ་གློག་ཤུགས་སྣུམ་འཁོར་ཚུ་ལུ་ལག་ལེན་མི་འཐབ་ཟེར་ཨིནམ་ད་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ཧེ་མའི་ལམ་ལུགས་ལྟར་དུ་ཁྱད་རིག་དེད་གཡོགཔ་གི་ཆོག་ཐམ་སྤྲོད་འོང་ཟེར་མས། གསལ་བསྒྲགས་འདི་ཡང་སྤྱི་ཟླ་7པའི་སྤྱི་ཚེས་3ལས་ལག་ལེན་འཐབ་སྟེ་སྤྱི་ཟླ་10པའི་སྤྱི་ཚེས་2ཚུན་དུས་ཡུན་ཟླ་ངོ་3གྱི་རིང་ལུ་ཆ་གནས་ཅན་སྦེ་གནས་ཏེ་སྡོད་འོང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD་སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD་སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སངྒ་མོ་བི་ལི་ཊི་ནང་ལུ་བྱོན་གནང་། ཀྲོང་གསར་སྟག་རྩེ་རིག་གཞུང་མཐོ་རིམ་སློབ་གྲྭའི་བདག་སྐྱོང་དང་འཕྲུལ་རིག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལས་བྱེདཔ་དྲུག་གི་ས་སྟོང་ཡོདཔ་ལས་དང་འདོད་དང་ཁྱད་ཚད་ལྡན་མི་འབྲུག་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.clcs.edu.bt ནང་ལུ་གཟིགས་ནི་དང་ཡང་ཅིན་ཞིབ་རོགས་བདག་སྐྱོང་འགོ་དཔོན་དང་གཅིག་ཁར་77436439ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨིན་ཊར་ནེ་ཤ་ནཱལ་གློ་རི་ཊེ་རེ་ཝལ་གྱིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་མཁས་པ་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ADBགི་རྒྱབ་སྐྱོར་ཐོག་ལས་ཁེ་ཕན་ཅན་གྱི་ཁྱིམ་བཟོ་ལས་འགུལ་གྱི་འོག་ལུ་བཟོ་སྐྲུན་འབད་ཡོད་པའི་སྒྲིང་ཁྱིམ་གྱི་ཁང་ཚན་ཚུ་བགོ་བཀྲམ་འབད་ནི་གི་འགོ་བཙུགས་དོ་ཡོདཔ་ལས་བཀྲ་ཤིས་གཡང་རྩེ་རྫོང་ཁག་འོག་ལུ་སྡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་7པའི་སྤྱི་ཚེས་1ལས་15ཚུན་གྱི་བར་ན་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། འབྲི་ཤོག་ཚུ་བཀྲ་ཤིས་སྟོབས་རྒྱས་དང་གཅིག་ཁར་17444445དང་གློག་འཕྲིན་ཁ་བྱང་www.nhDCL.bt ནང་ལུ་འབྲེལ་བ་འཐབ་ཐོག་ལས་ལེན་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.nhDCL.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་དང་རྩོད་དཔོན་ཡོངས་ཁྱབ་ཡིག་ཚང་མཉམ་འབྲེལ་གྱི་ཐོག་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་གྱི་རྒྱུ་དངོས་ཀོ་བེལ་ཀོ་ཨེགས་ཀ་བེ་ཊར་མོ་ཌེལ་ཡར་2021ཐོ་བཀོད་ཨང་BP3A0162ཅན་མ་དེ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རྒྱུ་དངོས་ཀྱི་ཁ་གསལ་ཡང་སྤྱི་ཟླ་6པའི་སྤྱི་ཚེས་28ཀྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17936937གྱི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་7པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་གཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་23དང་24ལུ་ཁ་གཏད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནིའི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བདུན་པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ན་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་བརྒྱད་པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནིའི་ལས་རིམ་འདུག། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་གྱིས་ཞུ་མི་ནང་འབྲུབ་ཆུ་རྒྱལ་ཁབ་ཚུ་ནང་འགྱོ་མ་བཅུག་པར་བཞག་ནི་གི་ཐབས་ལམ་སྦེ་རྒྱལ་ཁབ་ནང་དཔལ་འབྱོར་སྒྲིང་སྒྲི་སྦེ་བཟོ་དགོཔ་འདི་ཁག་ཆེ་ཟེར་ཨིན་མས། རྒྱལ་ཡོངས་ཚོགས་འདུ་གིས་ད་རེས་འབྲུག་གི་ནང་འཕྲལ་ཁྲལ་གྱི་དཔྱད་2025ཅན་མ་འདི་ཆ་འཇོག་གནང་ཡི། འབྲུག་རྒྱལ་ཁབ་ནང་ལྟ་བཤལ་དང་འབྲེལ་བའི་གི་ཞབས་ཏོག་ཡར་དྲག་གཏང་ནིའི་དོན་ལས་ཀྲིབ་ཊོ་གི་དངུལ་སྤྲོད་ལེན་གྱི་རིམ་ལུགས་འདི་འགོ་བཙུགས་ཡོདཔ་ཨིན་མས། ད་གནས་ཚུལ་ཁ་གསལ། བློན་ཆེན་གྱིས་ད་རེས་གཞུང་གི་ཁྲིམས་བཟོ་དང་ལོ་ལྟར་འཆར་གཞི་དང་གཅིག་ཁར་གཞུང་གི་གཙོ་རིམ་ལས་རིམ་ཚུ་གི་སྐོར་ལས་རྒྱལ་ཁབ་ཀྱི་གནས་སྟངས་ཀྱི་ལོ་ལྟར་སྙན་ཞུ་ཕུལ་བའི་སྐབས་འབྲུགཔ་ལཱ་འབད་བའི་ལོ་ཚད་ཁར་ལུ་ཕྱི་རྒྱལ་ཁབ་ཚུ་ནང་ལས་ཕར་འགྱོ་མི་འདི་གདོང་ལེན་ཅན་ཅིག་སྦེ་ཡོད་ཟེར་ཨིན་མས། ཏེ་དེ་གི་དོན་ལས་ཐབས་ལམ་སྦེ་རྒྱལ་ཁབ་ནང་དཔལ་འབྱོར་སྒྲིང་སྒྲི་སྦེ་བཟོ་དགོཔ་འདི་ཁག་ཆེ་ཟེར་ཨིན་མས། དེ་བཟུམ་སྦེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་ལོ་ལྔའི་འཆར་གཞི་13པ་དེ་ལས་དུས་རབས་21པའི་དཔལ་འབྱོར་གྱི་མདུན་ལམ་གྱི་ཐབས་ཇུས་འདི་གིས་ཡང་ཏེ་འབྲུགཔ་ཕྱི་རྒྱལ་ལུ་འགྱོ་མི་གི་གནས་སྟངས་འདི་ལུ་ལྷན་ཐབས་འབད་འོང་ཟེར་ཞུ་ཡི། བློན་ཆེན་དང་འཁྲིལ་བ་ཅིན་ད་རེས་འབྲུགཔ་ 60,000་ལྷགཔ་ཅིག་འབདཝ་ད་རྒྱལ་ཁབ་ཀྱི་མི་རློབས་ཡོངས་བསྡོམས་ལས་བརྒྱ་ཆ་9མ་ལངམ་ཅིག་གི་རྩིས་ཕྱི་རྒྱལ་ལུ་སྡོད་དོ་ཡོདཔ་ཨིན་མས། ད་རུང་བློན་ཆེན་གྱིས་དམིགས་བསལ་གྱིས་ན་གཞོན་ཕྱི་རྒྱལ་ལུ་ལཱ་གཡོག་གི་གོ་སྐབས་འཚོལ་མི་ཡར་སེང་འགྱོ་མི་དེ་གིས་འབྲུག་པའི་མི་སྡེ་དཔལ་འབྱོར་ལུ་ཚ་གྱང་ཡོད་པའི་སྐོར་ལས་གསལ་ཞུ་ཕུལ་ནུག། རོགས་རྒྱལ་ཁབ་གོང་འཕེལ་ཐལ་ཚར་མི་ཚུ་ཡང་མི་རློབས་འདི་ཁག་ཆེཝ་སྦེ་ཟེར་ཨིན། ང་བཅས་འདི་ད་ལྟོ་རྒྱལ་ཁབ་གོང་འཕེལ་ཐལ་བའི་སྒང་ཨིནམ་ལས་མི་སྟོབས་བདག་འཛིན་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དེ་གིས་མ་ཚད་ང་བཅས་རའི་རྒྱལ་ཁབ་ཀྱི་མི་རློབས་ཉུང་མི་ཁར་ཡོད་མི་འདི་ཡང་བདག་འཛིན་འབད་མ་ཚུགས་པ་ཅིན་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་ལུ་ཐོ་སྦོམ་སྦེ་ཕོག། དེ་བཟུམ་སྦེ་མི་སྡེ་དཔལ་འབྱོར་གོང་འཕེལ་ལུ་ཡང་ཏེ་ཕྱག་ལཱ་ཚུ་ལུ་བྱེམ་སྦོམ་སྦེ་ཕོག་ཟེར་ཞུ་ནི། ད་རུང་བློན་ཆེན་གྱིས་ཞུ་མི་ནང་དཀའ་ངལ་ཚུ་སེལ་ནི་འདི་རྒྱལ་ཡོངས་ཀྱི་གཙོ་རིམ་ཅིག་ཨིནམ་ལས་དཔལ་འབྱོར་གོང་འཕེལ་མགྱོགས་སུ་ཅིག་སྦེ་ཡར་དྲག་གཏང་དགོཔ་ཡོད་ཟེར་ཨིན་མས། དེ་དང་གཅིག་ཁར་དཔལ་འབྱོར་ལྷན་ཐབས་ལས་རིམ་འདི་གིས་རྒྱལ་ཁབ་ཀྱི་དཔལ་འབྱོར་འཕྲོ་མཐུད་དེ་ཡར་དྲག་གཏང་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། ཨིན་རུང་ད་ལྟོ་རྒྱལ་ཁབ་ཀྱི་དཔལ་འབྱོར་འདི་གནས་སྟངས་སྐྱོ་དྲགས་སྦེ་མེད་ཟེར་ཞུ་ནུག། ཨིན་རུང་བློན་ཆེན་གྱིས་དཔལ་འབྱོར་གོང་འཕེལ་མགྱོགས་སུ་ཅིག་སྦེ་ཡར་དྲག་གཏང་དགོཔ་འདི་ཁག་ཆེ་ཤོས་ཅིག་ཨིནམ་སྦེ་གསལ་ཞུ་ཕུལ་ནུག། སྤྱི་ལོ་2023ལུ་ཏེ་ནང་འཁོད་ཐོན་ཁུངས་ཡོངས་བསྡོམས་དངུལ་ཀྲམ་ཐེར་འབུམ་249ལས་སྤྱི་ལོ་2024ན་ཧིང་མས་དངུལ་ཀྲམ་ཐེར་འབུམ་273གུ་ལྷོདཔ་ལས་བརྟེན་ང་བཅས་རའི་དཔལ་འབྱོར་འདི་ལོ་གཅིག་ནང་འཁོད་ནང་ར་བརྒྱ་ཆ་9.6གི་ཡར་འཕར་སོང་སྟེ་ཡོད་ཟེར་ཞུ་ནི། དེ་གིས་མ་ཚད་དུས་ཅི་ཡང་དཔལ་འབྱོར་གྱི་ཁ་ཕྱོགས་ཚུ་གིས་ང་བཅས་རའི་རྒྱལ་ཁབ་ཀྱི་དཔལ་འབྱོར་གྱི་བརྒྱ་ཆ་8.3གུ་ཏེ་འཕྲོ་མཐུད་དེ་ར་ཡར་འཕར་ཐོན་འོང་ཟེར་གསལ་བསྒྲགས་འབད་དེ་ཡོད་ཟེར་ཞུ་ནི། ཏེ་གོང་འཕེལ་གྱི་གྲུབ་འབྲས་ཚུ་མཐའ་འཁྱོལ་ཅན་ཅིག་སྦེ་བཟོ་ནི་གི་དོན་ལུ་གཞུང་གི་སྲིད་བྱུས་དང་ཁྱད་རིག་ཚུ་སྒྲིང་སྒྲི་བཟོ་ནི་དང་སྒེར་གྱི་ལས་སྡེ་ཚུ་དང་མཉམ་འབྲེལ་འབད་ནི་དེ་ལས་རྒྱལ་ཁབ་ནང་མ་རྩ་བཙུགས་མི་ཚུ་ཡར་དྲག་གཏང་ནི་ཨིན་མས། ད་རུང་བློན་ཆེན་གྱིས་དཔལ་འབྱོར་གོང་འཕེལ་ལུ་ལྷན་ཐབས་འབད་ནི་གི་དོན་ལུ་འབྲུག་མི་དང་ལས་སྡེ་ག་ར་གིས་རྒྱབ་སྐྱོར་འབད་དགོ་པའི་ཞུ་བ་ཕུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། བློན་ཆེན་གྱིས་ཡུ་ཨེསི་རྒྱལ་ཁབ་ནང་སྡོད་ཆོག་པའི་ཞག་གྲངས་ཚང་སྟེ་འབད་རུང་ཏེ་ཁྲིམས་འགལ་སྦེ་ཕར་སྡོད་མི་འབྲུགཔ་ཚུ་ལོག་རྒྱལ་ཁབ་ནང་འོང་དགོཔ་སྦེ་ཞུ་ཡི། དེ་ཡང་ད་རེས་གཞུང་གི་ཁྲིམས་བཟོ་དང་ལོ་ལྟར་འཆར་གཞི་དང་གཅིག་ཁར་གཞུང་གི་གཙོ་རིམ་དང་བཅས་པའི་རྒྱལ་ཁབ་ཀྱི་གནས་སྟངས་ཀྱི་སྐོར་ལས་ལོ་ལྟར་སྙན་ཞུ་ཕུལ་བའི་སྐབས་ཞུ་ཡོདཔ་ཨིན། ཏེ་བློན་ཆེན་གྱིས་ཞུ་མི་ནང་མ་འོངས་པའི་ནང་འབྲུག་མི་ལེ་ཤ་ཅིག་ལུ་ར་ཡུ་ཨེསི་རྒྱལ་ཁབ་ཀྱི་བཅོས་ཐམ་ཐོབ་པར་ལཱ་ཁག་བཏང་དོ་ཟེར་བའི་གི་ ལཱ་ཁག་བཏང་འོང་ཟེར་བའི་གི་ཏེ་ཉེན་བརྡ་དང་ལྷོད་ཅི་ཟེར་ཨིནམ་ད་ཏེ་དེ་སྦེ་སྡོད་མི་ཚུ་ཁོང་རའི་ཉེན་སྲུང་ལུ་ཉེན་ཁ་བཀལཝ་མ་ཚད་རྒྱལ་ཁབ་ཀྱི་མིང་གཏམ་ལུ་ཡང་ཐོ་ཕོགཔ་མས་ཟེར་ཨིན་མས། བློན་ཆེན་གྱིས་ཡུ་ཨེསི་རྒྱལ་ཁབ་ནང་སྡོད་ཆོག་པའི་ཞག་གྲངས་ཚང་སྟེ་འབད་རུང་ཁྲིམས་འགལ་སྦེ་ཕར་ར་སྡོད་མི་འབྲུགཔ་ཚུ་རང་གི་སེམས་ཀྱིས་ཚོར་ཏེ་ལོག་རྒྱལ་ཁབ་ནང་ག་དེ་མགྱོགས་མགྱོགས་འོང་དགོ་པས་ཞུ་ཡི། དེ་སྦེ་སྡོད་མི་ཚུ་ཁྲིམས་འགལ་ཨིནམ་ལས་འཛིན་བཟུང་འབད་ནི་དང་བཏོན་བཏང་ནི་ཉེན་ཁ་ཡོད་ཟེར་ཨིན་མས། ཏེ་ང་བཅས་རའི་གི་རྒྱལ་ཁབ་ཀྱི་དོན་ལུ་ཕྱི་མི་ནང་འཁོད་ཀྱི་ཁྲིམས་དང་སྲིད་བྱུས་ཚུ་ག་དེ་ཅིག་དམ་དམ་ཡོདཔ་ཨིན་ན་ཀུན་གྱིས་མཁྱེན། ང་བཅས་བཟུམ་སྦེ་ར་ཡུ་ཨེསི་གི་ཕྱི་མི་ནང་འཁོད་ཀྱི་ཁྲིམས་དང་སྲིད་བྱུས་ཡང་ཏེ་དམ་དམ་སྦེ་ལག་ལེན་འཐབ་ནི་ཨིནམ་ད་ཁྲིམས་འགལ་གྱི་ཐོག་ལས་བཞུགས་མི་ཚུ་ལྟ་མ་རོགས་ཀྱིས་བདའ་ཟུནམ་ད་ལུ་ང་བཅས་འབྲུག་གཞུང་གིས་རྒྱབ་སྐྱོར་འབད་དགོ་མནོ་རུང་འབད་ཐབས་མི་འོང་ཟེར་ཞུ་ནི། དེ་གིས་མ་ཚད་ནཱ་ལས་ཕར་ང་བཅས་ར་གི་འབྲུག་མི་ཚུ་ལུ་བཅོས་ཐམ་བི་ཛ་མ་པ་ལས་མ་ཐོབ་བཟོ་ནི་གི་ཉེན་བརྡ་ཡང་ལྷོད་དེ་ཡོད་ཟེར་ཞུ་ནི། ཏེ་ཁྲིམས་འགལ་གྱི་ཐོག་ལས་བི་ཛ་ཨོ་ཝར་སི་ཊེ་གི་ཐོག་ལས་བཞུགས་མི་གི་འབྲུག་མི་ཚུ་ལུ་དམིགས་བསལ་གྱི་གསོལ་འདེབས་ཞུ་དོ་ཟེར་ཞུ་ནི། བློན་ཆེན་གྱིས་ཞུ་མི་ནང་རང་གི་སེམས་ཀྱིས་ཚོར་ཏེ་ལོག་འོང་མི་ཚུ་ལུ་གཞུང་གི་ཧོངས་ལས་རྒྱབ་སྐྱོར་འབད་འོང་ཟེར་ཨིན་མས། ཏེ་འཕྲལ་ཁམས་ཅིག་ལས་ཡུ་ཨེསི་རྒྱལ་ཁབ་ཀྱིས་ཕྱི་མི་ནང་འཁོད་དང་ས་མཚམས་སྲུང་སྐྱོབ་ཀྱི་གནད་དོན་ཚུ་དམ་དམ་སྦེ་ར་བལྟ་དོ་ཡོདཔ་ཨིན་མས། དེ་འབདཝ་ལས་ཕྱི་འབྲེལ་དང་ཕྱིར་ཚོང་ལྷན་ཁག་དང་ནིའུ་ཡོག་ལུ་ཡོད་པའི་འབྲུག་རྒྱལ་གཞུང་དོན་གཅོད་ཡོངས་ཁྱབ་ཡིག་ཚང་གིས་འབྲུགཔ་ཡུ་ཨེསི་རྒྱལ་ཁབ་ནང་ཁྲིམས་འགལ་སྦེ་སྡོད་མི་དང་ཕར་ལུ་འགྱོ་ནི་ཨིན་མི་ག་ར་ལུ་ཉེན་བརྡ་འབད་དོ་ཡོདཔ་ཨིན་མས། ཏེ་གནས་ཚུལ་ཚུ་གི་སྙན་ཞུ་དང་འཁྲིལཝ་ད་ད་རེས་ཡུ་ཨེསི་རྒྱལ་ཁབ་ནང་ཁྲིམས་མཐུན་སྦེ་སྡོད་མི་འབྲུགཔ་སྟོང་ཕྲག་ཕྱེད་དང་གཉིས་དེ་ཅིག་འདུག་ཟེར་བཀོད་ནུག། ཨིན་རུང་ད་རེས་ཕར་ལུ་སྡོད་མི་འབྲུགཔ་ཡོངས་བསྡོམས་སྟོང་ཕྲག་བཞི་དང་ལྔ་གི་བར་ན་ཡོདཔ་སྦེ་ཕོ་ཚོད་དཔགཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཚོང་འབྲེལ་འཐབ་འཇམ་ཏོང་ཏོ་བཟོ་ནིའི་དོན་ལུ་གཞུང་གིས་ཁྲིམས་ལུགས་དང་འབྲེལ་བའི་གི་དཀའ་ངལ་མང་ཤོས་ཅིག་ར་སེལ་ཚུགས་ཏེ་ཡོདཔ་ཨིན་མས། དེ་ཡང་བློན་ཆེན་གྱིས་ད་རེས་རྒྱལ་ཁབ་ཀྱི་གནས་སྟངས་གུ་སྙན་ཞུ་ཕུལ་བའི་སྐབས་གཞུང་གིས་དཔལ་འབྱོར་གོང་འཕེལ་བཏང་ནི་ལུ་སྟབས་མ་བདེཝ་ཡོད་མི་ཚུ་ཧེང་སྐལ་ར་མར་ཕབ་འབད་ནི་གི་ཁས་བླངས་ཡོད་ཟེར་ཨིན་མས། ཁྲིམས་ལུགས་དང་འབྲེལ་བའི་སྟབས་མ་བདེཝ་ཚུ་ཡང་ན་ཧིང་གཞུང་གི་ཡིག་ཚང་འགོ་བཙུགས་པའི་ཉིནམ་དང་པའི་ནང་བཀོད་ཁྱབ་བཀའ་རྒྱ་ཚུ་བཏོན་པའི་ཤུལ་ངོས་འཛིན་འབད་ནུག། དེ་ཡང་སྒེར་གྱི་ལས་སྡེ་ནང་ཚོང་འབྲེལ་གྱི་ལཱ་ཚུ་འབད་ནི་ལུ་སྟབས་མ་བདེ་བའི་གནད་དོན་214ངོས་འཛིན་འབད་དེ་ལོ་གཅིག་གི་ནང་འཁོད་འབྲེལ་བ་ཡོད་པའི་ལས་སྡེ་ཚུ་དང་བསྟུན་གྲོས་འབད་དེ་གནད་དོན་161སེལ་ཚུགས་ཏེ་ཡོདཔ་ཨིན་མས། ཏེ་སྒེར་སྡེ་ཚུ་ལུ་སྟབས་མ་བདེ་བའི་གནད་དོན་ཅིག་སློབ་ཕྲུག་ཚུ་གི་དོན་ལས་སྐྱིན་འགྲུལ་ལོག་འགོ་བཙུགས་ནི་འདི་ཨིནམ་ད་དེ་ཡང་གཞུང་གིས་མགྱོགས་པ་ར་ཤེས་རིག་སྐྱིན་འགྲུལ་ལས་རིམ་འདི་འགོ་བཙུགས་ནི་སྦེ་ཡོདཔ་ལས་གནད་དོན་འདི་དེ་གིས་སེལ་ཚུགས་ཟེར་ཨིན་མས། དེ་ལས་གནད་དོན་གཞན་མི་ཅིག་ད་རེས་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་ནང་སློབ་གྲྭ་ཆུང་བ་དང་བར་མ་དེ་ལས་ཆེ་རིམ་སློབ་གྲྭ་ཚུ་བཟུམ་སྦེ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ལུ་ཡང་མ་རྩ་གཞི་བཙུགས་འབད་བཅུག་དགོ་པའི་སྲིད་བྱུས་ནང་ཚུད་དགོཔ་འདི་ཨིན་མས། ཨིན་རུང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་ཕྱིའི་མ་རྩ་གཞི་བཙུགས་འབད་ནི་འདི་མ་རྩ་གཞི་བཙུགས་འབད་མ་ཆོག་པའི་ཐོ་ནང་ཚུད་དེ་མིན་འདུག་ཟེར་ཨིན་མས། ད་ཁྲིམས་ཀྱི་ལམ་ལུགས་ལེགས་ཤོམ་ཡོད་རུང་དཔལ་འབྱོར་གྱི་ལས་སྣ་ཚུ་བསྟར་སྤྱོད་འབདཝ་ད་ལུ་ལམ་ལུགས་དང་སྒྲིག་གཞི་མང་ར་མང་ནི་འདི་གིས་ག་ར་གང་ནི་འདི་གིས་ལམ་ལུགས་ཚུ་དེ་སྒྲིག་འབད་མ་ཚུགས་པ་ཅིན་དཔལ་འབྱོར་གོང་འཕེལ་ལུ་བྱེམ་སྦོམ་སྦེ་ཕོག་འོང་ཟེར་ཞུ་ནི། ཏེ་དཀའ་ངལ་སེལ་མ་ཚུགས་པར་ཡོད་མི་གནད་དོན་53འདི་འབྲེལ་བ་ཡོད་པའི་ལས་སྡེ་ཚུ་དང་བསྟུན་གྲོས་འབད་ནི་དང་ད་རུང་ཁག་ཆེཝ་ཐོན་པ་ཅིན་ལམ་སྟོན་གྱི་དོན་ལུ་ལྷན་རྒྱས་གཞུང་ཚོགས་ལུ་བཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསོད་ནམས་གཡུ་སྒྲོན་དང་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་འདུ་གིས་ད་རེས་འབྲུག་གི་ནང་འཕྲིན་ཁྲལ་གྱི་དཔྱད་ཡིག་2025ཅན་མ་འདི་ཆ་འཇོག་གནང་ཡི། དེ་ཡང་རྒྱལ་ཡོངས་ཚོགས་སྡེ་གིས་མི་སེར་མེད་སྣུམ་འཁོར་གུ་ལུ་ཁྲལ་བརྒྱ་ཆ་5བཀལ་མི་འདི་ཆ་མེད་གཏང་དགོ་པའི་གི་གྲོས་འདེབས་འདི་ལུ་ངོས་ལེན་མཛད་དེ་ཡོདཔ་ཨིན་རུང་ཏེ་ཨི་སི་ག་རེཊ་གི་ཐོན་སྐྱེད་ཚུ་ལུ་ཁྲལ་བརྒྱ་ཆ་ལས་100བཀལ་དགོ་པའི་གྲོས་འདེབས་བཀོད་མི་འདི་ངོས་ལེན་མ་མཛད་པས། ཏེ་དེ་གིས་སྦེ་ཚོགས་ཁང་གིས་དང་ཞག་བཟུམ་སྦེ་ར་ཁྲལ་བརྒྱ་ཆ་20བཀལ་ནི་འདི་གུ་ར་ཏེ་ཆ་འཇོག་གནང་ནུག། ཏེ་ལྡོག་ཕྱོགས་ཚོགས་པའི་འཐུས་མི་ཚུ་གིས་ཁྲལ་ཚུ་སྤྱི་ལོ་2026སྤྱི་ཟླ་དང་པའི་ནང་ལས་བཀལ་ནི་སྦེ་ཡོད་མི་འདི་འབྲུག་གི་མི་དམངས་དངུལ་རྩིས་འཕྲི་སྣོན་བཅའ་ཁྲིམས་2012ཅན་མ་ལས་འགལ་བ་ཡོདཔ་སྦེ་ཞུ་བ་ཕུལ་ཡི། ཏེ་ཨིན་རུང་ཞུ་བ་འདི་ཚོགས་རྒྱན་མང་པོའི་ཐོག་ལས་གྲོས་ཐག་བཅད་དེ་ཁྲལ་ཚུ་སྤྱི་ལོ་2026སྤྱི་ཟླ་དང་པའི་ནང་ལས་ལག་ལེན་འཐབ་ནི་སྦེ་ཆ་འཇོག་གནང་ཡོདཔ་ཨིན་མས། ཏེ་དེ་དང་གཅིག་ཁར་ཁྲལ་བསྐྱར་ཞིབ་འབད་མི་ཚུ་ཕྱིས་སུ་སྦེ་ལག་ལེན་འཐབ་མི་འདི་གིས་སྟབས་མ་བདེཝ་རེ་ཐོན་ཏེ་འབད་རུང་ཏེ་དེ་གི་འགན་འཁྲི་ཚུ་གཞུང་གིས་མཛད་ནི་སྦེ་ཁས་བླངས་གནང་ནུག། གཟའ་ལྷགཔ་གི་ཚེ་སྐྱེས་ལོ་30ལང་མི་འབྲུག་པའི་ཕོ་སྐྱེས་ཅིག་ཕུན་ཚོགས་གླིང་དང་རྒྱལ་སྒང་གི་ས་མཚམས་སྒོ་ར་ཁར་ཏེ་ཆང་གི་རིགས་ཚུ་འབག་སྟེ་ཡོདཔ་སྦེ་བདའ་ཟུན་པའི་གི་ཤུལ་ལུ་ད་རེས་ཨ་ལི་པུར་དུ་ཝར་གྱི་དོ་དམ་ནང་ཡོདཔ་ཨིན་མས། ཏེ་རྒྱ་གར་ལུ་ལྟ་བཤལ་སྦེ་འོང་མི་གི་མི་ངོམ་ཅིག་གིས་ཆང་དམ་ཅིག་གཉིས་ལས་བརྒལ་འབག་མ་ཚུགསཔ་ཨིན་མས། ཕོ་སྐྱེས་འདི་གིས་བི་ཡར་ཀེན་90ལྷགཔ་ཅིག་དང་དམ་ཅིག་50མ་ལངམ་ཅིག་ཁོང་གི་སྣུམ་འཁོར་ནང་འབག་ཡོདཔ་སྦེ་བདག་འཛིན་ནུག། ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་ཕོ་སྐྱེས་འདི་གིས་ཁྲིམས་ལུགས་ཀྱི་སྐོར་ལས་མ་ཤེས་པས་ཟེར་ཨིན་རུང་ཁོ་གི་ཉེས་འཛུགས་འདི་ཆང་གི་མ་ཧེ་དང་འཁྲིལ་ཏེ་ཕོག་འོང་ཟེར་ཨིན་མས། ད་རུང་གནས་ཚུལ་འབྱུང་ཁུངས་དང་འཁྲིལཝ་ད་རྩོད་གཞི་འདི་ཨ་ལི་པུར་དུ་ཝར་ཁྲིམས་ཀྱི་འདུན་ས་ལུ་བཏང་ནུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་འབདཝ་ཨིན། སྤུ་ན་ཁ་ལྟེ་བའི་ས་རྒེད་འོག་དམ་ཅན་རི་ནང་ཁ་སྤྱི་འོག་གི་སོ་ནམ་ཞིང་ལམ་དུམ་གྲ་ཅིག་ཏེ་ཧེ་མའི་ཟླཝ་ནང་ཆུ་རུད་ཐོན་པའི་སྐབས་ལུ་ཆག་འབག་ཡར་སོངམ་ལས་མི་སེར་ཚུ་རྒྱུན་འགྲུལ་འཐབ་ནི་ནང་ལུ་སྟབས་མ་བདེཝ་ཐོན་ཏེ་འདུག། ཏེ་དེ་འབདཝ་ལས་མི་སེར་ཚུ་གིས་ལམ་ཆག་འབག་འགྱོ་མི་གི་ས་གོ་འདི་ག་དེ་མགྱོགས་མགྱོགས་ལོག་ཉམས་བཅོས་འབད་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཁྱིམ་གུང་པ་40དེ་ཅིག་ཡོད་པའི་འདམ་ཁའི་རི་ནང་ཁ་སྤྱི་འོག་གི་མི་སེར་ཚུ་གི་འཚོ་བ་གཙོ་བོ་སོ་ནམ་ལུ་བརྟེན་སྡོདཔ་ཨིནམ་ད་སྤྱི་འོག་འདི་ནང་སྣུམ་འཁོར་ཐལ་བའི་ལམ་ཟེར་རུང་ཨ་ནི་སོ་ནམ་ཞིང་ལམ་འདི་ར་ཨིན་མས། ཏེ་ཧེ་མའི་ཟླཝ་གི་སྤྱི་ཚེས་22ཀྱི་ཕྱི་རུ་རྟེན་འབྲེལ་ལུམ་གྱི་ཕེ་ཙི་རི་རོང་ཆུ་ལས་ཆུ་རུད་ཐོན་པའི་སྐབས་སོ་ནམ་ཞིང་ལམ་དུམ་གྲ་ཅིག་ཆག་འབག་ཡར་སོངམ་ཨིན་མས། ད་རེས་གཡུས་ཁའི་མི་ཚུ་གིས་གཞི་རྟེན་གྱི་ཞབས་ཏོག་སྤྱོད་ནི་དང་ཁག་ཆེ་བའི་ཅ་རྣམ་ཚུ་སྐྱེལ་འདྲེན་འབད་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ད་རུང་ད་རེས་ལྕང་ལཱ་གི་དུས་ཚོད་ཨིནམ་ལས་སོ་ནམ་གྱི་ལཱ་འབད་ནི་དང་གཅིག་ཁར་ཐོན་སྐྱེད་ཚུ་བཙོང་ནི་ནང་ཡང་དཀའ་ངལ་བྱུང་སྟེ་ཡོདཔ་ཨིན་མས། ནཝ་ཚཝ་འདི་ག་གིས་ཧ་མི་གོ་ཡ་ལགས། ཏེ་ཨ་ནི་ནཝ་ཚཝ་འདི་ཁོ་འབད་ཡི་ག་ལས་ཏེ་དྲོ་པ་ཟེར་ཕྱི་རུ་ཕྱི་རུ་ཟེར་དྲོ་པ་ཨ་ནི་སྦེ་འགྱོ་དགོཔ་སྦེ་ཐོནམ་མས་ལགས། ཏེ་ཉི་མ་ཉི་མ་ནི་སྦེ་ཤར་སྡོད་དོ་ར་འབད་ས་ཕྱི་རུ་ཕྱི་རུ་ཆརཔ་འདི་རྐྱབ་ཐོནམ་ག་ལས་ཏེ་ཕི་ཁ་ཕར་ཚུར་རྒྱུན་འགྲུལ་འཐབ་ས་གི་ས་གོ་ཅིག་ག་ཏེ་ལས་མེདཔ་ལས་བརྟེན་ཞིན་ན་ནི་གི་དཀའ་ངལ་འདི་གནམ་མེད་ས་མེད་ཡོད་ཟེར་ཞུ་དོ་ལགས། ཡོད་སུ་ཅིག་སྦེ་ད་རིས་ཟེར་ནངས་པ་ནངས་པ་ཟེར་གནངས་ཚེ་སྦེ་ར་ཏེ་ཤོང་ཏེ་ཕར་ཡུན་རིངམོ་སྦེ་མེན་པ་ཅིན་ན་ཏེ་ང་བཅས་ཁ་ཐུག་ལས་མགྱོགས་སུ་སྦེ་ར་བཟོ་གནང་ཟེར་ལགས། ཧེ་མ་ལམ་དེ་སྦེ་རུལ་གྱི་ཐོན་འོང་ལོ་ཟམ་ཆག་འབག་འོང་ཟེར་མནོ་བསམ་མ་བཏང་ལགས། ཏེ་ད་ཨ་ནི་སྦེ་རྐྱེན་ངན་བྱུང་མི་ག་ལས་ཏེ་ཧེ་མ་ཉོ་ཚོང་རྐྱབ་རྐྱབ་སྦེ་ཏེ་ག་ར་བཟོ་སྦེ་སྦེ་དཀའ་ངལ་ཐོན་ཏེ་ཡོད་ལགས། ཏེ་ཉོ་བར་འགྱོ་གེ་ཟེར་བ་ཨམ་སྲུ་བུ་ཚ་གིས་སྨོ་ཤིག་ལགས། ཕར་ཆུ་བརྒལ་འགྱོ་མི་ཚུགས་པས་ལགས། ཏེ་ཨ་ནི་གིས་ཏེ་ད་སྐྱིད་སྡུག་ཅིག་ཟེར་འོང་ནི་གི་རེ་བ་གནམ་མེད་ས་མེད་བསྐྱེད་དེ་ར་ཡོད་ལགས། ཕར་ཆུ་འདི་བརྒལ་འགྱོ་མི་ཚུགས་པས་ལགས། ང་བཅས་ཀྱིས་ཏེ་ཆུ་གནམ་མེད་ས་མེད་ཐལ་འོངམ་ག་ལས་ང་བཅས་ཆུ་དང་གཅིག་ཁར་ལུ་ཧམ་ར་འགྱོ་མི་ཧོ་མས་པ་ལགས། ང་བཅས་ཨམ་སྲུ་བུ་ཚ་གིས་ཏེ་ཆུ་ཕར་ཁ་ཐོན་ཏེ་ཉོ་ཚོང་རྐྱབ་པར་འགྱོ་མི་ཚུགས་པས་ལགས། རྒན་རྒས་འདི་ཚུ་ལ་ལུ་ཅིག་སྨན་ཁང་ནང་ཏེ་ང་བཅས་སྨན་ཞུ་བར་འགྱོ་དགོ་ལགས། དུས་ཚོད་ཟླ་རིམ་གྱི་སྨན་བཞེས་མི་ཡོད་ལགས། ཏེ་ཨིན་རུང་ཨ་ནི་ཚུ་ལུ་དཀའ་ངལ་སྦོམ་སྦེ་འདུག་ལགས། ལ་ལུ་ཅིག་རྐངམ་ཤཝ་སྦེ་ལམ་འགྱོ་མ་ཚུགས། མིག་ཏོ་ལུ་སྐྱོན་ཡོད་སྦེ་འབད་མི་གཡུས་ཁ་ལུ་ཨ་ནི་སྦེ་བཞུགས་མི་ཡོད་ལགས། མར་ཆུ་འདི་བརྒལཝ་ད་དཀའ་ངལ་ཡོད་པས་ལགས། དཀའ་ངལ་ག་ཅི་སྨོ་ཟེར་བ་ཅིན་ཁོང་ཟམ་ཆུང་ཀུ་ཅིག་སྤར་སྦེ་འབད་ནི་འདི་གིས་ཨ་ནི་གུ་ལས་སྒལ་ད་རྐྱབ་སྟེ་གིས་སྦེ་ཏེ་འབོབ་རུལ་ནི་འདྲཝ་རང་བཞིན་འབོབ་རུལ་ཏེ་གིས་སྦེ་རྐངམ་ལགཔ་གུ་རྨ་སྐྱོན་ལས་བྱུང་ཟེར་མནོ་གི་ཚ་གྱང་ཅིག་ཡོད་ལགས། ཕར་ཚུར་བརྒལ་འགྱོ་མི་འདི་དཔེ་ཆ་ལྟ་མི་ཨ་ལུ་དང་ང་བཅས་ར་ཨམ་སྲུ་བུ་ཚུ་སྦེ་དེ་ལས་མི་གི་ཤོབ་སྦེ་འབད་ནི་འདི་གིས་ང་བཅས་ཨ་ནཱ་ཕར་ཕར་དང་ཚུར་བརྒལཝ་ད་ཅང་འདི་ཅ་བོ་ཏོ་རི་མི་འགྱོ་བ་ཟེར་ཚ་གྱང་ལགས་ཅིག་འདི་ཁ་ཙ་ཁ་ཉིནམ་བཟུམ་ཅིག་འབད་རུང་ང་བཅས་ནཝ་ཚཝ་ཕོགཔ་སྦེ་མི་ཕར་བཏོན་མ་ཚུགས། ཨ་ནི་སྦེ་གཡུས་ཁ་ལུ་ལུས་ཏེ་ཡོད་ལགས། གཡུས་ཁའི་མི་ཚུ་གིས་སླབ་མི་ནང་ལམ་འདི་མགྱོགས་པ་ཉམས་བཅོས་མ་འབད་བ་ཅིན་ཤུལ་ལས་སློབ་ཕྲུག་ཚུ་འཕྲིན་ལས་སྒང་སློབ་གྲྭ་ནང་འགྱོ་ནིའི་དོན་ལས་རོང་ཆུ་བརྒལ་ཏེ་འགྱོ་དགོ་ནི་ཨིནམ་ལས་ཉེན་ཁ་ཆེ་སུ་འོང་ནི་མས་ཟེར་བཤད་ཅི། ཆུ་རུད་ཐོན་པའི་ཤུལ་ལུ་རྫོང་ཁག་དང་རྒེད་འོག་བདག་སྐྱོང་ལས་འགོ་དཔོན་ཚུ་གིས་ས་ཁོངས་བརྟག་ཞིབ་ཅིག་འབད་དེ་ལམ་ཉམས་བཅོས་ཀྱི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་4་དང་འབུམ་3་མ་ལངམ་ཅིག་གནས་ནི་ཨིནམ་སྦེ་ཕོ་ཚོད་དཔག་སྟེ་འདུག། དེ་གི་དོན་ལུ་རྫོང་ཁག་བདག་སྐྱོང་གིས་དངུལ་རྩིས་ལྷན་ཁག་ལུ་མ་དངུལ་གྱི་རྒྱབ་སྐྱོར་དགོ་པའི་ཞུ་བ་ཕུལ་ཡོདཔ་ཨིན་པས། ཏེ་རྫོང་ཁག་བདག་སྐྱོང་དང་འཁྲིལཝ་ད་ད་རེས་ཀྱི་རྩིས་ལོ་མཇུག་བསྡུ་སྟེ་ཡོདཔ་ལས་ནང་འཁོད་ཀྱི་མ་དངུལ་ཚུ་ལག་ལེན་འཐབ་མི་ཆོག་ཟེར་ཨིནམ་ད་རང་བཞིན་རྐྱེན་ངན་དང་འབྲེལ་བའི་ཉམས་བཅོས་ཀྱི་ལཱ་སྦོམ་ཚུ་གི་དོན་ལུ་མ་དངུལ་བགོ་བཀྲམ་འབད་འབདཝ་མེད་ཟེར་ཨིན་མས། ད་རེས་ཨ་ནེམ་ཅིག་ནང་ལུ་ལྕང་ལཱ་ག་ཡི་གང་སྦེ་དེ་ནང་ཏེ་ནི་ལས་ཏེ་མི་རྒསཔ་ལེ་ཤ་ཅིག་ར་ཡོདཔ་འབདཝ་ད་ལུ་ནཝ་ཚཝ་རེ་ཕོགཔ་འབད་བ་ཅིན་དེ་ནང་ལུ་དཀའ་ངལ་སྦོམ་སྦེ་ར་བྱུང་ནི་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་ལྷན་ཁག་གི་ཁ་ཐུག་ལས་ཏེ་ཌི་ཛཱསི་ཊར་གྱི་ཁ་ཐུག་ལས་སྦེ་ཏེ་དེ་ནང་ལུ་ཏེ་རྒྱབ་སྐྱོར་ཅིག་ཏེ་འཕྲལ་དང་འཕྲལ་ར་མཛད་འོང་མནོ་བའི་གི་རེ་བ་དང་སྨོན་ལམ་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་ང་བཅས་ཁ་ཐུག་ལས་རྒྱབ་འཚོལ་དགོ་མི་འདི་ར་མ་དངུལ་འབོར་ཆེ་ཏོག་ཏོ་སྦེ་འགྱོ་ནི་ཨིནམ་ལས་བརྟེན་ཏེ་གིས་སྦེ་དེ་སྦེ་ཏེ་ང་བཅས་ཀྱིས་ད་ལྷན་ཁག་ལུ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ཏེ་ད་རེས་གཡུས་ཁའི་མི་ཚུ་གཞུང་གིས་རྒྱབ་སྐྱོར་འབད་དེ་ཁོང་གི་སྟབས་མ་བདེཝ་འདི་ག་དེ་མགྱོགས་མགྱོགས་སེལ་ཚུགས་པའི་རེ་བ་བསྐྱེད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་དང་བའི་ནེནསི་པེ་གི་བར་ན་མཉམ་འབྲེལ་འབད་མི་དེ་གིས་ཏེ་ཕྱི་ལས་འོང་མི་ལྟ་བཤལཔ་ཚུ་འབྲུག་ལུ་ལཱ་ཁག་སྦེ་དངུལ་འབག་འོང་དགོཔ་མི་ཐོན་ནི་ཨིན་མས། ཏེ་ད་རེས་ཀྱི་བདུན་ཕྲག་ནང་ཀྲིབ་ཊོ་གི་དངུལ་སྤྲོད་བཏུབ་པའི་གི་ལམ་ལུགས་གསརཔ་ཅིག་འགོ་བཙུགས་མི་དེ་གིས་ཏེ་དངུལ་སྤྲོད་དགོཔ་ཡོད་མི་ཚུ་རིམ་ལུགས་དེ་ནང་ལས་སྤྲོད་ཚུགས་དོ་ཡོདཔ་ཨིན་མས། ཏེ་བའི་ནེནསི་པེ་ཟེར་མི་འདི་རྒྱལ་སྤྱི་ནང་དངུལ་སྤྲོད་ནི་དང་ལེན་ནི་ཚུ་ཉེན་སྲུང་དང་ལྡན་པའི་ལག་ལེན་འཐབ་བཏུབ་པའི་གི་རིམ་ལུགས་ཅིག་ཨིན་མས། དེ་དང་གཅིག་ཁར་རྒྱལ་སྤྱིའི་ལྟ་བཤལ་སྡེ་ཚན་ཅིག་གིས་ཡང་ཏེ་རྒྱལ་ཁབ་ནང་འཁོད་ལུ་ལྟ་སྐོར་འབད་བའི་སྐབས་དངུལ་ཚུ་བའི་ནེནསི་པེ་བརྒྱུད་དེ་སྤྲོད་ནི་གི་དོན་ལུ་རིམ་ལུགས་འདི་བརྟག་དཔྱད་འབད་དོ་ཡོདཔ་སྦེ་བཤད་ཅི། སྐྱེས་ལོ་33ལང་མི་ལྟ་བཤལཔ་ཅིག་གིས་ད་རེས་སྤ་རོ་ལུ་ལྟ་སྐོར་འབད་དོ་ཡོདཔ་སྦེ་ཨིནམ་ད་ཁོ་གིས་སླབ་མི་ནང་མཐའ་ཟུར་གྱི་ཚོང་པ་ཚུ་གིས་ཡང་བའི་ནེནསི་པེ་ཟེར་མི་རིམ་ལུགས་འདི་ལུ་ངོས་ལེན་འདུག་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་དངུལ་འབག་མ་དགོ་པའི་སྒང་ལས་ཉེན་ཁ་ག་ནི་ཡང་མེད་པར་སྟབས་བདེ་ཏོག་ཏོ་སྦེ་ལྟ་སྐོར་འབད་ཚུགས་པས་ཟེར་བཤད་ཅི། I think it's like 10 out of 10 in terms of how easy is it. དངུལ་སྤྲོད་པའི་སྐབས་ལུ་དུས་ཚོད་འགམ་མ་དགོཔ་ལས་སྟབས་བདེ་ཧིང་གི་ཐད་ཁར་སླབ་ར་མི་དགོ་པས། དེ་བཟུམ་སྦེ་གཞན་མི་ཉེན་ཁ་ཐོན་པའི་ཚ་གྱང་ཡང་ལང་མི་དགོ་པས། It's really easy. ད་རུང་ཁོ་གིས་སླབ་མི་ནང་འཕྲུལ་རིག་གི་སྟབས་མ་བདེཝ་ཡང་མ་ཐོནམ་ལས་དངུལ་དང་དངུལ་གྱི་ཤོག་བྱང་འབགཔ་ལས་འདི་རིམ་ལུགས་འདི་ལག་ལེན་འཐབ་དྲགས་པས་ཟེར་ཨིན་མས། དེ་དང་གཅིག་ཁར་རྒྱ་གར་ལས་སྐྱེས་ལོ་26ལང་མི་ལྟ་བཤལཔ་མི་ཧབ་ཀྱིས་རིམ་ལུགས་འདི་སྟབས་བདེ་ཏོག་ཏོ་ཡོདཔ་ལས་གཞན་མི་ལྟ་བཤལཔ་ཚུ་ལུ་ཡང་རིམ་ལུགས་འདི་ལག་ལེན་འཐབ་དགོཔ་སྦེ་སླབ་དོ་ཡོདཔ་ཨིན་མས། ད་རུང་ཁོ་གིས་ཁོ་ར་ཡང་རིམ་ལུགས་འདི་ལག་ལེན་འཐབ་དོ་ཡོདཔ་སྦེ་བཤད་ཅི། So I book all of my flights and I book all of my ང་གིས་གནམ་གྲུའི་གླ་དང་ཟ་ཁང་ཚུ་རིམ་ལུགས་ལག་ལེན་འཐབ་སྟེ་ར་མཁོ་མངགས་འབད་དོ། ད་རུང་ང་གིས་རིམ་ལུགས་ཀྱི་དངུལ་ཚུ་ར་ལག་ལེན་འཐབ་དོ་ཡོདཔ་ལས་དངུལ་ཚུ་འཐུས་སྤྲོད་དེ་གསོག་དགོཔ་མིན་འདུག། དེ་བཟུམ་སྦེ་དངུལ་གྱི་ཤོག་བྱང་ཚུ་ཡང་འབག་མི་དགོ་པས། Spend, and yeah, that's how it is, and that's how it's supposed to be. ད་རུང་ཁོ་གིས་སླབ་མི་ནང་ད་རེས་ཀྱི་དངུལ་སྤྲོད་ལེན་གྱི་རིམ་ལུགས་འདི་འཕྲུལ་རིག་གི་ཐོག་ལས་དང་དྭངས་གསལ་སྦེ་ཡོདཔ་ལས་ཧེ་མའི་དངུལ་སྤྲོད་ལེན་གྱི་ལམ་ལུགས་དང་ཕྱདཔ་ད་ཉེན་སྲུང་འདུག་ཟེར་ཨིན་མས། ཨིན་རུང་མི་ལ་ལུ་ཅིག་རིམ་ལུགས་འདི་བརྒྱུད་དེ་དངུལ་སྤྲོད་ནི་འདི་སྟབས་བདེ་ཏོག་ཏོ་མིན་འདུག་ཟེར་ཨིན་མས། Yeah, I would say most of the time it's fine. There's some areas where the Wi-Fi or རྒྱུན་ལམ་ལེགས་ཤོམ་ཡོད་ས་ལས་ཕར་རིམ་ལུགས་ལག་ལེན་འཐབ་ནི་འདི་སྟབས་བདེ་ཏོག་ཏོ་འདུག། ཨིན་རུང་ས་གནས་ལ་ལུ་ཅིག་ནང་རྒྱུན་ལམ་ལེགས་ཤོམ་མེདཔ་ལས་རིམ་ལུགས་ལག་ལེན་འཐབ་ནི་འདི་ལཱ་ཁག་འདུག། དུས་ཚོད་ཡང་འགོརཝ་མས། Minutes just to go through in some areas I've tried before. དང་ཞག་སྤྱི་ཟླ་5པའི་ནང་འབྲུག་དང་བའི་ནེནསི་པེ་གཉིས་ཀྱི་བར་ན་མཉམ་འབྲེལ་འབད་ཡོདཔ་སྦེ་གསལ་བསྒྲགས་འབད་བའི་ཤུལ་ལུ་འབྲུག་ལུ་ཚོང་ལཱ་འབད་མི་ཀྲིཔ་ཊོ་དང་འབྲེལ་བའི་དངུལ་སྤྲོད་ལེན་གྱི་མཐུན་རྐྱེན་ཡོད་མི་ཇ་བཀག་སྐོར་ཅིག་འབད་ས་ལས་ད་རེས་1000ལྷགཔ་ཅིག་ལུ་ཡར་སེང་སོང་སྟེ་འདུག། ཏེ་ལྟ་བཤལ་ལས་ཁུངས་དང་འཁྲིལ་བ་ཅིན་དེ་སྦེ་མཉམ་འབྲེལ་འབད་མི་དེ་གིས་འབྲུག་ལུ་དངུལ་འབྲེལ་གྱི་ལཱ་ཚུ་འཕྲུལ་རིག་གི་ཐོག་ལས་འཇམ་ཏོང་ཏོ་སྦེ་འབད་ཚུགས་ནི་དང་གྲོང་གསེབ་ཀྱི་མི་སྡེ་ཚུ་ལུ་རྒྱབ་སྐྱོར་འབད་ནི། དེ་ལས་ལྟ་བཤལཔ་ཚུ་ལུ་ཞབས་ཏོག་ཡར་དྲག་གཏང་ནི་སྦེ་འབྲུག་རྒྱལ་ཁབ་ཀྱི་དམིགས་ཡུལ་བསྐྱེད་མི་དང་འཁྲིལ་ཏེ་ཨིན་མས། ཏེ་འཕྲུལ་རིག་གི་མཐུན་རྐྱེན་འདི་ལས་བརྟེན་མ་འོངས་པའི་ནང་འབྲུག་ལུ་འོང་མི་ལྟ་བཤལཔ་ཚུ་དངུལ་ལོགས་སུ་སྦེ་འབག་འོང་མ་དགོ་པར་སྟབས་བདེ་ཏོག་ཏོ་འགྱོ་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རིན་ཆེན་རྡོ་རྗེ་དང་གཅིག་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་སྤྱིའི་རང་བཞིན་ཉམས་སྲུང་ཚོགས་སྡེ་གིས་འབྲུག་གི་རྒྱལ་ཡོངས་ཀྱི་ཁྱིམ་ལཱ་དེ་ཏེ་རབས་ཆད་ནི་གི་ཉེན་ཁ་ཡོད་པའི་ཁྱིམ་ལཱ་ཅིག་སྦེ་ཐོ་བཀོད་འབད་དེ་འདུག། ཏེ་ཁྱིམ་ལཱ་དེ་ཉམས་སྲུང་འབད་ནི་དང་དེ་གི་སྐོར་ལས་ན་གཞོན་ཚུ་གིས་ཤེས་ནི་གི་དོན་ལས་ཁ་ཙ་དང་ཁ་ཉིནམ་བཀྲ་ཤིས་སྒང་འབྲིང་རིམ་སློབ་གྲྭ་བར་མ་ནང་སྦེ་ནང་འཁོད་ལས་ཉམས་སྲུང་གི་ལཱ་འབད་མི་དང་སློབ་སྟོན་པ་ཚུ་གིས་ཅེསི་ཀྱི་འགྲན་བསྡུར་ལས་རིམ་ཅིག་འགོ་འདྲེན་འཐབ་ནུག། ཉིནམ་གཉིས་ཀྱི་འགྲན་བསྡུར་ལས་རིམ་དེ་ནང་སློབ་ཕྲུག་40དེ་ཅིག་དང་དགེ་སློང་དག་པ་ཅིག་གིས་གྲལ་ཁར་གཏོགས་ནུག། ཏེ་ལས་རིམ་དང་འབྲེལ་བཀྲ་ཤིས་སྒང་ཁ་གླིང་དང་རྐང་ལུང་གི་བར་ན་རི་བདའ་སྟེ་མཐོང་དོ་ཡོད་མི་རྒྱལ་ཡོངས་ཀྱི་ཁྱིམ་ལཱ་གི་སྐོར་ལས་གྲལ་ཁར་གཏོགས་མི་ཚུ་ལུ་དམིགས་བསལ་གྱི་གསལ་ཞུ་ཅིག་འབད་ཡོདཔ་ཨིན་མས། འགྲན་བསྡུར་དེ་ཡང་སྐྱེས་ལོ་16ཡན་ཆད་དང་མན་ཆད་སྦེ་དབྱེ་ཁག་གཉིས་བཟོ་སྟེ་འགོ་འདྲེན་འཐབ་ཡོདཔ་ད་ད་ལས་ཕར་ལས་རིམ་དེ་ལོ་རན་ཆད་ར་འགོ་འདྲེན་འཐབ་ནི་ཨིན་ཟེར་བཤད་ཅི། ཅེསི་མངམ་ཟེར་བ་ཅིན་འདི་ཨ་ནི་ཨ་ལོ་ཚུ་གི་བྲེནཌ་ཌི་ཝེ་ལོབ་མེནཊ་དང་པི་ལེ་ནིང་འདི་ཚུ་ནང་ལུ་ཨ་ནི་ཨ་ཙི་འབདཝ་མེན་ན་ལགས། ཨིན་ཧེནསི་འབདཝ་མེན་ན་ལགས། ནེ་ཤ་ནཱལ་བ་ཊར་ཕ་ལའི་འདི་ནཱ་ཨིསི་ཊརན་སའིཌ་ནང་འདི་འོང་ཟེར་མནོ་ར་མ་མནོ་ལགས། ཡར་ལྷ་ཐོ་ས་མགར་ས་ཨ་ནི་འདི་ཚུ་ནང་འོང་ཟེར་ནི་ལས་དེ་འབདཝ་ད་མེན་པས་ལགས། ད་རིས་འབདཝ་ད་ལུ་པི་རེ་ཛེན་ཊེ་ཤཱན་ནང་ཡང་མ་བཏུབ་བཏུབ་སྦེ་སླབ་སྟེ་ལགས། ང་བཅས་ནཱ་ཨིསི་ཊརན་སའིཌ་ནང་ལུ་ཡང་མཐོང་ཡི་ཟེར་ཁ། འགྲན་བསྡུར་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་ལས་རིམ་འདི་ཤར་ཕྱོགས་ཁ་ཐུག་ཅེསི་ཡར་དྲག་བཏང་སྟེ་ན་གཞོན་ཚུ་གི་རིག་པ་གོང་འཕེལ་བཏང་ནི་དང་རྒྱལ་ཡོངས་ཀྱི་ཁྱིམ་ལཱ་གི་སྐོར་ལས་གོ་བརྡ་སྤེལ་ནིའི་དོན་ལུ་ཨིན་ཟེར་བཤད་ཅི། ཏེ་རྒྱལ་ཁ་ཐོབ་མི་ཚུ་ལུ་གསོལ་རས་དང་ལག་ཁྱེར་ཚུ་བྱིན་ནུག། ཁྱིམ་ལཱ་འདི་འགོ་དང་པ་སྤྱི་ལོ་1939ལུ་ཕྱི་རྒྱལ་ལས་ཤིང་རིགས་ཀྱི་མཁས་མཆོག་ཅིག་གིས་ངོས་འཛིན་འབད་ཡོདཔ་ད་ཤུལ་ལས་སྤྱི་ལོ་2009ལུ་བཀྲ་ཤིས་གཡང་རྩེ་འབུམ་སྡེ་གླིང་རི་དྭགས་སྲུང་སྐྱོབ་ས་ཁོངས་ནང་ངོས་འཛིན་འབད་ཡོདཔ་ཨིན་མས། ཏེ་ཁྱིམ་ལཱ་འདི་འཇའ་ཆི་ཆི་ཡོད་པའི་གུ་གྱངས་ཁ་ཡང་དེ་ཅིག་ར་མེདཔ་ལས་སྤྱི་ལོ་2012ལུ་རྒྱལ་ཡོངས་ཀྱི་ཁྱིམ་ལཱ་སྦེ་ངོས་འཛིན་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། བློན་ཆེན་གྱིས་ཞུ་མི་ནང་འབྲུག་ཕྱི་རྒྱལ་ཁབ་ཚུ་ནང་ལས་ཕར་འགྱོ་མ་བཅུག་པར་བཞག་ནི་གི་ཐབས་ལམ་སྦེ་རྒྱལ་ཁབ་ནང་དཔལ་འབྱོར་སྒྲིང་སྒྲིང་བཟོ་དགོཔ་འདི་ཁག་ཆེ་ཟེར་ཨིན་མས། རྒྱལ་ཡོངས་ཚོགས་འདུ་གིས་ད་རེས་འབྲུག་གི་ནང་འཕྲལ་ཁྲལ་གྱི་དཔྱད་2025ཅན་མ་འདི་ཆ་འཇོག་གནང་ཡི། འབྲུག་རྒྱལ་ཁབ་ནང་ལྟ་བཤལ་དང་འབྲེལ་བའི་ཞབས་ཏོག་ཡར་དྲག་གཏང་ནིའི་དོན་ལས་ཀྲིབ་ཊོ་གི་དངུལ་སྤྲོད་ལེན་གྱི་རིམ་ལུགས་འདི་འགོ་བཙུགས་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ཏེ་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནང་གསལ་ཞུ་གེ། ཏེ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱི་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་ལྷན་ཁག་གི་ཧོངས་ལས་སྤྱི་ཟླ་དྲུག་པའི་སྤྱི་ཚེས་6ལུ་གསལ་བསྒྲགས་འབད་ཡོད་མི་དོན་ཚན་དགུ་ལུ་འགྱུར་བཅོས་འབད་ཡོད་པའི་གནད་དོན་ཚུ་ཡང་ད་ལས་ཕར་ཁྱད་རིག་ཅན་གྱི་དེད་གཡོགཔ་ཕྱོགས་བསྡོམས་འཆང་མི་ཁྱད་རིག་དེད་གཡོགཔ་གི་སྦྱོང་བརྡར་ཚར་མི་ཡང་ན་སྤྱི་ལོ་2025སྤྱི་ཟླ་བདུན་པའི་སྤྱི་ཚེས་2ཀྱི་ཧེ་མ་ལས་ཐོ་བཀོད་འབད་དེ་ཡོད་པ་ཅིན་རྐྱངམ་ཅིག་གླ་འཁོར་ཐོ་བཀོད་འབད་ཆོག་ཟེར་མས། དེ་གི་དོན་ལུ་ངོ་རྐྱང་ཚུ་གིས་ངོས་འཛིན་ཅན་གྱི་ཚོང་འབྲེལ་འཐབ་མི་ལས་དངུལ་སྤྲོད་པའི་འབྱོར་རྟགས་དང་ཡང་ན་ཁྲལ་བཏབ་པའི་ལག་ཁྱེར་དང་སྦྲགས་ཚོང་ཟོག་ཐོ་ཡིག་ཚུ་བཙུགས་དགོ་ཟེར་མས། ཨིན་རུང་གོང་གི་གནད་དོན་ཚུ་གློག་ཤུགས་སྣུམ་འཁོར་ཚུ་ལུ་ལག་ལེན་མི་འཐབ་ཟེར་ཨིནམ་ད་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ཧེ་མའི་ལམ་ལུགས་ལྟར་དུ་ཁྱད་རིག་དེད་གཡོགཔ་གི་ཆོག་ཐམ་སྤྲོད་འོང་ཟེར་མས། གསལ་བསྒྲགས་འདི་ཡང་སྤྱི་ཟླ་བདུན་པའི་སྤྱི་ཚེས་3ལས་ལག་ལེན་འཐབ་སྟེ་སྤྱི་ཟླ་10པའི་སྤྱི་ཚེས་2ཚུན་དུས་ཡུན་ཟླ་ངོ་གསུམ་གྱི་རིང་ལུ་ཆ་གནས་ཅན་སྦེ་གནས་ཏེ་སྡོད་འོང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སངྒ་མོ་བི་ལི་ཊི་ནང་ལུ་བྱོན་གནང་། ཀྲོང་གསར་སྟག་རྩེ་རིག་གཞུང་མཐོ་རིམ་སློབ་གྲྭའི་བདག་སྐྱོང་དང་འཕྲུལ་རིག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལས་བྱེདཔ་དྲུག་གི་ས་སྟོང་ཡོདཔ་ལས་དང་འདོད་དང་ཁྱད་ཚད་ལྡན་མི་འབྲུག་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.clcs.edu.bt ནང་ལུ་གཟིགས་ནི་དང་ཡང་ཅིན་ཞིབ་རོགས་བདག་སྐྱོང་འགོ་དཔོན་དང་གཅིག་ཁར་77436439ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨིན་ཊར་ནེ་ཤ་ནཱལ་གློ་རི་ཊེ་རེ་ཝལ་གྱིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་མཁས་པ་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཨེ་ཌི་བི་གི་རྒྱབ་སྐྱོར་ཐོག་ལས་ཁེ་ཕན་ཅན་གྱི་ཁྱིམ་བཟོ་ལས་འགུལ་གྱི་འོག་ལུ་བཟོ་སྐྲུན་འབད་ཡོད་པའི་སྒྲིང་ཁྱིམ་གྱི་ཁང་ཚན་ཚུ་བགོ་བཀྲམ་འབད་ནི་གི་འགོ་བཙུགས་དོ་ཡོདཔ་ལས་བཀྲ་ཤིས་གཡང་རྩེ་རྫོང་ཁག་འོག་ལུ་སྡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་བདུན་པའི་སྤྱི་ཚེས་1ལས་15ཚུན་གྱི་བར་ན་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། འབྲི་ཤོག་ཚུ་བཀྲ་ཤིས་སྟོབས་རྒྱས་དང་གཅིག་ཁར་17444445དང་གློག་འཕྲིན་ཁ་བྱང་www.nhtcl.bt ནང་ལུ་འབྲེལ་བ་འཐབ་ཐོག་ལས་ལེན་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.nhtcl.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་དང་རྩོད་དཔོན་ཡོངས་ཁྱབ་ཡིག་ཚང་མཉམ་འབྲེལ་གྱི་ཐོག་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་གྱི་རྒྱུ་དངོས་ཀོ་བེལ་ཀོ་ཨེགས་ཀ་བེ་ཊར་མོ་ཌེལ་ཡར་2021ཐོ་བཀོད་ཨང་BP3A0162ཅན་མ་དེ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རྒྱུ་དངོས་ཀྱི་ཁ་གསལ་ཡང་སྤྱི་ཟླ་6པའི་སྤྱི་ཚེས་28ཀྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17936937གྱི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་7པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་གསེར་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་7པའི་སྤྱི་ཚེས་23དང་24ལུ་ཁ་གཏད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ནཱ་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་8པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་8པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་ལས་རིམ་འདུག། ཧ་ས་མར་རྒེད་འོག་རྡོ་རིགས་ཁ་ཆོས་འཁོར་སྡིངས་ལྷ་ཁང་ནང་ལུ་སྦེ་རང་ཟླ་5པའི་ཚེས་10སྤྲེལ་ཟླ་ཚེས་10ལུ་གུ་རུའི་མཐོང་གྲོལ་མཇལ་ཁ་ཞུ་ནི་དང་འདོད་ཡོད་མི་མི་སེར་ཚུ་བྱོན་གནང་ཟེར་སྦྱིན་བདག་འབྲས་བཟང་དང་ཀུན་དགའ་དེ་ལས་ཕུན་ཚོགས་གསུམ་གྱིས་ཞུ་བ་ཕུལཝ་ཨིན་མས། དེ་ཁར་བྱོན་མི་ཚུ་ལུ་གསོལ་ཇ་དང་གསོལ་འོག་ཚུ་ཡང་ཡོདཔ་ལས་ཁ་གསལ་གྱི་དོན་ལུ་17110167ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦི་ས་ལུ་ཡོད་པའི་ ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། དམངས་རྩིས་ཚོགས་ཆུང་གི་བསྐྱར་ཞིབ་སྙན་ཞུ་ཁག་གཉིས་གུ་གྲོས་བསྡུར་གྱི་རིམ་པ་ཅིག་འབད་བའི་བསྒང་ར་ཡོད་ཟེར། ནཱ་ཁྲི་འཛིན་གོང་འོགམ་གཉིས་ཀྱིས་སྐུ་མགྲོན་སྦེ་འཕྲོ་མཐུད་དེ་ཞུ་གནང་མི་ལུ་བཀའ་དྲིན་ཆེ་ལགས། ད་ལོག་སྟེ་ར་ནཱ་ཁྲི་འཛིན་ལས་ར་འགོ་བཙུགས་དགོ་ནི་མས་ཟེར། ད་དུས་ཚོད་ཨ་ནེམ་ཅིག་ཁར་འདི་ང་བཅས་ར་གི་རྒྱལ་ཁབ་འདི་གོང་འཕེལ་གྱི་གོམ་པ་ཚར་གཅིག་བ་ཚར་གཅིག་མདུན་དུ་སྤོ་འབདཝ་ད་ལུ་རྒྱལ་ཁབ་ཀྱི་དམིགས་ཡུལ་ར་གཞན་དང་མ་འདྲཝ་སྦེ་འགྱོ་འགྱོཝ་ཨིན་པས་ཟེར། ཅེ་རྩིས་ལོ་གི་ད་ཅི་འཆར་དངུལ་གྱི་ལོ་རྒྱུས་ཐོན་འབདཝ་ད་འདི་ཚུ་ཡང་ཡོདཔ་ཅིག་ལོག་ལྟབ་ཀྱི་རྩིས་ཡར་ཡར་འོང་བའི་གི་ཁར་ལོ་ལྔ་འཆར་གཞི་13པའི་དམིགས་ཡུལ་ལས་དཔལ་འབྱོར་ལོག་ལྟབ་རྐྱབ་ནི་འདི་ཨིན་པའི་ཁར་ནཱ་ལས་ཕར་འདི་དཔལ་འབྱོར་བཅུ་ལྟབ་སྦེ་ལོག་ལྟབ་རྐྱབ་ནི་གི་དམིགས་ཡུལ་བསྐྱེདཔ་ཨིན་པས་ཟེར། ཨ་ནི་འབདཝ་ད་མི་སྟོབས་མ་ལང་མི་གིས་འདི་མི་སྟོབས་དགོ་པས་ཟེར། ཏེ་ཡོད་མི་ཚུ་བཅོ་ཁ་རྐྱབ་ནི་གི་ལོ་རྒྱུས་ཆེམ་ཅིག་མི་ཐོན་པས་པ་ལགས། ཨ་ནི་འབདཝ་ད་ཡོད་མི་ཚུ་གིས་ལོ་རྒྱུས་ཅིག་སླབ་དགོ་པས་ཟེར། ད་དེ་ནཱ་ ཨིན་ཇི་གི་ནང་གཉིས་ཆ་ར་གིས་ད་ཅི་གཞོནམ་ཨིན་ཟེར་གསུངས་གནང་སྟེ་གཞོནམ་ང་ཨིན་ཟེར་ང་ར་གི་ཁ་ཐུག་ལས་འདི་ངོས་ལེན་དང་ཡིད་ཆེས་ཨ་ནི་ཕུལ་དོ་ལགས། ཨ་ནི་འབདཝ་ད་གཞོནམ་ང་ཨིན་ཚུ་གི་ཁ་ཐུག་ལས་མི་སེར་གྱི་འཐུས་མི་སྤྱི་ཚོགས་ཀྱི་འཐུས་མི་ང་ཨིན་ཚུ་གི་ཁ་ཐུག་ལས་ཐབས་ཤེས་དང་གནས་སྐབས་ཡང་གསརཔ་སྦེ་སྟོན་དགོ་ནི་མས་ཟེར། ད་གནས་སྟངས་གུ་གཞི་བཞག་སྟེ་གི་སྦེ་ཞུ་དགོ་པས་ལགས། ཚོང་ལཱ་འབད་མི་དཔེ་ཨཔ་རྡོ་རྗེ་ལུ་བཞག་པ་ཅིན་ཨཔ་རྡོ་རྗེ་གིས་ཏི་རུ་འབུམ་གཅིག་བརྒྱ་ཉིས་བརྒྱ་འབག་སྟེ་གི་སྦེ་ཁོ་ཁོ་ར་དེ་བསྟུན་པའི་ལཱ་འབད་དེ་གི་སྦེ་གྲུབ་འབྲས་སྦོམ་སྟོན་ཚུགས་པས་ཟེར། བཙུགས་ཏེ་ལས་སྡེ་ཚུ་ནང་འདི་འགོ་ཁྲིདཔ་ཅིག་གིས་དེ་འོག་ལུ་ལཱ་འབད་མི་100་200་སྦེ་བཙུགས་ཏེ་གི་སྦེ་ལཱ་འབད་རུང་ཡང་ཏི་རུ་ས་ཡ་གཅིག་གཉིས་ཅིག་དེ་བཅུད་བཀལ་མ་ཚུགས། དེ་ལག་ལེན་འཐབ་མི་ཚུ་ཡང་གཡོ་ཟོལ་ལོ་ངན་ལྷད་ལོ་ཁྲིམས་མཐུན་མེན་ལོ་ཟེར་ཨ་ནི་བཟུམ་མའི་གི་དབང་ལུ་ཐལ་བ་ཅིན་འདི་ང་བཅས་ར་བཙུགས་ཏེ་གི་འགོ་ཁྲིདཔ་ར་ཞན་སོཔ་ཨིན་པས་ག་ཟེར། ཡང་ཅིན་ལཱ་འབད་མི་ཚུ་གིས་ར་སེམས་ཁར་བཅག་མ་བཀལཝ་ཨིན་པས་ག་ཟེར། ཏེ་ཨ་ནི་ཚུ་ཡང་གཟིགས་དགོ་པས་པ་ལགས། ད་ཨ་ནི་ཚུ་གཟིགས་པ་ཅིན་སྙན་ཞུ་ནང་འདི་སྙན་ཞུ་ཐང་ཐིག་ཅིག་སྦེ་འདི་མི་སྡོད་ནི་བཟུམ་སྦེ་ང་ར་གིས་ཏེ་ཨ་ནི་སྦེ་མཐོང་ཡི་ཟེར། ཨ་ནི་འབདཝ་ད་ཨ་ནི་ཚུ་ནང་ཡང་སྐྱོན་ཅིག་ག་དེ་སྦེ་གཟིགས་ཅི་ག་ཟེར། ལགས་སོ་ལགས། ད་མ་པ་ད་ཅི་ཞུ་དོ་བཟུམ་སྦེ་ཨིན་ལགས། ནཱ་གི་དཔེ་ཨཔ་རྡོ་རྗེ་གུ་བཞག་སྟེ་གི་གསུངས་འབདཝ་ད་ལུ་དཔེ་འདི་ལས་ད་དྲངས་ཏེ་ཞུ་བ་ཅིན་ཏེ་ཨཔ་རྡོ་རྗེ་ཁོ་ར་གིས་བཏང་མི་ཏི་རུ་འདི་ཁོ་ར་གི་དངུལ་ཁུག་ནང་ལས་ཁོ་ར་གི་ཧམ་ཆུ་ནང་ལས་བཏང་ནི་འདི་གིས་ཁོ་ལུ་ཟུག་འདུག་པ་ལགས། ད་ཨ་ནི་ཅོག་ར་གཅིག་སྦེ་ང་བཅས་ཀྱི་ལས་སྡེ་དང་ལས་ཁུངས་ག་ཏེ་ར་འབད་དེ་ཞུ་རུང་ང་བཅས་ར་འབྲུག་རྒྱལ་ཁབ་ནང་རྫོང་ཁག་ནང་ལས་ཕར་འབདན་རྫོང་བདག་ཡོད། རྫོང་རབ་ཡོད། དེ་དང་འཁྲིལ་འཁྲིལ་བའི་གི་ལས་ཁུངས་ཁག་གི་འགོ་དཔོན་ཡོད། བཟོ་རིག་པ་ཡོད། དངུལ་རྩིས་འགོ་དཔོན་ཡོད། ཏེ་མང་ཧེང་ཟེར་ཅིག་ཡོད་ལགས། ཏེ་ད་ཅི་ཞུ་དོ་བཟུམ་སྦེ་མ་པ་མི་སྟོབས་མེད་ག་ཟེར་ཡོད་དོ་བཟུམ་ཅིག་འདུག་ཟེར་མི་འདི་ང་ཞུ་མི་འདི་ཨ་ནི། ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་འགན་འཁྲི་འདི་ཏེ་མ་འབག་པས་ག་ཟེར་བ་ཅིན་འབག་ནི་འདི་འབག་ནུག་ལགས། ད་འབག་སྟེ་ག་ཟེར་བ་ཅིན་འདི་ཏེ་ང་བཅས་ཚོགས་ཆུང་གི་ཞིབ་རྟོག་བྱུང་མི་ནང་ལུ་འགན་འཁྲི་ཐད་རི་བ་རི་སྦེ་ཏེ་མ་འབག་པས་ཟེར་ཞུ་ནི་སྦེ་ཨིན་ལགས། ད་ལྟ་ལས་འགོ་ཁྲིདཔ་ཅིག་སྦེ་བཀལ་བཞག་འབདཝ་ད་མང་ཤོས་ཀྱིས་ཁོང་ར་གི་ས་གོ་འདི་བཟུང་སྡོད་ད་སྦེ་འོག་ལས་ཏེ་ད་ཁོང་ར་གི་འོག་ལས་ལཱ་འབད་མི་གི་ལས་བྱེདཔ་འདི་ཚུ་གིས་ག་དེ་སྦེ་འབད་དོ་ག། རོགས་རྫོང་ཁག་ལ་ལུ་ནང་འབད་བ་ཅིན་འདི་ལས་སྡེ་ལ་ལུ་གི་འགོ་ཁྲིདཔ་གིས་ཁོང་ར་གི་ངོ་རྐྱང་གི་ངོ་རྐྱང་སྦེ་ས་གོ་ནང་འགྱོ་དབྱེ་ཞིབ་བྱེད་བཏུབ་མ་བཏུབ་ད་ཨ་ནི་སྦེ་ཏེ་འབད་མི་ཐོན་ནི་འདུག་ལགས། དེ་འབདཝ་ད་མང་ཆེ་བ་ཅིག་ཏེ་ད་ལྟོ་ཨ་ཙི་ཅིག་ལ་ལུ་གིས་ས་གོ་གཅིག་ནང་ཤུགས་ཐལཝ་ད་ལུ་གཅིག་ནང་ལུ་ཏེ་ཆད་སོཔ་མེན་ན་ཟེར་ང་བཅས་ཀྱིས་ཞིབ་རྟོག་ད་ཨ་ནི་སྦེ་བྱུང་ཡི་ལགས། ཏེ་ད་ང་བཅས་རྫོང་ཁག་ནང་དཔེ་བཞགཔ་བཟུམ་ཅིག་འབད་བ་ཅིན་འདི་ཏེ་རྫོང་ཁག་རེ་རེ་ནང་རྫོང་བདག་རེ་ཡོད། རྫོང་རབ་རེ་ཡོད། དངུལ་རྩིས་འགོ་དཔོན་ཡོད། བཟོ་རིག་པ་15་16་སྦེ་ཡོད། ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱི་དོགས་པ་འདི་ཁོང་ར་གི་ཧམ་སྤྱོད་ནང་ལས་མེན་པར་གཞུང་གི་མ་དངུལ་ཨིན་ཟེར་བའི་གི་ཏེ་མནོ་བསམ་ཅིག་བཏང་སྟེ་གི་སྦེ་ཏེ་དེ་ལས་ཏེ་ཨ་ནི་ང་བཅས་ར་སླབ་སྲོལ་ཅིག་ཡོདཔ་འོང་ལགས། ངང་དོ་རྡོ་དང་མ་མཇལ་བར་སྦེ་བྱེམ་འདི་ཐད་ཀར་རང་གུ་མ་ཕོག་ནི་འདི་གིས་ཏེ་སེམས་ཁར་མ་སྐྱེཝ་མེན་ན་ཟེར་ད་ཨ་ནི་ལགས། ཏེ་ད་ང་ད་ཅི་ཞུ་དོ་བཟུམ་སྦེ་ཀམ་པ་ལེ་སེནཊ་ཟེར་ད་ཏེ་གཞུང་གི་མས་ཟེར་ཏེ་མང་ཤོས་ཀྱིས་ཏེ་ཨ་ནི་མནོ་མེད་རྒྱབ་སྐྱོར་ཚུ་ཅིག་སྦེ་བཞག་སྟེ་གི་སྦེ་ཏེ་ད་ལྟོ་གྲུབ་འབྲས་མ་ཐོན་མི་འདི་ཅིག་ཨ་ནི་སྦེ། ཨ་ནི་འབད་ནི་འདི་གིས་ར་ང་ད་ཅི་ཞུ་མི་འདི་ཌའི་རེཀཊ་ཨེ་ཀའུན་ཊེ་བཱལ་ཟེར་མི་འདི་ཐད་ཀར་གྱི་ཏེ་འགན་འཁྲི་འདི་མར་ལུ་ལཱ་བལྟ་མི་གི་ད་ང་བཅས་ད་རེས་ཀྱི་རྩིས་ཞིབ་འདི་དངུལ་འབྲེལ་གྱི་རྩིས་ཞིབ་འབདཝ་ད་མང་ཤོས་ཅིག་མཁོ་སྒྲུབ་ནང་ཐོན་འབདཝ་ད་མང་ཤོས་ཅིག་བཟོ་རིག་པ་ལུ་བཀལ་ཏེ་འདུག་པ། བཟོ་རིག་པ་ཁོ་ར་རྐྱངམ་ཅིག་ལུ་མེན་པར་འབད་ཞིན་ན་གཞན་མི་གུ་བཀལ་དགོཔ་འདུག་པ་ལགས། དེ་ནང་ལུ་ད་རྫོང་བདག་ཡོད། རྫོང་རབ་ཡོད། དེ་ལས་ཅིཕ་ཨིན་ཇི་ནིར་ཡོད་ལགས། རྫོང་ཁག་ནང་ལུ་བཟོ་རིག་འགོ་དཔོན་གཙོ་འཛིན་རེ་རེ་ཡོད་ལགས། ང་ནཱ་དཔེ་ཅིག་སྦེ་ཞུ་བ་ཅིན་རྫོང་ཁག་ཅིག་ནང་ལུ་ཏེ་ཆུ་གི་ལས་འགུལ་ཅིག་ནང་ལུ་ཏི་རུ་ས་ཡ་དགུ་འབུམ་90་དེ་ཅིག་བཏང་ད་ནུག་པ་ལགས། ཏེ་མདང་ཞག་ང་བཅས་གཉེན་ཚན་ནང་འགྱོ་འབདཝ་ད་ལུ་ཏེ་འབུམ་90་འདི་མར་བཏངམ་ད་ལུ་ཆུ་གི་ཞིང་ཆུ་བཏོན་ནི་གི་ཅིག་ཨིན་པས། ཏེ་དེ་ནང་ལུ་ཨ་ནི་ང་བཅས་འགྱིབ་ཀྱི་པའིཔ་ཅིག་བཙུགས་དགོ་པས་འབདཝ་ད་ལུ་འགྱིབ་ཀྱི་པའིཔ་འདི་ད་ང་བཅས་ད་ཚོགས་ཆུང་ནང་ལུ་ང་ར་བཟོ་རིག་པ་ཅིག་འབདཝ་ད་ང་གིས་འདི་ཧ་གོ་ཡི་ལགས། ཏེ་ང་ནཱ་འཐུས་མི་གཞན་མི་འདི་ཚུ་ལུ་བཤད་པ་རྐྱབ་འབདཝ་ད་ལུ་ཆུ་གི་པའིཔ་གི་ད་སྦོམ་ཤོས་འདི་འབད་བ་ཅིན་250mm ཟེར་ད་ཧ་ལམ་ཨིན་ཅི་8་དེ་ཅིག་གི་རྩིས་ཨིན་པས། དེ་འབདཝ་ད་པའིཔ་གི་གཏུབ་སྲབ་འདི་གནམ་མེད་ས་མེད་སྲབ་ཁྲོག་ཁྲོ་ཨིན་པས་པ་ལགས། ཏེ་ཞིང་ཆུ་ཆུ་མང་ཤོས་ཨ་ནེམ་ཅིག་འོང་དགོ་ས་ལུ་པའིཔ་གི་ད་སྦོམ་ཚད་ལས་འབདན་བཏུབ་པས། དེ་འབདཝ་ད་པའིཔ་གི་ཨ་ནི་གཏུབ་སྲབ་ལས་འབད་བ་ཅིན་འདི་གནམ་མེད་ས་མེད་སྲབ་ཁྲོག་ཁྲོ། མར་ནཱ་ཐར་ལས་འགུལ་མཇུག་བསྡུ་ཆུ་བཏང་པའི་སྒང་ལས་ཏེ་པའིཔ་ག་ར་ཏེ་ད་ནམ་མཁའ་འགྱིག་འགྱོ་བའི་སྒང་ལས་ཏེ་དེ་གིས་ད་རིས་མར་ས་གོ་ནང་ལུ་ཏེ་གོ་མ་ཆོད་པས་ལགས། དེ་འབདཝ་ད་ད་ལྟོ་ཨ་མི་ནང་གི་ཧེ་མ་བཟོ་རིག་པ་སྦེ་འབད་མི་འདི་ཁོ་ཧེ་མ་ཌིཔ་ལོ་མ་གི་ཤེས་ཚད་ཡོད་མི་ཅིག་ཨིན་པས། ཤུལ་མ་མཐོ་རིམ་ཤེས་ཚད་ཀྱི་ཤེས་ཚད་ཅིག་བལྟ་སྦེ་ཁོ་གིས་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་རྐྱབ་སྦེ་ཁོ་ར་རྫོང་ཁག་སོ་སོ་ཅིག་ནང་གནས་སོར་ཡར་སོ་ནུག་ལགས། ཁོ་གིས་འགན་འཁྲི་རེ་སོར་ད་ནུག་ལགས། མར་ས་གོ་ནང་ལུ་ད་ལྟོ་གི་ཨ་ནི་དྲན་ཐོ་འདི་རྩིས་ཞིབ་ཀྱི་དྲན་ཐོ་འདི་རྫོང་ཁག་ལུ་བསྐྱལ་ཏེ་འདུག། དེ་ནང་རྒཔོ་འདི་གིས་འདི་དང་དེ་ཨིན་ཟེར་ཅིག་ག་ནི་ཡང་སླབ་ནི་མིན་ནུག་ལགས། མི་སེར་ལུ་ཏེ་གཞུང་གིས་བཏང་མི་ཏི་རུ་འདི་གིས་གོ་མ་ཆོད་པས་ལགས། ཏེ་དེ་གི་ད་འགན་འཁྲི་འདི་ག་གིས་མ་འབག་པར་ད་ལྟོ་ཨ་ནི་སྦེ་འདུག་ལགས། ཨ་ནི་བཟུམ་སྦེ་འབདཝ་ད་ལུ་ཨ་ནི་ནང་ས་གོ་ནང་ལུ་ཨ་ནི་ང་བཅས་རྫོང་ཁག་ནང་ལུ་ལཱ་འབད་མི་གི་བཟོ་རིག་པ་འདི་ལུ་རྐྱངམ་ཅིག་འགན་ཁུར་བཀལ་ནི་མེན་པར་བཟོ་རིག་པ་འདི་གིས་ཚད་གཞི་འདི་ཚུ་ག་ར་སྟོན་ཚར་བའི་གི་ཤུལ་ལུ་ཏེ་རྫོང་ཁག་གི་བཟོ་རིག་གཙོ་འཛིན་འགོ་དཔོན་འདི་གིས་ཆ་འཇོག་གྲུབ་དགོ་པས་ལགས། ང་བཅས་ཀྱི་ལམ་ལུགས་དང་འཁྲིལ་བ་ཅིན་verified by chief engineer ཟེར་མི་ཅིག་ཏེ་མར་ས་ཁྲ་གི་འོག་ལུ་ད་ཨ་ནི་ཚད་རྩིས་སྟོན་ཚུན་འདི་གི་འོག་ལུ་ཨ་ནི་བཟོ་རིག་པ་གཙོ་འཛིན་འགོ་དཔོན་འདི་གིས་ཏེ་ཁོ་གིས་ས་ཡིག་དགོ་པས་ལགས། ཏེ་ས་ཡིག་འདི་རྐྱབ་ཚར་བའི་ཤུལ་བཏུབ་ཟེར་མི་འདི་ད་ཨ་ནི་བཟོ་རིག་གཙོ་འཛིན་འགོ་དཔོན་འདི་གིས་བཏུབ་སྦེ་ཨིན་པས། དེ་འབདཝ་ད་ལུ་ཐད་ཀར་གྱི་འགན་འཁྲི་འདི་བཟོ་རིག་གཙོ་འཛིན་འགོ་དཔོན་གུ་མ་ཕོག་པས་ལགས། ཏེ་འཐུས་འདི་ཏེ་ག་ར་གི་ཧོངས་ལུ་ཤོར་སོང་ནུག། འགན་འཁྲི་འདི་མར་གཅིག་ལུ་རྐྱངམ་ཅིག་བཀལ་བཞག་ནུག་ལགས། ཨ་ནི་བཟུམ་སྦེ་འབདཝ་ད་ལུ་མཇུག་མཐའ་མཇུག་ལུ་ཏེ་ཁེ་ཕན་མ་ཐོབ་མི་འདི་ཏེ་ས་གོ་ནང་གི་ཞབས་ཏོག་བཅོལ་མི་གི་མི་སེར་འདི་ཚུ་ལུ་ཞབས་ཏོག་མ་ཐོབ་འབདཝ་ད་ལུ་ཨ་ནི་བཟུམ་གྱི་སྟབས་མ་བདེཝ་འདུག་ལགས། ཨ་ནི་འབད་ནི་འདི་གིས་ར་ད་རེས་ང་བཅས་ཀྱི་གྲོས་འདེབས་ནང་ལུ་ཏེ་ཐད་ཀར་གྱི་རྩིས་ཞིབ་ཀྱི་དྲན་ཐོ་འདི་ཏེ་ཨ་ནི་འགོ་དཔོན་འདི་ཚུ་ལུ་བཀལ་དགོ་ཟེར་མི་འདི་ཨ་ནི་བཀལ་ད་པ་ཅིན་ད་ལམ་ལུགས་དང་འཁྲིལ་འབདཝ་ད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 ུང་འབད་ནི་གི་གོ་སྐབས་འདི་མིན་ནུག། གཡོག་ནང་ལས་བཏོན་བཏང་ནི་ཉིན་ཐོ་ལས་བཏོན་བཏང་ནི་གི་ཏེ་ལམ་ལུགས་ཡང་མིན་ནུག། དེ་འབདཝ་ད་དྲན་ཐོ་ཅིག་བཀལ་འབདཝ་ད་ལུ་ཏེ་ཁོ་ར་འབད་རུང་མོ་ར་འབད་རུང་ཏེ་ལོག་ཤུལ་ལས་ཀྱི་ནང་ལུ་ཏེ་སེམས་ཁར་ཅིག་བསྐྱེད། ཨ་ནི་དྲན་ཐོ་འདི་རྩིས་ཞིབ་ཀྱི་དྲན་ཐོ་འདི་གསང་མ་ཚུགས་ཚུན་ཚོད་ཏེ་དེ་ལས་རོགས་གོ་ས་ཡར་སེང་འབད་རུང་མར་ཕབ་འབད་ནི་ཏེ་ག་ར་ཨ་ནི་གོ་སྐབས་ཞི་གཡོག་ལྷན་ཚོགས་ཀྱི་སྲིད་བྱུས་དང་འཁྲིལ་ཡོདཔ་ད་ཨ་ནི་སྦེ་འདུག། ད་ཨ་ནི་ཚུ་འབད་ནི་གི་གོ་སྐབས་ཅིག་འདུག་ཟེར་མནོ། ག་ར་རུང་ཏེ་སེམས་ཁར་བཅག་བསྐྱེད་འོང་ཟེར་མནོ་སྟེ་ཨ་ནི་ཨིན་ལགས། ལགས། དེ་གི་འཕྲོ་ནེམ་དེ་གིས་སྦེ་ཁྲི་འཛིན་འོགམ་ལུ་ད་གནས་སྟངས་ལ་ལུ་ཅིག་ནང་འགོ་ཁྲིདཔ་ཨིན་པས་ཟེར་དེ་ལས་ལཱ་འབད་མི་ཏེ་ང་བཅས་ཀྱི་ལོ་རྒྱུས་འདི་ཁྱེད་ཀྱིས་ཨ་ནི་ནང་ཨ་ནི་བཟུམ་ཅིག་ཐང་ཐིག་ཤོར་སོ་འདུག། ཨ་ནི་བཟུམ་ཅིག་སྐྱེ་ས་སྐྱེ་ཡི་ཟེརཝ་ད་སྦུལ་གྱི་ངར་རིང་སྦལཔ་གི་ངར་སྦོམ་ཟེར་དོ་ཡོད། བཤད་ཐོ་རྐྱངམ་ཅིག་ལས་ཀྱི་ལན་ཚིག་རྡོག་ཐོ་རེ་རེ་སྦེ་མི་ཐོབ་པས་ལགས། ཨ་ནི་འབདཝ་ད་ད་ཅི་ནཱ་ལས་གསུངས་ཏེ་ལ་ལུ་ཅིག་ཨ་ནཱ་ས་ཁ་མ་ཚུད་འཐུས་ཤོར་ཐང་ཐིག་ཤོར་མི་འདི་ཨ་ནཱ་ལུས། གནས་ཚུལ་འདི་གཞན་ཅིག་ཁར་ཐལ་འབད་མི་ཚུ་ང་བཅས་ཀྱིས་མཇལཝ་མས་ཟེར་བཙུགས་ཏེ་གི་མིང་བཏོན་ཏེ་གི་སྦེ་ཞུ་དགོཔ་མིན་འདུག་ལགས། ང་གིས་ལེགས་ཤོམ་ཅིག་ར་ནཱ་བུ་གིས་གཞུང་ཧ་གོ་སྟེ་འོང་པ་ལགས། ཨ་ནི་འདི་ནཱ་བུ་གིས་གནང་གནངམ་འབད་ནི་དེ་གིས། ཨ་ནི་འབདཝ་ད་ལུ་བཙུགས་སྡེ་གི་འགོ་ཁྲིདཔ་བཙུགས་སྡེ་ནང་ལཱ་འབད་མི་ཚུ་ཨིན་པ་ཨིན་མེན་པ་མེན་པའི་གི་ཨ་ནི་འདི་ར་བལྟ་དགོ་པ་ཅིན་ལཱ་འབད་མི་ལུ་ར་རག་ལས་པས་ག་ཟེར། ཡང་ཅིན་འགོ་ཁྲིདཔ་འདི་ར་སྒྲིང་དགོ་པས་ག་ཟེར། ཏེ་ཨ་ནི་ཚུ་བཙུགས་སྡེ་ཨ་ནི་ནང་ལུ་མཚན་ཐོ་བཀོད་མི་ཚུ་བལྟ་བ་ཅིན་འགོ་ཁྲིདཔ་ལུ་འཇམ་ཕོག་ཕོགཔ་ཡང་མིན་འདུག་ལགས། ད་ལྟོ་ཡང་འགོ་ཁྲིདཔ་སྦེ་ར་འདུག་ལ་ལུ། ཏེ་ལཱ་འབད་མི་ཚུ་ཡང་ཏེ་བཟོ་རིག་པ་འབད་བ་ཅིན་མང་ཆེ་ཤོས་བཟོ་རིག་ལུ་ར་ཏེ་ཕོག་ནི་མས་ཟེར། ཏེ་གསར་སྒྲུབ་ཀྱི་ཏེ་ལག་ལེན་ཤུགས་བཟོ་རིག་གི་ཐབས་ལས་བརྟེན་ཏེ་གིས་སྦེ། ཨ་ནི་འབདཝ་ད་འདི་ཚུ་ཡང་ཏེ་རོགས་ད་ལྟོ་ཡང་བཟོ་རིག་སྦེ་ར་འགན་ཁུར་ཡང་མ་ཕོག་པའི་ཁར་ལུ་ཧེ་མ་ཐང་ཐིག་ཤོར་མི་ཚུ་ལེགས་བཅོས་མེད་པའི་གི་གནས་སྟངས་ཚུ་ཏེ་ཨ་ནི་སྙན་ཞུ་ནང་ལས་ར་ང་བཅས་ཀྱིས་དཔག་ཚུགས་པས་ཟེར། ཨ་ནི་འབདཝ་ད་ཁྲིམས་ཀྱི་རིང་ལུགས་ནང་ལུ་ར་འགན་འཁྲི་བཀལ་ནི་གི་ལམ་ལུགས་ཅིག་སྒྲིང་སྒྲི་སྦེ་མ་ཚུདཔ་འདྲས་ཟེར། ལགས་སོ། ང་བཅས་ར་ལཱ་འབདཝ་ད་ལུ་ལགས་རྒྱལ་ཁབ་དང་མི་སེར་གྱི་ལཱ་འབདཝ་ད་ལུ་འདི་ཏེ་དགོད་བྲོ་མི་བཏུབ་ཟེར་ཞུ་ནི་ལགས། གཏམ་ཅིག་ཟེརཝ་ད་ལུ་ཁྲིམས་ཀྱི་རིང་ལུགས་འདི་ཚུ་མང་ཆེ་ཟེར་སླབ་མས་ལགས། ང་བཅས་ར་གི་ལས་སྡེ་འདི་ཚུ་དང་གཅིག་ཁར་ལུ་ལོ་རྒྱུས་སླབ་བལྟཝ་ད་ལུ་ཁྲིམས་གནམ་མེད་ས་མེད་མང་པས་ཟེར། དམ་དྲག་མས་ཟེར། མཁོ་སྒྲུབ་ཀྱི་རིང་ལུགས་འདི་ཚུ་མགུ་རྙོག་དྲགས་མས་ཟེར། མི་སྟོབས་མི་ལང་པས་ཟེར། ད་ལོ་རྒྱུས་ཨ་ནི་འདི་ཚུ་སླབ་མས་པ་ལགས། ད་ང་བཅས་ར་གི་རེ་བ་གི་ཁ་ཐུག་ལས་འབད་བ་ཅིན་འདི་རྒྱལ་ཁབ་ཆུང་ཀུ་ཅིག་ར་ཨིན་ལགས། འདི་ནང་ལུ་མ་དངུལ་ཚད་གཞི་ཅིག་ལས་བརྒལ་ཏེ་མེད་ལགས། རྒྱལ་ཁབ་ནང་ལུ་འདི་ལེགས་ཤོམ་སྦེ་སྤྱོད་དེ་གིས་སྦེ་རྒྱལ་ཁབ་དང་མི་སེར་འདི་ཕན་ཐོགས་དགོ་པ་ཅིན་མི་ངོ་རྐྱང་རེ་རེ་བཞིན་དུ་གིས་མནོ་བསམ་བཏང་དགོཔ་ཡོད་ཟེར་ཞུ་ནི་ལགས། ཁ་ཙ་ང་ཚོགས་ཁང་ནང་ཡང་ཞུ་ཡི་ལགས། དེ་སྦེ་ར་ང་བཅས་ར་གི་དམངས་རྩིས་ཚོགས་ཆུང་གི་ཕྱག་ཞུ་ས་གོ་ནང་ལས་ཕར་འགྱོ་བལྟཝ་ད་ལུ་འདི་འཕྲལ་འཕྲལ་སྐབས་སེམས་འཁྲུལ་སི་སི་གི་གནས་སྟངས་འདུག་ཟེར་ཞུ་ནི་ལགས། འདི་ནང་ལུ་དབུ་ཁྲིདཔ་འདི་ཚུ་འགོ་དཔོན་འདི་ཚུ་གིས་དེ་བ་དྲགཔ་ཅིག་འདི་འབད་ཚུགས་ཟེར་ང་བཅས་ཀྱིས་ཤེས་ལགས། ཤེས་ར་ཤེས་ལགས། ཏེ་རོགས་འབད་མི་འདི་གིས་འབད་དེ་ར་སྡོད་མས་ལགས། མ་འབད་མི་འདི་ཚུ་གིས་མ་འབད་དེ་གི་ར་དེ་སྦེ་ལུས་ཏེ་འདུག་ཟེར། འདི་ནང་ལུ་ཁྲིམས་ཀྱི་རིང་ལུགས་འདི་ཚུ་ག་དེ་སྦེ་དམ་དམ་བཟོ་སྟེ་གིས་འབད་རུང་ལཱ་འབད་ནི་གི་གྲུབ་འབྲས་ཐོན་ནི་གི་ཐད་ཁར་ལྷོདཔ་ད་ལུ་འདི་ཏེ་རེ་རེ་བཞིན་དུ་སྦེ་ཏེ་རྩིས་བདའ་བཏང་པ་ལུ་དམངས་རྩིས་ཚོགས་ཆུང་གིས་ལྷོད་མི་ཚུགས། ང་བཅས་ར་གི་འཐུས་མི་འདི་ཚུ་གིས་ལྷོད་མི་ཚུགས་ལགས། རང་རང་ས་གི་ལྷག་བསམ་རྣམ་དག་ཅིག་བསྟན་ཏེ་གིས་སྦེ་འབད་བ་ཅིན་འདི་ཏེ་སྟབས་བདེ་ནི་མས་ཟེར་ང་བཅས་ཀྱིས་འདི་དེ་སྦེ་མནོ་ཡི་ལགས། ཨིན་ནི་གི་འབད་རུང་བཙུགས་ཏེ་ནཱ་ལས་ཕར་ནཱ་གིས་གསུངས་གསུངསམ་སྦེ་ཨིན་ལགས། ས་ཡ་བརྒྱ་སྦེ་ཡང་ཏེ་མེདཔ་བཏང་། རྒྱལ་ཁབ་དང་མི་སེར་ལུ་ཕན་མ་ཐོགས། འགན་འཁྲི་མ་བཀལ་བར་ཏེ་ད་ལྟོ་ཡང་ཏེ་གོ་གནས་གོ་ས་ཡང་དེ་སྦེ་ལ་ལུ་གོ་གནས་གོ་ས་ཡར་སེང་འབད་དེ་ཡང་ཡོད་ལགས། འདི་ང་བཅས་ར་གི་འགན་ཁུར་འདི་ག་ལུ་ཕོགཔ་སྨོ་ཟེར་བ་ཅིན་འདི་དམ་ཅིག་ང་བཅས་སྤྱི་ཚོགས་ལུ་ཕོག་ཟེར་ཞུ་ནི་ལགས། འདི་ནང་ལས་ཏེ་ང་བཅས་དམངས་རྩིས་ཚོགས་ཆུང་ཨིན། རྒྱལ་གཞུང་རྩིས་ཞིབ་དབང་འཛིན་འདི་ཚུ་ང་བཅས་ར་གི་དེ་བ་དྲགཔ་སྦེ་ང་བཅས་ར་གི་རིམ་ལུགས་འགན་འཁྲི་བཀལ་ཐངས་འདི་ཚུ་ཡང་ད་བཀལ་དོ་ལགས། ཧེ་མ་དང་ཕྱདཔ་ད་ལུ་ལགས། ཨིན་དེ་གིས་འབད་རུང་ནཱ་གིས་གསུང་དོ་བཟུམ་སྦེ་རྒྱལ་ཁབ་འདི་2029ནང་ལུ་ཏེ་ཡུ་ཨེསི་ཌི་ཐེར་འབུམ་5ལུ་བཀལ་ནི་ཟེར་ལོ་རྒྱུས་འདི་ལགས། ང་བཅས་ར་གི་ད་ལྟོ་གི་གོ་རོཐ་ཀྱི་ལོ་རྒྱུས་གསུང་ཐངས་ད་རིས་བློན་ཆེན་གྱིས་གསུང་ནུག་ལགས། བརྒྱ་ཆ་10ལས་ལྷག་སྟེ་འགོར་ནི་མེད་པ་ལགས་ང་བཅས་ཀྱི་གོང་འཕེལ་འདི་ལགས། ཨིན་རུང་ད་ལྟོ་གི་ཚོད་དཔག་དང་འཁྲིལ་བ་ཅིན་འདི་ད་རིས་མི་རྗེ་བློན་ཆེན་གྱི་སྙན་ཞུ་བལྟ་བ་ཅིན་འདི་བརྒྱ་ཆ་8ར་མས་ལགས་ཚོད་དཔག་བལྟ་བ་ཅིན། ད་ཨ་ནི་འདི་ཚུ་རྒྱལ་ཡོངས་མི་གིས་ལགས་ཨ་ནི་ སྦོམ་འདི་ཚུ་སྒྲུབ་དགོ་པ་ཅིན་འདི་ཐེབས་ཅིག་ར་འགན་ཁུར་འབག་དགོ་ཟེར་ར་ཞུ་ནི་ལགས། འགན་འཁྲི་འདི་ཚུ་ཡང་ཐེབས་སྦེ་ར་བཀལ་ར་བཀལ་དགོ། ཏེ་ང་བཅས་སྤྱི་ཚོགས་ཀྱི་ཁ་ཐུག་ལས་ད་ལྟོ་ལཱ་འདི་ཚུ་ཡང་འབད་བའི་བསྒང་ར་ཡོད། ཏེ་ད་ལས་ཕར་ད་ཨིན་རུང་འགན་འཁྲི་བཀལ་ནི་གི་འདི་ཕྱག་ཞུ་ར་ཞུ་འོང་ཟེར་ཞུ་ནི་ལགས། ལགས། འཕྲོ་མཐུད་དེ་གི་སྦེ་འགན་འཁྲི་གུ་གཞི་བཞག་སྟེ་གི་སྦེ་ར་ནཱ་ཁྲི་འཛིན་འོགམ་ལུ་ཞུ་དགོ་ནི་མས་ཟེར། ནཱ་བུ་ལས་རུང་བཟོ་རུང་མི་སེར་གྱི་འཐུས་མི་ཨིན་ལགས། མི་སེར་གྱི་འཐུས་མི་ཟེར་བའི་སྒང་ལས་རྒྱབ་ལོག་ལྟ་དགོ་པའི་ལེ་ཤ་ཐོན་ནི་མེན་མེན་ན་ཟེར། གནས་སྟངས་ལྟཝ་ད་བཙག་འཐུ་ལས་གྲུབ་དགོ་པས། མི་གིས་དགའ་དགོ་པས། སེམས་ལྷོད་དགོ་པས་ཟེར། ལམ་ལུགས་ནང་འདི་ལྷོད་དགོཔ་སྦེ་མིན་འདུག། ཨིན་རུང་ཡང་རང་བཞིན་གྱིས་སྦེ་ཕར་གནས་སྟངས་དང་འཁྲིལ་འབདཝ་ད་ལུ་ཐབས་རང་མེད་པར་ཨ་ནི་ཚུ་ཡང་ཨ་ཙི་རེ་གཟིགས་དོ་བཟུམ་སྦེ་ཚོར་ཡི་ཟེར། ག་ཅི་སྨོ་ཟེར་བ་ཅིན་ད་ཨ་ནི་འདུག་པ་ལགས། དཔེ་འབད་བ་ཅིན་གཙུག་སྡེ་ཚུ་གི་རྩོད་རྙོག་ཚུ་ཡུན་རིངམོ་སྦེ་ལུས་མི་འདི་ཁོང་ལུ་ཁྲིམས་དོན་འགོ་དཔོན་མེདཔ་ཨིན་ཟེར། ཁྲིམས་དོན་འགོ་དཔོན་འདི་ཨིན་ཅི་མིན་ཅི་གི་ས་ནང་འགོ་དཔོན་མིན་འདུག་པ་ལགས། ཁྲིམས་ཀྱི་རིང་ལུགས་དང་འཁྲིལཝ་ད་ལུ་སྒེར་གྱི་ལཱ་འབད་མི་གི་ཁྲིམས་དོན་འགོ་དཔོན་ཚུ་ཕྱི་ཁ་ལས་ལེན་རྩོད་རྙོག་འདི་སེལ་ནི་གི་དོན་ལུ་བཙུགས་ཏེ་འབད་ཟེར། ཨ་ནི་བཟུམ་མའི་གི་ཐབས་ལམ་བཏོན་ཏེ་གི་སྦེ་རྩོད་རྙོག་སེལ་ཡི་ཟེར་མི་འདི་སྙན་ཞུ་ནང་ཡང་ཐོན་ནི་མིན་འདུག། གནས་སྟངས་ནང་ཕར་ས་གོ་ངོ་མ་ནང་མཛད་ག་མ་མཛད་ག་ང་བཅས་ཞུ་ནི་མེད་ལགས། ཨ་ནི་འབདཝ་ད་ལུ་ད་ལྟོ་གི་བར་ན་ཡང་ཕྱདཔ་དགོ་ཐབས་ཐོབ་སྟེ་འདུག་མེན་ན་ཟེར། ཨ་ནི་ཚུ་ཡང་ཚོགས་ཆུང་གིས་ག་དེ་སྦེ་གཟིགས་ཅི་ག་ཟེར། གཟིགས་པ་ཅིན་འདི་དང་བསྟུན་ཏེ་སྦེ་གི་གྲོས་འདེབས་ཅིག་བཀོད་དགོཔ་འདུག་མེན་ན་ཟེར། མི་སྟོབས་ཀྱི་དཀའ་ངལ་སེལ་ནི་འདི་ཐད་ཀར་ཕར་གཞུང་ལུ་སྦེ་གཞུང་གི་ཁ་ཐུག་ལས་མི་སྟོབས་ར་མེད་པ་ཅིན་གནང་ཐབས་མིན་འདུག་པ་སྨོ་ལགས། ཡོད་མི་ཚུ་བདག་འཛིན་མ་འབད་བ་ཅིན་ཨ་ནི་འདི་གཞུང་གི་སྐྱོན་སྦེ་ར་མཐོངམ་མས་ཟེར། ཨ་ནི་འབདཝ་ད་ཨ་ནི་ཚུ་ལྟཝ་ད་ལུ་གཙུག་སྡེ་ཁག་གི་འདི་འགན་འཁྲི་འབག་ནི་ནང་འདི་ཨ་ཙི་ལཱ་ཁག་ས་ཅིག་ར་འོང་ནི་དྲན་མེན་ན་ཟེར། ལགས། དང་པ་ར་ཁ་གསལ་ཅིག་རྐྱབ་དགོ་པས། མི་སེར་གྱི་འཐུས་མི་ཨིན་དེ་གིས་འབད་རུང་རྒྱལ་ཁབ་དང་མི་སེར་ལུ་ཕྱག་ཞུ་མི་གི་མི་ར་ཨིན་ལགས། ཕྱག་ཞུ་དགོ་མནོ་མི་གི་མི་ཡང་ཨིན། ཏེ་ཞུ་ཡང་ཞུ་དགོ་ཟེར་ཞུ་ནི་ལགས། ལགས། རྒྱལ་ཁབ་དང་མི་སེར་གྱི་ཕྱག་ཞུཝ་ད་ལུ་ཏེ་གནམ་མེད་ས་མེད་གྲུབ་འབྲས་ཐོན་ནི་མི་འོང་ཟེར་ཞུ་ནི་ལགས། ལྷག་བསམ་རྣམ་དག་གི་སྒོ་ལས་སྦེ་ལེགས་ཤོམ་སྦེ་མནོ་བསམ་བཏང་སྟེ་གི་སྦེ་ཕྱག་ཞུ་བ་ཅིན་ཏེ་ལས་ཀྱིས་ར་ལེགས་ཤོམ་འབྱུང་ཟེར་ཞུ་ནི་ལགས། དེ་ནང་ལུ་ཏེ་ང་བཅས་ར་གིས་ང་ཁྲལ་ཁྲལ་སླབ་ནི་ཡོད་ལགས། མི་སྡེ་བརྡ་བརྒྱུད་ནང་ལས་ཕར་ཏེ་ང་བཅས་ལོག་སྟེ་བཙག་འཐུ་གྲུབ་ནི་གི་དོན་ལས་ཨིན་ན་ཟེར་ཨ་ནི་ལོ་ལྔ་འདི་ལགས། མེན་ཟེར་ཞུ་ནི་ལགས། རྒྱལ་ཁབ་ནང་ལུ་རིང་ལུགས་འདི་ཚུ་མ་བཏུབ་མི་འདི་ཚུ་བཅའ་ཁ་བཅོ་ཁ་རྐྱབ། ཕན་འདི་ང་བཅས་ར་གི་འབྲུག་པའི་གི་མི་སེར་རྒྱལ་ཁབ་དང་མི་སེར་ལུ་ཕན་ཐོགས་དགོ་ཟེར་ཞུ་ནི་ལགས། ང་བཅས་ཀྱིས་བརྩམ་མི་གི་སྲིད་བྱུས། ང་བཅས་ཀྱིས་བཀལ་མི་གི་འགན་འཁྲི། ང་བཅས་ཀྱིས་འབད་མི་གི་ལཱ། ང་བཅས་ཀྱིས་འགོ་འདྲེན་འབད་བའི་གི་ལས་འགུལ་འདི་ཚུ་གིས་འདི་རྒྱལ་ཁབ་དང་མི་སེར་ཕན་ཐོགས་དགོ་ཟེར་ཞུ་ནི་ལགས། འདི་ང་བཅས་མི་ངོ་རང་རྐྱང་སྲིད་དོན་པ་ཨིན་དེ་གིས་འབད་རུང་འདི་ལོག་སྟེ་བཙག་འཐུ་གྲུབ་ནི་གི་དོན་ལུ་ཕན་ཐོགས་ནི་གི་དོན་ལས་འདི་ཏེ་བལྟ་ནི་མི་འོང་ཟེར་ཞུ་ནི། གཏམ་ཅིག་ཟེརཝ་ད་ར་ལགས། འདི་ལྷག་བསམ་རྣམ་དག་དགོ་ཟེར་ཞུ་ནི་ལགས། ལྷག་བསམ་རྣམ་དག་གི་སྒོ་ལས་སྦེ་ཕྱག་མ་ཞུ་བ་ཅིན་འདི་རྒྱལ་ཁབ་ཀྱི་ཏེ་ཆོས་སྐྱོང་སྲུང་མ་གི་མགོན་སྐྱབས་ཡང་མི་འབད་ཟེར་ར། ང་འདི་མནོ་བསམ་དེ་སྦེ་ར་བཏང་དོ་ཟེར་ཞུ་ནི། ད་ཐད་ཀར་དུ་ནཱ་གིས་གསུངས་གནང་དེ་ལགས། ཁྲིམས་ཀྱིས་ང་བཅས་ར་སྤྱི་ཚོགས་ནང་ལས་རྩོད་རྙོག་འདི་ཚུ་ལོ་གཅིག་འགྱོ་ཞིནམ་ལས་འདི་ཏེ་སྤྱི་ཚོགས་ནང་ལས་ང་བཅས་ར་གིས་གྲོས་ཐག་བཅད་དེ་གི་སྦེ་ལོ་གཅིག་འགྱོ་བའི་གི་ཤུལ་ལས་ཁྲིམས་ཁང་ནང་ཁྲིམས་ཀྱི་འདུན་ས་བསྐྱལ་དགོཔ་སྦེ་ཡོད་ལགས། བཅའ་ཁྲིམས་ནང་ར་ཧིང་སངས་ས་སྦེ་ཡོད་ཟེར་ཞུ་ནི་ལགས། ད་འདི་ཚུ་ཐུགས་བདེན་ལགས། ལས་སྡེ་འདི་ཚུ་ནང་འགྱོ་ལྟ་བ་ཅིན་ཁྲིམས་དོན་འགོ་དཔོན་འདི་ཚུ་མིན་འདུག་ལགས། ད་མཉམ་སྡེབ་འབད་ད་ནུག་ལགས། ན་ཧིང་ང་བཅས་སའི་བར་སེ་ཀུ་རི་ཊི་གི་ལོ་རྒྱུས་སླབ་ད་ལུ་ཡང་ཁྲིམས་ཀྱི་ལཱ་འབད་དགོཔ་ལེ་ཤ་འདུག་ལགས། གཞི་སྐྱེས་འདི་ཚུ་ཨིནམ་ད་ལུ་ད་ཁྲིམས་དོན་འགོ་དཔོན་འདི་ཚུ་མཉམ་སྡེབ་འབད་དེ་གི་སྦེ་ཏེ་ལྟེ་བ་ནང་བཞག་ནུག་པ་ལགས། ལགས། ཨིན་དེ་གིས་འབད་རུང་ང་བཅས་ར་གི་ཁ་ཐུག་ལས་བར་ལམ་ཅིག་བསྟན་ཏེ་གི་སྦེ་ད་ལས་ཕར་ཏེ་གཞུང་ལུ་ཅིག་ང་བཅས་ཀྱིས་ཐད་ཀར་ཉེས་བཀལ་འབད་དེ་ད་ལྟོ་མ་ཁེལ། ཨིན་དེ་གིས་འབད་རུང་ང་བཅས་ར་གིས་གཞུང་ལུ་དྲན་གསོ་རྐྱབ་ནི་ཕུལ་དོ་ལགས། ད་སྒེར་གྱི་ཁྲིམས་རྩོདཔ་འདི་ཚུ་ལས་སྡེ་གི་དབུ་ཁྲིདཔ་འདི་ཚུ་གིས་ལེན་ཏེ་གི་སྦེ་ལག་བཀལ་ཏེ་གི་སྦེ་ཁྲིམས་འདི་ཚུ་ཧིང་སངས་ས་སྦེ་བསྟར་ཅིག་འབད་ན་ཁྲིམས་ཀྱི་འདུན་ས་འབག་ནི་ཡོད་རུང་འབག་གནང་ཟེར་མི་འདི་ང་བཅས་ཀྱིས་བར་ལམ་རྐྱབ་ནི་བསྟན་དོ་ལགས། གཞུང་གིས་ར་རེ་རེ་བཞིན་དུ་སྦེ་བཙུགས་དགོ་ནི་ཨིན་པ་ཅིན་འདི་གནམ་མི་མཐོང་ནི་མས་ཟེར་ཞུ་ནི་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་འདི་གི་འཕྲོ་ནེམ་འདི་གིས་སྦེ་ནཱ་ཞུ་དགོ་ནི་མས་ཟེར། ད་ཐོབ་ལམ་ར་ཡོད་པ་ཅིན་གཙུག་སྡེ་ཁག་ལུ་འདི་དྲན་གསོ་ཁྲིམས་དོན་འགོ་དཔོན་ཚུ་རོགས་ཕྱི་ཁ་ལས་ལེན་ཏེ་སྒེར་ནང་ལཱ་འབད་མི་ཚུ་ལེན་ཏེ་གི་སྦེ་འབད་རུང་འདི་ཚུ་མཇུག་བསྡུ་དགོ་པའི་གི་དྲན་གསོ། ཏེ་མ་འབདན་འདི་དང་བསྟུན་ཏེ་སྦེ་གི་འགན་འཁྲི་དམ་དམ་སྦེ་ར་དགོཔ་སྦེ་ཨ་ནི་སྦེ་ར་མཇལ་ཡི་ཟེར། ཨིན་རུང་དམངས་རྩིས་ཚོགས་ཆུང་གིས་ཏེ་ག་དེམ་ཅིག་མཁྱེན་དབྱེ་ཞིབ་མ་བཏུབ་བཏུབ་སྦེ་གནང་ཞིབ་འཚོལ་མ་བཏུབ་བཏུབ་སྦེ་བསྐྱར་ཞིབ་གནང་མི་འདི་ནཱ་བུ་འབདཝ་ལས་བརྟེན་ཏེ་གི་སྦེ་ནཱ་ཐང་ཐག་ཅིག་འདི་རེ་ཆེ་འདུག་ཟེར། ཨིནམ་ད་ལུ་སང་ཕོད་འབད་བ་ཅིན་འདི་བ་དྲགཔ་ཅིག་སྦེ་ཐོན་འོང་ག་མི་ཤེས་ཟེར་ང་ར་གི་རེ་བ་རེ་ཆེ་ཨིན་ལགས། ད་ཅི་ནཱ་ལུ་ཞུ་དགོ་ནི་མས་ཟེར། ལ་ལུ་ཅིག་ཚོགས་ཁང་ནང་ལུ་ཤ་ཚ་ཧིང་ཚ་གི་སྒོ་ལས་སྦེ་ཕྱག་ཞུ་དགོ་པས་ཟེར། གདོང་ཁར་ཐོན་ཏེ་གི་སྦེ་ཉེན་ཁ་འབག་སྟེ་འགན་ཁུར་འབག་ཚ་གྱང་འབག་སྦེ་ཏེ་ལན་འཇུ་ལུ་ལྷོདཔ་ད་ལུ་ཚ་གྱང་འབག་འགན་ཁུར་འབག་མི་འདི་ཀུན་སློང་ཀུན་སྤྱོད་གནམ་མེད་ས་མེད་བཟང་པོའི་གི་སྒོ་ལས་ཨིན་པས་ཟེར། ཨིན་རུང་ཐང་ཐིག་ཆུང་ཀུ་ཅིག་ཤོརཝ་ད་ལུ་འདི་ལུ་གནམ་མེད་ས་མེད་རྩིས་བདའ་བཏང་ཐེམ་ཐེ་ཁ་ལས་ཕར་འགན་འཁྲི་གི་ལོ་རྒྱུས་སླབ་མ་བཏུབ་པའི་གི་ལོ་རྒྱུས་རེ་སླབ་ད་འདི་ཚུ་ཡང་སེམས་ཤུགས་ཉམས་ཏེ་གི་སྦེ་ལཱ་མེད་པས་ཟེར་ཚ་གྱང་བཞེས་མི་འདུག་ཟེར། གནས་སྟངས་འདི་དེ་སྦེ་ར་འདུག་ག་ཟེར་མི་ཅིག་ནཱ་ཁྲི་འཛིན་ལུ་ཞུ་དགོ་ནི་མས། ལགས་སོ་ལགས། དང་པ་འཕྲོ་མཐུད་དེ་གི་སྦེ་ནཱ་གི་ང་བཅས་ར་ཁྲི་འཛིན་འོགམ་གིས་ཞུ་མི་གི་ལན་ཅིག་སྦེ་ཞུ་བ་ཅིན་ལགས། ང་བཅས་བཙག་འཐུ་ལས་གྲུབ་པའི་གི་འཐུས་མི་ཨིན་ལགས། ཏེ་རྡོ་རྗེ་ལྟ་བུའི་སྐུ་འདི་ང་བཅས་མེན། ཏེ་བཙག་འཐུ་ཚུ་ག་ལས་ཏེ་ད་ཏན་ཏན་ག་ནི་མེད་ལགས། ད་ང་བཅས་ལོ་ལྔ་གི་རྒྱབ་ལས་ལོག་ཐོན་འོང་ག་མི་ཐོན་འོང་ག་འདི་ང་བཅས་ར་མི་ཤེས་ལགས། ཏེ་ག་ར་མི་སེར་གྱི་ཕྱག་ལུ་ཨིན་པས་ལགས། དེ་འབདཝ་ད་ད་ལྟོ་ང་ར་བཟུམ་ཅིག་སྤྱི་ཚོགས་ཀྱི་འཐུས་མི་སྦེ་བཙག་འཐུ་གྲུབ་པའི་ནང་ལུ་ཕྱག་ཞུ་བའི་སྐབས་ལུ་ནམ་ར་འབད་རུང་ཏེ་སེམས་ཁར་ག་ཅི་བཞག་དོ་ཟེར་བ་ཅིན་ང་ར་འདི་ཁར་ཏེ་ད་སྤྱིར་བཏང་མི་སེར་སྦེ་སྡོད་པའི་སྐབས་ལུ་ཏེ་གཞུང་གསུམ་པའི་སྐབས་ཀྱི་གཞུང་གི་དབུ་ཁྲིད་མི་རྗེ་བློན་ཆེན་ཏེ་ཌོག་ཊར་བློ་གྲོས་ཚེ་རིང་གིས་ག་ཅི་གསུངས་ཏེ་ཡོད་ཟེར་བ་ཅིན་ཏེ་ད་ལྟོ་རང་ནཱ་ས་གོ་ནང་སྡོདཔ་ད་ལུ་མ་འབད། ལོག་ཤུལ་མ་སྤྱིར་བཏང་མི་སེར་གྱི་གྲངས་སུ་འཛུལཝ་ད་ལུ་ད་རུང་མར་ལས་སྐྱོན་བརྗོད་འབད་མི་གི་གྲངས་སུ་འཛུལ་སོང་པ་ཅིན་འདི་ཏེ་དེ་སྦེ་ཏེ་སྟབས་བདེ་ཏོག་ཏོ་ཅིག་མེན། ཏེ་མི་གི་གྲངས་སུ་མི་ཚུད་ཟེར། ཨ་ནི་དེ་ག་རུ་མི་རྗེ་བློན་ཆེན་གྱིས་གསུངས་མི་གི་གསུང་བཤད་འདི་ང་གནམ་མེད་ས་མེད་དགའ་ཡི་ལགས། ཨ་ནི་འབདཝ་ད་ད་ལྟོ་ང་གིས་ནཱ་ལུ་ཅང་བཟོ་སྟེ་ཞུཝ་མེན་ལགས། ང་ར་འདེམས་ཁོངས་ལྟ་སྐོར་ག་ཏེ་འགྱོ་སྟེ་སྦེ་ད་རིས་ནངས་པ་ང་བཅས་ད་སྤྱི་ཚོགས་ཀྱི་ནང་ལས་འཐུས་མི་སྦེ་ཏེ་ང་བཅས་ར་འདེམས་ཁོངས་ལྟ་སྐོར་འགྱོ་བའི་སྐབས་ང་ར་གི་འདེམས་ཁོངས་ཀྱི་མི་སེར་ལུ་ང་དེ་སྦེ་ར་ཞུ་དོ་ལགས། ང་གིས་ཤུལ་མ་བཙག་འཐུ་ནང་ལོག་སྟེ་བཅའ་མར་གཏོགས། དེ་འབདཝ་ད་ལུ་ད་རིས་ང་འབད་མི་འདི་ཏེ་རང་གཟུགས་དཀར་པོ་ག་ཅི་ལོ་གྱིབ་མ་མེན། ཏེ་ཡི་དམ་ལྷའི་བཀའ་ཆད་མི་ཕོག་ཟེར་ང་གིས་འབད་མི་འདི་དྲང་པོ་དྲང་བཞག་སྦེ་འབད་འོང་། འབདཝ་ད་ལུ་ལ་ལུ་གི་ཐུགས་ཁར་ཡང་ཕོག། ལ་ལུ་ལུ་བསམ་པ་ཡང་རྫོགས་ཟེར་མི་དགའ་དོ་འོང་ཟེར། ཏེ་ད་ང་ར་ལུ་ད་ལྟོ་བུ་གསུམ་ཡོད། ཨ་ནི་བཟུམ་འདི་ནངས་པ་གནངས་ཚེ་འབྲུག་རྒྱལ་ཁབ་འདི་ད་ལྟོ་ཡོད་པའི་གནས་སྟངས་ལས་དྲགཔ་སྦེ་བཟོ་ནི་གི་ས་གོ་ཅིག་མནོ་ས་ཅིག་ང་ར་ལུ་ཡོད། ཨ་ནི་བཟུམ་སྦེ་ག་ར་ལུ་ཏེ་བུ་གཞི་བུ་མོ་ག་ར་ལུ་ཡོད་ལགས། འབྲུག་རྒྱལ་ཁབ་འདི་ད་ལྟོ་འབད་དེ་འབད་རུང་ལེགས་ཤོམ་ཡོད། དེ་འབདཝ་ད་ང་བཅས་ལེགས་བཅོས་འབད་ནི་གི་ས་གོ་ལེ་ཤ་ར་ཡོད་ལགས། ཨ་ནི་འབདཝ་ད་ད་རིས་སྤྱི་ཚོགས་ཀྱི་འཐུས་མི་སྦེ་བཙག་འཐུ་གྲུབ་ད་ལུ་རང་གིས་དངོས་གནས་དྲང་གནས་སྦེ་ཤེས་མི་འདི་གདོང་ཁར་བཏོན་ཏེ་སྦེ་ལེགས་ཤོམ་སྦེ་ཕྱག་ཞུ་ཚུགས་པ་ཅིན་ཤུལ་མ་རང་འཐུས་མི་སྦེ་བཙག་འཐུ་མ་གྲུབ་པར་ལོག་བལྟ་སྟེ་འབད་རུང་དེ་ལུ་བློ་འགྱོད་མེདཔ་ཅིག་སྦེ་འབད་དགོ་ཟེར། ཏེ་ད་རེས་ད་ང་བཅས་ར་དམངས་རྩིས་ཚོགས་ཆུང་ནང་ལུ་ང་བཅས་ད་འཐུས་མི་ལྔ་ཡོད། ང་བཅས་ར་ག་ཏེ་འགྱོ་སྟེ་འབད་རུང་ཞལ་ཐོ་ཡང་ཨ་ནི་སྦེ་བཏང་ཕྱག་ལཱ་ཡང་དེ་སྦེ་ར་མཛད་དོ་ལགས། ཏེ་གཅིག་འདི་ད་ཅི་ནཱ་གི་ཨ་ནི་གཞུང་གི་ཁྲིམས་དོན་འགོ་དཔོན་མི་ཚང་སྦེ་ཏེ་ཨ་ནི་སྦེ་སྒེར་གྱི་ཅིག་གསུངས་དེས་པ་ལགས། ལགས། ང་བཅས་དམངས་རྩིས་ཚོགས་ཆུང་གི་ཞིབ་རྟོག་དང་ལཱ་ཕྱག་ལཱ་མཛད་ཐངས་འདི་ཐད་ཀར་གཞུང་ལུ་དེ་སྦེ་འབད་དགོ་མས་ཟེར་མི་འདི་ང་བཅས་ཀྱིས་ཏེ་ཞུ་ནི་མེད་ལགས། སྐྱོན་ག་ཏེ་ལས་ཐོན་སོང་ནུག། ལྷག་ཆད་ག་ཏེ་ལས་ཐོན་སོང་ནུག། ཨ་ནི་ཙམ་ཞུ་ཡི། འབད་ཐངས་འདི་ང་བཅས་ར་ནང་འཁོད་ནང་འདི་ཨ་ནི་གྲོས་འདེབས་ནང་བཙུགས་ནི་སྦེ་འདུག། དེ་འབདཝ་ད་ལུ་སྐྱོན་ག་ཏེ་འདུག་ག་འདི་ང་བཅས་ཀྱིས་སྟོན་གེ། ག་དེ་སྦེ་འབད་ནི་ཨིན་ན་འདི་འཛིན་སྐྱོང་གི་ཕྱག་ལཱ་ཨིན་པས། འདི་ང་བཅས་ར་བྱ་བའི་གནད་སྤྱོད་དང་འཁྲིལ་ཏེ་ད་རྒྱལ་ཡོངས་ཚོགས་འདུ་གི་བཅའ་ཁྲིམས་དང་འཁྲིལ་ཅིག་ང་བཅས་ར་རྩ་ཁྲིམས་ཆེན་མོ་དང་འཁྲིལ་འབདཝ་ད་འདི་འགན་འཁྲི་འདི་ཏེ་གཞུང་སྐྱོང་ལུ་ཕོགཔ་མས། ཨ་ནི་འབདཝ་ད་འགན་འཁྲི་འདི་ཁོང་ལུ་བཀལ་གེ་ཟེར་ལགས། ཏེ་ད་ལྟོ་གི་ཐད་ཁར་ཡོདཔ་ད་འདི་ང་བཅས་ད་ཚོགས་ཆུང་གཞན་མི་ནང་ག་དེ་སྦེ་གནང་དོ་མ་ཤེས། ང་བཅས་དམངས་རྩིས་ཚོགས་ཆུང་འདི་ཏེ་སྤྱི་ལས་བལྟ་བ་ཅིན་ཏེ་སྲིད་ལས་གྲུབ་པའི་གི་འཐུས་མི་ཅིག་སྦེ་འབདཝ་ད་ལུ་ང་བཅས་ལུ་ད་ཚོགས་ཆུང་གི་སྙན་སེང་ཞུ་འབདཝ་ད་ང་བཅས་ཀྱི་ལཱ་འདི་མང་ཤོས་ར་མི་ལུ་སྐྱོན་བཏང་ནི་སྐྱོན་སློང་ནི་ཚོགས་བརྡ་བཏང་ནི་ཨ་ནི་ར་ཐོནམ་མས་ལགས། ཨ་ནི་འབདཝ་ད་ཏེ་ད་ཁྲེ་ཁྲེ་འདི་བཙག་འཐུ་ལས་གྲུབ་མི་སྦེ་འབདཝ་ད་གནོད་ནི་འོང་ནི་མས་ཟེར་མི་ཅིག་འདི་ཏེ་འོངམ་མས། འོངམ་ད་ར་ཏེ་ད་ཅི་ཞུ་དོ་བཟུམ་སྦེ་མནོ་བསམ་ཨ་ནི་བཏང་སྟེ་གིས་སྦེ་ཏེ་ཚོགས་ཆུང་གི་འཐུས་མི་ག་ར་གིས་ཕྱག་ལཱ་མཛདཔ་ད་ཏེ་མནོ་བསམ་ཨ་ནི་དེ་སྦེ་བཏང་སྦེ་ར་ཕྱག་ལཱ་མཛད་དོ་ཟེར་ཞུ་ནི་སྦེ་ཨིན། ཤ་ཚ་མི་ཚུ་སེམས་ཤུགས་ཉམས་ཏེ་འདུག་ཟེར་མི་འདི་བདེན་པས་ག་ཟེར། ད་དེ་ང་ད་ཅི་དཔེ་ང་ར་ལུ་བཞག་དོ་བཟུམ་སྦེ་ཨིན་ལགས། རང་གཟུགས་དཀར་པོ་གྱིབ་མ་མེན། ཡི་དམ་ལྷའི་བཀའ་ཆད་མི་ཕོག་ཟེར། ཁོང་ར་ལུ་སྐྱོན་ཅིག་མེད་པ་ཅིན་འདི་སེམས་ཤུགས་ཉམས་དགོཔ་མེད་ལགས་ང་འབདན། ཏེ་སྐྱོན་ཅིག་ཡོད་རུང་སྐྱོན་འདི་བདའ་ཟུན་འབད་བ་ཅིན་འདི་ཏེ་སེམས་ཤུགས་ཉམས་ཏེ་གིས་ཏེ་ཁུངས་མིན་ནུག་མེན་ན་ཟེར་ཞུ་མནོཝ་མས་ལགས་ང་གིས། རང་འབད་མི་འདི་དྲང་པོ་དྲང་བཞག་སྦེ་ར་འབད་ད་པ་ཅིན་འདི་དེ་གི་གྲུབ་འབྲས་ཅིག་ཐོན་འོང་། ཏེ་དེ་གི་གྲུབ་འབྲས་འདི་ཏེ་རང་གི་དེ་ནང་ལུ་གཅིག་མིན་གཅིག་གིས་འདི་ཡིག་ཚང་ནང་ལུ་གཅིག་གིས་འདི་ཏེ་མ་པ་ལས་ར་ངོས་འཛིན་བྱུང་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་དམངས་རྩིས་ཚོགས་ཆུང་ཟེར་བའི་སྒང་ལས་སྤྱི་ཚོགས་ནང་གི་སྤྱི་ཚོགས་ཀྱི་འཐུས་མི་ཚུ་གི་ནང་འཁོད་ལས་སྦེ་བཏོན་དགོ་པས་ཟེར་རྒྱལ་ཡོངས་ཚོགས་སྡེ་ཚོགས་འདུ་དེ་ནང་ལུ་ལྡོག་ཕྱོགས་འགོ་ཁྲིད་ལྡོག་ཕྱོགས་ཚོགས་པ་ཡང་ཡོདཔ་ལས་བརྟེན་ཏེ་གིས་སྦེ་དགག་བཤེར་དང་ཚད་མཉམ་འདི་མ་བཏུབ་བཏུབ་སྦེ་འབྱུང་ནི་ཨིན་པས་པ་ལགས། དེ་འབདཝ་ད་ལུ་དཔེ་རོགས་ལུ་བཞག་སྟེ་བཏུབ་པས་དོན་རང་ལུ་འཁོར་ཟེར་མནོ་མི་ཚུ་ཟེར་མི་ཅིག་ཡོད་པ་ལགས། ཨ་ནི་འབདཝ་ད་ལུ་ཝའི་ང་བཅས་སྤྱི་ཚོགས་ཀྱི་འཐུས་མི་ཚུ་གིས་ཐུགས་རྗེ་ཤོར་མེན་ན་སྨོ་ཟེར་ང་བཅས་ར་གིས་འབད་མི་གི་ལཱ་ནང་ལུ་ཡང་ཨ་ཙི་ཅིག་དུམ་གྲ་ཅིག་རྒྱབ་ཁར་ལུས་དོ་མེན་ན་ཟེར་རོགས་ཀྱི་སྐྱོན་འདི་མཐོང་ཚུགས་པས་པ་ལགས། སྙན་ཞུ་འདི་རྒྱལ་གཞུང་རྩིས་ཞིབ་དབང་འཛིན་གྱིས་གནང་མི་འདི་གུ་བསྐྱར་ཞིབ་འབད་སྙན་སེང་འབད་ནི་གི་གོ་སྐབས་མ་བཏུབ་བཏུབ་སྦེ་ཐོབ་འབདཝ་ད་ལུ་ཝའི་ང་བཅས་ཀྱིས་འདི་བ་དྲག་པའི་གི་ཐབས་ལམ་ཅིག་བཏོན་ཏེ་གིས་སྦེ་ཨ་ནི་ཚུ་འདི་མེདཔ་སྦེ་ར་བཟོ་དགོ་པས་ཟེར་གི་ཐབས་ཤེས་གནས་སྐབས་རེ་བྱུང་མས་ག་ཟེར་གྲོས་བསྡུར་གནངམ་ད་ལུ་ཚོགས་ཆུང་གི་ནང་ན། ལགས་སོ་ལགས། འདི་གསུང་གྲོས་འདི་ང་བཅས་ར་ཨ་རྟག་ར་འདི་ར་ཨིན་ཟེར་ཞུ་ནི། ང་བཅས་དམངས་རྩིས་ཚོགས་ཆུང་ཕྱག་ལཱ་གནངམ་ད་ལུ་འདི་གསུང་གྲོས་ར་ཨིན་ལགས། ད་གནས་སྟངས་ཅིག་རྒྱལ་ཁབ་ཀྱི་གནས་སྟངས་ལཱ་འབད་ཐངས་ཅིག་ལེགས་ཤོམ་སྦེ་འགྱོ་འབད་བ་ཅིན་འདི་ང་བཅས་ར་གི་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཕྱག་ལཱ་འདི་ཚུ་ཡང་མར་འབབ་འགྱོ་ནི་མས་པ་ལགས། ཏེ་ཨིན་དེ་གིས་འབད་རུང་ང་བཅས་ར་གི་གཅིག་འདི་འཛམ་གླིང་ནང་ལུ་དམངས་རྩིས་ཚོགས་ཆུང་གི་ཕྱག་ལཱ་མཛད་ཐངས་ལེགས་ཤོམ་འདི་ཚུ་ག་ཏེ་འདུག་ག་ང་བཅས་ཀྱིས་བལྟཝ་ཨིན་ཟེར་ཞུ་ནི་ལགས། དེ་ནང་ལུ་བརྗེ་སོར་འབད་དེ་གིས་སྦེ་བལྟཝ་ཨིན། ཏེ་ཨ་ནི་འདི་ཚུ་གི་གནས་སྟངས་འདི་ཚུ་ད་ང་བཅས་ར་གི་ཚོགས་ཆུང་ལུ་ཡང་ཁ་པར་རེ་བ་རང་གིས་ག་ཅི་འབད་དགོ་མནོ་ཅིག་ཏེ་འབད་ནི་གི་དབང་ཚད་ཅིག་དམ་ཅིག་མེད་ལགས། ག་ར་དགག་བཞག་དང་ཚེར་ཉམས་ཀྱི་སྒོ་ལས་རང་རང་སོའི་འགན་འཁྲི་ཡོད་པ་ལགས། ཏེ་དམངས་རྩིས་ཚོགས་ཆུང་གི་སང་ཕོད་ལས་ང་བཅས་ར་གི་ད་ལྟོ་ཚུན་ཚོད་ང་ལོ་གཉིས་ཡར་སོ་ཡི་ལགས། དམངས་རྩིས་ཚོགས་ཆུང་ནང་ཕྱག་ཞུ་སྦེ། ད་ལོ་གཅིག་བ་ལོ་གཅིག་མར་ད་མར་ད་འབབ་ནི་འདི་འབབ་འགྱོ་དེས་ལགས། གཡོ་ཟོལ་དང་ངན་ལྷད་འདི་ཚུ་ཡང་མར་འབབ་སྟེ་རྩིས་གཞི་མ་འགྲིག་མི་འདི་ཚུ་ཡང་མར་འབབ་སྟེ་འདི་ཚུ་གནམ་མེད་ས་མེད་གནས་ཚུལ་བཟང་པོ་སྦེ་ལག་ལེན་འཐབ་དོ་ལགས། ཨིན་དེ་གིས་འབད་རུང་ད་སང་ཕོད་ཡང་འདི་བཟུམ་ཅིག་ཏེ་ཕྱི་དུས་ཅིག་ཡང་ཏེ་ཐོན་ནི་མེད་པའི་གི་ལོ་རྒྱུས་འདི་ཚུ་འདི་ང་བཅས་སླབ་དོ་ལགས། ཨ་ནི་བཟུམ་ཅིག་དམ་ཅིག་ཟེརཝ་ད་ལུ་རྩིས་ཞིབ་དབང་འཛིན་གྱི་རྩིས་དང་བཏང་ཐངས། ལགས། ཏེ་ལས་སྡེ་འདི་ཚུ་གི་དབུ་ཁྲིདཔ་འདི་ཚུ་གི་འགན་འཁྲི་བཀལ་ཐངས་འདི་ཚུ་ང་བཅས་ར་གིས་བསྒྱུར་བཅོས་འབད་དགོཔ་འདི་ཚུ་ཡང་ཏེ་རྩིས་ཞིབ་དབང་འཛིན་འདི་ཚུ་གཅིག་ཁར་ཏེ་བའི་ལེ་ཊ་རལ་ཟེར་སླབ་མས་པ། ཏེ་ལས་སྡེ་འདི་ཚུ་གཅིག་ཁར་ཡང་བའི་ལེ་ཊ་རལ་སྦེ་ཡང་ཐབས་ལམ་གསརཔ་འདི་མི་ཐོན་པས་ག་ཟེར། ཐབས་ལམ་གསརཔ་ཟེར་རུང་ང་བཅས་ར་གི་རྒྱལ་ཁབ་ནང་གི་ཡོད་མི་གི་ཁྲིམས་ཀྱི་རིང་ལུགས་ཏེ་རྒྱལ་ཁབ་ནང་གི་ཡོད་མི་གི་བྱ་བའི་གནས་ཚུལ་འདི་དང་འཁྲིལ་ཏེ་ར་འབད་དགོ་པས་ལགས། ལགས། ཏེ་ཐབས་ལམ་གསརཔ་ང་བཅས་ར་གི་ཁ་ཐུག་ལས་ལོ་རྒྱུས་རེ་ཐོན་འདི་ཚུ་མཐོང་པ་ཅིན་འདི་ང་བཅས་འདི་ཚུ་ཡང་ཏེ་ད་རུང་སྤྱི་ཚོགས་ནང་ར་བཙུགས་ཏེ་གིས་སྦེ་ཆ་འཇོག་གྲུབ་སྟེ་གིས་སྦེ་ཏེ་ཐོན་དགོ་ནི་མས་ཟེར་ཞུ་ནི་ལགས། ལགས། ནཱ་དམངས་རྩིས་ཚོགས་ཆུང་གི་ཁྲི་འཛིན་ལུ་ཞུ་དགོ་ནི་མས་ཟེར་ནཱ་གི་གོ་སྐབས་མཇུག་ཚར་ཅིག་འོང་ནི་མས་ལགས། ད་ཅ་ཆས་དང་ཞབས་ཏོག་ཁྲལ་གྱི་ལོ་རྒྱུས་ཧེ་མ་ཡང་ཐོན། དེ་གི་རིམ་ལུགས་ཅིག་ཡང་བཟོ། དེ་བཟུམ་མའི་གི་ལོ་རྒྱུས་ཐོན་པ་མ་ཚད་གནས་སྟངས་ཅིག་ཐང་ཐང་ཅིག་ནི་ནང་ཡང་བཀོད་དེ་འདུག་ཟེར། ཨིན་རུང་དེ་དང་བསྟུན་ཏེ་སྦེ་གི་གྲོས་འདེབས་ཅིག་མ་བཀོད་པས་ཟེར། ད་ཅི་ཁ་ཙ་ཨིན་པས་ལགས། ཚོགས་ཁང་ནང་ལུ་གསུང་གྲོས་བྱུང་ཐངས་ལྟ་བུ་དང་སྤྱི་ཚོགས་ཀྱི་འཐུས་མི་ཚུ་གནམ་མེད་ས་མེད་ཚ་གྱང་བཞེས་མི་ལུ་ད་ངལ་རངས་ཡི་ཟེར། ཨིན་རུང་དམངས་རྩིས་ཚོགས་ཆུང་གིས་ད་ཆ་ནཱ་ཁྲི་འཛིན་གྱིས་ར་གསུངས་ཡི་ལགས། ཞལ་འཛོམས་ཅིག་ནང་ལུ་ཚ་གྱང་ཡོད་ཡོད་ཟེར། བརྡ་བརྒྱུད་ཀྱིས་བལྟ་དགོ་ཟེར། ང་བཅས་བརྡ་བརྒྱུད་ཀྱིས་བལྟ་སྟེ་གིས་སྦེ་འབད་རུང་འགན་འཁྲི་བཀལ་ནི་གི་ལམ་ལུགས་ཀྱི་ཐད་ཁར་ལྷོདཔ་ད་ཏེ་ཨ་ནི་ནང་ར་གསལ་རི་རི་སྦེ་གྲོས་འདེབས་ཅིག་བཀོད་ཚུགས་པ་ཅིན་ཟེར་གྱི་རེ་བ་རེ་ཆེ་ཅིག་གིས་མ་པ་ཨིན་ཅི་མིན་ཅི་བཀོད་དགོ་པའི་གི་བསླབ་བྱ་སྦེ་རྐྱབ་མས་ལགས། ཞུ་བ་ཅིན་ཨ་ནི་ཡོད་ག་ཅི། འདི་ནང་ལུ་ག་དེ་སྦེ་བཀོད་མ་ཚུགས་པར་ཐང་འདི་ག་དེ་སྦེ་ལུས་ཚུགས་ག། ལགས་ལགས། ད་རིས་ང་བཅས་ཀྱིས་ནཱ་བཀོད་ཡོད་མི་འདི་གྲོས་གཞི་དང་ལེན་སྙན་ཞུ་གུ་སྦེ་འབདཝ་ད་ལུ་འདི་ནང་ལུ་སྤྱིར་བཏང་ཅིག་སྦེ་བཀོད་བཀོདཔ་ལགས། བཀོད་དགོ་མི་འདི་ལས་འགུལ་འཛིན་སྐྱོང་ནང་ལུ་ཏེ་གཞུང་གི་ཧོངས་ལས་འཐུས་ཤོར་མི་གི་འབདཝ་ད་དཔེ་འདི་དེ་སྦེ་བཙུགས་བཙུགསཔ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཏེ་ང་བཅས་ར་ཨ་ནི་ཅ་ཆས་དང་ཞབས་ཏོག་ཁྲལ་གྱི་རིམ་ལུགས་འདི་བཟོ་བའི་སྐབས་ལུ་རྩིས་ཆད་མ་འགྲིགཔ་ངོ་མ་འདི་རྩིས་ལོ་2021དང་22ཀྱི་ནང་ཐོན་ཐོནམ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྦེ་འབདཝ་ད་ལུ་ཏེ་ཁ་ཙ་ཕར་འཐུས་མི་ལ་ལུ་གིས་ཞུ་ཡི། འདི་ནང་ལུ་སྟབས་མ་བདེཝ་ངོ་མ་འདི་ཏེ་ཧེ་མ་གཞུང་གིས་ཏེ་ད་ཅ་ཆས་དང་ཞབས་ཏོག་ཁྲལ་གྱི་རིམ་ལུགས་བཟོ་ནི་འདི་སྤྲོདཔ་ད་ལུ་ཏེ་དབྱེ་ཞིབ་ཏེ་མ་རིམ་ལུགས་བཟོ་ནི་སྤྲོད་མི་གི་ལས་སྡེ་འདི་ལུ་ཁྱད་ཚད་ལྡན་མི་ལྡན་ཏེ་ལེགས་ཤོམ་སྦེ་ལྟ་རྟོག་མ་འབད་བ་ལུ་བརྟེན་ཏེ་གིས་འཐུས་འདི་ཨ་ནཱ་ཤོར་སོང་ནུག་ཞུ་ནི་ཨིན་ལགས། ཏེ་དེ་ག་འབད་བ་ཅིན་ཏེ་ང་བཅས་ར་སྤྱིར་བསྡོམས་ཀྱི་ཁྲལ་གྱི་རིམ་ལུགས་ Bhutan Integrated Taxation System འདི་བིཊསི་ཝན་ཟེར་སླབ་མས། ཏེ་དེ་འདི་ཧེ་མ་འདི་ང་བཅས་ར་ཕྱི་ཁ་གི་ལས་སྡེ་ཅིག་ལུ་སྤྲོད། དེ་ལས་ནང་འཁོད་ཀྱི་ལྕོགས་གྲུབ་ཡར་རྒྱས་བཏང་ནི་ཟེར་ཏེ་ད་རུང་ནཱ་DHI གི་འོག་ལུ་སྦེ་TTPL ལུ་སྤྲོད་ཞིནམ་ལས་ཏེ་TTPL གིས་ད་རུང་ཕྱི་ཁ་གི་ལས་སྡེ་ཅིག་དང་མཉམ་འབྲེལ་སྦེ་བཟོ་འབདཝ་ད་ཏེ་གཞུང་ལུ་ལེགས་ཤོམ་སྦེ་ཕུལ་མ་ཚུགསཔ་སྦེ་འབདཝ་ད་ད་རིས་གཞུང་གིས་ད་ནིའུ་ཛི་ལེནཌ་གི་ཀམ་པ་ནི་ཌེ་ཊ་ཊོག་ཟེར་མི་འདི་ལུ་སྤྲོད་འབདཝ་ད་ད་ལྟོ་མ་པ་རྩིས་ཆད་འདི་ཏེ་དྲན་ཐོ་གི་ཐོག་ལས་ཁོང་གིས་ད་ཌོབ་འབད་དེ་ག་ཟེར་ཐད་ཀར་ཌོབ་སྦེ་མ་འབད་ལགས། ད་ལྟོ་ཀོན་ཌི་ཤ་ནཱལ་ཌོབ་ཟེར་ད་རུང་ཁོང་རྩིས་ཞིབ་གསརཔ་རྐྱབ་ད་ལུ་དེ་ནང་ལུ་ལོག་སྟེ་ཐོན་ནི་མས་ཟེར་ཞུ་ནི་སྦེ། དེ་གུ་ཁ་སྐོང་སྦེ་ཁ་ཙ་ཏེ་ང་བཅས་ར་ཡར་སྤྱི་ཚོགས་ལྷན་བཞུགས་ནང་ལས་ཏེ་མི་རྗེ་ཚོགས་དཔོན་གྱིས་སྦེ་རྒྱལ་གཞུང་རྩིས་ཞིབ་དབང་འཛིན་ལུ་དམིགས་བསལ་གྱི་རྩིས་ཞིབ་ཅིག་ཏེ་འབད་དགོ་པས་དེ་སྦེ་གནང་ཡི། ལགས་སོ། ཨ་ནི་འབདཝ་ད་ཤུལ་མ་གི་ནང་ལུ་ཏེ་ཧིང་སངས་ས་ཅིག་ཨ་ནི་ག་ཏེ་ཤེས་འོང་ཟེར་ཞུ་ནི་སྦེ་ཨིན། ལགས་སོ། ད་ལྟོ་དོགས་པ་སེལ་དགོ་མི་འདི་སྟབས་མ་བདེཝ་འདི་འདུག། གྲོས་འདེབས་འདི་མིན་འདུག། ལོ་རྒྱུས་འདི་ཐོན་ནི་མིན་འདུག་ཟེར་གྱི་ཐུགས་བཞེད་གནང་མི་རེ་ཡོདཔ་འོང་མནོ་སྟེ་གིས་སྦེ་ཐོན་པས། ནཱ་གིས་ནཱ་ལས་གསུང་དོ་བཟུམ་སྦེ་ར་ཨིན་ལགས། ཁ་ཙ་མི་རྗེ་ཚོགས་དཔོན་གྱིས་དམིགས་བསལ་གྱི་བཀའ་རྒྱ་ཚོགས་ཁང་ནང་ལས་གནང་སྟེ་གིས་སྦེ་དེ་གི་རྩིས་ཞིབ་ཀྱི་སྙན་ཞུ་དམིགས་བསལ་སྦེ་ར་ཐོན་ནི་གི་རེ་བ་རེ་ཆེ་དང་གཅིག་ཁར་ནཱ་དམངས་རྩིས་ཚོགས་ཆུང་གིས་དེ་གུ་ལུ་སྤྱི་དང་མ་འདྲ་བའི་གི་འགན་འཁྲི་གི་ལམ་ལུགས་ཅིག་ཐབས་ཤེས་གནས་སྐབས་གསརཔ་སྦེ་འབག་ཐོན་འོང་མནོ་བའི་རེ་བ་དང་གཅིག་ཁར་ད་རིས་ནཱ་བྱོན་གནང་མི་ལུ་བཀའ་དྲིན་ཆེ་ལགས། ད་མ་གཞི་འདི་ནང་ལུ་སེལ་དགོ་པ་ཅིན་སེལ་དགོཔ་བཅའ་དགོཔ་ལེ་ཤ་འདུག་ལགས། ང་བཅས་ཀྱིས་འདི་ནང་ལུ་ནང་ན་འཛུལ་ཏེ་གིས་སྦེ་ར་ཡོད་ཚད་ཅིག་གྲོས་བསྡུར་འབད་དགོ་པ་ཅིན་གཙུག་སྡེ་གི་མིང་དེ་ལས་འགོ་ཁྲིདཔ་ཐེམ་ཐེ་ཁ་ལས་ཕར་ཕོག་འོང་མནོ་སྟེ་གིས་སྦེ་ང་བཅས་གཡང་ཟ་སྟེ་གིས་སྦེ་རྒྱབ་བཤུད་རྐྱབ་མེན་ཟེར། དེ་ང་བཅས་ཀྱིས་གཟུགས་སྟོནམ་ད་ལུ་ལེགས་ཧ་གོ་དགོ་ནི་མས་ཟེར། ནཱ་རོགས་ཚོགས་ཆུང་གི་ཁ་ཐུག་ལས་གསོལ་འདེབས་འདི་ར་ཨིན་པས་ལགས། དེ་ནང་ལུ་གཟིགས་འབད་བ་ཅིན་བཏུབ་མ་བཏུབ་པའི་གི་རྣམ་གཞག་ལེ་ཤ་འདུག་ཟེར། ཨ་ནི་འབདཝ་ད་རང་སེམས་བ་སེལཝ་མེད་ལགས། ག་ར་གིས་འདི་ནང་ཡོད་མི་གི་འགན་འཁྲི་འབག་དགོ་པའི་གི་གཙུག་སྡེ་མི་ངོམ་ཚུ་གི་ཁ་ཐུག་ལས་ཐུགས་ཁར་གནང་འོང་མནོ་བའི་གི་རེ་བ་དང་གཅིག་ཁར་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཧཱ་ས་མར་རྒེད་འོག་རྡོ་རི་ཁ་ཆོས་འཁོར་སྡིངས་ལྷ་ཁང་ནང་ལུ་སྦེ་རང་ཟླ་ལྔ་པའི་ཚེས་10་སྤྲེལ་ཟླ་ཚེས་10་ལུ་གུ་རུའི་མཐོང་གྲོལ་མཇལ་ཁ་ཞུ་ནི་དང་འདོད་ཡོད་མི་མི་སེར་ཚུ་བྱོན་གནང་ཟེར་སྦྱིན་བདག་འབྲས་བཟང་དང་ཀུན་དགའ་དེ་ལས་ཕུན་ཚོགས་གསུམ་གྱིས་ཞུ་བ་ཕུལཝ་ཨིན་མས། དེ་ཁར་བྱོན་མི་ཚུ་ལུ་གསོལ་ཇ་དང་གསོལ་འོག་ཚུ་ཡང་ཡོདཔ་ལས་ཁ་གསལ་གྱི་དོན་ལུ་1711-0167ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། གློག་ལྡན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD་སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD་སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སངྒ་མོ་བི་ལི་ཊི་ནང་ལུ་བྱོན་གནང་། ཀྲོང་གསར་སྟག་རྩེ་རིག་གཞུང་མཐོ་རིམ་སློབ་གྲྭའི་བདག་སྐྱོང་དང་འཕྲུལ་རིག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལས་བྱེདཔ་དྲུག་གི་ས་སྟོང་ཡོདཔ་ལས་དང་འདོད་དང་ཁྱད་ཚད་ལྡན་མི་འབྲུག་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.clcs.edu.bt ནང་ལུ་གཟིགས་ནི་དང་ཡང་ཅིན་ཞིབ་རོགས་བདག་སྐྱོང་འགོ་དཔོན་དང་གཅིག་ཁར་77436439ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨིན་ཊར་ནེ་ཤ་ནཱལ་གློ་རི་ཊེ་རེ་ཝལ་གྱིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་མཁས་པ་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ADBགི་རྒྱབ་སྐྱོར་ཐོག་ལས་ཁེ་ཕན་ཅན་གྱི་ཁྱིམ་བཟོ་ལས་འགུལ་གྱི་འོག་ལུ་བཟོ་སྐྲུན་འབད་ཡོད་པའི་སྒྲིང་ཁྱིམ་གྱི་ཁང་ཚན་ཚུ་བགོ་བཀྲམ་འབད་ནི་གི་འགོ་བཙུགས་དོ་ཡོདཔ་ལས་བཀྲ་ཤིས་གཡང་རྩེ་རྫོང་ཁག་འོག་ལུ་སྡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་7པའི་སྤྱི་ཚེས་1ལས་15ཚུན་གྱི་བར་ན་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། འབྲི་ཤོག་ཚུ་བཀྲ་ཤིས་སྟོབས་རྒྱས་དང་གཅིག་ཁར་17444445དང་གློག་འཕྲིན་ཁ་བྱང་www.nhDCL.bt ནང་ལུ་འབྲེལ་བ་འཐབ་ཐོག་ལས་ལེན་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.nhDCL.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་7པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་7པའི་སྤྱི་ཚེས་23དང་24ལུ་ཁ་ཐེག་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ནཱ་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་8པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་8པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་ལས་རིམ་འདུག། འབྲུག་རྒྱལ་ཡོངས་དངུལ་ཁང་དང་རྩོད་དཔོན་ཡོངས་ཁྱབ་ཡིག་ཚང་མཉམ་འབྲེལ་གྱི་ཐོག་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་གྱི་རྒྱུ་དངོས་ཀོ་བེལ་ཀོ་ཨེགས་ཀ་བེ་ཊར་མོ་ཌེལ་ཡར་2021ཐོ་བཀོད་ཨང་BP3A0162ཅན་མ་དེ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རྒྱུ་དངོས་ཀྱི་ཁ་གསལ་ཡང་སྤྱི་ཟླ་6པའི་སྤྱི་ཚེས་28ཀྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17936937གྱི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་ལྷན་ཁག་གི་ཧོངས་ལས་སྤྱི་ཟླ་6པའི་སྤྱི་ཚེས་6ལུ་གསལ་བསྒྲགས་འབད་ཡོད་མི་དོན་ཚན་དགུ་ལུ་འགྱུར་བཅོས་འབད་ཡོད་པའི་གནད་དོན་ཚུ་ཡང་ད་ལས་ཕར་ཁྱད་རིག་ཅན་གྱི་དེད་གཡོགཔ་ཆོག་ཐམ་འཆང་མི་ཁྱད་རིག་དེད་གཡོགཔ་གི་སྦྱོང་བརྡར་ཚར་མི་ཡང་ན་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་2ཀྱི་ཧེ་མ་ལས་ཐོ་བཀོད་འབད་དེ་ཡོད་པ་ཅིན་རྐྱངམ་གཅིག་ གླ་འཁོར་ཐོ་བཀོད་འབད་ཆོག་ཟེར་མས། དེ་གི་དོན་ལུ་ངོ་རྐྱང་ཚུ་གིས་ངོས་འཛིན་ཅན་གྱི་ཚོང་འབྲེལ་འཐབ་མི་ལས་དངུལ་སྤྲོད་པའི་འབྱོར་རྟགས་དང་ཡང་ན་ཁྲལ་བཏབ་པའི་ལག་ཁྱེར་དང་སྦྲགས་ཚོང་ཟོག་ཐོ་ཡིག་ཚུ་བཙུགས་དགོ་ཟེར་མས། ཨིན་རུང་གོང་གི་གནད་དོན་ཚུ་གློག་ཤུགས་སྣུམ་འཁོར་ཚུ་ལུ་ལག་ལེན་མི་འཐབ་ཟེར་ཨིནམ་ད་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ཧེ་མའི་ལམ་ལུགས་ལྟར་དུ་ཁྱད་རིག་དེད་གཡོགཔ་གི་ཆོག་ཐམ་སྤྲོད་འོང་ཟེར་མས། གསལ་བསྒྲགས་འདི་ཡང་སྤྱི་ཟླ་བདུན་པའི་སྤྱི་ཚེས་3ལས་ལག་ལེན་འཐབ་སྟེ་སྤྱི་ཟླ་10པའི་སྤྱི་ཚེས་2ཚུན་དུས་ཡུན་ཟླ་ངོ་3གྱི་རིང་ལུ་ཆ་གནས་ཅན་སྦེ་གནས་ཏེ་སྡོད་འོང་ཟེར་མས། ཀྲོང་གསར་རྫོང་ཁག་ནུབ་བི་རྒེད་འོག་བྱི་ལས་ཨིན་མི་སྐྱེས་ལོ་31མི་ཁུངས་ངོ་སྤྲོད་ལག་ཁྱེར་ཨང་1170040001224ཅན་མ་ཆགས་མི་ངོམ་འཇིགས་མེད་ལྷུན་གྲུབ་དེ་བུམ་ཐང་རྫོང་ཁག་ཆོས་འཁོར་རྒེད་འོག་བླ་མའི་དགོན་པ་ལས་སྤྱི་ཟླ་4པའི་སྤྱི་ཚེས་19གི་ཕྱི་རུ་ཆུ་ཚོད་7དེ་ཅིག་ལས་གར་སོང་མེདཔ་བྱང་ཡིབ་ཨིན་མས། དེ་འབདཝ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་དང་ཡང་ཅིན་77873983ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo and a very warm welcome to BBS News with me, Tanden Phuntsho. In the headlines. Prime Minister highlights economic growth as solution to outward migration in State of the Nation address. Excise Tax Bill 2025 adopted. Government commits to take responsibility for issues arising from implementation delay. And Binance Pay partnership allows tourists to explore Bhutan with crypto payments. The country's working age population is leaving in growing numbers. Prime Minister Tshering Tobgay says the solution is a stronger economy at home. Presenting the State of the Nation report, he said that the Gelephu Mindfulness City, the 13th Five-Year Plan and the 21st Century Economic Roadmap are not just development plans, but part of a broader strategy to keep Bhutanese at home. According to the Prime Minister, over 65,000 Bhutanese, which is around 8.5% of the country's total population, are currently residing overseas. He expressed concern that the growing number of citizens, particularly youth, seeking employment opportunities abroad poses a serious threat to Bhutan's socio-economic stability. རོགས་རྒྱལ་ཁབ་གོང་འཕེལ་ཐལ་ཚར་མི་ཚུ་ཡང་མི་རློབས་འདི། In developed nations, human resources are valued highly. For Bhutan, a developing nation with a small population, it is crucial to retain our human capital. Given our population size, losing skilled and capable people on this scale will have significant impact on our independence, security, and socio-economic development. ཀྱི་རང་དབང་དང་སྲུང་སྐྱོབ་ལུ་ཐོ་སྦོམ་སྦེ་ཕོག། He added that addressing this issue is a national priority requiring accelerated economic growth. Additionally, he said the economic stimulus program will continue to strengthen the economy, venture capital service will be provided for startups, and enhance foreign direct investments, among others, in the country. He said, on the other hand, this does not mean that the country's economy is in dire situation. སྤྱི་ལོ་2023ལུ། In 2023, the gross domestic product stood at ngultrum 249 billion, which increased to ngultrum 273 billion in 2024, reflecting a 9.6% growth in just one year. Moreover, economic experts project that the country's economy will continue to grow by 8.3%. འབྲུག་གི་ཡར་འཕར་སོང་སྟེ་ཡོད་ཟེར་ཞུ་ནི། Nonetheless, he stressed that accelerating economic growth remains essential. To ensure success, the government will strengthen policy and governance excellence, engage the private sector as a key partner, and promote investments across the country. The Prime Minister also called upon all agencies and citizens to actively contribute to economic development. With additional information from Kinzang Lhaden, Deki Lhazom for BBS News. The Prime Minister urged Bhutanese nationals overstaying their visas in the United States to return home. He said Bhutan has been warned that Bhutanese may face difficulties obtaining US visas in the future. He added that overstaying not only risk their safety but also damage the country's international reputation, which has been built over decades. The Prime Minister urged Bhutanese citizens violating visa rules to leave the US voluntarily as soon as possible. He warned that those who stay illegally risk serious consequences, including arrest and deportation. ཏེ་ང་བཅས་རའི་གི་རྒྱལ་ཁབ་ཀྱི་དོན་ལུ་ཕྱི་མི་ནང་འཁོད་ཀྱི་ཁྲིམས་དང་སྲིད་བྱུས་ཚུ་ག་དེ་ཅིག་དམ་དམ། Just as Bhutan upholds strict immigration laws to safeguard its security and sovereignty, the United States enforces its laws for the same reasons. When US authorities take legal action against those staying illegally, including detention and deportation, there may be very little the government can do to assist. Moreover, warnings have been issued about the consequences of not securing a valid visa. Therefore, I urge all those in US who are overstaying their visas to return home. ཏེ་ཁྲིམས་འགལ་གྱི་ཐོག་ལས་བི་ཟ་ཨོ་ཝར་སི་ཊེ་གི་ཐོག་ལས་བཞུགས་མི་གི་འབྲུག་མི་ཚུ་ལུ་དམིགས་བསལ་གྱི་གསོལ་འདེབས་ཞུ་དོ་ཟེར་ཞུ་ནི། He said the government will offer full support to anyone who chooses to return home on their own. In recent months, the US government has taken a tougher stance on immigration and border protection. The Ministry of Foreign Affairs and External Trade, along with Bhutan's Consulate General in New York, urged undocumented Bhutanese nationals residing or traveling to the US to be fully aware of and comply with American immigration laws. They stressed that overstaying a visa or breaking any immigration law can lead to severe consequences. According to news reports, there are around 1,500 registered Bhutanese living in America. However, estimates of total Bhutanese in the US suggest much higher numbers, between 4,000 and 5,000. With additional information from Samten Dolkar, Sonam Yuden for BBS News. To improve the ease of doing business in the country, the government said it has resolved most of the regulatory hurdles identified as barriers to economic activity. Prime Minister Tshering Tobgay reaffirmed the government's commitment to further reducing such obstacles to boost efficiency and spur economic growth. The regulatory challenges were identified following executive orders issued during the government's first day in office last year. The private sector identified 214 issues as being hindrance to carrying out business operations. Over the course of the year, the issues were discussed with the agencies concerned and 161 issues have been resolved. One issue identified by the private sector is the need to reintroduce students' loan scheme, which was managed by the erstwhile Department of Adult and Higher Education. This issue stands resolved as the government will roll out the education loan program very soon. Another issue raised was the need to allow foreign investment in early childhood care and development, as the current FDI policy only mentions primary, secondary, and higher education. However, it was later clarified that foreign investment in ECCD is already allowed since it is not included in the policy's negative list. The negative list prohibits FDI in areas like news media, retail and wholesale trade, mining of raw materials, three-star and below hotels, general health services, industries without a certificate of origin, and activities banned by the government. ད་ཁྲིམས་ཀྱི་ལམ་ལུགས་ལེགས་ཤོམ་ཡོད་རུང་། Although we have a strong system of rules and regulations, the sheer volume and complexity of the existing rules and regulations can hinder efficiency and progress of economic activities. དཔལ་འབྱོར་གོང་འཕེལ་ལུ་བྱེམ་སྦོམ་སྦེ་ཕོག་འོང་ཟེར་ཞུ་ནི། The remaining 53 issues will be discussed with relevant agencies and, if needed, referred to the cabinet for guidance. With additional information from Sonam Yuden, this is Samten Dolkar, BBS News. The National Assembly today adopted the Excise Tax Bill 2025. It accepted the Council's recommendation to remove the 5% tax on firefighting vehicles, but rejected the Council's proposal for a 100% tax on e-cigarettes and vaping devices. Instead, the 20% tax, as previously approved by the House, will remain in effect. Several opposition members of the parliament argued that the January 2026 commencement date violates the Public Finance Amendment Act, but the House approved it by a majority vote. The government pledged to take full responsibility for any issues arising from the delayed implementation. A 30-year-old Bhutanese man is in detention in Alipurduar, India, after being caught with multiple cartons of alcohol at the Phuentsholing Jaigaon border gate. He was arrested on Tuesday. In India, tourists are allowed to carry only 2 liters of alcohol per person without a permit. The man was carrying over 90 cans and nearly 50 bottles of beer in his vehicle. Sources said he claimed he was unaware of the rules and that alcohol was not intended for anyone specific. Sources said the severity of the offense depends on the amount of alcohol intercepted. According to sources, the case has been forwarded to the Alipurduar court. For Kilidim in Phuentsholing, Devika Pradhan for BBS News. The people of Damkhi Rinakha Chiwog in Tobesa, Punakha are calling for the immediate repair of their farm road. A flash flood last month washed away a section of the road, cutting off the villages from nearby areas and making daily travel difficult. This farm road is the only access route to Damkhi Rinakha Chiwog, a home to over 40 households. Most families depend on farming for livelihood. On the night of 22nd June, a flash flood from the Fetseri stream at Tendelum completely washed away a section of the road. Locals believe the heavy rainfall that night caused the flood. Residents remain cut off and continue to face difficulties in transporting essential goods and accessing basic services. Farming activities have also been affected, with challenges in both cultivation and selling their produce. No one knows when we might fall ill. We must take patients to the nearest hospital, but we have no other route. When it rains, the stream gets swollen. We face serious problems. We urge authorities to restore the road immediately. We never expected this to happen. Now we are running out of essential items. As women, it's hard to cross the stream to buy groceries. We badly need the road restored. We don't feel safe crossing the stream. Many elderly people in our village visit the BHU each month. Some can't walk properly, others have poor eyesight. Crossing the stream is dangerous. Only wooden planks are laid across it, and that's very risky. Women, elderly people, and school children must all cross the stream. We worry someone will fall. Recently, a man was seriously ill but couldn't leave his house due to the road condition. མི་ཕར་སྡོད་མ་ཚུགས་ཨ་ནི་སྦེ་གཡུས་ཁ་ལུ་ལུས་ཏེ་ཡོད་ལགས། If the road is not restored soon, residents fear it will become even riskier for students who cross the stream daily to attend school in Tilegaon. Following the flood, the district and Gewog officials inspected the site and estimated that restoration would cost nearly 4.3 million ngultrum. The district administration has already submitted a request for budget support to the Ministry of Finance. The administration say it cannot mobilize internal funds as the financial year has ended and large-scale disaster-related repairs are not covered under its regular capital budget. ད་རེས་ཨ་ནེམ་ཅིག་ནང་ལུ་ཅང་ལ། It's big paddy planting season. Many elderly people live in the village, so the risks are high. We hope the ministry concerned and disaster management office will help. Restoring this road requires a huge budget. ཏེ་འཕྲལ་དང་འཕྲལ་ར་གཟིགས་གནང་བའི་གི་རེ་བ་དང་སྨོན་ལམ་སྦོམ་སྦེ་ར་ཡོད་ཟེར་ཞུ་ནི། And for now, the community awaits urgent government support to restore the road and ensure their safety and livelihood. For Changa Dorji in Punakha, this is Kipchu for BBS News. Imagine exploring Bhutan without cash. A new partnership with Binance Pay lets tourists pay with cryptocurrency, making Bhutan one of the world's most crypto-friendly destinations. Binance Pay is a secure and borderless cryptocurrency payment feature on the Binance app that allows users to pay, send, and receive crypto globally. International tourists are already testing the system on their travels. Tashi Dekar reports. Max, a 33-year-old Russian-British travel influencer exploring Paro, is amazed to see even remote vendors welcoming Binance Pay. He says The cashless option makes travel simpler and stress-free, calling it secure, convenient, and a real game changer for tourists like him. I think it's like 10 out of 10 in terms of how easy is it. It's super fast, as I said before. It takes only like 10 to 15 seconds. And comparing to other countries, I would say it's really easy because you don't need to think about anything. You just scan it, you just put the right amount, and it's transferred. And the best thing, it's all about the crypto. That means it's actually fast and secure. He shared that he did not face any technical difficulties and prefers using Binance Pay over carrying cards and cash. Similarly, 26-year-old Mehab, an Indian influencer, says he would recommend Binance Pay to other tourists because of how seamless the transactions are. He has been using cryptocurrencies throughout his travels. So I book all of my flights and I book all of my hotels using cryptocurrencies only strictly. So I'm a crypto digital nomad. So wherever I go, I make sure I only use my stables to spend. And yeah, that's how it is. And that's how it's supposed to be. So I don't have to, you know, convert my money into local currency. I don't have to rely on credit cards that charge me 2% on every transaction. I don't have to, you know, hunt for ATMs. He added that Binance Pay feels safer than traditional banking because crypto is built on blockchain technology, which is highly transparent. But not everyone is ready to go fully cashless. Terry, a 34-year-old influencer, shared his experience of using Binance Pay for the first time in Bhutan. Yeah, I would say most of the time it's fine. There's some areas where the Wi-Fi, or not the Wi-Fi, maybe like the wireless connection is not so great. Those are like pretty hard to use. It might take, you know, 1, 2 minutes just to go through. In some areas I've tried before, it wouldn't even go through because I think it's mostly the internet connection. But at places where, you know, internet connection is perfect, I think Binance Pay is pretty much seamless and perfect, yeah. Since announcing the partnership in May, Bhutan has seen a tenfold rise in crypto-enabled merchants, from just 100 to over 1,000 businesses today. According to the news release from the Department of Tourism, this move is part of Bhutan's broader vision to use digital innovation to boost financial inclusion, support rural communities, and diversify tourism. The Gelephu Mindfulness City is expected to play a key role in this digital transformation. As Bhutan blends its rich tradition with modern technology, travelers may soon need only a smartphone and a crypto wallet to explore the land of the Thunder Dragon. With camera person Tenzin Jamtsho, Tashi Dekar, BBS News. And Bhutan's national butterfly, Ludlow's Bhutan Glory, is a rare species listed as endangered by the International Union for Conservation of Nature. To raise awareness and inspire conservation of the species among the younger generation, local conservationists and educators organized a chess tournament in Trashigang Middle Secondary School over the past two days. Around 40 students, including a few monks, gathered at Trashigang Middle Secondary School to take part in the two-day Bhutan Glory Chess Tournament. As part of the tournament, participants attended a special presentation on Ludlow's Bhutan Glory, found in the Shoskum Hills between Khaling and Kanglung in Trashigang. The competition was held for two age categories, above and below 16 years old. The tournament will be an annual event hereafter. I was able to know about how it was discovered, where it is mostly found, and a small history la. And after this, now I want to see the butterfly for myself. I want to see how it looks. I want to, like, explore more on it. National butterfly འདི་ནཱ། I never thought that the national butterfly is found in the east. I thought it will be in higher altitude areas like Gasa, but I was wrong. Presentation ནང་ཡང་མ་བཏུབ་བཏུབ་སྦེ་སླབ་འདི་ལགས། The organizers said the tournament was mainly held to promote chess in the East, to develop intellectual skills among youth, while also raising awareness about Ludlow's Bhutan Glory. Lutlo's Bhutan Glory was first discovered in 1939 by a foreign botanist and was rediscovered in 2009 at the Bumdeling Wildlife Sanctuary in Trashiyangtse. It was identified as the national butterfly in 2012 because of its striking beauty and rarity. For Sonam Dargay in Trashigang, Pupkey for BBS News. A recap of our main stories. Prime Minister highlights economic growth as solution to outward migration in State of the Nation address. Excise Tax Bill 2025 adopted. Government commits to take responsibility for issues arising from implementation delay. And Binance Pay partnership allows tourists to explore Bhutan with crypto payments. And in the weather forecast, mostly cloudy to cloudy weather with light to moderate rainfall expected over the country during the next 3 days. Thunderstorms are also likely over a few places in the country during the same period. That is the news from BBS. All our stories on our website, bbs.bt, and social media pages. Thank you for your time. Goodbye. The Bhutan Broadcasting Service, with the objective of facilitating reality show organizers by providing a broadcast studio with the required standard space, sound and lighting equipment, and minimum necessary facilities at affordable charges, invites proposals from eligible and interested firms for the rental of the outdoor reality show studio. For more information on eligibility and requirements for studio rental, including the required studio size, main stage dimensions, studio facilities, and financial proposals, please visit our website at www.bbs.bt. To promote and encourage entrepreneurship and business development through venture capital and other required institutional support, DHI is supporting entrepreneurship through the DHI Business Acceleration Program. Proposals are invited for the consideration of financing of businesses from entrepreneurs under the Cottage and Small Industry for fund support with the following terms: maximum financing of Ngultrum 500,000, no requirement for collateral, administrative charges of 5% per annum, repayment term of maximum of 5 years, excluding 1 year gestation period. Business status should already be operational or near operational. Proposals are encouraged from passionate and committed entrepreneurs targeted to capitalize on sustainable and scalable business opportunities. Shortlisted entrepreneurs will be invited to pitch to the DHI Business Acceleration Fund panel to secure the funding. The application for the Open Window 11 DHI Business Acceleration Fund opens on 1st of July 2025 and closes on 31st July 2025 at 5 p.m. Applicants are required to apply through the DHI BizApp portal, bizapp.dhi.bt. For further information, visit www.dhi.bt or DHI BizApp Facebook page or email us at dhibizap@dhi.bt. Following the successful completion of the inaugural cohort, Jigme Namgyal Engineering College announces second cohort of the Certificate in Timber Engineering, which will be held in Thimphu from 15th September to 10th October 2025. The course will be delivered by esteemed professors from the University of Innsbruck, Austria. Interested civil and structural engineers are urged to contact JNEC for registration. For details, visit www.jnec.edu.bt. The Bhutan Broadcasting Service is pleased to announce an open auction of two electric vehicles on 10th of July 2025 at 10:30 a.m. Interested bidders are requested to deposit an earnest amount of Ngultrum 10,000 along with a registration fee of Ngultrum 300 on or before 10 a.m. on the same day of the auction. For inspection and further details, please call 322600 during office hours. The Edu Bhutan Education Consultancy announces scholarship opportunities for aspiring Bhutanese students to pursue a 3-year Bachelor of Science in Hospitality Administration at the prestigious Chitkara University, Punjab. This program offers world-class training, practical exposure, and strong career prospects in the hospitality and tourism industry. Limited seats available. Please join and explore your potential. For details, please call 17116699. The Ministry of Infrastructure and Transport thereby issues this amendment to the earlier moratorium announced through the Bhutan Transport Authority dated 6 June 2025. Pursuant to this amendment, the following changes shall apply. Taxi registration shall be permitted only for individuals who either hold a valid professional driving license or have successfully completed the PDL course and have placed vehicle orders before 2nd July 2025. To qualify, applicants must submit either of the following documents as proof of vehicle order for taxi: original signed copy of the advance payment receipt from authorized dealers, and original signed invoice along with a valid tax clearance certificate for direct purchases from India. Electric vehicles shall be exempted from the provisions of this moratorium. BCTA shall continue to issue PDL as per the existing norm. This amended moratorium shall come into effect on 3rd of July 2025 and will remain in force for a period of 3 months, that is, until and including 2nd October 2025. The National Housing Development Corporation Limited invites applications from eligible Bhutanese citizens residing in Trashiyangtse Dzongkhag for housing allotment constructed under the Green and Resilient Affordable Housing Sector Project, supported by ADB, from 1st to 15th of July 2025. Interested applicants may collect the application form from Mr. Tashi Topgay or contact him at 17444445 or email at tashi.topgay@nhdcl.bt in Trashiyangtse. Alternatively, the application form can be downloaded from their website, www.nhdcl.bt. The allotment of housing units will be based on the eligibility criteria established specifically for this project. The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work, yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Gyalsey Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars. And usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location, meditating until he found his answer in the form of the Noble Eightfold Path. And this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once-in-a-lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. The Bhutan National Bank and the Office of the Attorney General will be auctioning a Kobelco excavator model year 2021 bearing registration number BP3A0162 on 15th July 2025 at 10:30 a.m. Eligible and interested bidders may inspect the equipment and complete registration at 9 a.m. on the same day. The auction will be conducted in the hall located on the fourth floor of the head office in Thimphu. Details of the item are available in the Kuensel issue dated 28 June 2025 and on the official website www.bnb.bt. For further information, please contact 17936937. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 15th July 2025 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Ministry of Agriculture and Livestock, Department of Agriculture and Marketing Cooperatives has announced the schedule for the 2025 cordyceps auction across the country as the following. In Bumthang Dzongkhag, the auction will be held on July 10th to 12th, 2025 at Chhoekhor Gewog office. Wangdue Phodrang Dzongkhag will host the auction on July 14th to 16th at Sephu Gewog office and on July 18th and 19th at Dangchu Gewog office, concluding on July 21st at Kaji Gewog office. Gasa Dzongkhag's auction dates are July 23rd and 24th at Khathey Gewog office and July 25th and 26th at Khame Gewog Center. Paro Dzongkhag's auction will take place on July 28th at Tsento Gewog office. Thimphu Dzongkhag's auctions will take place at Gawang Gewog office from July 30th to 31st for Naro Gewog and for Lingzhi 1st and 2nd August 2025. Trashiyangtse and Lhuentse Dzongkhag will conclude the auctions on August 6th at Bumdeling Gewog office. Mr. Jigme Lhendup, 31 years, bearing CID number 11704001224 from G of Nubi Gewog under Trongsa Dzongkhag, has gone missing since 19th of April 2025 at around 7 p.m. from Lamai Goenpa, Chhoekhor Gewog in Bumthang. Therefore, anyone coming across him may call 77873983 or you may contact the nearest police station. With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. Here are some great new programs coming up in July. Join us as Art Compass explores the remarkable legacy of Krishna Devaraya and the Vijayanagara Empire. Discover how Krishna Devaraya rose to become one of India's greatest kings, undefeated on the battlefield and the visionary behind the empire's golden age of power and prosperity. Airing on 11th July at 7 p.m. We are excited to present The Art of Problem series, the origin story of modern ideas. Each episode explores an ancient problem and traces its journey from prehistoric times to the modern era. Airing from 15th July every Tuesday at 6 p.m. Get ready for an inspiring journey with In Search of Happiness, Hiking Bhutan's Snowman Trek by Kendra Slater. Shot entirely on location in Bhutan, this documentary is a raw, cinematic, and soul-stirring journey and an exploration not just of geography, but of what it truly means to live well. On air 18th July at 7:30 p.m. In the third episode of our Friends of Bhutan series, we feature Dr. Arianna Maki, an art historian and Fulbright scholar, as she shares her deep admiration for Bhutan's Buddhist art and architecture and her personal journey into the world of sacred Himalayan imagery. Airing on 25th July at 7:30 p.m. Finally, in a brand new episode of our popular children's program, Kuzu Kids, join us as we explore the effects of screen time on young minds. Children will learn how too much screen time can affect their health, learning, and social life. Discover helpful tips to build healthier digital habits. Airing on 29th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo and a very warm welcome to BBS News with me, Tanden Phuntsho. In the headlines. Prime Minister highlights economic growth as solution to outward migration in State of the Nation address. Excise Tax Bill 2025 adopted. Government commits to take responsibility for issues arising from implementation delay. And Binance Pay partnership allows tourists to explore Bhutan with crypto payments. The country's working age population is leaving in growing numbers. Prime Minister Tshering Tobgay says the solution is a stronger economy at home. Presenting the State of the Nation report, he said that the Gelephu Mindfulness City, the 13th Five-Year Plan and the 21st Century Economic Roadmap are not just development plans, but part of a broader strategy to keep Bhutanese at home. According to the Prime Minister, over 65,000 Bhutanese, which is around 8.5% of the country's total population, are currently residing overseas. He expressed concern that the growing number of citizens, particularly youth, seeking employment opportunities abroad poses a serious threat to Bhutan's socio-economic stability. རོགས་རྒྱལ་ཁབ་གོང་འཕེལ་ཐལ་ཚར་མི་ཚུ་ཡང་མི་རློབས་འདི། In developed nations, human resources are valued highly. For Bhutan, a developing nation with a small population, it is crucial to retain our human capital. Given our population size, losing skilled and capable people on this scale will have significant impact on our independence, security, and socio-economic development. གི་རང་དབང་དང་སྲུང་སྐྱོབ་ལུ་ཐོ་སྦོམ་སྦེ་ཕོག། He added that addressing this issue is a national priority requiring accelerated economic growth. Additionally, he said the economic stimulus program will continue to strengthen the economy, venture capital service will be provided for startups, and enhance foreign direct investments, among others, in the country. He said, on the other hand, this does not mean that the country's economy is in dire situation. སྤྱི་ལོ་2023ལུ། In 2023, the gross domestic product stood at ngultrum 249 billion, which increased to ngultrum 273 billion in 2024, reflecting a 9.6% growth in just one year. Moreover, economic experts project that the country's economy will continue to grow by 8.3%. འབྲུག་གི་ཡར་འཕར་སོང་སྟེ་ཡོད་ཟེར་ཞུ་ནི། Nonetheless, he stressed that accelerating economic growth remains essential. To ensure success, the government will strengthen policy and governance excellence, engage the private sector as a key partner, and promote investments across the country. The Prime Minister also called upon all agencies and citizens to actively contribute to economic development. With additional information from Kinzang Lhaden, Deki Lhazom for BBS News. The Prime Minister urged Bhutanese nationals overstaying their visas in the United States to return home. He said Bhutan has been warned that Bhutanese may face difficulties obtaining US visas in the future. He added that overstaying not only risk their safety but also damage the country's international reputation, which has been built over decades. The Prime Minister urged Bhutanese citizens violating visa rules to leave the US voluntarily as soon as possible. He warned that those who stay illegally risk serious consequences, including arrest and deportation. ཏེ་ང་བཅས་རའི་གི་རྒྱལ་ཁབ་ཀྱི་དོན་ལུ་ཕྱི་མི་ནང་འཁོད་ཀྱི་ཁྲིམས་དང་སྲིད་བྱུས་ཚུ་ག་དེ་ཅིག་དམ་དམ། Just as Bhutan upholds strict immigration laws to safeguard its security and sovereignty, the United States enforces its laws for the same reasons. When US authorities take legal action against those staying illegally, including detention and deportation, there may be very little the government can do to assist. Moreover, warnings have been issued about the consequences of not securing a valid visa. Therefore, I urge all those in US who are overstaying their visas to return home. ཏེ་ཁྲིམས་འགལ་གྱི་ཐོག་ལས་བི་ཛ་ཨོ་ཝར་སི་ཊེ་གི་ཐོག་ལས་བཞུགས་མི་གི་འབྲུག་མི་ཚུ་ལུ་དམིགས་བསལ་གྱི་གསོལ་འདེབས་ཞུ་དོ་ཟེར་ཞུ་ནི། He said the government will offer full support to anyone who chooses to return home on their own. In recent months, the US government has taken a tougher stance on immigration and border protection. The Ministry of Foreign Affairs and External Trade, along with Bhutan's Consulate General in New York, urged undocumented Bhutanese nationals residing or traveling to the US to be fully aware of and comply with American immigration laws. They stressed that overstaying a visa or breaking any immigration law can lead to severe consequences. According to news reports, there are around 1,500 registered Bhutanese living in America. However, estimates of total Bhutanese in the US suggest much higher numbers, between 4,000 and 5,000. With additional information from Samten Dolkar, Sonam Yuden for BBS News. To improve the ease of doing business in the country, the government said it has resolved most of the regulatory hurdles identified as barriers to economic activity. Prime Minister Tshering Tobgay reaffirmed the government's commitment to further reducing such obstacles to boost efficiency and spur economic growth. The regulatory challenges were identified following executive orders issued during the government's first day in office last year. The private sector identified 214 issues as being hindrance to carrying out business operations. Over the course of the year, the issues were discussed with the agencies concerned and 161 issues have been resolved. One issue identified by the private sector is the need to reintroduce students' loan scheme, which was managed by the erstwhile Department of Adult and Higher Education. This issue stands resolved as the government will roll out the education loan program very soon. Another issue raised was the need to allow foreign investment in early childhood care and development, as the current FDI policy only mentions primary, secondary, and higher education. However, it was later clarified that foreign investment in ECCD is already allowed since it is not included in the policy's negative list. The negative list prohibits FDI in areas like news media, retail and wholesale trade, mining of raw materials, three-star and below hotels, general health services, industries without a certificate of origin, and activities banned by the government. ད་ཁྲིམས་ཀྱི་ལམ་ལུགས་ལེགས་ཤོམ་ཡོད་རུང་། Although we have a strong system of rules and regulations, the sheer volume and complexity of the existing rules and regulations can hinder efficiency and progress of economic activities. དཔལ་འབྱོར་གོང་འཕེལ་ལུ་བྱེམ་སྦོམ་སྦེ་ཕོག་འོང་ཟེར་ཞུ་ནི། The remaining 53 issues will be discussed with relevant agencies and, if needed, referred to the cabinet for guidance. With additional information from Sonam Yuden, this is Samten Dolkar, BBS News. The National Assembly today adopted the Excise Tax Bill 2025. It accepted the Council's recommendation to remove the 5% tax on firefighting vehicles, but rejected the Council's proposal for a 100% tax on e-cigarettes and vaping devices. Instead, the 20% tax, as previously approved by the House, will remain in effect. Several opposition members of the parliament argued that the January 2026 commencement date violates the Public Finance Amendment Act, but the House approved it by a majority vote. The government pledged to take full responsibility for any issues arising from the delayed implementation. A 30-year-old Bhutanese man is in detention in Alipurduar, India, after being caught with multiple cartons of alcohol at the Phuentsholing-Jaigaon border gate. He was arrested on Tuesday. In India, tourists are allowed to carry only 2 litres of alcohol per person without a permit. The man was carrying over 90 cans and nearly 50 bottles of beer in his vehicle. Sources said he claimed he was unaware of the rules and that alcohol was not intended for anyone specific. Sources said the severity of the offence depends on the amount of alcohol intercepted. According to sources, the case has been forwarded to the Alipurduar court. For Kilidim in Phuentsholing, Devika Pradhan for BBS News. The people of Damkhi Rinakha Chiwog in Tobesa Punakha are calling for the immediate repair of their farm road. A flash flood last month washed away a section of the road, cutting off the villages from nearby areas and making daily travel difficult. This farm road is the only access route to Damkhi Rinakha Chiwog, a home to over 40 households. Most families depend on farming for livelihood. On the night of 22nd June, a flash flood from the Phetsari stream at Tendelum completely washed away a section of the road. Locals believe the heavy rainfall that night caused the flood. Residents remain cut off and continue to face difficulties in transporting essential goods and accessing basic services. Farming activities have also been affected, with challenges in both cultivation and selling their produce. No one knows when we might fall ill. We must take patients to the nearest hospital, but we have no other route. When it rains, the stream gets swollen. We face serious problems. We urge authorities to restore the road immediately. We never expected this to happen. Now we are running out of essential items. As women, it's hard to cross the stream to buy groceries. We badly need the road restored. We don't feel safe crossing the stream. Many elderly people in our village visit the BHU each month. Some can't walk properly, others have poor eyesight. Crossing the stream is dangerous. Only wooden planks are laid across it, and that's very risky. Women, elderly people, and school children must all cross the stream. We worry someone will fall. Recently, a man was seriously ill but couldn't leave his house due to the road condition. མི་ཕར་སྡོད་མ་ཚུགས་ཨ་ནི་སྦེ་གཡུས་ཁ་ལུ་ལུས་ཏེ་ཡོད་ལགས། If the road is not restored soon, residents fear it will become even riskier for students who cross the stream daily to attend school in Tilegaon. Following the flood, the district and Gewog officials inspected the site and estimated that restoration would cost nearly 4.3 million ngultrum. The district administration has already submitted a request for budget support to the Ministry of Finance. The administration say it cannot mobilize internal funds as the financial year has ended and large-scale disaster-related repairs are not covered under its regular capital budget. ད་རེས་ཨ་ནེམ་ཅིག་ནང་ལུ་ཅང་ལ། It's big paddy planting season. Many elderly people live in the village, so the risks are high. We hope the ministry concerned and disaster management office will help. Restoring this road requires a huge budget. ཏེ་འཕྲལ་དང་འཕྲལ་ར་གཟིགས་གནང་བའི་གི་རེ་བ་དང་སྨོན་ལམ་སྦོམ་སྦེ་ར་ཡོད་ཟེར་ཞུ་ནི། And for now, the community awaits urgent government support to restore the road and ensure their safety and livelihood. For Changa Dorji in Punakha, this is Kipchu for BBS News. Imagine exploring Bhutan without cash. A new partnership with Binance Pay lets tourists pay with cryptocurrency, making Bhutan one of the world's most crypto-friendly destinations. Binance Pay is a secure and borderless cryptocurrency payment feature on the Binance app that allows users to pay, send and receive crypto globally. International tourists are already testing the system on their travels. Tashi Dekar reports. Max, a 33-year-old Russian-British travel influencer exploring Paro, is amazed to see even remote vendors welcoming Binance Pay. He says the cashless option makes travel simpler and stress-free, calling it secure, convenient, and a real game changer for tourists like him. I think it's like 10 out of 10 in terms of how easy is it. It's super fast, as I said before. It takes only like 10 to 15 seconds. And comparing to other countries, I would say it's really easy because you don't need to think about anything. You just scan it, you just put the right amount, and it's transferred. And the best thing, it's all about the crypto. That means it's actually fast and secure. He shared that he did not face any technical difficulties and prefers using Binance Pay over carrying cards and cash. Similarly, 26-year-old Mehab, an Indian influencer, says he would recommend Binance Pay to other tourists because of how seamless the transactions are. He has been using cryptocurrencies throughout his travels. So I book all of my flights and I book all of my hotels using cryptocurrencies only strictly. So I'm a crypto digital nomad. So wherever I go, I make sure I only use my stables to spend. And yeah, that's how it is. And that's how it's supposed to be. So I don't have to, you know, convert my money into local currency. I don't have to rely on credit cards that charge me 2% on every transaction. I don't have to, you know, hunt for ATMs. He added that Binance Pay feels safer than traditional banking because crypto is built on blockchain technology, which is highly transparent. But not everyone is ready to go fully cashless. Terry, a 34-year-old influencer, shared his experience of using Binance Pay for the first time in Bhutan. Yeah, I would say most of the time it's fine. There's some areas where the Wi-Fi, or not the Wi-Fi, maybe like the wireless connection is not so great. Those are like pretty hard to use. It might take, you know, 1, 2 minutes just to go through. In some areas I've tried before, it wouldn't even go through because I think it's mostly the internet connection. But at places where, you know, internet connection is perfect, I think Binance Pay is pretty much seamless and perfect, yeah. Since announcing the partnership in May, Bhutan has seen a tenfold rise in crypto-enabled merchants, from just 100 to over 1,000 businesses today. According to the news release from the Department of Tourism, this move is part of Bhutan's broader vision to use digital innovation to boost financial inclusion, support rural communities, and diversify tourism. The Gelephu Mindfulness City is expected to play a key role in this digital transformation. As Bhutan blends its rich tradition with modern technology, travelers may soon need only a smartphone and a crypto wallet to explore the land of the Thunder Dragon. With camera person Tenzin Jamtsho, Tashi Dekar, BBS News. And Bhutan's national butterfly, Ludlow's Bhutan Glory, is a rare species listed as endangered by the International Union for Conservation of Nature. To raise awareness and inspire conservation of the species among the younger generation, local conservationists and educators organized a chess tournament in Trashigang Middle Secondary School over the past two days. Around 40 students, including a few monks, gathered at Trashigang Middle Secondary School to take part in the two-day Bhutan Glory Chess Tournament. As part of the tournament, participants attended a special presentation on Ludlow's Bhutan Glory, found in the Shoskum Hills between Khaling and Kanglung in Trashigang. The competition was held for two age categories, above and below 16 years old. The tournament will be an annual event hereafter. I was able to know about how it was discovered, where it is mostly found, and a small history la. And after this, now I want to see the butterfly for myself. I want to see how it looks. I want to, like, explore more on it. National butterfly འདི་ནཱ། I never thought that the national butterfly is found in the east. I thought it will be in higher altitude areas like Gasa, but I was wrong. Presentation ནང་ཡང་མ་ཐུབ་ཐུབ་སྦེ་སླབ་འདི་ལགས། The organizers said the tournament was mainly held to promote chess in the East, to develop intellectual skills among youth, while also raising awareness about Ludlow's Bhutan Glory. Ludlow's Bhutan Glory was first discovered in 1939 by a foreign botanist and was rediscovered in 2009 at the Bumdeling Wildlife Sanctuary in Trashiyangtse. It was identified as the national butterfly in 2012 because of its striking beauty and rarity. For Sonam Dargay in Trashigang, Phupkhe for BBS News. A recap of our main stories. Prime Minister highlights economic growth as solution to outward migration in State of the Nation address. Excise Tax Bill 2025 adopted. Government commits to take responsibility for issues arising from implementation delay. And Binance Pay partnership allows tourists to explore Bhutan with crypto payments. And in the weather forecast, mostly cloudy to cloudy weather with light to moderate rainfall expected over the country during the next three days. Thunderstorms are also likely over a few places in the country during the same period. That is the news from BBS. All our stories on our website, bbs.bt, and social media pages. Thank you for your time. Goodbye. The Bhutan National Bank and the Office of the Attorney General will be auctioning a Kobelco excavator model year 2021 bearing registration number BP3A0162 on 15 July 2025 at 10:30 a.m. Eligible and interested bidders may inspect the equipment and complete registration at 9 a.m. on the same day. The auction will be conducted in the hall located on the fourth floor of the head office in Thimphu. Details of the item are available in the Kuensel issue dated 28 June 2025 and on the official website www.bnb.bt. For further information, please contact 17936937. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 15 July 2025 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Ministry of Agriculture and Livestock, Department of Agriculture and Marketing Cooperatives has announced the schedule for the 2025 cordyceps auction across the country as the following. In Bumthang Dzongkhag, the auction will be held on July 10th to 12th, 2025 at Chhoekhor Gewog office. Wangdue Phodrang Dzongkhag will host the auction on July 14th to 16th at Sephu Gewog office and on July 18th and 19th at Dangchu Gewog office, concluding on July 21st at Kashi Gewog office. Gasa Dzongkhag's auction dates are July 23rd and 24th at Khathue Gewog office and July 25th and 26th at Khame Gewog Center. Paro Dzongkhag's auction will take place on July 28th at Tsento Gewog office. Thimphu Dzongkhag's auctions will take place at Gawang Gewog office from July 30th to 31st for Naro Gewog and for Lingzhi, 1st and 2nd August 2025. Trashiyangtse and Lhuentse Dzongkhag will conclude the auctions on August 6th at Bumdeling Gewog office. Mr. Jigme Lhendup, 31 years, bearing CID number 11704001224 from G of Nubi Gewog under Trongsa Dzongkhag, has gone missing since 19th of April 2025 at around 7 p.m. from Lama Gyumba, Chhoekhor Gewog in Bumthang. Therefore, anyone coming across him may call 77873983 or you may contact the nearest police station. With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. Here are some great new programs coming up in July. Join us as Odd Compass explores the remarkable legacy of Krishna Devaraya and the Vijayanagara Empire. Discover how Krishna Devaraya rose to become one of India's greatest kings, undefeated on the battlefield and the visionary behind the empire's golden age of power and prosperity. Airing on 11th July at 7 p.m. We are excited to present The Art of Problem series, the origin story of modern ideas. Each episode explores an ancient problem and traces its journey from prehistoric times to the modern era. Airing from 15th July every Tuesday at 6 p.m. Get ready for an inspiring journey with In Search of Happiness, Hiking Bhutan's Snowman Trek by Kendra Slater. Shot entirely on location in Bhutan, this documentary is a raw, cinematic, and soul-stirring journey and an exploration not just of geography, but of what it truly means to live well. On air 18th July at 7:30 p.m. In the third episode of our Friends of Bhutan series, we feature Dr. Arianna Maki, an art historian and Fulbright scholar, as she shares her deep admiration for Bhutan's Buddhist art and architecture and her personal journey into the world of sacred Himalayan imagery. airing on 25th July at 7:30 p.m. Finally, in a brand new episode of our popular children's program, Kuzu Kids, join us as we explore the effects of screen time on young minds. Children will learn how too much screen time can affect their health, learning, and social life. Discover helpful tips to build healthier digital habits. Airing on 29th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work. Yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Gyalsey Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars. And usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The Great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered locations. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location, meditating until he found his answer in the form of the Noble Eightfold Path. And this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once-in-a-lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. The Bhutan Broadcasting Service, with the objective of facilitating reality show organizers by providing a broadcast studio with the required standard space, sound and lighting equipment, and minimum necessary facilities at affordable charges, invites proposals from eligible and interested firms for the rental of the outdoor reality show studio. For more information on eligibility and requirements for studio rental, including the required studio size, main stage dimensions, studio facilities, and financial proposals, please visit our website at www.bbs.bt. To promote and encourage entrepreneurship and business development through venture capital and other required institutional support, DHI is supporting entrepreneurship through the DHI Business Acceleration Program. Proposals are invited for the consideration of financing of businesses from entrepreneurs under the Cottage and Small Industry for fund support with the following terms: maximum financing of Ngultrum 500,000, no requirement for collateral, administrative charges of 5% per annum, repayment term of maximum of 5 years, excluding 1 year gestation period. Business status should already be operational or near operational. Proposals are encouraged from passionate and committed entrepreneurs targeted to capitalize on sustainable and scalable business opportunities. Shortlisted entrepreneurs will be invited to pitch to the DHI Business Acceleration Fund panel to secure the funding. The application for the open window 11 DHI Business Acceleration Fund opens on 1st of July 2025 and closes on 31st July 2025 at 5 p.m. Applicants are required to apply through the DHI BizApp portal, bizapp.dhi.bt. For further information, visit www.dhi.bt or DHI BizApp Facebook page or email us at dhibizap@dhi.bt. Following the successful completion of the inaugural cohort, Jigme Namgyal Engineering College announces second cohort of the Certificate in Timber Engineering, which will be held in Thimphu from 15th September to 10th October 2025. The course will be delivered by esteemed professors from the University of Innsbruck, Austria. Interested civil and structural engineers are urged to contact JNEC for registration. For details, visit www.jnec.edu.bt. The Bhutan Broadcasting Service is pleased to announce an open auction of two electric vehicles on 10th of July 2025 at 10:30 a.m. Interested bidders are requested to deposit an earnest amount of Ngultrum 10,000 along with a registration fee of Ngultrum 300 on or before 10 a.m. on the same day of the auction. For inspection and further details, please call 322600 during office hours. The Edu Bhutan Education Consultancy announces scholarship opportunities for aspiring Bhutanese students to pursue a 3-year Bachelor of Science in Hospitality Administration at the prestigious Chitkara University, Punjab. This program offers world-class training, practical exposure, and strong career prospects in the hospitality and tourism industry. Limited seats available. Please join and explore your potential. For details, please call 17116699. The Ministry of Infrastructure and Transport thereby issues this amendment to the earlier moratorium announced through the Bhutan Transport Authority dated 6 June 2025. Pursuant to this amendment, the following changes shall apply. Taxi registration shall be permitted only for individuals who either hold a valid professional driving license or have successfully completed the PDL course and have placed vehicle orders before 2nd July 2025. To qualify, applicants must submit either of the following documents as proof of vehicle order for taxi: original signed copy of the advance payment receipt from authorized dealers, and original signed invoice along with a valid tax clearance certificate for direct purchases from India. Electric vehicles shall be exempted from the provisions of this moratorium. BCTA shall continue to issue PDL as per the existing norm. This amended moratorium shall come into effect on 3rd of July 2025 and will remain in force for a period of 3 months, that is, until and including 2nd October 2025. The National Housing Development Corporation Limited invites applications from eligible Bhutanese citizens residing in Trashiyangtse Dzongkhag for housing allotment constructed under the Green and Resilient Affordable Housing Sector Project, supported by ADB, from 1st to 15th of July 2025. Interested applicants may collect the application form from Mr. Tashi Topgay or contact him at 17444445 or email at tashi.topgay@nhdcl.bt in Trashiyangtse. Alternatively, the application form can be downloaded from their website, www.nhdcl.bt. The allotment of housing units will be based on the eligibility criteria established specifically for this project. ལགས་སོ་ལགས། ད་ད་ལྟོ་ཏེ་སངས་རྒྱས་དབངམོ་དང་ཆ་རོགས་ཚུ་གིས་སྦེ་འཐེན་ཏེ་ཡོད་པའི་གླིང་བུ་འདི་ཟེར་མི་འདི་དེ་ཅིག་སྦེ་སྙན་གསན་ཚརཝ་ཨིན་ཟེར་ཞུ་ནི་ར་ཞུ་ནི་ལགས། ད་ཆུ་ཚོད་2ཀྱི་ཏེ་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་འདི་རྒྱང་བསྒྲགས་མ་ཞུ་ཚུན་ཚོད་ཀྱི་རིང་ལུ་ཏེ་དོ་རུང་གླུ་གཞས་བུམོ་ཨ་མའི་སྒོ་ཁར་སྡོད་པའི་སྒང་ཟེར་ཏེ་ཚེ་རིང་སྒྲོལ་དཀར་གྱིས་སྦེ་འཐེན་ཏེ་ཡོད་མི་འདི་ཕུད་རྡོག་འཐུ་གི་སྦེ་སྒོ་ལས་སྙན་གསན་གནང་།